སྐུ་གཟུགས་བཟང་པོ། ད་ད་རིས་ང་བཅས་ནཱ་རྩི་རང་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འདེམས་ངོ་ཚུ་གི་བར་ན་གི་ཏེ་མི་མང་རྩོད་འགྲན་གྱི་ལས་རིམ་ཅིག་ཏེ་ད་ལྟོ་ཚུན་ཚོད་རིང་ལུ་ང་བཅས་ར་བཙག་འཐུ་ལྷན་ཚོགས་ཀྱི་སྒྲིག་གཞི་དང་འཁྲིལ་ཏེ་སྦེ་ཏེ་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་འགོ་འདྲེན་འཐབ་མི་འདི་ཏེ་ད་རེས་དེ་སྦེ་ར་ཕུལ་ནི། ཏེ་ད་རེས་ཀྱི་འདི་ད་ཞུ་དོ་བཟུམ་སྦེ་ར་ཨིན་ན་རྩི་རང་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་དྲུག་འདུག། ཏེ་འདེམས་ངོ་དྲུག་གི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་སྦེ་ར་འགོ་འདྲེན་འཐབ་ནི་ཟེར་ཞུ་ནི་ལགས། ད་ང་བཅས་ཀྱི་ཡུདཔ་ཅིག་ཧ་ལམ་རྫོང་ཁག་ཧ་ལམ་ཅིག་ནང་ར་ཕུལ་ཚར་ཡི། ཏེ་ཕུལ་ཚར་བའི་རྗེས་སུ་ལུ་ང་བཅས་ཀྱི་མི་སེར་ཚུ་གི་ཁ་ཐུག་ལས་འབད་རུང་ཏེ་ད་བསམ་འཆར་དང་དེ་ལས་ང་བཅས་ལུ་ཐུགས་བཞེད་ཚུ་ལེགས་ཤོམ་སྦེ་ར་བཀོད་གནང་ཡི། དེ་ལས་ནཱ་འདེམས་ངོ་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་ལེགས་ཤོམ་ར་གནང་ཡི། རྫོང་ཁག་དང་དེ་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་མ་བཏུབ་བཏུབ་ར་གནང་ཞིནམ་ལས་ལས་རིམ་འདི་ང་བཅས་ཀྱིས་དམིགས་གཏད་བསྐྱེད་མི་དང་འཁྲིལ་ཏེ་སྦེ་ར་ཏེ་ལེགས་ཤོམ་སྦེ་ར་འགོ་འདྲེན་འཐབ་སྟེ་སྦེ་འགྱོ་དོ། དེ་འབདཝ་ལས་བརྟེན་ཏེ་སྦེ་ཏེ་དེ་སྦེ་འགྱོཝ་ད་གཅིག་ཁར་ལུ་ཏེ་ད་རེས་ཀྱི་ཏེ་ལས་རིམ་འདི་ནང་ལུ་ང་བཅས་ར་ཏེ་ནཱ་དམ་ཕུ་འབྲིང་རིམ་སློབ་གྲྭ་བར་མའི་གི་སྤྱི་དོན་ཁང་ནང་ལུ་ཕུལ་དོ། ཏེ་ཨ་ནི་ཕུལ་འབདཝ་ད་ལུ་དེ་ནང་ལུ་སྤྱི་དོན་ཁང་དེ་ནང་ལུ་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་ཏེ་རྫོང་བདག་གིས་གཙོས་པའི་གི་དེ་བཞིན་ཡང་ཁྲིམས་སྲུང་གི་འགོ་དཔོན་དང་དེ་ལས་བཙག་འཐུ་གི་སྒྲིག་འོག་བརྒྱུད་དེ་སྦེ་བཞུགས་མི་གི་ངོས་ལེན་འགོ་དཔོན་ལོ་ལྟ་རྟོག་པ་དེ་ལས་དེ་བཟུམ་སྦེ་ཞིནམ་ལས་བཙག་འཐུ་གི་ཕྱག་འགན་གནང་མི་གཞན་མི་ལེ་ཤ་འདུག། དེ་ལས་ས་གནས་གཞུང་གི་ཏེ་ད་ཁྲི་འཛིན་གྱིས་གཙོས་པའི་གཞན་མི་གི་ཏེ་འགོ་ཁྲིདཔ་ཚུ་ཡང་ལེ་ཤ་ར་བྱོན་ནུག། དེ་བཟུམ་སྦེ་ད་འདེམས་ངོ་ཁོང་ར་ཆ་ཁྱབ་ཀྱིས་ཏེ་ད་རྒྱབ་སྐྱོར་མཛད་མི་ཚུ་ཡང་ལེ་ཤ་ར་ནཱ་སྤྱི་དོན་ཁང་ནང་ལུ་བྱོན་ནུག། ག་ར་ལུ་དོན་ཁང་ཚུ་སྦེ་ནཱ་ལུ་ཏེ་དེ་ནང་ལུ་རྒྱབ་སྐྱོར་མཛད་པར་བྱོན་གནང་མི་ལུ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད། དེ་བཟུམ་སྦེ་ར་ང་བཅས་ཀྱིས་ཏེ་ད་ལས་རིམ་འདི་དངོས་མཐོང་སྦེ་ཏེ་ད་རྒྱང་མཐོང་གི་བརྒྱུད་ལམ་ཁྱབ་ས་དང་རྒྱང་བསྒྲགས་ཀྱི་བརྒྱུད་ལམ་ཁྱབ་ས་གི་ས་གོ་ནང་ལུ་ཕར་ལུ་ཏེ་ད་ཕུལ་ཏེ་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་རྒྱང་མཐོང་གི་ཏེ་ད་བརྒྱུད་ལམ་ཁྱབ་ས་ལུ་ཕར་གྱི་ས་གནས་ནང་ཕར་ག་ར་གིས་གཟིགས་མི་གིས་མ་ཚད་པར་ཞིནམ་ལས་ཅིག་ང་བཅས་ཀྱི་ཡོངས་འབྲེལ་ཕེསི་བུཀ་དང་ཡུ་ཊུབ་ནང་ལུ་ཕར་ཕུལ་ཏེ་ཡོདཔ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་མང་ཤོས་ཅིག་ར་ང་བཅས་ཨ་ནི་སྦེ་ཏེ་ད་མཇལ་སྦེ་འབདཝ་ད་ལུ་ཏེ་གཟིགས་མི་ལེ་ཤ་ར་འདུག། རྒྱལ་ཁབ་ཕྱི་ཁར་ཕར་བཞུགས་མི་ཚུ་གིས་ལེ་ཤ་ར་གཟིགས་ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ལས་རིམ་འདི་ལུ་ངོས་ལེན་ལེགས་ཤོམ་སྦེ་མཛད་ཞིནམ་ལས་ཏེ་ལས་རིམ་དེ་སྦེ་གཟིགས་ཏེ་བཞུགས་ནི་གི་དུས་ཚོད་བཏོན་གནང་མི་འདི་ལུ་ང་བཅས་ཁ་ཐུག་ལས་ག་ར་ལུ་བཀའ་དྲིན་དགའ་ཚོར་དང་གཅིག་ཁར་ལུ་ད་རེས་ཀྱི་ལས་རིམ་འདི་དེ་སྦེ་ར་གཟིགས་གནང་ཟེར་བའི་གི་བྱོན་པ་ལེགས་སོ་ཕུལ་གེ་ཞུ་ནི་ལགས། ད་ད་རེས་ཀྱི་ནང་ལུ་ང་བཅས་ཀྱི་སྒྲིག་གཞི་དང་ལམ་ལུགས་འདི་ཚུ་ང་ར་གིས་ལོགས་སུ་སྦེ་ག་ནི་ཡང་མི་ཞུ། འདེམས་ངོ་འདི་ཚུ་ལུ་ད་ཅི་ལས་ཞུ་ཚར་ཡི། ལས་རིམ་གཟིགས་མི་ཚུ་ཐུགས་ཡིད་ཚིམ་དོ་འོང་། ད་ལས་རིམ་ཚར་རེ་ར་འགོ་འདྲེན་འཐབ་ད་ར་སྒྲིག་གཞི་དང་ལམ་ལུགས་འདི་ར་ཞུ་སྡོད་དཔ་འདྲཝ་ཅིག་འབད་བ་ཅིན། ཨ་ནི་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱི་ནང་ལུ་ཕར་ལུ་ཏེ་འདེམས་ངོ་ཁོང་ར་གི་སྒེར་གྱི་ཏེ་རིམ་པ་འདི་ཚུ་ཁོང་ར་གིས་གདམ་ཁ་གནང་ཞིནམ་ལས་ཏེ་ད་ང་བཅས་ཀྱིས་སྟ་རེ་སྒྲིག་ཞིནམ་ལས་ཏེ་ནམ་བར་ཨང་གྲངས་གཅིག་ལས་ཏེ་ད་དྲུག་ཚུན་ཚོད་བྲིས་སྦེ་འབད་ཞིནམ་ལས་ཏེ་དེ་གི་སྒེར་གྱི་རིམ་པ་དང་འཁྲིལ་ཏེ་སྦེ་ཁོང་རའི་གདམ་ཁ་དང་འཁྲིལ་ཏེ་སྦེ་ཏེ་ནཱ་ལུ་བཞུགས་བཅུག་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེ་ཚུ་གི་རིམ་པ་དང་འཁྲིལ་ཏེ་སྦེ་ང་རའི་ངོ་སྤྲོད་ཕུལ་གེ་ཞུ་ནི་ལགས། ཏེ་ངོ་སྤྲོད་ཕུལཝ་ད་ལུ་ད་ཅི་སྒེར་གྱི་རིམ་པ་དང་པ་གདམ་ཁ་གནང་མི་འདི་ཏེ་ཁོ་རའི་གི་འདེམས་ངོ་ཁོ་རའི་གི་མཚན་འདི་གོ་པཱལ་ཐར་པ་ཨིན་པས། དེ་ལས་ཁོ་གི་ཤེས་ཚད་འདི་འབད་བ་ཅིན་ཤེས་རིག་གི་ནང་ལུ་གཙུག་ལག་གི་ཤེས་ཚད་འདུག། ཉམས་མྱོང་འདི་སློབ་དཔོན་སྦེ་ལོ་22དེ་ཅིག་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི་ལགས། དེ་ལས་སྒེར་གྱི་རིམ་པ་གཉིས་པ་ནང་ལུ་བཞུགས་མི་འདི་ཏེ་འདེམས་ངོ་དབྱངས་སྐུ་ཚེ་རིང་ཤེར་པ། ཁོ་རའི་གི་ཤེས་ཚད་འདི་རྫོང་ཁ་དང་ཆོས་སྐད་ཀྱི་ནང་ལུ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འདི་འབད་བ་ཅིན་ཚོགས་དཔོན་འོགམ་སྦེ་ཏེ་ལོ་5གི་རིང་ལུ་ཕྱག་ཞུ་བའི་ཉམས་མྱོང་འདུག་ཞུ་ནི། དེ་ལས་སྒེར་གྱི་རིམ་པ་གསུམ་པ་ནང་བཞུགས་མི་འདི་ནཱ་ར་པ་ཏི་ནེ་པཱལ། དེ་ལས་ཁོ་གི་ཤེས་ཚད་འདི་འབད་བ་ཅིན་རྩིས་ཁྲ་ཚད་འཛིན་གྱི་ནང་ལུ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་རྩིས་ཞིབ་ཀྱི་ལས་རོགསཔ་སྦེ་ལོ་7དེ་ཅིག་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི། དེ་ལས་སྒེར་གྱི་རིམ་པ་བཞི་པ་ནང་བཞུགས་མི་འདི་ར་གུ་ནཱཐ་ནེ་པཱལ། དེ་ལས་ཁོ་གི་ཤེས་ཚད་འདི་འབད་བ་ཅིན་ཚོང་རིག་གི་ནང་ལུ་མཐོ་རིམ་གྱི་ཤེས་ཚད་འདུག། ཉམས་མྱོང་འདི་སོ་ནམ་པ་སྦེ་ཏེ་ཕྱག་ལཱ་མཛད་དེ་སྦེ་བཞུགས་ནུག་ཞུ་ནི། དེ་ལས་སྒེར་གྱི་རིམ་པ་ལྔ་པ་ནང་བཞུགས་མི་འདི་ཉི་མ་དབང་འདུས། འདེམས་ངོ་ཉི་མ་དབང་འདུས་ཨིན་མས། ཏེ་ཁོ་གི་ཤེས་ཚད་འདི་འབད་བ་ཅིན་རྩིས་ཀྱི་ནང་ལུ་མཐོ་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འདི་འབད་བ་ཅིན་རྩིས་ཀྱི་སློབ་དཔོན་སྦེ་ལོ་15དེ་ཅིག་ཕྱག་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་སྒེར་གྱི་རིམ་པ་ཏེ་ད་དྲུག་པ་ནང་བཞུགས་མི་འདི་སར་བ་ཇིད་རའི། ཏེ་ཁོ་གི་ཤེས་ཚད་འདི་འབད་བ་ཅིན་ཚོང་འབྲེལ་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་འདུག། དེ་ལས་ཕྱག་ལཱ་གི་ཉམས་མྱོང་འདི་ཐིམ་ཕུག་ཁྲོམ་སྡེ་གི་ནང་ལུ་ཁྲོམ་སྡེ་གོང་འཕེལ་ཚད་འཛིན་འགོ་དཔོན་སྦེ་ཏེ་ལོ་5དེ་ཅིག་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི་ལགས། ད་ནི་ཉམས་མྱོང་དང་ཤེས་ཚད་འདི་ཚུ་ཏེ་མཚན་གྱི་ཐད་ཁར་ཡོདཔ་ད་ཞུ་དགོཔ་མིན་ནུག། ཉམས་མྱོང་དང་ཤེས་ཚད་ཀྱི་ཐད་ཁར་ཡོདཔ་ད་ལུ་ཏེ་ཁོང་རའི་ཞལ་ལས་བརྒྱུད་ཞིནམ་ལས་ག་ར་འཛོམས་ཏེ་སྦེ་ར་ཏེ་ང་ར་གིས་ནཱ་ལུ་ཟིན་བྲིས་བཏབ་སྟེ་ཡོད་མི་འདི་ནཱ་བུ་ལུ་ཞུ་དོ་ཞུ་ནི། ད་ནཱ་ལས་མར་ལུ་ང་བཅས་ཀྱི་ད་རིས་ཀྱི་ལས་རིམ་ནང་ལུ་དང་པ་ར་ཁས་བླངས་གསལ་བསྒྲགས་ལས་སྦེ་འགོ་བཙུགས་པས། ཁས་བླངས་གསལ་བསྒྲགས་འདི་དང་པ་ར་ཏེ་འདེམས་ངོ་ཏེ་ད་སྒེར་གྱི་གདམ་ཁ་དང་པ་གནང་མི་ཁ་ཐུག་ལས་སྐར་མ་5ཐོབ་ལགས། ལགས་སོ་ལགས། ཏེ་ད་རིས་ནཱ་བྱོན་མི་བཀྲིས་རྫོང་བདག་གིས་དབུ་ཁྲིད་པའི་གི་ཏེ་ང་བཅས་བཙག་འཐུ་གི་སློབ་དཔོན་འདི་ཚུ་ཏེ་ད་དེ་ཚུ་གཅིག་ཁར་ང་བཅས་མཐིང་ཤོག་གི་དྲག་ཤོས་འདི་ཚུ་དང་ཏེ་ང་བཅས་ས་གནས་གཞུང་གི་འགོ་ཁྲིདཔ་འདི་དང་གཅིག་ཁར་ང་བཅས་སྤྱིར་རང་གི་མི་སེར་ད་ང་བཅས་རྒྱལ་ཁབ་ཀྱི་ནང་ན་ཡོད་མི་དང་ཕྱི་ཁར་ཡོད་མི་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ དང་ཕྱི་རུ་བདེ་ལེགས་ཟེར་ཞུ་ནི་མས་ཨིན་ལགས། ཏེ་ང་ར་གི་ངེ་གི་མིང་ཞིབ་འབད་བ་ཅིན་འདི་གོ་པཱལ་ཐར་པ་ཨིན་ལགས། ད་ང་གོ་སེ་གླིང་རྒེད་འོག་གི་ཅོམ་གླིང་ཐང་སྤྱི་འོག་ནང་ལས་ཨིན་ལགས། ད་ང་ར་གི་ཤེས་ཡོན་འབད་བ་ཅིན་འདི་ཏེ་ང་སྔོན་མ་ཨེན་ཨའི་གཤམ་ཅིག་ལས་བི་ཨེཌ་ཚར་ཡི་ཟེར་ཞུ་ནི་མས་ཨིན་ལགས། དེ་གི་ཤུལ་མ་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ཏེ་རང་སྲིད་གཙུག་ལག་སློབ་སྡེ་དེ་ནང་ལས་ང་གིས་གཙུག་ལག་ཤེས་ཡོན་ཤེས་རིག་ནང་ཚར་ཡི་ཟེར་ཞུ་ནི་མས་ཨིན་ལགས། ཏེ་ཤེས་རིག་དེ་བཅའ་སྲུང་ཟེར་མི་དེ་ཀ་རི་ཀུ་ལམ་ནང་ཚར་ཡི་ཟེར་ཞུ་ནི་མས་ཨིན་ལགས། ད་ང་ར་གི་ལཱ་འགན་འདི་འབད་བ་ཅིན་འདི་ང་ལས་འབད་འབད་32དེ་ཅིག་ཏེ་འབྲུག་རྒྱལ་ཁབ་ཀྱི་རྫོང་ཁག་88དེ་ཅིག་ནང་ཚར་འབད་ཡི་ཟེར་ཞུ་ནི་མས་ཨིན་ལགས། ད་ང་ར་གི་ད་རེས་ཀྱི་ཁས་བླངས་གསལ་བསྒྲགས་ཟེར་ང་བཅས་བཞི་དེ་ཅིག་ཏེ་མི་མང་ལུ་ཕུལ་ནི་སྦེ་ཨིན་ལགས། ད་གཅིག་འདི་ད་ང་བཅས་རྒྱལ་ཁབ་ཀྱི་ནང་ན་ལས་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་ང་ར་གི་འགན་ཁུར་འབད་བ་ཅིན་འདི་ཏེ་ཚོགས་སྡེ་ནང་ཕྱག་ཞུ་མི་འགན་ཁུར་ཨིནམ་ལས་བརྟེན་ཏེ་གིས་ཏེ་ང་ར་གི་འགན་ཁུར་འདི་ཏེ་བཅའ་ཁྲིམས་བཅའ་ཡིག་དང་ཁྲིམས་འདི་ཚུ་འདི་གི་དབྱེ་ཞིབ་འབད་ནི་བསྒྱུར་བཅོས་འབད་ནི་དང་འདི་ནང་ལས་ལྟ་རྟོག་འབད་ནི་གི་འགན་ཁུར་ཨིནམ་ལས་བརྟེན་ཏེ་གིས་ཏེ་ང་ར་ག་དེམ་ཅིག་གི་ཏེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་གིས་ད་ནཱ་ལས་བཙག་གེམ་སྦེ་ཕྱག་ཞུ་ནི་སྦེ་ཨིན་ལགས། ད་ཕྱག་ཞུཝ་ད་འདི་ཏེ་ང་བཅས་འབྲུག་གི་མི་སེར་དང་འབྲུག་གི་མི་སེར་དང་གཞུང་གི་བར་ན་ལས་ཏེ་འཇམ་འཇམ་སྦེ་ཕྱག་ཞུ་མི་ཨིན་ལགས། ཏེ་འཇམ་སྦེ་ལེགས་ཤོམ་མེད་པ་ཅིན་ཏེ་འཇམ་ནང་ལས་ཏེ་འཇམ་ཏིང་ཏིང་མེད་པ་ཅིན་ཏེ་ཆུ་ནང་འགྱོ་ནི་གི་ཉེན་ཁ་ཨིནམ་ལས་བརྟེན་ཏེ་གིས་ཏེ་ང་བཅས་མི་སེར་དང་ང་བཅས་རྒྱལ་ཁབ་ཀྱི་མི་འདི་ཚུ་ལུ་གཞི་བཞག་སྟེ་གིས་ཏེ་ཕྱག་ཞུ་ནི་ཨིན་ལགས། ད་ནི་ཁ་ཧེ་བ་འདི་ང་བཅས་སྤྱིར་བཏང་གི་གནས་སྟངས་ནང་འོང་དགོ་པས་ལགས། སྤྱིར་བཏང་གི་གནས་སྟངས་ནང་བལྟ་བ་ཅིན་འདི་སྤྱིར་བཏང་འདི་ང་བཅས་ཆེ་ཤོས་ལས་བརྟེན་ཏེ་གིས་འཇམ་སྦེ་རྫོང་ཁག་འབད་དོ་བ་ལགས། ད་མཐོ་ཤོས་ར་ང་བཅས་ཀྱི་མིང་བཏགས་འདི་སྤྱིར་ཆེ་ཤོས་ཀྱི་འབད་བ་ཅིན་མིང་བཏགས་ཨང་དང་པ་གཉིས་པ་ལས་ཐོནམ་མས་པ་ལགས། དེ་འབདཝ་ད་ད་སྤྱིར་བཏང་གི་མི་སེར་གྱིས་འབད་བ་ཅིན་ཏེ་སྤྱིར་བཏང་ནང་ཏེ་ཆེ་ཤོས་ཀྱི་དགོངས་བཞེད་མ་ཐོབ་འགྱོ་ནི་གི་ཏེ་དཀའ་ངལ་ཅིག་ཡོད་ཟེར་ཞུ་ནི་མས་ཨིན་ལགས། ཏེ་འདི་ག་དེ་སྦེ་ཨིན་ན་ཟེར་བ་ཅིན་ཏེ་ང་བཅས་ནཱ་ལས་ཆེ་ཤོས་འབད་མི་ཁག་འབགཔ་འདི་ཚུ་གིས་འབད་བ་ཅིན་ཏེ་ཐིམ་ཕུག་སྤ་རོ་སྤུ་ན་ཁ་ཏེ་བཙོང་ས་གི་ས་གོ་འདི་ལེ་ཤ་ཡོད་ལགས། དེ་འབདཝ་ད་ཏེ་བཙོང་ས་གི་ས་གོ་ནང་འདི་ཏེ་ཧེ་མ་ལས་ར་ཕར་རྒྱ་གར་ཨིན་ཌི་ཡ་ལས་འོང་མི་སབ་ཇི་འདི་ཚུ་གིས་བཀྲམ་ཚར་ནི་དེ་གིས་ང་བཅས་ནཱ་གི་སྤྱིར་བཏང་གི་ཆེ་ཤོས་ཀྱི་གོང་འདི་ཏེ་ཁོ་ར་གིས་འདྲན་འདྲ་སྦེ་བཙོང་ད་སྟེ་ཏེ་སྤྱིར་བཏང་གི་མི་སེར་གྱིས་ཏེ་ཨ་ནི་དགོངས་བཞེད་མ་ཐོབ་ནི་གི་དཀའ་ངལ་འདི་ཨིན་ལགས། ད་དེ་གི་ཐབས་ཤེས་གནས་སྐབས་འདི་ཏེ་ང་ར་གིས་འབད་བ་ཅིན་ཤུལ་ལས་ཏེ་བེ་ཇི་ཊེ་བཱལ་བྲེན་ཌིང་ཟེར་འབད་བ་ཅིན་ཏེ་དྲག་ནི་མས་ལགས། ད་འདི་གི་ཤུལ་མ་འདི་ང་བཅས་ཀྱིས་ད་ང་བཅས་ཤུལ་མ་འདི་ཏེ་ང་བཅས་ཨིན་ཤུ་རེནསི་པོ་ལི་སི་ཟེར་འདི་ལུ་བསྒྱུར་བཅོས་འབད་ཞིནམ་ལས་ཏེ་ང་བཅས་མི་སེར་གྱི་དོན་ལས་ཏེ་ཁྱིམ་གྱི་ཁྲལ་འདི་སྤྲོད་སྤྲོདཔ་ཟེར་ར་མེན་པ་ལགས། ཧེབ་ཅིག་ལོ་80 90 དེ་སྤྲོད་སྤྲོདཔ་ཟེར་འབདཝ་ད་ཏེ་མི་སེར་ལུ་ལཱ་ཁག་བཏང་མི་འདི་ཨ་ནཱ་ཨིན་ལགས། ད་འདི་འདི་ཏེ་ག་དེམ་ཅིག་གིས་ཏེ་བར་ན་ལས་ཁྱིམ་བཅོ་ཁ་རྐྱབ་དགོ་པ་ཅིན་ད་འདི་ཐོབ་སྦེ་འགྱོ་ནི་མས་ཨིན་ལགས། ཅོག་ར་ཏེ་ད་མི་སེར་གྱི་ཏེ་མི་སེར་གྱི་དོན་ལས་ཡང་ཏེ་ག་དེམ་ཅིག་གིས་མི་སེར་བར་ན་ལས་ཏེ་ཉིས་ཀན་ར་ཨ་སུ་པ་ཅིན་ཏེ་མི་སེར་གྱི་དོན་ལས་ཡང་ཧེབ་ཅིག་ཏེ་འབུམ་གཅིག་ཡང་ཅིན་འབདན་འབུམ་གཉིས་དེ་ཅིག་ཐོབ་ནི་གི་འགྱོ་ནི་མས་ཨིན་ལགས། ད་མཇུག་ར་ང་ད་ཤེས་རིག་ལས་ཨིན་མི་འདི་གིས་ཏེ་ཤེས་རིག་གི་སྤུས་ཚད་ལུ་ཏེ་ཡར་དྲག་བཏང་ནི་གི་དོན་ལས་ཏེ་ས་ད་ག་དེ་དྲག་དྲག་ང་ར་གིས་ཕྱག་ཞུ་ནི་ཨིན་ལགས། ད་ཨམ་ཅིག་རེ། ལགས། དུས་ཚོད་ཧ་ལམ་ཚང་སོང་ནུག་ལགས། ཨ་ནི་འབདཝ་ད་ལུ་ད་ནཱ་འདེམས་ངོ་གོ་པཱལ་ཐར་པ་གིས་སྐར་མ་5གི་རིང་ལུ་ཁས་བླངས་ཀྱི་གསལ་བཤད་གནང་སྟེ་ཡོད་མི་འདི་གུ་དྲི་བ་ཡོད་པ་ཅིན་ལགས། འདེམས་ངོ་ཉི་མ་དབང་འདུས་དོགས་པ་ཡོད་པ་ཅིན་དྲི་བ་ལགས། ལགས་སོ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ང་ར་མཉམ་རོགས་གོ་པཱལ་ཐར་པ་གིས་ཏེ་ཁྱོད་ར་ཤེས་རིག་ནང་ལུ་ལོ་32དེ་ཅིག་ཕྱག་ཞུ་སྟེ་ཏེ་ད་ལྟོ་སླབ་མས། ཏེ་ནཱ་གི་ཤེས་རིག་གི་སྤུས་ཚད་འདི་ཡར་དྲག་གཏང་ནི་གི་དོན་ལུ་ཐབས་ལམ་ག་ཅི་ར་ཡོདཔ་ཨིན་ན་དེ་གི་སྐོར་ལས་ཨ་ཙི་བཤད་དེ་སྦེ་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཉི་མ་གསར་ལུ། ཏེ་ང་བཅས་ཤེས་རིག་གི་སྤུས་ཚད་དང་པ་ར་ང་བཅས་ཀྱིས་ཤེས་དགོཔ་ཅིག་ག་ཅི་སྨོ་ཟེར་བ་ཅིན་ཤེས་རིག་གི་སྤུས་ཚད་ལུ་ག་ཏེ་ལུ་རྩིས་བཙག་སྟེ་ཤེས་རིག་གི་སྤུས་ཚད་ཟེར་སླབ། དེ་ལུ་དབྱེ་ཞིབ་འབད་དགོ་པས་ལགས། དབྱེ་ཞིབ་འབད་ཐངས་དགོ་པས་ཟེར་ལགས། ད་དབྱེ་ཞིབ་འདི་ག་དེ་སྦེ་འབད་ནི་ཨིན་ན། ཏེ་ཤེས་རིག་གི་སྤུས་ཚད་ཀྱི་ལོ་རྒྱུས་ལྷོད་པའི་སྒང་ལས་ཏེ་ཐངས་འདི་ར་འབད་བ་ཅིན་ཏེ་ཤེས་རིག་འདི་ང་བཅས་འཁོར་ལོ་བཞི་ཡོད་ཟེར་གསུང་ནི་མས་ཨིན་ལགས། ཤེས་རིག་འཁོར་ལོ་བཞི་འདི་གཅིག་འདི་སློབ་དཔོན། གཉིས་འདི་སློབ་ཕྲུག། གསུམ་འདི་སློབ་གྲྭ། བཞི་འདི་བཅའ་སྲུང་། ཨ་ནི་བཞི་འདི་ལེགས་ཤོམ་སྦེ་ཡར་སོང་པ་ཅིན་ཏེ་ཤེས་རིག་གི་སྤུས་ཚད་འདི་མ་པ་ལས་ར་ཡར་དང་མར་མི་འགྱོ་ཟེར་གསུང་ནི་མས་ཨིན་ལགས། དཔེར་ན་འབད་བ་ཅིན་ཏེ་སློབ་ཕྲུག་འདི་ཚུ་གིས་ལེགས་ཤོམ་སྦེ་མ་འབད་བ་ཅིན་ཏེ་སློབ་ཕྲུག་འདི་ཁོ་ར་གི་སི་ཊེན་ཌརཌ་དང་འཁྲིལ་ཏེ་མེད་པ་ཅིན་ཏེ་དེ་ལས་ཡང་ཤེས་རིག་གི་སྤུས་ཚད་ནང་འགྱོ་ཡི་ལགས། ཏེ་སློབ་གྲྭ་འབད་བ་ཅིན་སློབ་གྲྭ་གི་མཐུན་རྐྱེན་འདི་ཚུ་ནང་ལས་ཏེ་ཆང་སྦེ་ར་མེད་པ་ཅིན་དེ་གི་ཡང་སྤུས་ཚད་ལུ་འགྱོ་ཡི་ལགས། ད་གསུམ་པ་ལྷོདཔ་ད་ཏེ་ང་བཅས་ལས་བྱེད་ཨིན་ལགས། ལས་བྱེད་ཀྱི་དཀའ་ངལ་འདི་ལས་བྱེད་ཏེ་མ་ལང་མི་གི་དཀའ་ངལ། དོ་རུང་ལས་བྱེད་ལེགས་ཤོམ་མེད་པ་ཅིན་དོ་རུང་འདི་ནང་ལས་ཧ་ལམ་འགྱོ་ཡི་ཟེར་ལགས། ད་དེ་ལས་བྱེད་ཀྱི་ཐད་ཁར་ལྷོདཔ་ད་ཏེ་ལས་བྱེད་ཀྱི་ལཱ་འགན་འདི་ཁོ་ར་གིས་དཔེ་ཆ་སྟོན་མི་རྐྱངམ་ཅིག་སྦེ་བཞག་པ་ཅིན་ཏེ་ལས་བྱེད་ཀྱིས་ལེགས་ཤོམ་འབད་འོང་པ་ལགས། དེ་ནང་ལས་ཐེབས་བཀལ་དགོཔ་ཅིག་ད་རུང་ཁོ་ར་གི་ལཱ་འགན་མངམ་ཡོད་པ་ལགས། ད་ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་ནང་བལྟ་བ་ཅིན་ཏེ་ང་བཅས་ཤེས་རིག་གི་སྤུས་ཚད་ཀྱི་དཀའ་ངལ་འདི་ཡོདཔ་བཟུམ་ཅིག་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་རེས་ནངས་པ་ང་བཅས་ཨ་ནི་ནད་ཀོ་བིཌ་ཀྱི་རྒྱབ་ལས་འབདན་ཏེ་ང་བཅས་ཀྱི་ཤེས་རིག་གི་སྤུས་ཚད་འབདན་ཡར་དང་མར་འགྱོ་ནི་འདི་ག་ཅི་གི་དོན་ལས་ཟེར་བ་ཅིན་ཏེ་ད་ཨེ་ཌུ་ཀེ་ཤཱན་པོ་ལི་སི་འདི་ནང་ལས་ད་ཤེས་རིག་འདི་ད་སྔོན་མ་བཅའ་སྲུང་གཅིག་དོ་རུང་བཅའ་སྲུང་གཉིས་སྦེ་བཅའ་སྲུང་ལེ་ཤ་བཙུགས་པའི་སྒང་ལས་ཏེ་ད་དཀའ་ངལ་ག་ར་འགྱོ་ལུས་པ་ཅིན་ཏེ་ལས་བྱེད་ལུ་འགྱོཝ་མས་པ་ལགས། ལགས་ལགས། ལེ་ཤ་ར་གསུང་ནི་ཡོད་དོ་མས། ད་དྲི་བ་ལེ་ཤ་འོང་ནི་མས་ལགས། དང་པ་ཕྱག་ཕར་ལས་གསན་ཡི་ལགས། ཕར་ལུ་ཕུལ་གེ། སར་བ་ཇིཏ་རའི། ལགས། ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ངེའི་དྲི་བ་འདི་ད་ང་རའི་མཉམ་རོགས་ལུ་དྲི་བ་ཟེར་རུང་ད་ནཱ་ཧེ་མ་འདས་པའི་ལོ་32དེ་ཅིག་སློབ་དཔོན་སྦེ་ཕྱག་ཞུ་ནུག། ཏེ་དེ་དང་གཅིག་ཁར་སྦེ་དོ་རུང་ནཱ་གི་ཕྱག་ལཱ་ཡང་ཏེ་སྤུས་ཚད་དང་ཤེས་རིག་གི་སྤུས་ཚད་ཚུ་གི་ཏེ་ཐབས་ལམ་སྒྲིག་ནི་གི་ཕྱག་ལཱ་མཛད་དེ་བཞུགས་ནུག། ད་ངེའི་དྲི་བ་འདི་ཐད་ཀར་དུ་ཞུ་བ་ཅིན་ཏེ་ཧེ་མ་ག་བཟུམ་སྟབས་མ་བདེཝ་ཚུ་སེལ་ཡི་ག་ལགས་གཅིག་འདི། ཏེ་གཉིས་པ་འདི་ག་ཅི་སྨོ་ཟེར་བ་ཞུ་བ་ཅིན་ད་ལྟོ་གི་ཤེས་རིག་གི་སྤུས་ཚད་འདི་གནས་སྟངས་ག་དེམ་ཅིག་གུ་ལྷོད་དེ་ཡོད་ག། ཏེ་ལེགས་བཅོས་འདི་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཅིག་གསུང་གནང་ཟེར་ལགས། ང་པ་ད་གི་དྲི་བ་ནང་ལས་ཐོ་ཅིག་ཞུ་བ་ཅིན་འདྲ་ནི་མས་ལགས། ཏེ་ཤེས་རིག་གི་སྤུས་ཚད་འདི་ཡར་ཨིན་ན་མར་ཨིན་ན་དེ་གི་དོན་ལས་ཐོ་ཅིག་དགོ་པས་ཟེར་ལགས། ཏེ་ཐོ་མེད་པ་ཅིན་ཏེ་ང་ར་གིས་ཏེ་ཨེ་ཛམ་ཤཱན་སྦེ་བཞག་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ཤེས་རིག་གི་སྤུས་ཚད་མར་ཨིན་ན་ཡར་ཨིན་ན་ཟེར་བལྟ་དགོཔ་ཅིག་འབད་བ་ཅིན་ཏེ་དབྱེ་ཞིབ་འབད་དགོ་པས་ལགས། དབྱེ་ཞིབ་འབདཝ་ད་འདི་ག་དེ་འབད་དགོ་ཟེར་འབད་བ་ཅིན་ང་བཅས་རྒྱལ་ཁབ་ཀྱི་ནང་ན་གི་མི་འདི་ཚུ་གིས་དབྱེ་ཞིབ་འབདཝ་ད་འདི་འདི་ནང་ལས་ཏེ་ལེགས་ཤོམ་འགྱོ་མི་བཏུབ་ནི་མས། ཏེ་ང་བཅས་རྒྱལ་ཁབ་འདི་ད་ལྟོ་ཡར་རྒྱས་འགྱོ་བའི་སྒང་རྒྱལ་ཁབ་འབད་དོ་བ་ལགས། དེ་བཟུམ་སྦེ་གཞན་རྒྱལ་ཁབ་དང་ང་བཅས་ཡར་རྒྱས་འགྱོ་བའི་རྒྱལ་ཁབ་ཀྱི་ཏེ་ཁྱད་པར་བཏང་དགོ་པས་ལགས། ཁྱད་པར་བཏངམ་ད་ཏེ་ང་བཅས་ཤེས་རིག་གི་སྤུས་ཚད་འདི་ཁོང་ལས་ཡར་ཡོད་པ་ཅིན་ཏེ་ང་བཅས་སྤུས་ཚད་འདི་ལེགས་ཤོམ་ཨིན་ཟེར་ཞུ་ནི་མས་ཨིན་ལགས། ཁོང་ལས་མར་ཡོད་པ་ཅིན་ལེགས་ཤོམ་མེན་ཟེར་ཞུ་ནི་མས་ཨིན་ལགས། ད་ཨ་ནི་འབདཝ་ད་ཏེ་ད་ནཱ་གི་དྲི་བ་ནང་ལས་འབད་བ་ཅིན་ཏེ་ཐོ་མེད་མི་འདི་གིས་ཏེ་ཨིན་ནི་ཏེ་ཤེས་རིག་གི་སྤུས་ཚད་ཟེར་སླབ་ད་ཏེ་ད་རེས་ནངས་པ་གི་མི་འདི་ཚུ་ལུ་དྲིས་པ་ཅིན་ཏེ་ག་ཅི་སླབ་མས་ཟེར་འབད་བ་ཅིན་ཨ་ལུ་གིས་ABCD འདི་ལེགས་ཤོམ་མི་ཤེས་ཟེར་མས། ཏེ་དོ་རུང་ང་ར་གིས་ལན་ཅིག་རྐྱབ་པ་ཅིན་ABCD གོ་རིམ་འདི་ད་ཁག་མི་ཆེ་ལགས། ད་ཨ་ལུ་གིས་A གི་སྐོར་ལས་ཟེར་Z འདི་འབད་བ་ཅིན་Z གི་ཁོ་ར་གི་སའུནཌ་དོ་རུང་Z ལས་ག་ཐོན་ག་ཨ་ནི་འབད་བ་ཅིན་གོ་རིམ་གྱི་ལཱ་མེད་ལགས། ད་ཤེས་རིག་གི་སྤུས་ཚད་ནང་ལས་ཏེ་གོ་རིམ་འདི་ཏེ་གོ་རིམ་ABCD སྦེ་སླབ་ནི་གི་ཏེ་ད་དུས་ཚོད་ཡར་སོ་ཡི་ལགས། ལགས་ལགས། ད་དྲི་བ་ལན་ཕོག་ཅི་ག་མ་ཕོག་ག་ང་གིས་མི་ཞུ་ལགས། ལས་རིམ་གཟིགས་མི་ཚུ་གིས་དབྱེ་ཞིབ་མཛད་ནི་གི་དོན་ལུ་སྦེ་གོ་སྐབས་ལས་རིམ་གཟིགས་མི་ཚུ་ལུ་ཞུ་གེ། དབྱངས་སྐུ་ཚེ་རིང་ཤེར་པ་གིས་ཕྱག་ཡར་གཟིགས་ཨིན་ད་ཅི་ལགས། ལགས་བཀའ་དྲིན་ཆེ་ལགས། ད་མཉམ་རོགས་ཀྱིས་འབད་བ་ཅིན་ད་ང་བཅས་ལུ་གནས་ཚུལ་བཟང་པོ་ཅིག་མས། ཏེ་ཁྱིམ་གྱི་ཉེན་བཅོལ་གྱི་སྲིད་བྱུས་འདི་ཚུ་བསྒྱུར་བཅོས་འབད་ནི་ཨིན་གསུངམ་མས། ད་ཨ་ནི་འབདཝ་ད་ལུ་ནཱ་གིས་ཐབས་ཤེས་མ་འདྲཝ་ག་བཟུམ་ཅིག་གི་ཐོག་ལས་ད་ཉེན་བཅོལ་འདི་བསྒྱུར་བཅོས་འབད་དེ་གིས་ང་བཅས་མི་སེར་དམངས་ལུ་ཐོབ་ཚུགསཔ་སྦེ་བཟོ་ནི་གི་ཐུགས་འདོད་ཡོད་ག་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ཐུགས་འདུན་ལགས། ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ལགས། ད་ལྟོ་ད་རེས་ཨ་ནི་ཉེན་བཅོལ་གྱི་གནས་ཚུལ་འབད་བ་ཅིན་ ཨ་ནི་ཨིན་ཤུ་རེནསི་པོ་ལི་སི་མས་ལགས། ཨ་ནི་འདི་བསྒྱུར་བཅོས་འབད་ནི་གི་དུས་ཚོད་རན་ཡི་པ་ལགས། ག་ཅི་ཟེར་བ་ཏེ་ཨིན་ཤུ་རེནསི་པོ་ལི་སི་བསྒྱུར་བཅོས་མ་འབད་བ་ཅིན་ཏེ་ང་བཅས་མི་སེར་འདི་ཚུ་གིས་ཏེ་ད་བར་ན་ལས་ཏེ་བསྒྱུར་བཅོས་འདི་ང་ར་རྐྱངམ་ཅིག་འབད་ནི་མེན་ལགས། གཞུང་དང་ད་ཀོར་པོ་རེ་ཤཱན་དང་གཅིག་ཁར་ཁ་སླབ་ཞིནམ་ལས་ད་རེས་ཀྱི་གནས་སྟངས་དང་འཁྲིལ་ཏེ་ད་རེས་ནངས་པ་འདི་ཏི་རུ་གི་ཤུགས་འདི་མིན་ནུག་པ་ལགས། ད་མི་ག་དེམ་ཅིག་གིས་ཤི་བ་ཅིན་འབདན་ཁོ་སྟོང་ཕྲག་30་ལས་ཐོབ་ནི་མེད་ལགས། ད་རེས་ནངས་པ་སྟོང་ཕྲག་30་འདི་ག་ནི་ཡང་མེད་ལགས། མི་སེར་གྱི་དོན་ལས་ཏེ། ཏེ་ཡོདཔ་ཅིག་ཏེ་ཁོང་དང་གཅིག་ཁར་འབྲེལ་བ་འཐབ་ཞིནམ་ལས་དོ་རུང་མི་སེར་དང་གཅིག་ཁར་འབྲེལ་བ་འཐབ་དགོ་པས་ལགས། མི་སེར་དང་གཅིག་ཁར་འབྲེལ་བ་འཐབ་ད་ཏེ་ད་བཏུབ་ཟེར་འབད་བ་ཅིན་ཏེ་བསྒྱུར་བཅོས་འབད་ནི་སྦེ་ཨིན་ལགས། ད་མེན་པ་ཅིན་ད་དེ་སྦེ་ར་བཞག་ནི་འབད་བ་ཅིན་དེ་སྦེ་ར་བཞག་ནི། དེ་འབདཝ་ད་ང་ར་གི་གནས་སྟངས་ནང་འབད་བ་ཅིན་ཏེ་ད་བསྒྱུར་བཅོས་འབད་ནི་གི་དུས་ཚོད་རན་ཡི་ལགས། ལགས་སོ་ལགས། ལགས། ང་བཅས་སྐར་མ་6་གི་རིང་ལུ་དྲི་ལན་འབད་ནི་གི་དུས་ཚོད་ཚང་སོ་ཡི་ལགས། ད་འདེམས་ངོ་དབྱངས་སྐུ་ཚེ་རིང་ཤར་པ་སྐར་མ་5་ཡོད་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ནཱ་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་དེ་ལས་ཁྲིམས་སྲུང་འགག་སྡེ་གི་འགོ་དཔོན་ནི་དང་འདྲཝ་སྦེ་ང་བཅས་ར་ནཱ་ཏེ་རྒེད་འོག་གི་ཁྲི་འཛིན་དེ་ལས་རྒྱང་མཐོང་གཟིགས་མི་རྒྱང་བསྒྲགས་སྙན་གསན་མི་ཡོངས་ལུ་རྩི་རང་རྫོང་ཁག་ལས་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དུས་ཅི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ང་ཡང་བཅའ་མར་གཏོགས་ཏེ་ཡོད། ད་ཨ་ནི་འབདཝ་ད་ལུ་བཅའ་མར་གཏོགས་དགོ་པའི་གི་གནད་དོན་འདི་ཁག་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ང་ལས་ད་དང་པ་ཏེ་ང་ར་གི་ཉམས་མྱོང་དང་འཁྲིལ་ཏེ་གིས་ག་ཅི་སྦེ་བཅའ་མར་གཏོགས་དགོཔ་ཨིན་ན་ཨ་ནི་ཅིག་ཞུ་དགོ་པས་ལགས། ད་དང་པ་ལོ་ངོ་16་དེ་ཅིག་གི་རིང་ལུ་ང་གིས་སློབ་དཔོན་གྱི་ཕྱག་འགན་འབག་ཕྱག་ཞུ་ཡི། དེ་རྟིང་མ་ང་གིས་ཏེ་གནམ་ལོ་2008་ལས་ང་བཅས་འབྲུག་རྒྱལ་ཁབ་འདི་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་སྤྱི་གི་རྒྱལ་ཁབ་སྦེ་དབུ་བརྙེས་པའི་གི་ནམ་དུས་ལས་ར་འགོ་བཙུགས་ཏེ་གིས་ཏེ་ང་གིས་དམངས་གཙོའི་རིང་ལུགས་ནང་ལུ་བཅའ་མར་གཏོགས་སྤྱི་ཚོགས་ནང་ལུ་སྦེ་ཏེ་ཚོགས་པའི་འོག་མ་གི་ཕྱག་འགན་འབག་སྟེ་གིས་ཕྱག་ཞུ་ཡི་ཟེར་ཞུ་ནི་ལགས། ད་དེ་གི་རྟིང་མ་ད་ལྟོ་ང་གིས་སོ་ནམ་གྱི་ལཱ་འབད་དེ་གིས་ཡོད་ཟེར་ཞུ་ནི། ཏེ་ལོ་དགུ་ལྷག་ཙམ་ཅིག་འགྱོ་དོ། ཏེ་སོ་ནམ་གྱི་ཐད་ཁར་འབད་དེ་འབད་ཞུ་ར་ང་བཅས་རྩི་རང་རྫོང་ཁག་འདི་སོ་ནམ་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་སྐད་གྲགས་ཡོད་མི་ཅིག་ཨིན་ལགས། ད་ཨ་ནི་འབད་ནི་འདི་གིས་དང་པ་སོ་ནམ་གྱི་སྐོར་ལས་ང་གིས་དུམ་གྲ་ཅིག་ཞུ་གེ་ལགས། ད་སོ་ནམ་ཟེརཝ་ད་ལུ་ད་ང་བཅས་རྒྱལ་ཁབ་ནང་ལུ་སྤྱིར་བཏང་ཏེ་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་འདི་སེལ་ནི་གི་ཐབས་ལམ་ངོ་མ་ཅིག་འདི་སོ་ནམ་ལས་བརྟེན་ཏེ་ཨིན་ཟེར་ཞུ་ནི། ད་སོ་ནམ་འདི་ལེགས་ཤོམ་སྦེ་མེདཔ་འགྱོ་ཅི་འབད་བ་ཅིན་དབུལ་ཕོངས་ཀྱི་དཀའ་ངལ་འདི་སེལ་ཚུགས་པར་དཀའ་ལས་ཁག་པོ་བཏང་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་གནམ་ལོ་ཡུདཔ་ཅིག་1980་གྲངས་ལས་ར་འགོ་བཙུགས་ཏེ་གིས་ང་བཅས་རྒྱལ་ཁབ་ནང་ལུ་དབུལ་ཕོངས་ཀྱི་དཀའ་ངལ་འདི་མར་མར་སྦེ་འགྱོ་སྟེ་ཡོདཔ་ལགས། ད་ད་རེས་འབདཝ་ད་ལུ་ད་རུང་ང་བཅས་ནི་ད་རེས་ཀྱི་ནད་ཡམས་འདི་ལས་བརྟེན་ཏེ་གིས་དུམ་གྲ་ཅིག་དེ་སྦེ་ཡར་སོ་ནུག། ཏེ་ཨིན་རུང་ད་ལྟོ་ང་བཅས་ཀྱི་སྲིད་བྱུས་ཀྱི་ཐོག་ལས་སྦེ་འབད་ཞིནམ་ལས་ག་དེ་སྦེ་སྨོ་ཟེར་བ་ཅིན་ང་བཅས་ནཱ་རྩི་རང་རྫོང་ཁག་གི་ཏེ་ཐོན་སྐྱེད་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ཀྱི་ཐེབས་ཐོན་ཏེ་ཡོད་མི་འདི་ཚུ་ད་རུང་མ་འོངས་པ་ལུ་ལག་ལེན་འཐབ་ནི་གི་ཐབས་ཤེས་ངོ་མ་ཅིག་དྲག་ཤོས་ཡང་ཤོས་ཅིག་འདི་ག་ཅི་འདུག་ཟེར་བ་ཅིན་ད་ནི་བསིལ་ཁང་བསིལ་མཛོད་ཀོལཌ་སི་ཊོ་རེཇ་ཟེར་མི་ཅིག་འདུག་པ་ལགས། ད་ཨ་ནི་འདི་ང་བཅས་རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཏེ་འབདཝ་ད་ལུ་ལུང་ཕྱོགས་འདྲ་མཉམ་གྱི་གོང་འཕེལ་དང་འཁྲིལ་ཏེ་གིས་འབདཝ་ད་ལུ་ང་བཅས་ནཱ་རྩི་རང་རྫོང་ཁག་ལུ་ཡང་འདི་དགོཔ་ཡོད་དོན་ཅིག་ཨིན་པས་ཟེར་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི། ཀོལཌ་སི་ཊོ་རེཇ་ཟེར་ལགས། ད་འདི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རྫོང་ཁག་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་རྒྱལ་ཁབ་ནང་ར་ཏེ་སོ་ནམ་གྱི་ནང་ལས་ཐོན་སྐྱེད་འབྱུང་མི་གི་ཚོད་བསྲེ་གི་རིགས་ཀྱི་གོང་ཚད་འདི་ཚུ་ཡར་དང་མར་རྩ་དང་པོ་ལས་ར་མི་འགྱོ་ནི་ཨིན་པས། ཚད་ཅིག་ནང་སྦེ་ཚད་གཞི་ཅིག་ནང་སྦེ་སྡོད་ཚུགས་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་རའི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ད་ཅི་འདི་ཨ་ནི་སོ་ནམ་གྱི་ཐད་ཁར་ཀོལཌ་སི་ཊོ་རེཇ་ཟེར་མི་ཅིག་ཏེ་གི་ཐད་ཁར་ཏེ་སྲིད་བྱུས་དང་འཁྲིལ་ཏེ་གིས་དེ་སྦེ་ངེ་གི་ཨ་ནི་ཁས་བླངས་གསལ་བསྒྲགས་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་མ་པ་འདི་ཚུ་རྒྱས་ཤིང་རྒྱས་པ་སྦེ་ད་མ་དྲི་བ་ནང་ཐོན་འོང་ག་ཡང་མི་ཤེས་ལགས། ཨ་ནི་ང་ཞུ་གེ། ད་གཉིས་པ་ཟེརཝ་ད་ལུ་ཤེས་རིག་མས་ལགས། ད་ཤེས་རིག་གི་ཐད་ཁར་ལྷོདཔ་ད་ལུ་ད་རེས་ནངས་པ་མི་མང་ཤོས་ཅིག་གིས་ཚ་གྱང་འདུག་པ་ལགས། ཏེ་སློབ་རིམ་12་པ་ལྟ་ཚར་བའི་སྒང་ལས་ནང་རིག་གི་ཆོས་ཚན་གྱི་ཚ་གྱང་ལེ་ཤ་འདུག། ཏེ་དེ་བཟུམ་སྦེ་སློབ་རིམ་15་པ་ལྟ་ཚར་རུང་ད་དེ་བཟུམ་གྱི་ཚ་གྱང་ལེ་ཤ་འདུག། ད་ཨ་ནི་འབདཝ་ད་ལུ་ད་ཤེས་རིག་གི་ཁ་ཐུག་ལས་འབདཝ་ད་ལུ་ད་རྩ་གཞུང་འདི་ཚུ་ཡང་ང་བཅས་ཀྱིས་སྲིད་བྱུས་དང་འཁྲིལ་བསྐྱར་ཞིབ་འབད་དགོཔ་ལེ་ཤ་འདུག། ག་ཅི་སྨོ་ཟེར་བ་ཅིན་ད་ད་རེས་ནངས་པ་བརྡ་བརྒྱུད་ནང་ལས་ཕར་ཐོནམ་མས་པ་ལགས། ཤེས་རིག་གི་ནང་ལུ་དུམ་གྲ་ཅིག་ད་བསྐྱར་ཞིབ་འབད་དགོ་པས། ཏེ་ཨ་ནི་བཟུམ་སྦེ་འབྲེལ་བ་ཡོད་པའི་གི་ལྷན་སྡེ་དེ་བཟུམ་སྦེ་ལས་ཁུངས་འདི་ཚུ་གིས་ཡང་འདི་ཚུ་ནང་ལུ་བློ་སླབ་དོ་ཟེར་དེ་སྦེ་ཐོན་དོ་ལགས། ད་ ད་ཨ་ནི་འབདཝ་ད་ལུ་ང་བཅས་ཁྲིམས་བཟོ་མི་མི་སྡེ་གི་འགོ་ཁྲིདཔ་ཚུ་གི་ཁ་ཐུག་ལས་འབད་དེ་འབད་ཟེར་ར་འདི་ནང་ལུ་གནམ་མེད་ས་མེད་ཚ་ངེས་སྟོན་དགོཔ་འདུག་ཟེར། དུས་ཚོད་འདི་ད་ལྟོ་ཏེ་མ་བྱིན་མ་ཤེས་མ་ཧ་ཟེར་ཞུ་ནི་ལགས། ད་ཨ་ནི་བསྒྱུར་བཅོས་འབད་མི་འདི་འབད་དགོཔ་འདི་ཚུ་ལགས། ད་ཨ་ནི་བསྒྱུར་བཅོས་ག་ཅི་སྦེ་འབད་དགོཔ་ཨིན་ན་ད་མ་དྲི་བ་གནང་ནི་ཡོདཔ་འོང་། དེ་སྒང་ང་གིས་ད་རུང་རྒྱས་ཤིང་རྒྱས་སྦེ་ཕུལ་གེ་ཟེར་ཞུ་ནི་ལགས། ད་གསུམ་པ་འདི་ཁྲིམས་བཟོ་ནི་འདི་མས། སྲིད་བྱུས་བརྩམ་ནི་འདི་མས། ཏེ་དགའ་སྐྱིད་ཀྱི་རྩ་བ་ཁྲིམས་ཟེར་མས་སྨོ་ལགས། ད་ཨ་ནི་ཁྲིམས་འདི་གཙོ་བོ་ཨིན་མས་པ་ཏེ་ལགས། ཁྲིམས་དང་སྲིད་བྱུས་འདི་ར་མེན་ཏེ་ང་བཅས་ག་དེ་སྦེ་ཡོད་དེ་འབད་ཟེར་ར་འདི་གིས་ཏེ་གོང་འཕེལ་གྱི་འབད་དེ་འབད་ཟེར་ར་དང་དགའ་སྐྱིད་འབད་དེ་འབད་ཟེར་ར་འདི་གིས་འགྲུབ་ཐབས་ཅིག་མིན་འདུག་པ་ལགས། གཙོ་བོ་ར་ཁྲིམས་ལས་བརྟེན་ཏེ་གིས་སྲིད་བྱུས་ལས་བརྟེན་ཏེ་གིས་ང་བཅས་ཀྱི་རྒྱལ་ཁབ་འདི་གོང་འཕེལ་འགྱོ་དགོཔ་འདི་ངེས་བདེན་ཨིན་པས་ཟེར། ཨ་ནི་འབད་ནི་འདི་གིས་ད་ང་ར་སྔོན་མ་ཚོགས་དཔོན་འོག་མ་གི་འགན་ཁུར་འབག་ཕྱག་ཞུ་ཡི། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་ལུ་དཀའ་ངལ་ག་ནི་ཡང་མེད་ཟེར། ད་འདི་ང་གིས་དེ་སྦེ་ར་ཞུཝ་མེན། ད་ང་བཅས་འབྲུག་རྒྱལ་ཁབ་ཀྱི་མི་སེར་དང་བྱེ་བྲག་ཏུ་ང་བཅས་ནཱ་གི་རྩི་རང་རྫོང་ཁག་གི་མི་སེར་ཡོངས་ཀྱི་མཁྱེན་གསལ་ལྟར་དུ་ཨིན་ཟེར་ཞུ་ནི་ལགས། ང་གིས་ཕྱག་ཞུ་ཡི། དེ་འབད་ནི་འདི་གིས་ནཱ་ལས་ཕར་འབད་དེ་འབད་ཟེར་ར་ཚོགས་སྡེ་ནང་ཡང་དེ་བཟུམ་སྦེ་ར་ཕྱག་ཞུ་ནི་གི་འགན་ཁུར་འབག་གེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ཨ་ནི་གུ་སྐར་མ་5་གི་ལགས་འདེམས་ངོ་སར་བ་ཇིད་རའི། ལགས་བཀའ་དྲིན་ཆེ་ལགས། ད་དྲི་བ་འདི་མདང་ཞག་དབྱིན་ཟླ་3་པའི་གི་དབྱིན་ཚེས་6་ལུ་ཀུན་གསལ་གྱི་གསར་ཤོག་དང་འཁྲིལཝ་ད་ལུ་ཏེ་ང་བཅས་ཀྱི་ད་ཆོས་ཚན་ཨང་རྩིས་མེ་ཐེ་མེ་ཊིཀསི་དང་དེ་ལས་ཨིང་ལིཤ་གི་སྐོར་ལས་ཨིན་མས་ལགས། དེ་ནང་ག་དེ་སྦེ་འདུག་ཟེར་བ་ཅིན་ཏེ་མི་ཕྱུགཔོ་གི་ཨ་ལུ་ཚུ་གི་གྲུབ་འབྲས་འདི་ཨ་ཙི་ལེགས་ཤོམ་སྦེ་ཐོན་ཐོནམ་གྱི་འདུག་ལགས། ད་མི་ཉམ་ཆུང་གི་ཨ་ལུ་ཚུ་དང་ཕྱདཔ་ད་ལུ་མི་ཕྱུགཔོ་གི་ཨ་ལུ་ཚུ་གི་གྲུབ་འབྲས་འདི་མང་སུ་ཅིག་སྦེ་ཐོན་ཏེ་ལགས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཚ་གྱང་ལང་དགོ་པའི་གི་དུས་ཚོད་ཅིག་ཨིན་པས་ཟེར་འདུག་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་དཔལ་འབྱོར་ལུ་རྐྱངམ་གཅིག་གིས་གནས་ཏེ་མེན་པར་ཏེ་གཅིག་མཚུངས་སྦེ་འབད་ནི་གི་ཏེ་ནཱ་གི་སྲིད་བྱུས་དང་དེ་ཚུ་ག་ཅི་ཡོདཔ་ཨིན་ན་ཟེར་ཞུ་ན་ནཱ་གིས་གསུང་གནང་ལགས། ལགས་སོ་བཀའ་དྲིན་ཆེ། ད་མ་པ་ཤེས་རིག་གི་དྲི་བ་ཅིག་མེན་པ་ལགས། ད་རེས་ཀྱི་ད་ལྟོ་གི་གནས་སྟངས་དང་འཁྲིལ་བའི་གི་ད་རེས་ཀྱི་ཆོས་རྒྱུགས་ཀྱི་གྲུབ་འབྲས་བརྟག་ཞིབ་དང་འཁྲིལ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི། ད་ནི་ལན་འདི་ང་གིས་ཐད་ཀར་དུ་དེ་སྦེ་ཨིན་ཟེར་ཞུ་ནི་གི་ཅིག་འདི་ང་གིས་མིན་འདུག། ཨིན་དེ་འབད་ཟེར་ར་ད་ཕྱུགཔོ་གི་ཨ་ལུ་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཁོང་ར་ཏེ་ད་ཁོང་གི་ཏེ་གྲུབ་འབྲས་འབད་རུང་ལེགས་ཤོམ་འདུག་ཟེར་མས། ཏེ་ཕྱུགཔོ་མེན་མི་གི་ཨ་ལུ་གི་ཐད་ཁར་ལྷོདཔ་ད་ལུ་གྲུབ་འབྲས་ཉུང་སུ་ཅིག་ཨིན་མས་ཟེར་མས། ད་འདི་གཙོ་བོ་ར་ད་རེས་ཀྱི་གནས་སྟངས་ནང་ལུ་ལོ་ངོ་གཉིས་ཙམ་གཉིས་དེ་ཅིག་གི་རིང་ལུ་ང་བཅས་ར་ནཱ་རྒྱལ་ཁབ་ནང་ལུ་ནད་ཡམས་ལས་བརྟེན་པའི་གི་དེ་གི་གྲུབ་འབྲས་ཅིག་ཨིན་མས་སྨོ་ཟེར་དེ་སྦེ་ཞུ་ནི་མེན་ལགས། ག་ཅི་སྦེ་ཟེར་ན་ཏེ་འདི་ནང་ལུ་ང་བཅས་ལུ་མཐུན་རྐྱེན་ད་ཕྱུགཔོ་ཟེར་སྒང་ལས་ག་ཅི་གི་ཐད་དུ་འབད་དེ་འབད་ཟེར་ར་ད་མཐུན་རྐྱེན་འདུག་པ་ལགས། ད་ཕྱུགཔོ་འབད་བའི་སྒང་ལས་ཏེ་ད་ཁོང་ར་ཏེ་གློག་རིག་ལས་འགོ་བཙུགས་ཏེ་གིས་ཏེ་ཨིན་ཊར་ནེཊ་ལས་འགོ་བཙུགས་ཏེ་གིས་ག་ཅི་གི་ཐད་ཁར་འབད་དེ་འབད་ཟེར་ར་ལྟ་ཆོག་ཆོག་མཐོང་ཆོག་ཆོག་འདུག་པ་ལགས། ད་ཨ་ནི་འབད་ཨ་ནི་བཟུམ་ཡོདཔ་ལས་བརྟེན་ཏེ་གིས་འོང་ག་ཡང་མི་ཤེས་ཟེར་ཞུ་ནི་ལགས། གཅིག་འདི། གཞན་མི་ཡོད་ག་ལགས། དྲི་བ་ལགས་སོ། འདེམས་ངོ་ ལགས་སོ་བཀའ་དྲིན་ཆེ། ཏེ་ནཱ་གིས་སོ་ནམ་གྱི་སྐོར་ལས་མ་བཏུབ་བཏུབ་སྦེ་མཁྱེན་ཏེ་ཞུ་དེས། ད་སོ་ནམ་གྱི་སྐོར་ལས་ང་གིས་དུམ་གྲ་ཅིག་ང་ར་ལུ་སེམས་ལུ་དོགས་པ་ཅིག་ག་ཅི་ཨིན་ཟེར་བ་ཅིན་ད་མི་སེར་སོ་ནམ་པ་དེ་ལས་བར་ན་གི་ཚོང་པ་དེ་ལས་ཡར་ང་བཅས་ཀྱི་ནོར་མི་ང་བཅས་ཀོན་ཛུ་མར་སླབ་མས། ཏེ་ཁག་གསུམ་སྦེ་འདུག་པ་ལགས། ཏེ་ཁག་གསུམ་ནང་ལུ་ང་གིས་ག་ཅི་མཇལཝ་མས་ཟེར་བ་ཅིན་ཏེ་མི་སེར་སོ་ནམ་པ་གིས་འདི་ལཱ་ཅིག་ཚུ་བཀལ་ཏེ་འབད་དེ་སྦེ་གནམ་མེད་ས་མེད་དཀའཝ་སྤྱདཔ་མས་ཟེར་ཞུ་ནི་ལགས། ཏེ་བར་ན་གི་ཨིང་སྐད་ནང་འབད་བ་ཅིན་བེན་ཌརསི་སླབ་མས། ཏེ་བར་ན་གི་ཚོང་པ་གིས་འདི་ཁེབ་ས་གནམ་མེད་ས་མེད་བཟའ་ས་མཐོང་ཡི་ཟེར་ཞུ་ནི་ལགས་ང་གིས། ཏེ་ཨ་ནི་འདི་སེལ་ཐབས་ཀྱི་དོན་ལུ་ཏེ་ནཱ་ཉམ་རོ་མཆོག་གིས་ཏེ་སྲིད་བྱུས་ག་དེ་སྦེ་ཡོད་ག་ཚར་ཅིག་གནས་སྐབས་འདི་ཚུ་ཞུ་འདྲཝ་ཅིག་འབད་བ་ཅིན་ལགས། ལགས་བཀའ་དྲིན་ཆེ་ལགས་ཉམ་རོ་ལུ། ཏེ་མ་པ་ང་གིས་ད་ཅི་ཁས་བླངས་ཕུལ་མི་འདི་ནང་ར་འདི་གིས་འཐུས་པོ་བཟུམ་སྦེ་དེ་སྦེ་ཚོར་ཡི་ང་གིས་འདི། ད་ཨ་ནི་བར་ན་ལུ་བ་ཟུ་འབད་དེ་གིས་ཚོང་ཡར་དང་མར་བཀལ་མི་དང་ཡར་བཞེས་མི་དེ་ལས་ནཱ་ལས་བཙོང་མི་གི་བར་ན་ལུ་ཁྱད་པར་ཡོད་ཟེར། ཨ་ནི་ཡོདཔ་ལས་བརྟེན་ཏེ་གིས་ད་གཙོ་བོ་ར་ང་གིས་སིལ་ཟེར་ཅིག་ཀོལ་སི་ཊོར་འདི་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་ཚོང་ལུ་ཡར་དང་མར་གནམ་མེད་ས་མེད་མི་འགྱོ་ནི་མས་པ་ལགས། གོང་ཚད་ཀྱི་ཐད་ཁར་ཡོདཔ་ད་ལུ་ག་ཅི་སྦེ་ཟེར་ན་ཏེ་ནཱ་ལུ་ནཱ་ལས་ཐོན་སྐྱེད་བཏོན་མི་གི་སོ་ནམ་པ་གི་ཐད་ཁར་ལས་ལྷོདཔ་ད་ལུ་ད་དཔེ་འབད་བ་ཅིན་ད་ང་བཅས་ཚོད་བསྲེ་ཀོ་ཕི་བཟུམ་ཅིག་ལུ་ཆ་བཞགཔ་འདྲཝ་ཅིག་འབད་ན་ཏེ་འདི་ནཱ་ལུ་ཀེ་ཇི་གཅིག་ལུ་ ཏི་རུ་100་རེ་ཐོབ་སྟེ་འབད་བ་ཅིན་ཏེ་འདི་གནམ་མེད་ས་མེད་ཐུགས་དགྱེསཔ་ཨིན་མས་པ་ལགས། ང་བཅས་ཆ་ཁྱབ་ནཱ་སོ་ནམ་པ་ཆ་ཁྱབ། དེ་འབདཝ་ད་ལུ་ཨ་ནི་ཀེ་ཇི་གཅིག་ལུ་ཏི་རུ་100་ཅིག་ཐོབ་མི་ཀོ་པི་འདི་བཞེས་མི་ག་སྨོ་ཟེར་བ་ཅིན་ང་བཅས་ར་གི་ཨ་ལུ་ཆ་ཁྱབ་ཨིན་མས་པ་ལགས། ད་རུང་ཨ་ཞང་ཨ་ཁུ་ཕམ་སྤུན་ཆ་ཡར་ཁྲོམ་ཁ་ལས་ཕར་བཞུགས་མི་ཆ་ཁྱབ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ནཱ་བཙོང་མི་དང་ཡར་བཞེས་མི་གི་བར་ན་ལུ་ཡང་ང་བཅས་ཀྱིས་གཟིགས་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབད་ནི་འདི་གིས་ར་ཏེ་འདི་གཞི་ལུ་འགྱུར་བ་མེདཔ་སྦེ་ང་བཅས་ཀྱིས་བཞག་ཚུགས་པའི་གི་ཁྲིམས་ཅིག་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ནི་གི་གོང་ཚད་ཀྱི་ཐད་ཁར་འབད་དེ་འབད་ཞུ་རུང་ར་བཙོང་མི་དང་ཉོ་མི་ག་ར་གི་ཐད་ཁར་སྟབས་བདེ་ཏོག་ཏོ་འགྱོ་ནི་ཨིན་མས་ཟེར། དེ་འབད་ནི་འདི་གིས་ང་བཅས་ཀྱི་སྲིད་བྱུས་འདི་ར་ད་ཨ་ནི་སྲིད་བྱུས་ཀྱི་ཐོག་ལས་སྦེ་འབད་ཞིནམ་ལས་ཏེ་ནཱ་ལུ་སིལ་རྫས་ཅིག་ཀོལཌ་སི་ཊོར་ཅིག་དགོ་པས་ཟེར་མི་འདི་ར་ཐབས་ཤེས་འདི་གི་དོན་ལུ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ད་ཅི་ལགས་སོ། འདེམས་ངོ་ན་རོ་པ་ཏི་ནེ་པཱལ་ནཱ་གི་ཁ་ཐུག་ལས། ལགས། ད་རིས་ནཱ་ལུ་འགོ་འདྲེན་འཐབ་ཡོད་པའི་མི་མང་ཆེ་འབྲིང་གི་ལས་རིམ་འདི་ནང་ལུ། ལགས། ནཱ་གི་དྲི་བ་གསུང་གནང་ལགས། ད་ལྟོ་འདི་དྲི་བ་ཨིན་ལགས། ལགས་སོ། དྲི་བ་འདི་ཨ་ནི་ལགས། ནཱ་གི་ལས་སྦེ་ཡང་ཁུ་ཚེ་རིང་གིས་སོ་ནམ་པ་སྦེ་ལོ་དག་པ་ཅིག་སོ་ནམ་པ་སྦེ་སྡོད་ནུག་ཁོ་ར་ར། ཏེ་ནཱ་གིས་ཏེ་ད་ལྟོ་ཚོད་བསྲེ་བཙོང་མ་ཆོགཔ་ད་ལུ་ཚོད་བསྲེ་ཐོནམ་ད་ལུ་ཀོལཌ་སི་ཊོ་རེཇ་གི་ལོ་རྒྱུས་གསུངམ་མས། ཀོལཌ་སི་ཊོ་རེཇ་འདི་ཨ་ནི་སྦེ་བལྟ་བ་ཅིན་ལ་ལུ་ཚོད་བསྲེ་འདི་ལུ་འདི་ཀོལཌ་སི་ཊོ་རེཇ་ནང་ཨ་ཙི་ཅིག་བཞགཔ་ད་བཏུབ་པས། ལ་ལུ་འདི་ལུ་འདི་མ་པ་ར་མི་བཏུབ་པས། ཨ་ནི་འདི་ཚུ་གི་འདི་ཏེ་ད་གནས་སྐབས་ག་ཅི་རེ་ཡོད་ག། ཨ་ནི་འདི་ཚུ་ཨ་ཙི་བཞག་ནི་གི་ལགས། ལགས། བཀའ་དྲིན་ཆེ་ལགས། ཏེ་ང་ད་ལྟོ་སོ་ནམ་པ་གཡང་ཁུ་ཚེ་རིང་སྦེ་ཞུ་དོ་ལགས། ད་དེ་སྦེ་ཀོལཌ་སི་ཊོ་རེཇ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་ཚོད་བསྲེ་དང་ག་ར་ཏེ་སྟབས་གཅིག་གུ་བཞག་ནི་དང་ཏེ་ལ་ལུ་བཞག་བཏུབ་དང་མ་བཏུབ་ཏེ་འདི་ཕྱི་སེལ་རྐྱབ་དགོ་འོང་། འདི་རུང་ད་ག་ཅི་སླབ་ནི་འཕྲུལ་རིག་དང་དེ་ལས་ཏེ་བཟོ་རིག་ལ་སོགས་པ་དེ་བཟུམ་གྱི་ཊེག་ནི་ཤན་འདི་ཚུ་གིས་འདི་གི་ཐད་ཁར་ལྷོདཔ་ད་ལུ་སྟབས་མ་བདེཝ་མི་འོང་པ་ལགས། ད་ང་བཅས་ཀྱིས་ད་ལྟོ་བཟོ་ར་མ་བཟོཝ་ལས་ར་ཕྱི་སེལ་རྐྱབ་ནི་གི་ལོ་རྒྱུས་འདི་ད་ཨ་ཙི་མི་ཧ་ག་ཟེར་ཞུ་ནི་ཨིན་ལགས། ཏེ་ཀོལཌ་སི་ཊོ་རེཇ་འདི་ར་མེད་པའི་སྒང་ལས་ར་ད་ལྟོ་ལས་ར་ཨ་ནཱ་ལུ་ཅ་ལ་བཙུགས་ནི་གི་ལོ་རྒྱུས་འདི་ད་ལྟོ་མེནམ་འབད་ཞིནམ་ལས་དང་པ་དང་པ་ར་ང་བཅས་ཀྱིས་ད་ཨ་ནི་སིལ་རྫས་འདི་ར་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནཱ་ལུ་བཙུགས་ཅི་བཙུགས་ཅི་ར་དེ་ལས་མེན་ཏེ་ག་འདི་བཏུབ་ཨིན་ན་མ་བཏུབ་ཨིན་ན་འདི་ང་བཅས་ར་ག་ར་གིས་མཁྱེན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་འདི་ཡང་ཀོལཌ་སི་ཊོ་རེཇ་ཟེརཝ་ད་ལུ་ད་མ་པ་ང་བཅས་ལགས་བཀའ་དྲིན་ཆེ། ལགས། མ་པ་ད་ནཱ་གིས་ལེ་ཤ་ར་གསུངས་ཡོད་དོ་མས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་དུས་ཚོད་ཀྱི་དྲན་གསོ་རུང་ནཱ་བཙག་འཐུ་གི་དུས་ཚོད་བཀག་མི་ཁ་ཐུག་ལས་ཕུལ། ནཱ་བུ་གིས་དེ་ཚུ་ལེགས་ཤོམ་སྦེ་ར་མཁྱེན་ནུག་ལགས། བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ཀྱི་འདེམས་ངོ་གྱལ་གྱི་རིམ་པ་གསུམ་པ་ནང་བཞུགས་མི་ནཱ་ར་པ་ཏི་ནེ་པཱལ་ནཱ་གི་ཁ་ཐུག་ལས་སྐར་མ་5་གི་གསལ་བཤད་ལགས། ལགས། ལགས་བཀའ་དྲིན་ཆེ་ལགས། ད་རིས་ནཱ་ལུ་འགོ་འདྲེན་འཐབ་ཡོད་པའི་མི་མང་གི་ཆེ་འབྲིང་གི་ལས་རིམ་འདི་ནང་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་བཙག་འཐུ་འགོ་འདྲེན་སྤྱི་ཚབ་དེ་ལས་གཞན་སྐུ་མགྲོན་ཚུ་ཏེ་ག་ར་ནཱ་ལུ་བྱོན་གནངམ་ད་ལུ་གནམ་མེད་ས་མེད་ངལ་རངས་ཡི་ཟེར། ཏེ་ད་ག་ར་ལུ་ང་གི་ཁ་ཐུག་ལས་བྱོན་པ་ལེགས་སོ་དང་བཅསཔ་སྦེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་ཨ་ནི་བཟུམ་མི་མང་ཆེ་འབྲིང་ནང་ལུ་བཅའ་མར་གཏོགས་ཚུགསཔ་ད་ལུ་སེམས་དགའ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ངོ་སྤྲོད་ཕུལ་མི་གི་ཏེ་ད་གོ་སྐབས་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་རྒེད་འོག་ནང་ལས་ཕར་འགྱོ་སྟེ་འབད་རུང་ར་མི་ཨ་ནེམ་ཅིག་འཛོམས་ས་ལུ་ད་ལྟོ་ཚུན་ཚོད་མ་ལྷོད། ཏེ་ཨ་ནི་འབདཝ་ད་ལུ་ད་རིས་ཨ་ནི་སྦེ་ཕྱད་ཚུགསཔ་ད་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་ར་གི་ཐད་ཀར་ཁས་བླངས་འདི་གུ་འགྱོ་བ་ཅིན་འདི་ཁས་བླངས་དང་པ་འདི་ཨ་ནི་སྦེ་འདུག། ཨ་རྟག་ར་བཅའ་ཁྲིམས་ཅན་གྱི་སྤྱི་ཚོགས་ཚུ་ལུ་བརྩི་བཀུར་དང་སྲུང་སྐྱོབ་འབད་ནི་ཨིན་ཟེར། དང་པ་འདི་ག་ཅི་སྨོ་ཟེར་བ་ཅིན་བཅའ་ཁྲིམས་ཆེན་མོ་འདི་ཏེ་ང་བཅས་ཀྱིས་ཏེ་ག་ཅི་ར་ཁྲིམས་བརྩམས་ཏེ་འབད་རུང་འདི་ལུ་གུ་གཞི་བཞག་སྟེ་གིས་སྦེ་བཅའ་ཁྲིམས་བརྩམས་མི་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་ཁག་ཆེ་བ་ཨིན། ཨ་ནི་ལུ་འདི་གུས་ཞབས་འབད་དགོ་ཟེར་ང་ར་གིས་འདི་ཨ་ནི་སྦེ་ཨིན། གཉིས་པ་ཟེརཝ་ད་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཡར་འགྱོཝ་ད་ལུ་ལཱ་འགན་ཁག་ཆེ་ཤོས་ག་ཅི་ཨིན་མས་ཟེར་བ་ཅིན་ཏེ་ཡར་རྒྱལ་ཡོངས་ཚོགས་ཁང་འདི་བསྐྱར་ཞིབ་ཀྱི་ཚོགས་ཁང་འབད་ནི་འདི་གིས་ཏེ་ད་ལྟོ་གི་གནས་སྟངས་དང་ད་འདི་གནས་སྟངས་དང་འཁྲིལ་ཏེ་ང་བཅས་ཀྱི་ཁྲིམས་དང་བཅའ་ཡིག་འདི་ཚུ་བསྐྱར་ཞིབ་འབད་ནི་གི་ཚོགས་ཁང་ཨིནམ་ལས་བརྟེན་ཏེ་འདི་ལཱ་འགན་ངོ་མ་འདི་ཁག་ཆེ་ཤོས་འདི་འདི་ཨིན། ཏེ་མི་སེར་དང་རྒྱལ་ཁབ་ལུ་ཕན་མི་གི་ཁྲིམས་འདི་བཟོ་དགོ་ཟེར། ཏེ་ཨ་ནི་འབདཝ་ད་ལུ་ལ་ལུ་ཁྲིམས་འདི་བསྒྱུར་བཅོས་འབད་དགོཔ་ཡང་ན་ལེགས་བཅོས་འབད་དགོཔ་ ལ་ལུ་ཆ་མེད་བཏང་དགོཔ་ཡང་འོང་། ཏེ་ཨ་ནི་འདི་ཚུ་འབད་ནི་གི་ས་གོ་ཅིག་ཨིན་པས། འདི་ནང་ལུ་བཅའ་མར་གཏོགས་ནི། གསུམ་པ་ཟེརཝ་ད་ལུ་ང་བཅས་མི་སེར་ལུ་དཀའ་ངལ་ལེ་ཤ་ཅིག་ར་ཐོནམ་མས། ང་བཅས་ཨ་ནེ་སྦེ་སེལ་ཏེ་འགྱོཝ་ད་ལུ་ཏེ་ད་དཀའ་ངལ་འདི་ལེ་ཤ་ཅིག་ར་ཐོན་ཡི། ཏེ་ཨ་ནི་དཀའ་ངལ་ཚུ་སྤྱི་ཚོགས་ནང་ལུ་འབད་རུང་འབྲེལ་བ་ཡོད་པའི་ལས་སྡེ་དང་ལས་ཁུངས་དེ་ལས་འབྲེལ་བ་ཏེ་མི་མཁས་མཆོག་ཅིག་ཁར་ཏེ་བསྟུན་གྲོས་འབད་དེ་གིས་སྦེ་ཏེ་ད་འདི་དཀའ་ངལ་འདི་ཚུ་སེལ་ནི་གི་སེལ་ཐབས་ཅིག་ང་བཅས་ཀྱིས་བཏོན་ནི་ཨིན། ཏེ་འདི་ཙམ་ཅིག་མེན་པར་གཞུང་དང་མི་སེར་གྱི་བར་ན་ཡང་ང་བཅས་མཐུན་ལམ་ལེགས་ཤོམ་ཅིག་ར་ཏེ་འགྱོ་དགོཔ་སྦེ་ཨ་ནེ་སྦེ་ཨིན། ཏེ་ང་གིས་ག་དེམ་ཅིག་སྦེ་བཙག་འཐུ་གྲུབ་དོ་ཅིག་འབད་བ་ཅིན་འདི་མཐུན་ལམ་འདི་ཨ་ཙི་ཅིག་ཡར་དྲག་བཏང་ནི་གི་འདི་འབད་ནི་ཟེར་ཨིན། ཏེ་བཞི་པ་ཟེརཝ་ད་ལུ་ཏེ་ང་བཅས་ནཱ་ལུ་ད་ཅི་ཆ་རོགས་ཚུ་གིས་ཡང་གསུངས་ཏེ་སོ་ནམ་གྱི་ཐོན་སྐྱེད་སོ་ནམ་གྱི་ཐོན་སྐྱེད་འབྲེལ་བའི་ཏེ་ཚོང་འབྲེལ་ལོ་དེ་ལས་བསགས་ས་དེ་ལས་ཕྱིར་ཚོང་ཨ་ནི་འདི་ཚུ་ནང་འདི་གནམ་མེད་ས་མེད་དཀའ་ངལ་ཡང་ཐོན་དོ། ཏེ་ང་བཅས་ག་ར་གིས་མཇལ་ས་ཨིན། ཏེ་ད་ཨ་ནི་བཟུམ་དཀའ་ངལ་འདི་སེལ་ཐབས་འདི་ག་དེ་སྨོ། ཏེ་མི་སྡེ་ཏེ་ཡར་རྒྱས་གོང་འཕེལ་འགྱོ་དགོ་པ་ཅིན་འདི་ཨ་ནི་དཀའ་ངལ་འདི་སེལ་དགོ་ཟེར། ཏེ་ཨ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་གཞུང་ལུ་བསྟུན་གྲོས་འབད་དེ་གིས་སྦེ་ཏེ་ཁོང་གཅིག་ཁར་གནས་སྐབས་བསྟུན་ཏེ་གིས་སྦེ་འདི་ལུ་ཆ་རོགས་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ནི་འབད་ནི་ཨིན་ལགས། ཏེ་དོ་རུང་སོ་སོ་ངེ་གི་ཁས་བླངས་འདི་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ལེགས་བསྒྱུར་གྱི་ལས་རིམ་འདི་ད་ལྟོ་ཏེ་འབད་བའི་སྒང་ར་ཨིན། ཏེ་འདི་དང་འཁྲིལ་ཏེ་ལེགས་བསྒྱུར་དང་འཁྲིལ་ཏེ་ང་བཅས་ཀྱིས་ཏེ་ད་ང་བཅས་ག་ར་མི་སེར་འབད་རུང་ར་ང་བཅས་འདི་དང་འཁྲིལ་ཏེ་ལཱ་འབད་དགོཔ་དང་གདོང་ཁར་འགྱོ་དགོཔ་འདི་འདི་ཁག་ཆེ་ཟེར། དོ་རུང་སོ་སོ་ཅིག་འདི་ང་གིས་ག་ཅི་མཐོང་ཅི་ཟེར་བ་ཅིན་ཏེ་དམིགས་བསལ་ལུ་དམིགས་བསལ་གྱི་ལས་རིམ་ང་བཅས་དབང་པོ་སྐྱོན་ཅན་མ་པ་ར་ཏེ་ད་དབང་པོ་སྐྱོན་ཅན་དབང་པོ་ལུ་ཐོ་ཕོག་མི་མི་ལེ་ཤ་ཅིག་ར་མཐོང་ཅི་ལགས། ཁོང་ལུ་ཨ་ནེ་སྦེ་བལྟ་བ་ཅིན་འདི་བལྟཝ་ད་ལུ་ཁོང་ལུ་ཨ་ཙི་ཅིག་རྒྱབ་སྐྱོར་ཡོདཔ་བཟུམ་ཅིག་མཐོངམ་མས། ཏེ་ཁོང་ལུ་ག་དེ་སྦེ་ཆ་རོགས་འབད་ནི་ན་འདི་ཡང་ང་བཅས་ཀྱིས་འབྲེལ་བ་ཡོད་པའི་ལས་སྡེ་དང་གཅིག་ཁར་ཁ་སླབ་སྟེ་གིས་སྦེ་ང་བཅས་གནས་སྐབས་ཅིག་སྟོན་ནི་ཟེར་ཅིག་ཨིན་ལགས། དེ་ལས་ནཱ་ལུ་མི་སེར་ལུ་ཞབས་ཏོག་གཞུང་གིས་ཕུལ་དོ། དེ་འབདཝ་ད་འདི་བ་མངམ་སྦེ་ཞབས་ཏོག་ཨ་ཙི་ཅིག་ཡར་དྲག་བཏང་ནི་གི་འདི་ཡང་ང་ཁས་བླངས་འབད་དོ་ཟེར། ཨ་ནི་ངེ་གི་ཁས་བླངས་ཟེར་རུང་ཨ་ནེམ་ཅིག་ཨིན། བཀའ་དྲིན་ཆེ་ལགས། ལགས། ལགས། ཕྱག་དང་པ་ཕར་ལས་ར་གསན་ཡི་ལགས། ད་ང་ཕར་ལས་ར་གོ་སྐབས་ཕུལ་གེ་མས། སར་བ་ཇིད་རའི་ནཱ་གི་དྲི་བ་འདི། ལགས་བཀའ་དྲིན་ཆེ་ལགས། ད་ནཱ་གི་ངེའི་མཉམ་རོགས་ཀྱིས་ད་ལྟོ་ཏེ་ཞུ་ཡི་མས། ཏེ་སོ་ནམ་གོང་འཕེལ་གྱི་དོན་ལུ་བརྩོན་ཤུགས་བསྐྱེད་དེ་གིས་སྦེ་དེ་བཟུམ་རྒྱབ་སྐྱོར་གནང་ནི་གི་ལགས། ཏེ་ང་ར་གིས་མཇལཝ་ད་ཅིག་འབད་བ་ཅིན་ད་ལྟོ་གི་གནས་སྟངས་ནང་ལུ་ཏེ་ང་བཅས་འབྲུག་པའི་མི་རློབས་མང་ཤོས་ཅིག་ཕྱི་རྒྱལ་ཁབ་ལུ་ད་ལྟོ་འགྱོ་སྟེ་འགྱོ་འགྱོ་ས་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཧེ་མ་འབད་བ་ཅིན་གུང་སྟོང་གི་ཏེ་དཀའ་ངལ་འདུག་ལགས། ད་ལྟོ་འབད་བ་ཅིན་རྒྱལ་ཁབ་ར་སྟོངམ་ཐོན་ནི་གི་ས་གོ་གུ་ལྷོད་པའི་གནས་སྟངས་ཅིག་གུ་ཆགས་འདུག་ལགས། ད་ཨ་ནི་འབདཝ་ད་གནས་སྟངས་འདི་དེ་བཟུམ་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་སོ་ནམ་གྱི་གོང་འཕེལ་བཏང་ནི་གི་དོན་ལུ་མི་རློབས་འདི་དགོ་ར་དགོ་པས་སྨོ་ཤིག་ལགས། ད་ཨ་ནི་འདི་ག་དེ་སྦེ་ཨ་ནི་གཉིས་འདི་ག་དེ་སྦེ་སེལ་ནི་ཨིན་ན་ཨ་ནི་ཅིག་ནཱ་གིས་གསུང་གནང་མ་ཅིག་ལགས། བཀའ་དྲིན་ཆེ་ལགས། ཨིན་པས་ལགས། ང་བཅས་ག་ར་གིས་མ་མཁྱེནམ་མེད། ལ་ལུ་རྫོང་ཁག་ནང་འདི་གུང་སྟོང་གནམ་མེད་ས་མེད་ཐོན་དོ། འདི་ཨིན་པས། དེ་འབདཝ་ད་ང་བཅས་རྩི་རང་རྫོང་ཁག་གི་ལོ་རྒྱུས་སླབ་པ་ཅིན་འདི་ད་ལྟོ་འདི་འདི་གི་གནས་སྟངས་འདི་ད་ལྟོ་མ་ལྷོད་ཟེར་ཞུ་ནི། ཏེ་ད་ལྟོ་རྒྱལ་ཁབ་ནང་ཡར་ཐིམ་ཕུག་ཁྲོམ་ཁ་ཐེམ་ཐེ་ཁ་དགེ་ལེགས་ཕུག་ཡར་དབང་འདུས་སྤུ་ན་ཁ་བལྟ་བ་ཅིན་འདི་ཏེ་སོ་ནམ་གྱི་ཐོན་སྐྱེད་འདི་ག་ར་ཕར་ལུ་ལྟེམ་ལྟེམ་སྦེ་ཏེ་ད་ཨ་ནི་སྦེ་བསྐྱལ་ཏེ་འདུག། ཨ་ནི་འབདཝ་ད་ལུ་ད་ལྟོ་ཨ་ནེམ་ཅིག་དཀའ་ངལ་སྦོམ་ཤོས་འདི་རྩི་རང་རྫོང་ཁག་ལུ་འདི་མིན་འདུག་ས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་འདི་ཨ་ནི་དཀའ་ངལ་མ་ཐོནམ་མས། ཏེ་ཤུལ་ལས་འབདཝ་ད་ཨ་ནི་བཟུམ་གྱི་དཀའ་ངལ་ནཱ་ལུ་ཡང་ཏེ་རྩི་རང་རྫོང་ཁག་ནང་ཡང་ཐོན་པ་ཅིན་འདི་ཏེ་དེ་ལས་འདི་ཏེ་ང་བཅས་གནས་སྐབས་ཅིག་སྟོན་དགོ་པས། ད་ག་དེ་སྦེ་ཡར་དྲག་བཏང་ནི་ན་ཏེ་རྒྱལ་ཁབ་ཡོངས་ཀྱི་དཀའ་ངལ་སྦེ་ཅིག་སྦེ་སྦེ་དེ་ལས་ཡར་དྲག་ག་དེ་སྦེ་བཏང་ནི་ན་འདི་འདི་གི་ཤུལ་ལས་ང་བཅས་མནོ་བསམ་བཏང་དགོ་ལགས། ཏེ་ད་ལྟོ་འབདཝ་ད་འདི་ཨ་ནེམ་ཅིག་གུ་མ་ལྷོད་ཟེར་ཞུ་ནི་ལགས། ལགས། འདེམས་ངོ་ར་གུ་ནཱཐ་ནེ་པཱལ་ནཱ་གི་ཁ་ཐུག་ལས་ད་ཕྱག་སེལ་ཨིན་ལགས། ཡ་ལགས་སོ་ལགས། ད་ཅི་ང་བཅས་ནཱ་མཉམ་རོགས་ཀྱིས་ཞུ་དེ་ལགས། ད་ང་བཅས་དབང་པོ་སྐྱོན་ཅན་གྱི་དོན་ལུ་ཧེ་མ་ད་གཞུང་གིས་རྒྱབ་སྐྱོར་འདི་མཛད་མཛད་ས་ར་འདུག། ཁོ་ར་འདི་ཚུ་ལུ་དཀའ་ངལ་ཐོནམ་ད་ལུ་ད་འདི་དང་མ་འདྲཝ་ཅིག་སྦེ་གཞན་མི་འབད་ནི་ཡོད་དོ་བཟུམ་ཅིག་སྦེ་ཚོར་ཡི་པ་ལགས། ད་འདི་ཚུ་གི་སྐོར་ལས་མདོར་བསྡུས་ཅིག་ཞུ་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ། འདི་ང་གིས་དབང་པོ་སྐྱོན་ཅན་ཚུ་ལུ་ཞབས་ཏོག་བྱིན་ནི་གི་ཡང་ཅིན་འབདན་ཁོང་ལུ་ཆ་རོགས་འབད་ནི་གི་འདི་ག་ཅི་སྦེ་ཨ་ནི་བཟུམ་འདི་མནོ་བསམ་བཏང་ཡི་ག་ཟེར་བ་ཅིན་མདང་ཞག་ང་བཅས་རྒེད་འོག་12་ར་ང་བཅས་སྐོར་ར་རྐྱབ་འགྱོཝ་ད་ལུ་ཏེ་ཨ་ནི་བཟུམ་དབང་པོ་ལུ་ཐོ་ཕོག་མི་མི་ལེ་ཤ་ཅིག་ར་མཐོང་ཅི་ལགས། ཏེ་ཨ་ནི་འབདཝ་ད་ཁོང་ལུ་དྲི་བལྟཝ་ད་ལུ་ཏེ་ཁོང་གི་ནང་ལུ་ཨ་ནི་བཟུམ་ཅིག་རྒྱབ་སྐྱོར་ག་ཅི་ར་འབད་དེ་འབད་རུང་ཏེ་ག་དེ་སྦེ་ཡོད་ག་ཟེརཝ་ད་ཁོང་གི་ལུ་འདི་ག་ནི་ཡང་ཏེ་མིན་འདུག་ཟེར་ཨ་ནི་སྦེ་ཞུ་དེས་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་བཟུམ་མི་ནཱ་རྐྱངམ་ཅིག་མེན། རྒྱལ་ཁབ་ཐེམ་ཐེ་ཁར་འདུག། ཏེ་ཞབས་ཏོག་ཐོབ་ཆ་མི་འདི་ཚུ་འདི་ཐོབ་སྟེ་ར་ཡོད། མ་ཐོབ་མི་འདི་ཚུ་ལུ་ག་དེ་སྦེ་ཆ་རོགས་འབད་ནི་ན་ཟེར་ཨ་ནི་གི་ཆ་བཞག་ལང་སྟེ་གི་སྦེ་འདི་ལུ་ཆ་རོགས་འབད་ནི་གི་ཐབས་ཤེས་གནས་སྐབས་འདི་ག་དེ་སྦེ་ཨིན་ན་ཟེར། ཏེ་ཐབས་ཤེས་གནས་སྐབས་བསྟན་ད་ཚུགས་པ་ཅིན་འདི་ཏེ་འདི་ང་བཅས་ག་ར་ལུ་ལེགས་ཤོམ་ཅིག་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་ང་ར་གི་ཁ་ཐུག་ལས་ཏེ་ད་ཁས་བླངས་གསལ་བསྒྲགས་ཟེར་རུང་ད་ཨ་ནི་སྦེ་བཙུགས་མི་འདི་འདི་ཨིན་ལགས། བཀའ་དྲིན་ཆེ། ལགས་སོ། འདེམས་ངོ་གོ་པཱལ་ཐ་པ་ལགས། ཏེ་ང་ར་གི་དྲི་བ་འབད་ནི་འདི་ཏེ་ནཱ་འདི་ཏེ་སྲུང་གཡོག་སྦེ་རང་སྦེ་ཕྱག་སྲུང་མི་མི་འབད་དོ་བ་ལགས། ད་རིས་ནངས་པ་གི་གནས་སྟངས་ནང་འབད་བ་ཅིན་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་མིན་ནུག་པ་ལགས། ཏེ་ཁྱེད་ར་འདི་ཏེ་ཕའི་ནེན་ཤལ་བེཀ་གྲའུནཌ་གི་མི་འབད་དོ་བ་ལགས། ཨ་ནི་ལས་ད་ད་རིས་ནངས་པ་གི་ཇ་ནི་འཐུང་ནི་གི་ཏེ་ཅ་ལ་གི་མ་པ་ལས་ར་ཇ་ནི་འཐུང་ནི་གི་གོང་ཚད་འདི་གནམ་མེད་ས་མེད་ཡར་སོ་ནུག། ད་འདི་ལུ་ག་དེ་སྦེ་དཔལ་འབྱོར་གྱི་གནས་སྟངས་ལུ་ད་ཡར་དྲག་བཏང་ནི་ཨིན་ན། ཁྱེད་ར་རྐྱངམ་ཅིག་འདི་འབད་མི་ཚུགས་ནུག། དེ་འབདཝ་ད་ཁྱེད་དང་སྲུང་དང་སྲུང་གི་བར་ན་འབྲེལ་བ་ག་བཟུམ་ཅིག་འཐབ་ནི་འབད་ནི་ཨིན་ན་ཁྱེད་ར་གིས་ཁ་གསལ་སྦེ་གསུང་གནང་ལགས། ཨ་ཙི་ཅིག་ཧིང་སངས་ས་སྦེ། དཔལ་འབྱོར་གྱི་གནས་སྟངས་ལས་ད་དཔལ་འབྱོར་གྱི་གནས་སྟངས་འདི་བྱོན་སྦོམ་ར་ཕོག་སྟེ་འདུག། ཁྱོད་ར་ཏེ་ང་བཅས་ར་དངུལ་རྩིས་དང་འབྲེལ་བའི་གི་ཏེ་ད་ཤེས་ཚད་ཀྱི་ཉམས་མྱོང་ཡོད་མི་ཅིག་མས། དཔལ་འབྱོར་གྱི་གནས་ཚད་འདི་ཁྱོད་ར་རྐྱངམ་ཅིག་གིས་སེལ་མ་ཚུགས་པར་འགྱོ་སེལ་མ་ཚུགས་པ་ཅིན་གཞུང་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་ལས་ག་དེ་སྦེ་སེལ་ནི་གི་ཐབས་ལམ་སྟོན་ནི་སྨོ་ཟེར་མས་ལགས། ལགས་སོ། བཀའ་དྲིན་ཆེ། ཨ་ནི་གི་ནང་ལུ་འདི་ག་དེ་སྦེ་ཡོད་ཟེར་བ་ཅིན་མི་གཅིག་གིས་འདི་གནམ་མེད་ས་མེད་འབད་ཚུགསཔ་གནམ་མེད་ས་མེད་མེད་ལགས། དེ་འབདཝ་ད་ང་བཅས་ཀྱི་ཉམས་མྱོང་ཡོད་མི་ཅིག་གིས་རིག་པ་ཨ་ཙི་རེ་ཡོད་མི་ཅིག་གིས་ག་དེ་སྦེ་འབད་དགོ་ཟེར་བ་ཅིན་ཏེ་ང་བཅས་ཀྱིས་བསྟུན་གྲོས་འབད་དགོ་ལགས། རོགས་ཅིག་ཁར་མཁས་མཆོག་ཅིག་ཁར་ཏེ་འདི་ཨ་ནི་བཟུམ་ང་ར་བཟུམ་ཅིག་ཉམས་མྱོང་ཡོད་མི་སོ་སོ་དོ་རུང་ལེ་ཤ་ཅིག་ར་ཡོད། ད་ཨ་ནི་ཁོང་ཅིག་ཁར་བསྟུན་གྲོས་འབད་སྦེ་ང་བཅས་ཀྱིས་སྤྱི་རུབ་ཀྱི་ཐོག་ལས་སྦེ་འདི་གི་སེལ་ཐབས་འདི་བསྟན་ཚུགས་པས་ལགས། ཏེ་མི་གཅིག་གིས་རྐྱངམ་ཅིག་སླབ་ད་འདི་མི་བཏུབ་པས། ཏེ་ད་ཨ་ནི་འབད་དགོཔ་ཨིན་པས་ལགས། ཨ་ནི་ནང་ལུ་བཀའ་དྲིན་ཆེ། ལགས། ད་ཁྱོད་ར་ལུ་ར་གོ་སྐབས་ཕུལ་ཏེ་ལགས། སྐར་མ་སྐར་ཆ་30་དེ་ཅིག་འདུག། གཞན་མི་ཁ་སྐོང་གསུང་ནི་ཡོད་པ་ཅིན་ད་དྲི་བ་ཞུ་བ་ཅིན་དྲི་བ་ནང་ལུ་དུས་ཚང་ནི་མས། གཞན་མི་ད་ཅི་གི་ཁ་གསལ་རེ་རྐྱབ་དགོཔ་ཡོད་ག་ལགས། ད་ལྟོ་མེད་ལགས། ལགས། དེ་འབད་བ་ཅིན་ད་ཡུདཔ་ཅིག་ལམ་དུས་ཚོད་ཚང་སུ་ཡར་སོ་ནུག། སྐར་ཆ་5་དང་10་བཀལ་བ་ར་མས། དེ་གིས་དྲི་བ་ཞུ་ནི་དང་ལན་གསུང་ནི་གི་དུས་ཚོད་ཉིནམ་ཅིག་ལུ་དེ་ནང་མཇུག་བསྡུ་མི་ཚུགས་ནི་མས། ནཱ་གི་དུས་ཚོད་ཨ་ནེམ་ཅིག་ཚང་སོ་ཡི། ད་ཁས་བླངས་ཀྱི་གསལ་བཤད་གནང་ནི་འདི་འདེམས་ངོ་གི་སྒེར་གྱི་རིམ་པ་གསུམ་པ་ནང་བཞུགས་མི་ནཱ་ར་པ་ཏི་ནེ་པཱལ་ནཱ་གི་ཁ་ཐུག་ལས་སྐར་མ་5་ཡོད་ལགས། མེད། ར་གུ་ནཱཐ་ནེ་པཱལ། ར་གུ་ནཱཐ་དགོངས་པ་མ་ཁྲེལ་ལགས། དགོངས་པ་མ་ཁྲེལ། སྒེར་གྱི་རིམ་པ་གསུམ་པ་བཞི་པ་ནང་བཞུགས་མི་མས། དགོངས་པ་མ་ཁྲེལ། ད་རེས་ནཱ་བྱོན་གནང་མི་དྲང་སྲོང་དང་མཆོག་གིས་དབུ་གཙོས་པའི་ང་བཅས་ཁྲིམས་སྲུང་འགག་སྡེ་གི་དྲག་ཤོས་དེ་ལས་ང་བཅས་ར་རྒེད་འོག་ཁྲི་འཛིན་ཡོངས་དང་དེ་ལས་རྒྱང་མཐོང་གཟིགས་སྡོད་མི་དང་སྙན་གསན་གནང་མི་དེ་ལས་ནཱ་བྱོན་གནང་མི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་དུས་ཅི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དགོ་པའི་གི་གནད་དོན་དང་དེ་ལས་ང་ར་གི་ཁས་བླངས་གསལ་བསྒྲགས་འདི་འབྲེལ་བ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ག་ར་ང་གིས་སྐར་མ་5་གི་ནང་འཁོད་ལུ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་དུས་ཅི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དགོ་པའི་གི་གནད་དོན་འདི་ཡང་ང་བཅས་རྩི་རང་འདི་ལགས་ས་ཕྱོགས་དང་ལུང་ཕྱོགས་ ག་བ་ལས་ལེགས་ཤོམ་འདི་ནང་ལུ་ཐོན་སྐྱེད་ག་ཅི་བཙུགས་ཏེ་ར་འབད་རུང་སྐྱེ་བཏུབ་པའི་གི་ས་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ང་བཅས་ར་གནམ་གཤིས་གནས་སྟངས་ཀྱི་ཐད་ཁར་ཡོད་དེ་འབད་ཟེར་རུང་ལེགས་ཤོམ་དང་ཟབ་ཏོག་ཏོ་ཡོད་ཟེར་ཞུ་ནི་ཨིན་ལགས། ད་རུང་ང་བཅས་ར་རྫོང་ཁག་འདི་ལགས། བཀོད་ཤུགས་ཅན་གྱི་རྫོང་ཁག་གི་གྲངས་སུ་མི་ཚུད་ལགས། ད་བཀོད་ཤུགས་ཅན་གྱི་རྫོང་ཁག་ཟེརཝ་ད་ལུ་འདི་ནང་ལུ་གཟིགས་ས་དང་འཐེན་ས་ལམ་གཅིག་རྐྱངམ་གཅིག་ཡོད་པའི་གི་རྫོང་ཁག་འདི་ཚུ་ལུ་བཀོད་ཤུགས་ཅན་གྱི་རྫོང་ཁག་ཟེར་སླབ་ཨིན་ལགས། ད་ང་བཅས་ར་རྩི་རང་བཟུམ་ཅིག་འབད་བ་ཅིན་ཡར་ཝང་འདི་ལས་གཟིགས་སྦེ་མར་གསར་སྤང་འཐེན་འགྱོ་ས་གི་ལམ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་རྫོང་ཁག་འདི་ལྟེ་བ་སྦེ་བརྩིཝ་ཨིན་ལགས། ཨ་ནི་ལྟེ་བ་འདི་ལགས། འདི་གི་ཁེ་ཕན་འདི་ལེན་ཞིནམ་ལས་སྦེ་ང་བཅས་ར་ལྟེ་བ་འདི་ཆོས་སྲིད་ལྟེ་བ་ལུ་བསྒྱུར་བཅོས་འབད་ནི་གི་ང་ར་གི་དང་འདོད་སྦོམ་ཡོད་པ་ལས་བརྟེན་ཏེ་གིས་སྦེ་ནཱ་བུ་འདི་ཚུ་གི་གདོང་ཁར་ཐོན་འོང་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པམ་ཟེརཝ་ད་ལུ་ད་ང་ར་ནཱ་སྐྱེས་ས་དང་འབོ་ས་ཕོ་རྒྱས་ས་ག་ར་ནཱ་རྩི་རང་ལས་ཨིནམ་ལས་བརྟེན་ཏེ་གིས་སྦེ་ང་ར་གིས་རང་དོན་སྤང་སྟེ་གིས་སྦེ་མི་སེར་གྱི་མཐའ་དོན་གྱི་དོན་ལུ་རང་གི་རྒྱལ་ཁབ་ཀྱི་མཐའ་དོན་གྱི་དོན་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་དམངས་གཙོ་རིང་ལུགས་འདི་སྒྲིང་སྒྲིང་བཟོ་ནི་གི་ཨ་ནི་གི་གོ་སྐབས་འདི་ཏེ་ང་ར་གིས་ལེན་ཞིནམ་ལས་སྦེ་ལེན་ཚུགས་པ་ཅིན་ཏེ་ང་ར་སྐལ་བ་བཟང་ནི་མས་ཟེར་མནོ་སྟེ་གིས་སྦེ་ཏེ་ནཱ་བུ་འདི་ཚུ་གི་གདོང་ཁར་ཐོན་འོང་ཡི་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་འདི་ད་ང་བཅས་ར་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་ལཱ་དང་འགན་ཁུར་གྱི་སྐོར་ལས་མ་ཤེསཔ་དང་མ་མཁྱེནམ་ག་གིས་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་འདས་པའི་ལོ་ངོ་15་གི་རིང་ལུ་ང་བཅས་ག་ར་གིས་མཐོང་ས་དང་གཟིགས་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་ཟེར་རུང་ང་ར་གིས་མདོར་བསྡུས་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ལགས། འདི་གི་ལཱ་དང་འགན་ཁུར་འདི་ཡང་མ་དངུལ་འཚོལ། མ་དངུལ་དང་བསྟུན་ཏེ་སྦེ་གི་འཆར་གཞི་བརྩམ། འཆར་གཞི་དང་བསྟུན་ཏེ་སྦེ་གི་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ལགས། སྲིད་དང་འབྲེལ་བ་མེད་པའི་གི་ཚོགས་ཁང་ཅིག་ཨིནམ་ལས་བརྟེན་ཏེ་གིས་སྦེ་འདི་གི་ལཱ་དང་འགན་ཁུར་འདི་ཡང་ཁྲིམས་ལུགས་དེ་ལས་སྲིད་བྱུས་དང་འཆར་གཞི་འདི་ཚུ་གསརཔ་རྩོམ་ནི་དབྱེ་ཞིབ་འབད་ནི་བསྐྱར་ཞིབ་འབད་ནི་ལེགས་བཅོས་འབད་ནི་དང་འཕྲི་སྣོན་མཛད་ནི་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། འདི་བསྟར་སྤྱོད་འབད་ནི་དང་དེ་ལས་དགག་བཤེར་དང་ཚད་ནེམ་ལགས། Check and balance ཟེར་སླབ་ནི་ཨིན་སླབ་མས་ལགས། ཨིང་སྐད་ནང་འབད་བ་ཅིན་འདི་ཚུ་ཡང་ཨིན་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་གོང་ལུ་ཞུ་མི་ལཱ་དང་འགན་ཁུར་འདི་ཚུ་ང་ར་གིས་རིལ་བུམ་སྦེ་འབག་སྟེ་གིས་སྦེ་ནཱ་བུ་འདི་ཚུ་ལུ་ཕྱག་ཕྱིད་ཞུ་ཚུགས་ཟེར་ཏེ་ང་ར་ང་ར་ལུ་བློ་གཏད་ཚུགས་ནི་འདི་གིས་ནཱ་བུ་འདི་ཚུ་གི་གདོང་ཁར་ཐོན་འོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་ནཱ་བུ་འདི་ཚུ་གི་དགེ་རྩ་ག་དེམ་ཅིག་སྦེ་ཏེ་ང་ལུ་ཡར་ཚོགས་ཁང་ནང་ལུ་འགྱོ་ནི་གི་གོ་སྐབས་འདི་གནང་དཔ་འདྲཝ་ཅིག་འབད་བ་ཅིན་ང་ར་གི་དམིགས་ཡུལ་དང་གཙོ་རིམ་འདི་ག་ཅི་གུ་བཀོད་ནི་སྨོ་ཟེརཝ་ད་ལུ་དང་པ་ཟེརཝ་ད་ལུ་ང་བཅས་ར་ན་གཞོན་དང་འབྲེལ་བ་ཡོད་པའི་གི་དཀའ་ངལ་ལགས། ན་གཞོན་འདི་ཚུ་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་དང་འབྲེལ་བ་ཡོད་པའི་གི་འཆར་གཞི་དང་སྲིད་བྱུས་འདི་ཚུ་ལུ་ང་ར་གིས་ལེགས་ཤོམ་སྦེ་བསྐྱར་ཞིབ་མཛད་ཞིནམ་ལས་སྦེ་འདི་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་ཟེརཝ་ད་ལུ་ཏེ་ང་བཅས་ར་སོ་ནམ་གྱི་ཐོན་ཁུངས་གོང་འཕེལ་བཏང་ནི་དང་ལོ་ན་རྒསཔ་ཚུ་དང་འབྲེལ་བ་ཡོད་པའི་གི་འཆར་གཞི་དང་སྲིད་བྱུས་འདི་ཚུ་ང་ར་གིས་ལེགས་ཤོམ་སྦེ་བསྐྱར་ཞིབ་འབད་ཞིནམ་ལས་སྦེ་ཏེ་འདི་ལུ་རྒྱབ་སྐྱོར་ཕུལ་ཞིནམ་ལས་སྦེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ནཱ་བུ་འདི་ཚུ་ལུ་ཕྱག་ཕྱིད་ཞུ་ནི་གི་ཁས་བླངས་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ད་མཇུག་ལུ་ལགས། ད་ད་ལྟོ་ཡོད་པའི་གི་ང་བཅས་ད་ལྟོ་དུས་རབས་ཀྱི་དཀའ་ངལ་འདི་ང་བཅས་ཚུ་ང་བཅས་འདེམས་ངོ་ཚུ་གིས་སེལ་མ་ཚུགས་པ་ཅིན་ཤུལ་ལས་མ་འོངས་པ་ལུ་ང་བཅས་བུ་གཞི་འདི་ཚུ་གི་དུས་རབས་ནང་ལུ་ཁོ་ར་འདི་ཚུ་ལུ་འོང་བའི་གི་དཀའ་ངལ་འདི་ཁོ་ར་འདི་ཚུ་སེལ་དགོཔ་འོང་། འདི་ཚུ་ང་བཅས་བཀང་སྟེ་གིས་བཞག་པ་ཅིན་འདི་སེལ་མི་ཚུགས། ཨ་ནི་འབདཝ་ད་ལུ་ད་ལྟོ་གོང་ལུ་ཞུ་མི་ལཱ་འདི་ཚུ་ཏེ་ང་ར་གིས་འབག་སྟེ་གིས་སྦེ་ནཱ་བུ་འདི་ཚུ་ལུ་ཕྱག་ཕྱིད་ཞུ་ཚུགས་ཟེར་ཏེ་གདོང་ཁར་ཐོན་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ཟེར་ཞུ་ནི་སྦེ་ཨིན་ལགས། འདེམས་ངོ་ར་གུ་ནཱཐ་ནེ་པཱལ་གྱིས་སྐར་མ་5་གི་སེ་ཤཱན་ཨིན་སྨོ་ཤིག་ལགས། ལགས། འདེམས་ངོ་གོ་པཱལ་ཐར་པ་གིས་དྲི་བ་ཡོད་པའི་གི་ལོ་རྒྱུས་དྲི་བ་གསུངས་མས་ཤིག་ལགས། ལགས་ལགས། ཏེ་ནཱ་འདེམས་ངོ་འདི་ད་ལྟོ་ལོག་ལས་བལྟཝ་ད་ཟེར་མི་མས་ལགས། ཏེ་ཁྱོད་ར་གི་ཁས་བླངས་ནང་འབད་བ་ཅིན་འདི་ཏེ་ད་རེས་ནངས་པ་གི་ན་གཞོན་འདི་ཚུ་གི་དོན་ལས་འདི་ཏེ་ཁྱོད་ར་ཡར་དྲག་བཏང་ནི་གི་ལོ་རྒྱུས་ཐོནམ་མས་པ་ལགས། ཏེ་ད་རེས་ནངས་པ་གི་ན་གཞོན་འདི་ཚུ་འབད་བ་ཅིན་ཏེ་ནཱ་གཡོག་མ་ཐོབ་པར་ར་ཕྱི་ཁ་ལས་ཕར་འགྱོ་དོ་བ་ལགས། ཏེ་ཁོ་ར་ལོག་འོངམ་ད་གི་ཏེ་ཁྱོད་ར་གི་འཆར་གཞི་ག་ཅི་ག་ཅི་ཨིན་སྨོ་ལགས། ད་ལྟོ་ནཱ་འགྱོ་མི་འདི་ཆ་གེ་མིན་ནུག་པ་ལགས། ཏེ་ལོག་འོངམ་ད་གི་ཆ་གེ་འདི་ལགས། ལོག་འོངམ་ད་འདི་ཁོང་གི་དོན་ལས་འདི་ཏེ་བཅའ་སྒྲིག་ག་བཟུམ་ཅིག་རྐྱབ་ནི་སྨོ། ཏེ་ནཱ་ད་ཏེ་གསུང་ཚརཝ་ད་གཅིག་ཁར་ཁ་སླབ་ཞིནམ་ལས་ག་བཟུམ་ཅིག་བཅའ་སྒྲིག་རྐྱབ་ནི་སྨོ་ལགས། ཁ་གསལ་སྦེ་གསུང་གནང་ལགས། ཡ་ལགས་སོ་ལགས། ད་ལྟོ་ནཱ་ང་བཅས་ར་འདེམས་ངོ་གོ་པཱལ་ཐར་པ་གིས་ སོང་མི་མས། ད་ཕྱི་ཁར་འགྱོ་མི་ད་ལྟོ་ང་བཅས་འབྲུག་རྒྱལ་ཁབ་ལས་ཕྱི་ཁར་ལཱ་འབད་བར་འགྱོ་མི་ཆ་རོགས་འདི་ཚུ་ཁོ་ར་འདི་ཚུ་ཕར་ལཱ་འབད་ཚར་བའི་གི་ཤུལ་ལས་ལོག་རྒྱལ་ཁབ་ནང་འོངམ་ད་ལུ་ཁོ་ར་འདི་ཚུ་ལུ་ད་ལཱ་གི་རྒྱབ་སྐྱོར་འདི་ག་དེ་སྦེ་ད་རུང་ཁོ་ར་འདི་ཚུ་ལུ་ལཱ་སྤྲོད་དགོཔ་སྦེ་ཨིན་ན་ཡང་ཅིན་འབད་བ་ཅིན་ད་ལཱ་ཁོ་ར་འདི་ཚུ་ཕར་འབད་མི་ལཱ་འདི་ར་ད་ནཱ་འཕྲོ་མཐུད་དེ་གིས་སྦེ་ར་སྤྲོད་དགོཔ་ཅིག་ཨིན་ན། ལོག་འོངམ་ད་ལུ་གོ་སྐབས་དང་འཆར་གཞི་ག་དེ་སྦེ་བརྩམས་བཞག་སྟེ་སྨོ་ཟེར་མས་ལགས། ཕར་འགྱོ་མི་ཚུ་དེ་ཁར་ད་འགྱོ་སྟེ་བྱོན་ཏེ་ལོག་ནཱ་ལྷོད་འོངམ་འདྲཝ་ཅིག་འབད་བ་ཅིན་ནཱ་ལུ་གོ་སྐབས་ག་བཟུམ་ཅིག་བཟོ་དགོཔ་འདུག་ཟེར་ལགས། ཡ་ལགས་སོ། ད་ང་བཅས་ནཱ་ད་ལྟོ་ཕྱི་ཁར་འགྱོ་མི་འདི་ལགས་ད་མང་ཤོས་ར་ད་ད་ལྟོ་གི་གནས་སྟངས་འདི་བལྟ་སྟེ་འབད་བ་ཅིན་ཕྱི་ཁར་འགྱོ་མི་མངམ་མས་ལགས། ཏེ་ཁོ་ར་འདི་ཚུ་ཕར་འགྱོ་ལཱ་འབད་ཏེ་ཕར་ར་ཉམས་མྱོང་ཐོབ་སྟེ་ར་ཁོ་ར་འདི་ཚུ་སྦྱང་བ་ཐོབ་སྟེ་ལོག་རྒྱལ་ཁབ་ནང་འོང་མི་སྐབས་ལུ་ཏེ་ཁོ་ར་འདི་ཚུ་ཕར་ལས་མ་དངུལ་ལས་འབག་འོངམ་མས་ལགས། ད་ག་ར་ལགཔ་སྟོངམ་སྦེ་སྡོད་མི་འོངམ་མས་པ་ལགས། ཏེ་ནཱ་འོང་ཞིནམ་ལས་ཁོ་ར་འདི་ཚུ་ཚོང་བཙུགས་ཏེ་འབད་ས་ཅིག་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་ལྟོ་ཡོད་པའི་གི་ཚོང་ག་བཟུམ་ཅིག་ཡོད་དེ་འབད་ས་ཅིག་རུང་འདི་བ་ལས་མ་འདྲཝ་ཅིག་ང་བཅས་ར་ཕར་འདི་དང་འབྲེལ་བ་ཡོད་པའི་གི་ལྷན་ཁག་ཚུ་ནང་ལས་ཕར་བློ་སླབ་ཞིནམ་ལས་སྦེ་དཔེ་འབད་ཞུཝ་འདྲཝ་ཅིག་འབད་བ་ཅིན་ཕར་འབད་མི་གི་བིའུ་ཊི་པར་ལར་ཟེར་སླབ་མི་ནཱ་འབྲུག་རྒྱལ་ཁབ་ནང་ཡོད་པའི་གི་བིའུ་ཊི་པར་ལར་ནང་ལུ་མཁས་པ་ཡོད་ཟེར་མས་ལགས། ཨ་ནི་ཚུ་ནཱ་ང་བཅས་ཀྱིས་ནཱ་གཞི་བཙུགས་བཙུགས་སྦེ་ཟེར་ཞུ་ནི་ཨིན་ལགས། འདེམས་ངོ་དབྱངས་སྐུ་ཚེ་རིང་ཤེར་པ་ཕྱག་ཡར་གཟིགས་ཨིན་ལགས། ལགས་བཀའ་དྲིན་ཆེ། ཏེ་སོ་ནམ་གྱི་ཐད་ཁར་འགོ་ད་ར་གནམ་མེད་ས་མེད་ས་ལངམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་ར་ཡང་སོ་ནམ་གྱི་ལཱ་འབད་མི་ཅིག་འབད་ནི་འདི་གིས། ད་ནཱ་ལས་ཐད་ཀར་དུ་གསུངམ་མས་པ་ལགས། ད་སོ་ནམ་གྱི་ཐོན་ཁུངས་འདི་གོང་འཕེལ་བཏང་ནི་ཨིན་ཟེརཝ་ད་འདི་གནམ་མེད་ས་མེད་གནས་སྐབས་དྲག་ཤོས་ཅིག་མས་ལགས། ད་ང་བཅས་ལུ་མཁོ་བའི་གི་གནས་སྐབས་ཅིག་མས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་སོ་ནམ་གྱི་ཐོན་ཁུངས་འདི་ཚུ་ག་དེ་སྦེ་གོང་འཕེལ་བཏང་མ་ཚུགས་མི་ན་ནཱ་ལས་ཕར་ནཱ་གིས་ཐབས་ཤེས་ག་ཅི་བཟུམ་གྱི་ཐོག་ལས་སོ་ནམ་གྱི་ཐོན་ཁུངས་འདི་གོང་འཕེལ་བཏང་ནི་གི་འཆར་གཞི་ཡོད་ག་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཡ་ལགས་བཀའ་དྲིན་ཆེ་ལགས། ད་ང་ར་གིས་ད་ང་གིས་ད་ཅི་སླབ་མི་འདི་ད་ང་བཅས་ར་སོ་ནམ་གྱི་ཐོན་ཁུངས་དང་འབྲེལ་བ་ཡོད་པའི་གི་འཆར་གཞི་དང་སྲིད་བྱུས་འདི་ཚུ་ང་ར་གིས་རྒྱབ་སྐྱོར་ཕུལ་ནི་ཟེར། ད་ང་གིས་འབད་བ་ཅིན་འདི་ད་ལྟོ་ང་བཅས་ཧེ་མ་ཕྱག་ལཱ་མཛད་མི་འདི་ཚུ་གིས་མ་འབདཝ་མེན་པས་ལགས། སོ་ནམ་ལྷན་ཁག་དང་སོ་ནམ་འགོ་དཔོན་འདི་ཚུ་གིས་ལེགས་ཤོམ་སྦེ་ཕྱག་ཞུ་ནུག་ལགས། ཏེ་ང་བཅས་ད་ལྟོ་གི་ཐད་ཁར་ལྷོདཔ་ད་ཏེ་ང་བཅས་གཞུང་ལུ་ཡང་ཏེ་དབུལ་ཕོངས་ཀྱི་དཀའ་ངལ་ཅིག་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ཤིང་སྡེ་འདི་ཚུ་ནང་ལུ་སྨན་འདི་ཚུ་བཏོག་འབད་ནི་གི་ཕར་ལམ་སྦེ་འདི་སྤྲོད་མི་ཚུགས་པས་ལགས། ད་ང་ར་གིས་འབད་བ་ཅིན་ང་བཅས་ཉིན་གུང་ལས་ར་ང་བཅས་ཕམ་འདི་ཚུ་གིས་ཡང་ཏེ་སོ་ནམ་གྱི་ལཱ་འབད་མི་ཅིག་ཨིན་ལགས། ཏེ་ཁོ་ར་འདི་ཚུ་ཡང་རྩྭ་མ་འདྲཝ་མ་འདྲཝ་རེ་བསྡུ་ལེན་འབད་དེ་གིས་སྦེ་ཏེ་འདི་ཚུ་གིས་སྨན་ཅིག་བཟོ་སྟེ་གིས་སྦེ་བཏོག་སྟེ་གིས་སྦེ་འདི་ག་ཡང་འབུཔ་འདི་བཏགས་དོ་འོང་ལགས། ཕར་ཤིང་འབྲས་འདི་ཚུ་ནང་ལུ་ཕར། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཧེ་མ་གི་དང་ཕུ་གི་ལམ་ལུགས་འདི་དོ་རུང་ང་བཅས་ཀྱིས་ལོགས་སུ་སྦེ་ལོངས་སྤྱོད་རྐྱབ་ཚུགས་པ་ཅིན་འདི་གིས་ང་བཅས་ལུ་ཁེ་ཕན་འདུག་ཟེར་ཞུ་ནི་ཨིན་ལགས། ཏེ་དོ་རུང་ང་བཅས་དབུལ་ཕོངས་ཀྱི་དཀའ་ངལ་ལས་མི་འབྱུང་ནི་མས་ཟེར་ཞུ་ནི་ཨིན་ལགས། ད་འདེམས་ངོ་ན་ར་པ་ཏི་ནེ་པཱལ་ནཱ་གི་ཁ་ཐུག་ལས་ཕྱག་ཡར་གཟིགས་དྲི་བ་གསུངས་གནང་ལགས། ལགས། ངེ་གི་ཉམ་རོགས་རఘུ་ནཱཐ་གིས་ག་ཅི་ཞུ་དེས་ཟེར་བ་ཅིན་ན་གཞོན་གྱི་དཀའ་ངལ་སེལ་ཐབས་ཀྱི་ལོ་རྒྱུས་ཐོན་ཏེ། ཏེ་ཕྱི་ཁར་ཐོན་འགྱོ་མི་འདི་ཚུ་འདི་འགྱོ་ཆི་ཡི། ཏེ་ནང་ན་ཡོད་མི་འདི་ཏེ་ད་ལྟོ་སློབ་རིམ་12པ་མཐར་འཁྱོལ་སྦེ་ཨ་ནེ་སྦེ་ར་སྡོད་མི་ལེ་ཤ་ཅིག་ར་ཡོད། དེ་ལས་གྲེ་ཇུ་ཨེཊ་རྐྱབ་མི་འདི་ཚུ་ཡང་ལེ་ཤ་ཅིག་ར་ཡོད། ཕྱི་ཁར་འགྱོ་མི་འདི་ཡང་འཇམ་ཏོང་ཏོ་མེན་པས། གོ་སྐབས་མི་ཐོབ་པས་ལགས། ལཱ་ཁག་ཡོད། ཏེ་ཨ་ནི་འདི་ཚུ་ད་ལྟོ་བར་ན་ལུས་མི་འདི་ཚུ་ལུ་འདི་གནས་སྐབས་ག་ཅི་ར་བཅམ་ནི་ཨིན་ན། ཁོང་ལུ་ཆ་རོགས་འབད་ནི་གི་ལགས། ད་ཧེ་མ་འགྱོ་མི་འདི་ཚུ་འདི་འགྱོ་ཚར་ཡི། ད་ལུས་མི་འདི་ཚུ་གི་སྐོར་ལས་གོ་སྐབས་འདི་སྟོན་དགོཔ་ཅིག་ཨིན་མས་སྨོ་ལགས། ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ཅིག་ཨ་ནི་ལགས། ང་བཅས་གཞུང་དང་སྒེར་སྡེ་རྐྱངམ་ཅིག་ལུ་ལཱ་འབད་ནི་ལུ་ཏེ་ང་བཅས་ར་གིས་ལཱ་གཡོག་གི་གོ་སྐབས་ཟེར་མནོ་སྡོདཔ་ཨིན་པས་ལགས། ཏེ་འདི་བཟུམ་ད་སོ་ནམ་གྱི་ཐད་ཁར་ཡོད་དེ་འབད་ཟེར་རུང་འདི་ལཱ་གི་གོ་སྐབས་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ལཱ་གཡོག་ཟེར་སླབ་ད་ལུ་ད་ང་བཅས་ར་ལཱ་གཡོག་ཟེར་སླབ་ད་ལུ་ད་ང་བཅས་ར་སོ་ནམ་ང་བཅས་སྒེར་སྡེ་འདི་ད་སོ་ནམ་གྱི་ཐད་ཁར་འབག་འོང་ཚུགས་པ་ཅིན་སྲིད་བྱུས་ཀྱི་ཐོག་ལས་སྦེ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མང་ཤོས་ཅིག་ད་ཆ་མེད་འདི་འགྱོ་ཚུགས་ཟེར་ཏེ་ང་སླབ་དགོཔ་མེད། དེ་འབདཝ་ད་ལཱ་གཡོག་གི་དཀའ་ངལ་འདི་མ་པ་ལས་ར་མར་ཕབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། དུས་ཚོད་ཧ་ལམ་ཚང་སོ་ནུག་ལགས། སྐར་ཆ་15དེ་ཅིག་ར་མས། ད་ང་གིས་ཁས་བླངས་ཀྱི་གསལ་བསྒྲགས་ཕུལ་ནི་འདི་འདེམས་ངོ་གི་གྱལ་གྱི་རིམ་པ་ལྔ་པ་ནང་བཞུགས་མི་ཉི་མ་དབང་འདུས་སྐར་མ་5ཡོད་ལགས། ལྷ་ཚོགས་རྗེ་བཙུན་འཇམ་དབྱངས་ཀྱིས་ད་ལོ་མེད་པའི་རབ་གསལ་ན། སྙན་ཚིག་སྐྱེས་པའི་གསལ་བྱེད་ཅིག། ཞུ་ནི་དངོས་གྲུབ་སྩལ་དུ་གསོལ་ཟེར། ཚེས་པ་བཟོད་པའི་གི་ཚིག་གི་མེ་ཏོག་ནམ་མཁའ་ཀོ་སིམ་ལས་ད་རིས་ ག་ནི་ཡང་ཁག་ཆེ་བའི་གི་ཉིནམ་ཏེ་ང་བཅས་འབྲུག་རྒྱང་བསྒྲགས་དང་བཙག་འཐུ་ལྷན་ཚོགས་གཉིས་ཀྱིས་མཉམ་འབྲེལ་གྱི་ཐོག་ལས་སྦེ་འགོ་འདྲེན་འཐབ་སྟེ་ཡོད་མི་མི་མང་རྩོད་བསྡུར་གྱི་ལས་རིམ་ནང་ལུ་བྱོན་གནང་མི་ང་བཅས་དྲག་ཤོས་རྫོང་བདག་སྤྱི་ཚབ་མདོ་ཆེན་ང་བཅས་བཙག་འཐུ་གི་སྤྱི་ཚབ་དེ་གིས་དབུ་གཙོས་ཏེ་སྦེ་ང་བཅས་ལས་ཁུངས་ཁག་གི་འགོ་དཔོན་ཚུ་དང་དེ་ལས་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་དེ་ལས་ལྷག་སྟེ་སྦེ་འོས་འབབ་ཅན་གྱི་མི་སེར་ལྷག་པར་དུ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་རྒྱང་མཐོང་གཟིགས་མི་དང་རྒྱང་མཐོང་ཉན་གསན་མི་ག་ར་ལུ་འདེམས་ངོ་ཉི་མ་དབང་འདུས་ང་གི་ཁ་ཐུག་ལས་བྱོན་པ་ལེགས་སོ་དང་བཅས་ཏེ་སྦེ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ། དང་པ་ར་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་ང་བཅས་ར་འབྲུག་མངའ་བདག་རྒྱལཔོ་རིན་པོ་ཆེ་གིས་ང་བཅས་མི་སེར་གྱི་སྐྱིད་སྡུག་ལུ་གཟིགས་ཏེ་དཀའ་ངལ་སེལ་ཐབས་ཀྱི་དོན་ལུ་ང་བཅས་ལུ་ད་རེས་ཡིད་བཞིན་གྱི་ནོར་བུ་དང་འདྲ་བའི་གི་མང་གཙོ་གི་རིང་ལུགས་གསེར་ར་བཟུམ་ཅིག་གནང་མི་འདི་ལུ་ང་གིས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ང་ར་གི་ཤེས་ཚད་ང་ར་གི་ངོ་སྤྲོད་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་རའི་མིང་ཉི་མ་དབང་འདུས། ཏེ་སྐྱེས་ས་སྦོམ་ས་ཆུང་ཀུ་སྒང་ལས་དམ་ཕུ་དཀྱིལ་འཁོར་ཐང་ནང་ཨིན་ཟེར་ཞུ་ནི་ལགས། ཏེ་ང་ར་ཤེས་ཚད་འབད་རུང་ནཱ་ར་སྦྱང་ཡི། ཏེ་ང་ར་མཐོ་རིམ་ཤེས་ཚད་འབད་བ་ཅིན་སྤ་རོ་ཤེས་རིག་སྤེལ་ཁང་ནང་ལས་རྩིས་ཀྱི་སློབ་དཔོན་གྱི་སྦྱོང་བརྡར་དང་འབྲེལ་ཏེ་སྦེ་ཏེ་མཐོ་རིམ་ཤེས་ཚད་ཀྱི་ལག་ཁྱེར་ཡར་ལས་ཐོབ་ཚུགསཔ་ཅིག་ཨིན་ཟེར་ཞུ་ནི། ད་ང་བཅས་གཅིག་གིས་སླབ་དོ་བཟུམ་སྦེ་རྒྱལ་པོའི་མཛད་པ་འབངས་ཟེར། འབངས་ཀྱི་རེ་བ་བདེ་སྐྱིད་ཟེར། བདེ་སྐྱིད་ཀྱི་རྩ་བ་ཁྲིམས་ཟེར། ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་འཐུས་མི་གི་འགན་ཁུར་དང་འགན་འཁྲི་ངོ་མ་འདི་ར་ང་བཅས་ཀྱི་སྲིད་བྱུས་དང་ལམ་ལུགས་ཁྲིམས་བཟོ་འབད་ནི་དང་བསྐྱར་ཞིབ་འབད་ནི་ཨིནམ་ལས་བརྟེན་ཏེ་ང་བཅས་རྒྱལ་པོའི་གི་མཛད་པ་འབངས་ཟེར་ཏེ་འབངས་ཀྱི་རེ་བ་འདི་ང་བཅས་བདེ་སྐྱིད་ཨིནམ་ལས་བརྟེན་ཏེ་ང་བཅས་བདེ་སྐྱིད་འདི་ག་ཏེ་ལས་ཤརཝ་སྨོ་ཟེར་བ་ཅིན་ཁྲིམས་འདི་ར་སྒྲིང་སྒྲིང་དགོ་ཟེར་མས་ལགས། དེ་འབདཝ་ལས་བརྟེན་ང་གིས་ཁས་བླངས་གསལ་བསྒྲགས་དག་པ་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་ར་ངེས་པར་མཐོ་བའི་གི་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་པོ་ལྟར་དུ་ང་ར་རྩ་ཁྲིམས་ཆེན་པོ་བདག་འཛིན་འབད་ནི་དང་དེ་ལུ་ང་གིས་བསྐྱར་ཞིབ་འབད་ནི་ལུ་གཙོ་བོ་བསྟེན་ནི་ཨིན་ཟེར་ཞུ་ནི། གཉིས་པམ་འབད་བ་ཅིན་ང་ར་གིས་ང་བཅས་ལུ་མེད་ཐབས་མེད་པའི་གི་ཤེས་རིག་དང་གསོ་བ་གི་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་ལུ་གཙོ་བོ་བསྟེན་ནི་ཨིན་ཟེར་ཞུ་ནི་ལགས། ད་གསུམ་པམ་འབད་བ་ཅིན་ང་ར་གོམ་བགྲོད་ལྟ་སྐོར་ནང་འགྱོཝ་ད་ལུ་མི་སེར་རྩི་རང་རྫོང་ཁག་ལུ་མི་སེར་དབང་པོ་སྐྱོན་ཅན་འདི་ཚུ་ལེ་ཤ་ཅིག་ཆདཔ་ལས་བརྟེན་ང་ར་ང་བཅས་ར་མི་སེར་དབང་པོ་སྐྱོན་ཅན་ཚུ་ལུ་ཏེ་རྒྱབ་སྐྱོར་ཕུལ་ནི་གི་དོན་ལུ་སྲིད་བྱུས་གསརཔ་བརྩམ་ནི་ལུ་གཙོ་བོ་བསྟེན་ནི་ཨིན་ཟེར་ཞུ་ནི། ད་བཞི་པ་ང་བཅས་ར་དེད་གཡོག་གླ་འཁོར་བཏང་མི་འདི་ཚུ་ལུ་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་འགྱོ་ནི་གི་དོན་ལུ་ཏེ་ང་གིས་སྲིད་བྱུས་གསརཔ་ཅིག་བརྩམ་ནི་གི་རེ་བ་ཡོད་ཟེར་ཞུ་ནི། འདི་དང་གཅིག་ཁར་ང་བཅས་ར་རྩི་རང་རྫོང་ཁག་ནང་ལུ་ཏེ་ཐོན་སྐྱེད་སོ་ནམ་དང་སྒོ་ནོར་གྱི་ཐོན་སྐྱེད་གནམ་མེད་ས་མེད་རྒྱ་ཆེཝ་སྦེ་ཐོན་ལས་བརྟེན་ཏེ་འདི་ནང་ལུ་ཚོང་སྒྱུར་འཐབ་ནི་གི་དོན་ལུ་ང་བཅས་ཀྱིས་ཏེ་སྲིད་བྱུས་ལམ་ལུགས་འདི་ཚུ་བརྩམ་ནི་ཨིན་ཟེར་ཞུ་ནི་ལགས། འདི་དང་གཅིག་ཁར་ང་བཅས་ར་རྩི་རང་རྫོང་ཁག་གི་ད་ཧེ་མ་ལས་ར་གནམ་མེད་ས་མེད་འདུག། ཏེ་ང་རྩི་རང་རྫོང་ཁག་ལུ་འདི་ད་ཅི་ནཱ་གི་ང་གི་མཉམ་རོགས་ཀྱིས་ཞུ་དོ་བཟུམ་ཅིག་སྦེ་ཏེ་ང་བཅས་ར་རྫོང་ཁག་འདི་གུ་ཕར་ལས་གཟིགས་ཞིནམ་ལས་ཐོན་ས་དགའ་ཏོག་ཏོ་ཨིན་ནི་འདི་གིས་ཏེ་ལྷོ་ཁ་ཐུག་མེན་པར་ཡར་བྱང་ཁ་ཐུག་མེན་པར་ང་བཅས་སྦུག་ནང་ལུ་ཏེ་རྒྱལ་ཁབ་འདི་སྟབས་བདེ་ང་བཅས་རྫོང་ཁག་འདི་སྟབས་བདེ་ཏོག་ཏོ་འབད་ས་ལུ་ཡོདཔ་ལས་བརྟེན་ང་བཅས་ར་གཟུགས་ཁམས་སྒྲིང་སྒྲིང་བཞག་ནི་གི་དོན་ལུ་རྩེད་རིགས་ཀྱི་ལྷམ་པ་མ་འདྲཝ་འགོ་འདྲེན་འཐབ་ནི་ལུ་ང་སྲིད་བྱུས་བསྐྱར་ཞིབ་འབད་ནི་ལུ་སྤྲོ་བ་ཡོད་ཟེར་ཞུ་ནི། ད་མཇུག་ར་ང་ར་ན་གཞོན་དང་འདྲ་བའི་གི་ན་གཞོན་འདི་ཚུ་ལུ་གཡོག་ཐོབ་ནི་གི་དོན་ལུ་སྲིད་བྱུས་ལམ་ལུགས་རྣམ་པ་སྣ་ཚོགས་ལེ་ཤ་བརྩམ་ནི་གི་ཁས་བླངས་གསལ་བསྒྲགས་ང་གིས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འདེམས་ངོ་ཉི་མ་དབང་འདུས་ལུ་དྲི་བ། ལགས་སོ། དང་པ་ཕྱག་ནཱ་གིས་གསན། འདེམས་ངོ་གོ་པལ་ཐར་པ་གིས་ལགས། ལགས་སོ་ལགས། ད་ང་བཅས་ལས་སྦེ་འདེམས་ངོ་ཉི་མ་དབང་འདུས་ལུ་ཏེ་ཁོ་ར་གི་ཁས་བླངས་གསལ་བསྒྲགས་ནང་འབད་བ་ཅིན་ཏེ་དབང་པོ་སྐྱོན་ཅན་གྱི་མི་འདི་ཚུ་ལུ་ཏེ་འཆར་གཞི་ཡོད་ཟེར་ཞུ་ནི་མས་ཨིན་ལགས། ཏེ་འཆར་གཞི་ག་བཟུམ་ཅིག་ཨིན་ན་ད་ལས་ད་མི་སེར་དམངས་ལུ་གསུང་གནང་ཟེར་ཞུ་མི་ཨིན་ལགས། བཀའ་དྲིན་ཆེ་ལགས། ཏེ་ང་བཅས་དབང་པོ་སྐྱོན་ཅན་གྱི་སློབ་ཕྲུག་མེན་པར་ང་གིས་འབད་བ་ཅིན་དབང་པོ་སྐྱོན་ཅན་གྱི་མི་སེར་ག་ར་ལུ་ ཞབས་ཏོག་ཞུ་ནི་གི་ལོ་རྒྱུས་སླབ་དོ་ཟེར་ཞུ་ནི་ལགས། དང་པམ་འདི་ལུ་ང་གིས་ག་དེ་སྦེ་འདི་ལུ་རྒྱབ་སྐྱོར་འབད་ཕུལ་ནི་གི་རེ་བ་ཨིན་སྨོ་ཟེར་བ་ཅིན་ང་བཅས་ར་དབང་པོ་སྐྱོན་ཅན་འདི་དང་པ་དང་པམ་ར་ང་བཅས་སློབ་ཕྲུག་འདི་ཚུ་དབང་པོ་སྐྱོན་ཅན་གྱི་སློབ་ཕྲུག་འདི་ཚུ་ཏེ་ད་ལྟོ་ང་བཅས་སྐབས་སུ་བབ་པ་ནཱ་འབད་མི་གི་སློབ་གྲྭ་འདི་ཡང་དབང་འགྲམ་ཕུ་སློབ་གྲྭ་འབྲིང་རིམ་བར་མ་འདི་དབང་པོ་སྐྱོན་ཅན་དང་འབྲེལ་བའི་གི་སློབ་གྲྭ་ཨིན་ཟེར་ཞུ་ནི་ལགས། དེ་བཟུམ་ཅིག་སྦེ་ང་བཅས་གཞུང་གིས་ཏེ་དེ་ཚུན་ཚོད་མནོ་བསམ་བཏང་སྟེ་སྦེ་ང་བཅས་སློབ་ཕྲུག་ཨ་ལུ་འདི་ཚུ་ལུ་ཏེ་དེ་དབང་པོ་སྐྱོན་ཅན་གྱི་སློབ་ཕྲུག་སློབ་ཕྲུག་གཞན་མི་དང་གཅིག་ཁར་འདྲ་མཉམ་སྦེ་མ་ཕབ་མ་བཅག་པར་ཁོང་ལུ་དཔེར་ན་འབོ་སྟེ་འབད་རུང་ཁོང་ལུ་རྐྱེན་བཏགས་ཏེ་མེན་པར་ཁོང་གི་ལུ་ཞའོ་ཟེར་ཁྱེད་མེ་ཏོག་ཞའོ་ཟེར་བྱ་དུ་ཟེར་མེན་པར་ཁོང་ར་ལུ་ཡོད་མི་གི་མིང་ཀརྨ་སེང་གེ་ཟེར་དེ་སྦེ་འབོ་ནི་ལུ་ང་བཅས་ཀྱིས་རྒྱབ་སྐྱོར་ཅིག་ཕུལ་ཚུགས་ཟེར་ཞུ་ནི་ལགས། གཉིས་པམ་འབད་བ་ཅིན་ང་བཅས་ཀྱིས་ཁོང་འདི་དབང་པོ་སྐྱོན་ཅན་མེན་པར་ཁོང་ར་ལུ་དབང་པོ་སྐྱོན་ཅན་མེན་པར་ཁོང་ར་ལུ་ཡོད་མི་གི་ད་ལ་ལུ་དབང་པོ་སྐྱོན་ཅན་འབད་བ་ཅིན་ང་བཅས་སེམས་ཀྱི་ང་བཅས་རིག་པ་གིས་ཚ་ཁ་མི་ཚུད་ལགས། ཏེ་འོ་ལ་ལུ་དབང་པོ་སྐྱོན་ཅན་འབད་བ་ཅིན་ང་བཅས་གཟུགས་ཀྱི་ཡན་ལག་གི་དབང་པོ་སྐྱོན་ཅན་སྦེ་སྡོད་འོང་ཟེར་ཞུ་ནི། དེ་ནང་ལུ་ང་བཅས་ཁོང་ར་དང་འཁྲིལ་ཏེ་སྦེ་གི་རིག་རྩལ་འདྲཝ་མ་འདྲཝ་དཔེ་འབད་བ་ཅིན་ཤིང་བཟོ་གི་ལཱ་ཏེ་ང་བཅས་ར་ཐབ་ཚང་ནང་གི་ལཱ་ཏེ་ཁོང་ར་གི་ཚོན་བཏང་ནི་ཏེ་ཁོང་ར་གི་མི་སྡེ་རིག་རྩལ་གྱི་ལཱ་འདི་ཚུ་ལེ་ཤ་ང་བཅས་ཀྱིས་སྤེལ་ཚུགས་ཟེར་ཞུ་ནི་ལགས། ལགས། འདེམས་ངོ་དབྱངས་སྐུ་ཚེ་རིང་ཤར་པ། ལགས་བཀའ་དྲིན་ཆེ་ལགས། ཏེ་མཉམ་རོགས་ཀྱིས་འབད་བ་ཅིན་ཏེ་ནཱ་ཤེས་རིག་གི་སྲིད་བྱུས་ནང་ལུ་ཡང་ཏེ་བསྒྱུར་བཅོས་འབད་དགོ་པས་འབད་ནི་སྦེ་དེ་སྦེ་ཨིན་མས། ཏེ་མ་པ་ངེའི་བསམ་འཆར་ཡང་དེ་སྦེ་ཡོད། ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་དྲི་བ་འདི་ད་ཤེས་རིག་གི་སྲིད་བྱུས་འདི་བསྒྱུར་བཅོས་འབདཝ་ད་ལུ་ད་མ་འོངས་ཡུན་བརྟན་ཡུན་བརྟན་ལུ་གཡོག་གི་གོ་སྐབས་འདི་ཚུ་ཐོབ་ནི་བཟོ་ནི་ནང་ན་གི་བསམ་པ་དང་ཕྱིའི་སྤྱོད་པ་འདི་ཚུ་བསྒྱུར་ཚུགས་པའི་གི་སྲིད་བྱུས་འདི་ཚུ་བཟོ་དགོ་པས་ལགས། ད་ཨ་ནི་ལ་ཁ་ལས་ཅིག་འདི་ང་གིས་ག་ཅི་མཇལཝ་མས་གོ་ཟེར་བ་ཅིན་ད་རིས་ནངས་པ་ང་བཅས་སཾསྐྲྀཏ་ཀྱི་སྐད་འདི་ཚུ་ཡང་ཏེ་འདི་ནང་ལུ་བཙུགས་དགོཔ་སྦེ་དེ་སྦེ་མཇལཝ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ཤེས་རིག་གི་སྲིད་བྱུས་ནང་ལུ་སཾསྐྲྀཏ་ཀྱི་སྐད་འདི་ཚུ་བཙུགས་ནི་ཐད་ཁར་ལུ་ནཱ་གི་ཁ་ཐུག་ལས་འབད་བ་ཅིན་འདི་ལུ་བཏུབ་མ་བཏུབ་ཀྱི་ལོ་བཤད་ནི་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས་སོ་བཀའ་དྲིན་ཆེ། ཏེ་ང་བཅས་ཤེས་རིག་གི་སྲིད་བྱུས་འདི་ང་གིས་བསྒྱུར་བཅོས་འབད་ནི་ལུ་གཙོ་བོ་བཏོན་ནི་ཨིན་ཟེར་སླབ་ད་ལུ་ཏེ་ང་ར་གིས་ནཱ་གིས་གསུངམ་མས། སཾསྐྲྀཏ་ཀྱི་ཤེས་ཡོན་འདི་ང་བཅས་ཀྱིས་འདི་ནང་གཞི་བཙུགས་འབད་ཚུགས་ག་ཟེར་བའི་གི་དྲི་བ་ཨིན་མས། དེ་འདི་ཏེ་འབད་མ་ཚུགས་པའི་གི་དཔེ་འདི་མི་འོང་ཟེར་ང་གིས་མནོཝ་མས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་དེ་དང་ཕུ་ལས་ར་ང་བཅས་ཀིན་ཌར་གཱར་ཌེན་ཟེར་དང་ཕུ་དེ་ཕུ་གི་ཤེས་ཡོན་གྱི་སྤུས་ཚད་ཤེས་ཡོན་གྱི་སྲིད་བྱུས་འདི་ཚུ་བལྟ་བ་ཅིན་ཧེ་མ་ལས་སཾསྐྲྀཏ་ཀྱི་དཔེ་ཆ་འདི་ཕར་བཙུགས་ཏེ་འདུག་ཟེར་ཞུ་ནི་ལགས། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་དཔེ་ཆ་གི་ང་བཅས་ཀྱི་བྱ་རིམ་དང་གོ་རིམ་འདི་ཚུ་ལས་རིམ་རྣམ་པ་སྣ་ཚོགས་བལྟཝ་ད་ལུ་ཏེ་སཾསྐྲྀཏ་ཀྱི་ཤེས་ཡོན་འདི་ཕར་བཙུགས་ཏེ་ར་འདུག་ཟེར་ཞུ་ནི་ལགས། ལགས། འདེམས་ངོ་གསར་པ་ཅིག་ར་ཡི་ནཱ་གི་ཁ་ཐུག་ལས་ཕྱག་འཚལ། ངེའི་དྲི་བ་འདི་མ་པ་ད་ལྟོ་ཁས་བླངས་གསལ་བསྒྲགས་དང་འཁྲིལ་ཏེ་མེན་ལགས། དེ་འབདཝ་ད་མ་གཞི་ནཱ་ཧེ་མ་ལས་ལོ་ངོ་15་དེ་ཅིག་སློབ་དཔོན་སྦེ་བཞུགས་ཡི་ནམ་དེ་ལུ་གིས་སྦེ་དྲི་བ་ཅིག་བཀོད་ནི་སྦེ་ཨིན་ལགས། ད་ང་བཅས་ར་གིས་ཤེས་ལགས། ད་ནི་སློབ་ཕྲུག་ཨ་ལུ་ཚུ་ལུ་ལུས་ཐོག་ཉེས་ཁྲིམས་བཀལ་ནི་འདི་ཏེ་བཅའ་ཡིག་ལས་འགལཝ་ཨིནམ་འདི་ཨིན། དེ་ར་འབད་དེ་འབད་ཞུ་རུང་ཏེ་སློབ་གྲྭ་ནང་ལུ་ཨ་ལུ་འདྲ་མ་འདྲཝ་ཐོནམ་ད་ལུ་ཏེ་ཨ་ལུ་འདི་ལུ་ཕན་ནི་ཅིག་ཡོད་ཟེར་མནོ་སྟེ་གིས་ནཱ་གིས་ཏེ་ལུས་ཐོག་ཁྲིམས་ཀྱི་ལུས་ཐོག་ཉེས་ཁྲིམས་བཀལ་དགོ་པའི་གདོང་ལེན་དེ་སྦེ་བྱུང་ཡི་ག། ཡང་ན་ཏེ་ད་ལྟོ་སྲིད་བྱུས་འདི་ད་ལུས་ཐོག་ཉེས་ཁྲིམས་འདི་བཀལ་ནི་མེདཔ་བཟོ་ཞིནམ་ད་ཏེ་ང་བཅས་ར་གི་ཤེས་རིག་ནང་ལུ་ཤེས་རིག་གི་འཛིན་སྐྱོང་དང་ཏེ་ཁེ་ཕན་ཚུ་ག་དེ་སྦེ་བྱུང་ཡི་ག་ཨ་ནི་གསུང་གནང་ལགས། ལགས་སོ། ཏེ་འདི་དྲི་བ་འདི་གནམ་མེད་ས་མེད་ཏེ་ང་ར་གི་ལཱ་གི་ཉམས་མྱོང་དང་འཁྲིལ་ཏེ་སྦེ་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཁྲིམས་ཟེརཝ་ད་ལུ་ཨ་ལུ་ལུ་ཏེ་ཁྲིམས་བཀལ་ནི་འདི་མི་ཆོག་ཟེར་ཏེ་ང་བཅས་ལུ་ཡོད། ཨིན་ཅི་ར་འབད་རུང་ཏེ་ང་བཅས་ད་རིས་ནངས་པ་ཏེ་ཁྲིམས་བཀལ་ཐངས་ལྷམ་པ་ལེ་ཤ་ཡོད་ཟེར་ཞུ་ནི་ལགས། ཁྲིམས་ལྷམ་པ་ལེ་ཤ་བཀལ་ཐངས་ནང་ལུ་ཨ་ལུ་ལུ་ང་བཅས་ཁོང་ར་གི་མནོ་ཐངས་ཀྱི་རིགས་དཔེ་ཆ་མ་ཤེས་པ་ཅིན་དེ་གི་ལྟར་དུ་གི་ཁྲིམས་ལགས། ཏེ་ཁོང་ར་གིས་ཏེ་བཀྲ་མ་ཤིསཔ་འབད་དེ་ཐོན་པ་ཅིན་དེ་གི་ལྟར་དུ་གི་ཁྲིམས་ང་བཅས་ཀྱིས་བཀལ་ནི་ཨིན་ཟེར་ཞུ་ནི་ལགས། དེ་ནང་ལུ་ཉེས་ཐོག་གི་ཁྲིམས་འདི་ང་བཅས་ཀྱིས་བཀལ་བཀལཝ་འདི་མེད། ཨིན་ཅི་ར་འབད་རུང་ང་གིས་ལོ་15་དེ་ཅིག་སློབ་དཔོན་གྱི་འགན་ཁུར་འབག་སྟེ་སྦེ་འགན་འབག་སྟེ་སྦེ་ཕྱག་ཞུཝ་ད་ལུ་ང་གིས་དེ་བཟུམ་ཅིག་གི་ཁྲིམས་འདི་མ་པ་ལས་མ་བཀལ་ཟེར་ཞུ་ནི་ལགས། ལགས། གཞན་མི་དྲི་བ་ཡོད་ག་ལགས། ལགས། འདེམས་ངོ་ཡོངས་འཛིན་ལགས། ལགས། ཏེ་ད་རུང་ནཱ་ལུ་དྲི་བ་ཅིག་ཞུ་དགོ་པས། ཏེ་ནཱ་གིས་ཚོང་སྒྱུར་གྱི་སྲིད་བྱུས་ཡང་འདྲ་མི་འདྲ་ལེ་ཤ་བརྩམ་ནི་ཨིན་ཟེར་ནཱ་ལུ་ཞུ་གནང་དེས་པ་ལགས། ད་ཨ་ནི་འབདཝ་ད་ལུ་འདྲ་མི་འདྲ་ལེ་ཤ་ཟེརཝ་ད་ལུ་ད་མ་པ་འདི་གནམ་མེད་ས་མེད་རྒྱ་ཆེ་དྲགས་ཅིག་སྦེ་གོཝ་མས། ཨིན་རུང་དག་པ་ཅིག་ཚོང་སྒྱུར་གྱི་སྲིད་བྱུས་འདི་ཨ་ནི་བཟུམ་ཅིག་དགོ་ནི་མས་ཟེར་བའི་གི་ནཱ་གི་བསམ་འཆར་ཅིག་ཞུ་ནི་ཡོད་པ་ཅིན་ལགས། ལགས་སོ་བཀའ་དྲིན་ཆེ། ཏེ་ང་བཅས་ཀྱི་ཚོང་འབྲེལ་གྱི་སྲིད་བྱུས་མེན་པར་ང་གིས་ཏེ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཀྱི་ཏེ་ཚོང་སྒྱུར་འཐབ་ནི་གི་སྲིད་བྱུས་འདི་ཚུ་ང་གིས་ལྷམ་པ་ལམ་ལུགས་འདི་ཚུ་ང་གིས་བརྩམ་ནི་ཟེར་དེ་སྦེ་ཞུ་ཡི་ཟེར་ཞུ་ནི་ལགས། དང་པ་ར་ཏེ་འདི་ནང་ལུ་ག་ཅི་ཟེར་བ་ཅིན་ང་བཅས་2020ཚུན་ཚོད་ང་བཅས་སོ་ནམ་གྱི་ཏེ་ང་བཅས་གཞུང་གིས་འབད་རུང་འདྲ་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ལུ་ཆ་རོགས་འབད་བའི་གི་སབ་སི་ཌའིཛ་ཟེར་འདི་བཟུམ་ཅིག་གིས་ང་བཅས་ལུ་ཆ་རོགས། ད་ནངས་པ་ད་ནཱ་གི་འགོ་བཙུགས་ས་འབད་ནི་འདི་གིས་གསུངས་པ་ཅིན་དུས་ཚོད་ལེ་ཤ་ར་ཕུལ་དགོ་ནི་མས། དགོངསམ་མ་ཁྲེལ་ལགས། ད་ད་ལྟོ་གི་ལས་རིམ་ནང་ལུ་ང་བཅས་ཀྱིས་འདེམས་ངོ་ལྔ་ང་བཅས་ཀྱིས་ཁས་བླངས་ཕུལ་བཅུག་སྦེ་དེ་གུ་ལུ་ཏེ་ད་ནང་ན་གྲོས་བསྡུར་འབད་ནི་གི་དུས་ཚོད་ཨིན། ད་ང་བཅས་ཀྱི་ལས་རིམ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ད་མར་ལུ་ང་བཅས་ཀྱིས་ད་ངོ་སྤྲོད་ཀྱི་གསལ་བཤད་འདི་ཚུ་ཕུལ་ཡི། དེ་ལས་ད་ཁས་བླངས་གསལ་བསྒྲགས་ཕུལ་ཡི། དེ་གུ་རྩོད་བསྡུར་གནང་། དེ་ལས་དེ་བཟུམ་སྦེ་ཞིནམ་ལས་དོན་ཚན་གདམ་ཁ་གནང་ཞིནམ་ལས་ང་བཅས་ཀྱིས་དེ་གུ་ལུ་གསལ་བཤད་གནང་ནི་གི་གོ་སྐབས་འདི་ཚུ་ཡོདཔ་ཅིག་ཧ་ལམ་ཕྱེད་ཀ་དེ་ཅིག་ཁར་ལྷོད་ཅི་ལགས། ད་ཅི་ང་བཅས་ཆུ་ཚོད་6ལས་7ཚུན་ཚོད་ཀྱི་ནང་ན་འབད་བ་ཅིན་ཏེ་འདེམས་ངོ་དྲུག་ཡོད་པའི་གི་ནང་ལས་འདེམས་ངོ་ལྔ་གིས་ཁོང་ར་གི་ཁས་བླངས་གསལ་བསྒྲགས་ཚུ་གནང་། དེ་ལས་དེ་གུ་ལུ་སྐར་མ་དྲུག་དྲུག་རེ་གིས་ཏེ་འདེམས་ངོ་ཚུ་གི་ནང་འཁོད་ལུ་ཏེ་ད་དྲི་ལན་འདི་ཚུ་འབད་དེ་གིས་སྦེ་མཇུག་བསྡུ་ཡི། ད་ད་ལྟོ་གི་རིམ་པ་དང་འཁྲིལ་བ་ཅིན་འདེམས་ངོ་གཅིག་ཏེ་ཁས་བླངས་གསལ་བསྒྲགས་ཕུལ་མ་ཚར། ཁས་བླངས་གསལ་བསྒྲགས་འདི་གུ་ལུ་ང་བཅས་ཀྱིས་གྲོས་བསྡུར་མ་འབད་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་རིམ་པ་བཞིན་དུ་སྦེ་ནངས་པ་ཕུལ་ནི། ཏེ་དེ་མ་ཕུལ་ཧེ་མ་ལུ་དོ་རུང་ཚར་གཅིག་ནཱ་སྤྱི་དོན་ཁང་ནང་ལུ་བྱོན་མི་ཏེ་ད་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་གཞན་མི་གི་ཏེ་ད་འགོ་དཔོན་ཚུ་དང་ཏེ་ནཱ་ལུ་བྱོན་མི་ལེ་ཤ་ར་ཡོད། དེ་ཚུ་ལུ་ཏེ་ད་བཞུགས་གནང་མི་ལུ་བཀའ་དྲིན་ཆེ། དེ་ལས་ལྷག་སྟེ་གིས་སྦེ་ད་ཅི་ང་བཅས་ཀྱི་ལས་རིམ་འགོ་བཙུགས་པའི་སྐབས་སུ་ལུ་གཟིགས་ནི་གོ་སྐབས་མ་ཐོབ་པར་ཞིནམ་ལས་ད་ལྟོ་གཟིགས་ནི་འགོ་བཙུགས་ཡོདཔ་འདྲཝ་ཅིག་འབད་བ་ཅིན་ད་རིས་ཀྱི་ལས་རིམ་འདི་ནཱ་རྩི་རང་རྫོང་ཁག་ནང་ལུ་སྦེ་ཕུལ་དོ། ཏེ་ལས་རིམ་འདི་འདེམས་ངོ་ཚུ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་ཨིན་ཞུ་ནི་ལགས། ད་ད་ལྟོ་གི་སྐར་མ་ལྔ་གི་གསལ་བཤད་ཀྱི་རིམ་པ་འདི་ཏེ་གྱལ་གྱི་རིམ་པ་དྲུག་པ་ནང་བཞུགས་མི་སརབ་ཇིཏ་རའི་སྐར་མ་ལྔ་གོ་སྐབས་ཡོད་ལགས། དཀོན་མཆོག་སྐྱབས་གསུམ་བསྟེན་ན་ཅི་བསམ་འགྲུབ། ཕ་མ་སྤྱི་བོར་བཀུར་ན་ཀུན་གྱིས་སྨོན། རྗེ་བློན་སྙིང་ནས་བསྟེན་ན་ཁ་འཛིན་ཆེ། མི་མང་ཉིན་དུ་འདུས་ན་རང་དཔུང་གཟི་ཟེར། ད་རེས་ནཱ་བྱོན་གནང་མི་སྐུ་མགྲོན་གཙོ་བོ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་དབུ་གཙོས་པའི་གི་སྐུ་མགྲོན་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་རྒྱང་མཐོང་གཟིགས་བཞུགས་མི་ག་ར་ལུ་གཟིགས་པ་ལེགས་སོ་ཟེར་ཞུ་གེ་ལགས། ད་ང་ར་གིས་ངོ་སྤྲོད་ཞུཝ་འདྲཝ་ཅིག་འབད་བ་ཅིན་རྩི་རང་རྫོང་ཁག་གཡུས་གསེར་གྱི་ཐང་རྩི་རང་རྫོང་ཁག་རྒེད་འོག་གསེར་གྱི་ཐང་གཡུས་སེམས་ལྡན་ལྗོངས་ལས་འབད་མི་ང་རའི་མིང་སརབ་ཇིཏ་རའི་ཟེར་སླབ་ཨིན་ལགས། ད་ང་ར་གི་ཤེས་ཚད་ཀྱི་སྐོར་ལས་ཞུཝ་འདྲཝ་ཅིག་འབད་བ་ཅིན་ཏེ་ང་གིས་ཚོང་འབྲེལ་བདག་སྐྱོང་ནང་ལུ་ཤེས་རིག་གཙུག་ལག་མཐོ་རིམ་གོང་མའི་ཤེས་ཚད་འདི་ཏེ་ཨོསི་ཊྲེ་ལི་ཡ་ལས་སྦེ་སྦྱངས་ཡི་ཟེར་ཞུ་ནི་ལགས། ཏེ་ང་ར་གི་ལཱ་གི་སྐོར་ལས་ཞུཝ་འདྲཝ་ཅིག་འབད་བ་ཅིན་འདས་པའི་ལོ་23དེ་ཅིག་ཏེ་ཡིག་ཚང་ཁག་མང་རབས་ཅིག་ནང་ར་ཞུ་གཡོག་སྦེ་ཕྱག་ཞུ་ནི་གི་གོ་སྐབས་ཐོབ་སྟེ་ཏེ་མཇུག་ར་ཏེ་ཐིམ་ཕུག་ཁྲོམ་སྡེ་གི་ཁྲོམ་སྡེ་གོང་འཕེལ་ཚད་འཛིན་ནང་ལུ་ཏེ་འགོ་འཛིན་པ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སླབ་སྲོལ་ཡོད་དོ་བཟུམ་སྦེ་རྒྱལཔོ་ལུ་མཁོཝ་འབངས་དང་འབངས་ལུ་མཁོཝ་ཞི་བདེ། ཞི་བདེ་གི་རྩ་བ་ཁྲིམས་ཟེར། ད་ང་བཅས་ར་གི་མི་སྡེ་འདི་ནང་ལུ་མི་སྣ་ཚོགས་ལས་གྲུབ་ཡོདཔ་ག་ར་གིས་མཁྱེན། ད་ཨ་ནི་གི་ཐད་ཁར་ལུ་ག་ཅི་ཡོད་ཟེརཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་ལུགས་སྲོལ་དང་དེ་ལས་ཡིད་ཆེས་ཧིང་དང་དགོས་འདོད་སྒྲུབ་ཐབས་ཚུ་གཅིག་བ་གཅིག་མ་འདྲཝ་ཡོདཔ་ལས་བརྟེན་ཏེ་གིས་ཏེ་མི་སྡེ་ནང་ལུ་འཛིང་འཛིང་དང་འུ་བྱེལ་རྐྱངམ་ཅིག་འཐབ་ནི་ཨིནམ་ལས་བརྟེན་ཏེ་གིས་ཏེ་དེ་ལུ་ཏེ་ང་བཅས་ར་བཅའ་ཡིག་དང་ཁྲིམས་ལུགས་ཚུ་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ཏེ་སེལ་ཐབས་གནམ་མེད་ས་མེད་ལཱ་ཁག་བཏང་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ཏེ་ཡར་རྒྱས་ཀྱི་རྩ་བ་ཡང་ཁྲིམས་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་མཉམ་རོགས་ཚུ་གིས་མ་པ་གསུངས་ཏེ་ཞུ་སྟེ་ཏེ་རྒྱལ་ཡོངས་ཚོགས་སྡེ་གི་ལཱ་འགན་དང་ཕྱག་ལཱ་ཚུ་ག་ཅི་ཨིན་ན་དེའི་སྐོར་ལས་ཞུ་སྟེ་ཨིན། དེ་ར་འབད་དེ་འབད་ཞུ་རུང་ང་གིས་མདོར་བསྡུས་ཅིག་སྦེ་ཞུཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འཐུས་མི་ག་འབད་རུང་ཕྱག་ལཱ་ངོ་མ་འདི་ར་ད་ལྟོ་ཡོད་པའི་གི་ཁྲིམས་འདི་མི་སེར་ལུ་སྟབས་བདེཝ་ཡོད་ག་མེད་ག་དབྱེ་ཞིབ་འབད་ནི་འདི་ཨིན་པས་ལགས། དང་པ་དེ་དང་འདྲཝ་སྦེ་སྐབས་སུ་བབས་པའི་གི་ཏེ་གནས་སྟངས་ཀྱི་འགྱུར་བ་དང་འཁྲིལ་ཏེ་གིས་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་དེ་གི་སེལ་ཐབས་ལུ་ཏེ་ཕྱག་ལཱ་གནང་ནི་འདི་ཨིན་མས་ལགས། ད་གསུམ་པ་འདི་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ཡོད་པའི་གི་ཁྲིམས་ལུགས་བརྩམས་བཞག་བཞགཔ་འདི་ཚུ་གིས་ག་དེམ་ཅིག་སྦེ་ལེགས་ཤོམ་ཡོད་ག་མེད་ག་དེ་དབྱེ་ཞིབ་འབད་དེ་གིས་ཏེ་ཞིབ་དཔྱད་འབད་མི་གི་ལཱ་འདི་ དམིགས་བསལ་གྱི་གཙུག་སྡེ་འདི་ཏེ་རྒྱལ་ཡོངས་ཚོགས་སྡེ་ཨིན་ཟེར་ཞུ་ནི་ལགས། ད་ང་བཅས་ར་གིས་མཁྱེན་གསལ་ལུ་ཨིན། ད་རེས་ནངས་པ་ད་འཛམ་གླིང་ལུ་ཁྱབ་པའི་རིམས་ནད་ཀོ་བིཌ་19་འདི་ལགས། རྗེས་སུ་འབྲངས་ཏེ་ང་གིས་ཞུ་དོ་ཅིག་འབད་བ་ཅིན་ཏེ་ཀོ་བིཌ་19་ལས་བརྟེན་ཏེ་གིས་རྒྱལ་ཁབ་ཀྱི་དཔལ་འབྱོར་འདི་གནམ་མེད་ས་མེད་ཚབས་ཆེན་ཅིག་ལུ་སྦེ་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་འདས་པའི་ལོ་གཉིས་པའི་རིང་ལུ་ཏེ་ང་བཅས་འགྲོ་འགྲུལ་བཀག་རྒྱ་འབད་དེ་གིས་སྦེ་ཏེ་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། དེའི་སྐབས་གཞུང་གི་ཟད་འགྲོ་ཡང་མང་རབས་ཅིག་ཡར་སོ་ཡི་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་ཟེར་རུང་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་དང་སྐྱབས་རྗེ་རིན་པོ་ཆེ་གི་ཐུགས་སྨོན་དེ་ལས་དྲག་ཁག་གསུམ་གྱི་དམག་སྡེ་བདེ་སྲུངཔ་དེ་དང་འདྲཝ་སྦེ་གསོ་བའི་ལས་བྱེད་པ་དེ་ལས་འབྲུག་པའི་མི་ག་ར་གིས་གཅིག་མཐུན་གྱི་ཐོག་ལས་སྦེ་གདོང་ལེན་འབད་དེ་གིས་སྦེ་ང་བཅས་འབྲུག་པའི་མི་སེར་ལུ་ཤི་རྐྱེན་ནད་ཅིག་མ་བྱུང་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་ཟེར་རུང་ཏེ་ང་བཅས་ར་རྒྱལ་པོའི་གི་བང་མཛོད་དང་རྒྱལ་པོའི་གི་དང་རྒྱལ་ཁབ་ཀྱི་བང་མཛོད་འདི་སྟོངམ་ཐོནམ་ངེས་བདེན་ཨིན་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་བཙག་འཐུ་གྲུབ་སྟེ་གིས་འགྱོ་མི་ད་གཞུང་དོན་ཅན་གྱི་འཐུས་མི་ཨིན་དེ་འབད་དེ་འབད་ཟེར་རུང་འདྲ་ད་ག་ར་གིས་ཕྱག་ལཱ་ལེགས་ཤོམ་སྦེ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ང་གིས་ཐད་ཀར་དུ་ང་ར་གི་ཁས་བླངས་གསལ་བསྒྲགས་འདི་ཞུ་དོ་ཅིག་འབད་བ་ཅིན་མ་གཞི་མི་སེར་གྱི་སྟབས་མ་བདེཝ་ཚུ་སེལ་ནི་ཚུ་ག་ར་དེ་འོག་ཚུད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཁག་གསུམ་སྦེ་ང་གིས་ཞུ་གེ་ཟེར་ཞུ་ནི་ལགས། དང་པ་འདི་ཀུན་ཁྱབ་དང་གོ་སྐབས་ཡོད་པའི་མི་སྡེ་ཕན་བདེ་བཟོ་མི་འདི་ཨིན་ལགས། To create conducive and inclusive social welfare ལགས། ད་གཉིས་པ་འདི་རྒྱལ་ཡོངས་ཀྱི་གདོང་ལེན་ཚུ་སེལ་ནི་གི་དོན་ལུ་ཁྲིམས་ལུགས་དང་སྲིད་བྱུས་དེ་ལས་ཐབས་ལམ་ཚུ་བསྐྱར་ཞིབ་དང་འཕྲི་སྣོན་འབད་ནི་འདི་ཨིན་ཟེར་ཞུ་ནི་ལགས། Review, amend or introduce laws, policies and guidelines to overcome challenges ལགས། ད་གསུམ་པ་འདི་འབད་བ་ཅིན་ཞབས་ཏོག་དང་རྒྱབ་སྐྱོར་ཚུ་ལུ་ཐོབ་ལམ་བྱིན་ཏེ་དྭངས་གསལ་དང་འགན་འཁྲི་བཀལ་ནི་འདི་ཨིན་ཟེར་ཞུ་ནི་ལགས། Ensure transparency and accountability by facilitating access to services and assistance ལགས། མ་གཞི་གི་ད་དེ་གི་རྒྱབ་ཁུངས་ངོ་མ་འདི་ང་གིས་གཅིག་བསྡུ་སྟེ་ཞུ་དོ་ཅིག་འབད་བ་ཅིན་དང་པམ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་རིམས་ནད་ཀོ་བིཌ་19་ལས་ཐོན་མི་གི་གནས་སྟངས་འདི་ཨིན་པས་ལགས། ལགས་བཀའ་དྲིན་ཆེ། ལགས། ད་དུས་ཚོད་ཚང་སོ་ནུག། ཨ་ནི་འབདཝ་ད་ལུ་ད་དེ་ལུ་དྲི་བ་ཡོད་ག་ལགས། ལགས། འདེམས་ངོ་གོ་པལ་ཐར་པ་གིས། ལགས་ལགས། ང་བཅས་འདེམས་ངོ་སརྦ་ཇིཏ་རའི་ལུ་དྲི་བ་གཅིག་འདི། ད་ག་ང་བཅས་ཀྱི་བཅའ་ཁྲིམས་ཆེན་མོ་འདི་ད་ནིག་ཏོ་ངེ་གི་ཧེ་མ་ལས་ར་འགྱོ་ནུག་པ་ལགས། འདི་ང་གིས་ཁྱད་ཆོས་འདི་ཞུ་གེ་ཨིན་མས། ད་འདི་ནང་ལས་ལེགས་ཤོམ་སྦེ་བལྟཝ་ད་འདི་ད་ཁྲིམས་ལུགས་འདི་ང་བཅས་བཅའ་ཁྲིམས་འདི་ལེགས་ཤོམ་སྦེ་ར་ཨིན་ལགས། དེ་འབདཝ་ད་ད་རེས་ནངས་པ་གི་ཨ་ནི་སའི་བར་སེ་ཀུ་རི་ཊིས་འདི་དོ་རུང་མོ་བཱའིལ་ཨ་ནི་བརྒྱུད་འཕྲིན་ནང་ལས་འོང་མི་ལེ་ཤ་ཅིག་ར་འོང་མི་འདུག་པ། འདི་ནང་ལས་ཏེ་འདི་གི་བཅའ་ཁྲིམས་འདི་ང་གིས་མ་མཐོང་ཟེར། ད་འདི་ག་དེམ་ཅིག་གི་ཁྱེད་ར་བཙག་འཐུ་གྲུབ་པ་ཅིན་ད་འདི་གི་བཅའ་ཁྲིམས་འདི་ག་དེམ་ཅིག་འགྱོ་ནི་སྨོ་ལགས། ཁ་གསལ་སྦེ་གསུང་གནང་ཟེར་ཞུ་ནི་སྦེ་ལགས། སའི་བར་སེ་ཀུ་རི་ཊི་འདི་ལགས། ད་ཨ་ནི་ནཱ་གི་ལན་འདི་གི་ད་ཐད་ཀར་དུ་ང་གིས་ཞུ་དོ་ཅིག་འབད་བ་ཅིན་ད་རྩ་ཁྲིམས་ཆེན་མོ་ཟེར་མི་འདི་ད་མ་གཞི་གི་ཁྲིམས་ཀྱི་ཏེ་རྩ་བ་འདི་དེ་ར་ཨིན་ལགས། དེ་འབདཝ་ད་བཅའ་ཁྲིམས་འདི་འབད་བ་ཅིན་དེ་ལས་རིགས་བསྒྲེས་ཏེ་གིས་མར་འགྱོཝ་ཨིན་མས་པ་ལགས། ཏེ་ད་ང་གིས་ཧ་གོ་དོ་བཟུམ་འབད་བ་ཅིན་ནཱ་གི་དྲི་བ་འདི་སྲིད་བྱུས་དང་འབྲེལ་བའི་གི་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ག་དེ་སྨོ་ཟེརཝ་ད་ཅིག་འབད་བ་ཅིན་ད་རེས་ཀྱི་འཆར་གཞི་13་པའི་ནང་ལུ་མཇལཝ་ད་ཅིག་འབད་བ་ཅིན་དེ་ནང་ལུ་ཁག་དབྱེ་བ་བཞི་སྦེ་ཕྱེ་སྟེ་འདུག་ལགས། ད་ཨ་ནི་ཀ་ལཱས་ཊར་ཟེར་བཟོ་སྟེ་ལགས། ད་ནཱ་གིས་གསུང་མི་འདི་ཨ་ནི་གྲལ་ཁར་ཚུད་དེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ག་ཅི་ནང་འདུག་ཟེརཝ་ད་ཅིག་འབད་བ་ཅིན་ད་ང་བཅས་ཀ་ལཱས་ཊར་བཞི་འདི་ནང་ལུ་རིགས་བསྒྲེས་ཏེ་གིས་ཞུཝ་ད་ཅིག་གནས་ཚུལ་བཟུམ་ཅིག་ཞུཝ་ད་ཅིག་འབད་བ་ཅིན་གཅིག་འདི་གོ་ཝར་མེནཊ་ཀ་ལཱས་ཊར་ཟེར་ལགས། གཞུང་སྐྱོང་གི་ལགས། གོ་ཝར་ནེནསི་གི་ལགས། ཏེ་གཉིས་པ་འདི་འབད་བ་ཅིན་སོ་ཤལ་ཀ་ལཱས་ཊར་ཟེར་འདུག་ལགས། ད་ཨ་ནི་ནང་ཚུདཔ་མས་ལགས། དེ་དང་འདྲཝ་སྦེ་ཨི་ཀོ་ནོ་མིག་ཀ་ལཱས་ཊར་ཟེར་ལགས། དེ་དང་འདྲཝ་སྦེ་ཏེ་སེ་ཀུ་རི་ཊི་ཀ་ལཱས་ཊར་ཟེར། ད་ཨ་ནི་འབདཝ་ད་ཨ་ནི་བཞི་གི་གྲལ་ཁ་ལས་ཏེ་སྲུང་སྐྱོབ་ཀྱི་ཐད་ཁར་ལྷོདཔ་ད་ལུ་ནཱ་གིས་ད་ལྟོ་གསུང་མི་འདི་ཨ་ནཱ་ཚུད་དེ་འདུག་ཟེར་ཞུ་ནི་ལགས། ལགས། དང་པ་ང་གོ་སྐབས་ནཱ་ཕུལ་གེ་ལགས། ལགས། ནཱ་གི་ད་ཅི་ནཱ་གི་ཁས་བླངས་གསལ་བསྒྲགས་ནང་ལུ་ཨ་ནི་མི་སེར་ལུ་སྤྱིར་བཏང་གི་ཞབས་ཏོག་གི་ལོ་རྒྱུས་ཡང་སླབ་གསུངས་ཏེ། ཏེ་ཨ་ནི་ཞབས་ཏོག་འདི་དམིགས་བསལ་གྱི་བྱིན་ནི་ཨིན་ན་ཏེ་ད་ག་ར་ལུ་ཨིན་ན་ག་དེ་སྦེ་ཨིན་ན་ཨ་ནི་གི་སྐོར་ལས་ཨ་ཙི་ཅིག་གསུང་གནང་བ་ཅིན། ལགས། བཀའ་དྲིན་ཆེ་ལགས། ད་ང་སང་ལངས་ཏེ་ར་སྡོད་ལགས། ད་ཨ་ནི་གི་ལན་འདི་ཕུལ་ནི་གི་དོན་ལུ་ལགས། ད་ཞབས་ཏོག་ཟེརཝ་ད་ལུ་ད་ང་བཅས་ཀྱིས་རིགས་བསྒྲེས་ཏེ་གིས་དེ་ནང་གཟིགས་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དང་པ་འདི་ད་ལྟོ་རྒྱལ་ཁབ་ཀྱི་གནས་སྟངས་འདི་གུ་གཞི་བཞགཔ་ད་ཅིག་འབད་བ་ཅིན་ད་ལྟོ་ང་བཅས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འདི་གནམ་མེད་ས་མེད་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་ད་ཞབས་ཏོག་ཟེརཝ་ད་ལུ་ད་འདི་ནང་དབྱེ་བ་ཕྱེ་སྟེ་ད་དངུལ་དང་འབྲེལ་བའི་གི་ཞབས་ཏོག་ཟེར་བ་ཅིན་དེ་འདི་ང་གིས་ད་ལྟོ་ནཱ་མི་ཞུ་ཟེར་ཞུ་ནི་ལགས། དེ་འབདཝ་ད་ཞབས་ཏོག་ཟེརཝ་ད་དཔེ་ཆུང་ཀུ་ཅིག་སྦེ་ནཱ་གི་ད་དྲི་བ་དང་བསྟུན་ཏེ་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ད་ནཱ་གིས་གཟིགས་ས་ཨིན་ལགས། མ་གཞི་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཧེ་མ་གི་ཁྲིམས་དང་སྲིད་བྱུས་ཚུ་གིས་མིན་འདུག་དེ་གིས་མ་ཁྱོང་པས་ཟེར་མི་གི་རྩ་དང་པོ་ལས་ཞུཝ་མེན་ལགས། ཨིན་དེ་ར་འབད་དེ་འབད་ཞུ་རུང་ད་ལྟོ་ང་གིས་ག་དེ་སྦེ་མཇལཝ་སྨོ་ཟེར་བ་ཅིན་དེ་གུ་ང་བཅས་ཀྱི་གོ་སྐབས་ལེ་ཤ་འདུག་ཟེར་མཇལཝ་མས་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་ད་ལྟོ་མར་སྨན་ཁང་ནང་ལུ་འགྱོ་དགོཔ་ཅིག་འབད་བ་ཅིན་ཏེ་ད་ལྟོ་མི་ལོ་65་ལས་ཡར་འབད་མི་ཚུ་གི་དོན་ལུ་མ་པ་སྒེར་གྱི་ཐོབ་ལམ་འདི་ཁོང་ལུ་སྒོ་ཧེ་མ་འཛུལ་ནི་གི་ཁོང་ལུ་གོ་སྐབས་འདུག་ཟེར་ཞུ་ནི་ལགས། དེ་འབདཝ་ད་དེ་དང་འབྲེལ་བའི་གི་ད་ང་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་དམག་སྡེ་དང་དྲག་ཁག་གསུམ་གྱི་དམག་སྡེ་འདི་ཚུ་གིས་ལགས། ད་ང་གིས་ཨ་ནི་གསུང་ཅིག་སྦེ་ཞུ་གེ་ལགས། ཕར་སྨན་ཁང་མེན་ཐད་ཀར་དུ་སྦེ་ར་ཞུ་ནི་ལགས། རིགས་བསྒྲེ་སྟེ་ལགས། ད་ཨ་ནི་སྨན་ཁང་ནང་འགྱོཝ་ད་ལུ་རྣམ་ཅོ་ལྟཝ་ཅིན་གསོ་བའི་ལས་བྱེད་པ་གིས་དམག་མི་ཨིན་ན་ཟེར་རོགས་ཀྱིས་དེ་སྦེ་དྲི་ནི་འདུག་ལགས། རྣམ་ཅོ་ལྟཝ་ཅིན་ར་ལགས། ད་ཨ་ནི་འབད་ནི་འདི་ཞབས་ཏོག་ཞུ་མི་འདི་མི་ཨ་ནི་ཚུ་ད་ཧེ་མ་གི་དམག་སྡེ་གིས་འབད་དེ་འབད་ཞུ་རུང་ད་མི་མང་ག་ར་ལགས། རྒྱལ་ཁབ་ཀྱི་དོན་ལུ་ཧེ་མ་ཕྱག་ཞུ་ཞུ་གི་མི་འདི་ཚུ་ཨིན་མས་པ་ལགས། ཨ་ནི་གུས་བཏུད་ཕུལ་ནི་གི་དོན་ལུ་ཁོང་ལུ་ཞབས་ཏོག་དེ་བཟུམ་གྱི་མཐུན་རྐྱེན་དང་ཨ་ནི་ཚུ་གི་དོན་ལུ་ང་བཅས་ཞབས་ཏོག་ཕུལ་དགོཔ་ལེ་ཤ་ཡོད་ཟེར་ཞུ་ནི་ལགས། ཨ་ནི་ད་འདེམས་ངོ་གོ་པལ་ཐར་པ་ཕྱག་ཡར་གཟིགས་ནཱ་གིས་གསུངས་ཤིག་ད། ལགས་སོ་ལགས། ད་ནཱ་གིས་འབད་བ་ཅིན་ད་ཏེ་ད་སའི་བར་སེ་ཀུ་རི་ཊི་འདི་ད་དེ་འདི་ད་ཁྲིམས་ཀྱིས་མེན་ཟེར་སླབ་མས་སྨོ་ལགས། ད་ག་དེམ་ཅིག་གིས་ད་དེ་བཟུམ་སྦེ་མི་འདི་ཚུ་གིས་ད་སའི་བར་བུ་ལིང་ད་ཨ་ནི་འདི་ཚུ་འབད་བ་ཅིན་ཁྲིམས་ལས་འགལ་གྱི་མི་མེད་ལགས་འབད་དོ་བ་ལགས། ད་ཁྲིམས་ག་དེ་སྦེ་བརྩམ་ནི་སྨོ་ལགས། ཁྲིམས་འདི་མ་པ་ལས་ར་ཁྱོད་ར་འབད་བ་ཅིན་སྲིད་བྱུས་ཟེར་སླབ་མས་སྨོ། ད་སྲིད་བྱུས་འདི་ང་ར་གིས་འབད་བ་ཅིན་མེད་ལགས། ད་འདི་འདི་ད་ཁྲིམས་བཟོ་དགོ་པས་ལགས། ཁྲིམས་འདི་ག་བཟུམ་ཅིག་བརྩམ་ནི་ན་འདི་ཁ་གསལ་སྦེ་གསུང་གནང་ལགས། ལགས། བཀའ་དྲིན་ཆེ་ལགས། ད་ཁྲིམས་ཟེར་བ་ཅིན་ད་ནཱ་གི་འདི་དྲི་བ་ང་གིས་ཧ་གོ་དོ་བཟུམ་འབད་བ་ཅིན་ག་དེམ་ཅིག་སྦེ་ད་སའི་བར་སེ་ཀུ་རི་ཊི་ཟེར་ནཱ་གིས་གསུངས་མི་མས། ཨ་ནི་ད་མ་འཁྲིལ་བར་སྦེ་ལཱ་བཀྲ་མ་ཤིསཔ་འབད་མི་ད་ལྟོ་ག་དེམ་ཅིག་ང་ར་གིས་ཧ་གོ་ཟེར་ཞུ་ནི་ལགས། ཨ་ནི་ཚུ་གི་ཉེས་ཁྲིམས་བཀལ་ནི་གི་དོན་ལུ་འབད་བ་ཅིན་འདི་མ་པ་ལས་ཚུད་ཟེར་ར་ཞུ་ནི་ལགས། ནེ་འབདཝ་ད་ང་གིས་ད་ཅི་ཞུ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་གོང་འཕེལ་གྱི་དོན་ལུ་ཕྱག་ལཱ་གནངམ་ད་ལུ་ད་ཨ་ནི་བཟུམ་སྦེ་དགོཔ་འདི་ད་ལྟོ་ཁག་ཆེཝ་སྦེ་ཡོད་ཟེར་འདི་གིས་ཨིན་ལགས། ལགས། ཤེས་ཡོད་པས་ན་ལགས། ནཱ་ཡོད་པས་ན་ལགས། ད་སྐར་མ་གཅིག་ར་མས། ཨ་ནཱ་གི་ནི་དྲི་བ་དང་ལན་དང་གཉིས་ཆ་ར་ཚང་དགོ་ནི་མས། མདོར་བསྡུས་ཞུ་བས་ལགས་དྲི་བ། ད་ནཱ་གིས་མི་སྡེ་ཕན་བདེ་གི་སྲིད་བྱུས་ཅིག་བརྩམ་དགོ་པས་དེ་སྦེ་གསུང་ཞུ་དེས་པ་ནཱ་ལུ་ལགས། ད་ཨ་ནི་འབདཝ་ད་ལུ་ཨ་ནི་སྐོར་ལས་ད་རུང་ཨ་ཙི་ཙི་ཁ་གསལ་སྦེ་ཞུ་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་མི་མང་ལུ་ཀུན་ལུ་ཁྱབ་པའི་གི་ད་གོ་སྐབས་དང་དེ་ཚུ་འདི་ད་ང་གིས་འདི་ནང་ཐུང་ཀུ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་རྒྱལ་ཁབ་ནང་ལུ་ང་བཅས་ཀྱིས་གཟིགསཔ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་དགོངས་ཞུ་འབད་དེ་གི་འགྱོ་མི་འཐུས་འདི་ལུ་ང་བཅས་ཀྱིས་དཔེ་ཅིག་བཞགཔ་འདྲཝ་ཅིག་འབད་བ་ཅིན་དགོངས་ཞུ་འབད་དེ་གི་འཐུས་འདི་ད་ལྟོ་ང་བཅས་ཀྱིས་ད་ཞི་གཡོགཔ་འདི་ཚུ་ལུ་རྐྱངམ་ཅིག་ལས་མ་གཏོགས་གཞན་མི་ལུ་མིན་འདུག་ལགས། ད་ལྟོ་དེ་དང་འདྲཝ་སྦེ་ད་འཐུས་འདི་རྒྱལ་ཁབ་ཀྱི་དཔལ་འབྱོར་དང་འཁྲིལ་ཏེ་གི་མེན་པར་སྦེ་ཏེ་ཧེ་མ་ལས་ག་དེམ་ཅིག་བཏོགཔ་ཨིན་ན་ཨ་ནཱ་དང་འཁྲིལ་འཁྲིལཝ་གི་རྐྱངམ་ཅིག་ར་ཨིན་པས་ཞུ་ནི་ལགས། ལགས། ཨ་ནི་ནང་ལུ་ང་བཅས་ཀྱིས་ཚར་གཅིག་ལས་རིམ་གཟིགས་མི་ཚུ་ལུ་ཞུ་དགོ་པས་ལགས། མ་པ་ད་ང་བཅས་ར་ཐུགས་ཆ་བསྐྱེད་མི་ཚུ་ཁ་ཐུག་འབད་བ་ཅིན་དུས་ཚོད་འདི་ཐེབས་བྱིན་ཚུགས་པ་ཅིན་ཟེར་དུས་ཚོད་ཨ་ཙི་རིངམོ་བཟོ་ཚུགས་པ་ཅིན་ཟེར་བའི་གི་ཏེ་ད་ལོ་རྒྱུས་རེ་གསུངས་ཏེ་དེ་འབདཝ་ད་ལུ་དུས་ཚོད་ཐུང་ཀུ་ཅིག་གི་ནང་འཁོད་ནང་ལུ་བཅུད་ཡོདཔ་ག་ཅི་གསུངམ་མས་ག། དུས་ཚོད་ཐུང་ཀུ་ཅིག་གི་ནང་འཁོད་ནང་ལུ་ཏེ་ཡར་དང་མར་ལས་འགྲེལ་བཤད་རྐྱབ་སྟེ་མ་སྡོད་པར་ཞིནམ་ལས་སྦེ་ཏེ་ད་ཁུངས་དང་ལྡནམ་སྦེ་ག་དེ་སྦེ་གསུངམ་མས་ག། ཨ་ནི་ཅིག་ལྟ་རྟོག་མཛད་ནི་གི་དོན་ལུ་འབད་རུང་དུས་ཚོད་བཀག་ཞིནམ་ལས་སྦེ་དུས་ཚོད་ཀྱི་ནང་ན་ལུ་ར་ཏེ་གསུང་དགོཔ་སྦེ་བཟོ་མི་གི་སྒྲིག་གཞི་འདི་དེ་མས་ཞུ་ནི་ལགས། མ་པ་བཤད་ཐོ་བཏངམ་འདྲཝ་ཅིག་འབད་བ་ཅིན་བཤད་ཐོ་ལ་ལུ་ཅིག་ཉིནམ་གཅིག་བཏང་རུང་བཏང་མི་ཚར་བས་སྨོ་ཤིག་ལགས། དེ་འབདཝ་ད་ལུ་བཤད་ཐོ་བཏང་མི་ནང་ལས་བཅུད་ཡོད་མི་ག་དེམ་ཅིག་ཐོནམ་མས་ག། ཨ་ནི་ཅིག་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་སྦེ་དུས་ཚོད་ཀྱི་ཚད་གཞི་བཟོ་བཞག་ཞིནམ་ལས་སྦེ་ཏེ་ད་དེ་སྦེ་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་འབད་རུང་ནཱ་དུས་ཚོད་བཀག་མི་གི་དུས་ཚོད་གཏན་གཏན་སྦེ་བཀག་སྦེ་མཛད་དགོ་པའི་གི་སྒྲིག་གཞི་འདི་དེ་ལས་བརྟེན་ཏེ་ཨིན་པས་ཞུ་ནི་ལགས། ལགས། ད་ང་བཅས་ཀྱི་སྐོར་ཐེངས་དང་པ་འདི་ཨ་ནི་ཅིག་སྦེ་རྫོགས་པས་ལགས། ད་སྐོར་ཐེངས་གཉིས་པ་ནང་ལུ་འདི་ནཱ་རྩི་རང་རྫོང་ཁག་ནང་འབད་བ་ཅིན་དྲི་བ་བདུན་ཡོད་ལགས། དྲི་བ་ཟེར་ཞུ་རུང་དོན་ཚན་ཟེར་འབད་རུང་བདུན་ཡོད། ཨ་ནི་བདུན་འདི་འདེམས་ངོ་ཁོང་ར་གི་སྒེར་གྱི་རིམ་པ་དང་འཁྲིལ་ཏེ་སྦེ་གོ་རིམ་ཕུལ་ནི་གོ་སྐབས་ཕུལ་ནི། ད་དང་པ་ར་འདེམས་ངོ་གོ་པལ་ཐར་པ་དྲི་བ་དང་པ་ལས་དྲུག་པ་ཚུན་ཚོད་ཡོད། ག་དེ་བཞེས་ནི་ན་ལགས། གཅིག་གདམ་ཁ་གནང་ན་ལགས། གསུམ། གསུམ་པ་ལགས། དྲི་བ་གསུམ་པ་འདི་ཨིན་མས་ལགས། ལགས། ཨ་ནི་དྲི་བ་ཅིག་ནཱ་གི་ཨ་ནི་ལས་འབདཝ་ཅིག་གཟིགས་ཚུགས་ལགས། ཨ་ནི་དྲི་བ་འདྲ་ཅིག་ང་བཅས་ཀྱིས་ཧེ་མ་དང་ཅིག་འགོ་བཙུགསཔ་ད་ཕུལ་མ་ཚུགས། དགོངསམ་མ་ཁྲེལ་ལགས། དང་ཅིག་འགོ་དང་པ་བཅའ་མར་གཏོགས་མི་ཚུ་ལུ་ག་ཅི་ར་འབད་རུང་འགྲུལ་གྱི་འགྲུལ་ཡུལ་དང་ལས་སྤྱོད་དང་རྒྱུ་སྤྱོད་འབད་འབད་འགྱོ་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་རེས་ཀྱི་ནང་ལུ་རྒྱུ་སྤྱོད་ཅིག་ཁོང་རའི་ཕྱག་ལུ་ཕུལ་དཔ་འདྲཝ་ཅིག་འབད་བ་ཅིན་ ཏེ་དེ་ཅིག་ལེགས་ཤོམ་སྦེ་ཁོ་ར་མཁྱེན་མས་མནོ་སྟེ་ཨིན་ལགས། ད་དྲི་བ་འདི་ང་ར་གིས་ཞུ་དོ་བཟུམ་འབད་བ་ཅིན་ཚན་མ་གཅིག་པ་ལུ་དགའ་མི་མས་ལགས། ཨིང་སྐད་ནང་LGBTQ ཨ་ནི་མས། ཨ་ནི་གི་སྐར་མ་བཞི་གི་གསལ་བཤད་ལགས། LGBTQ གི་སྐོར་ལུ་འོང་འདི་ག་ཅི་སྨོ། ཨ་ནཱ་ཚན་མ་གཅིག་པ་ལུ་དགའ་མི་ཟེར་འདུག་ལགས། ལེསི་བི་ཡན་གེ་མེན། ལེསི་བི་ཡན་གེ་བའི་སེག་ཤུ་ཨལ་ཊཱནསི་ཇེན་ཌར་ཨ་ནི་མས་ལགས། ངོ་མ་ཨ་ནི་གི་དེམ་འདི་ལགས། ད་ང་ཨིང་སྐད་ནང་ལུ་རེ་རེ་བཞིན་དུ་སྦེ་ཞུ་གེ། རྫོང་ཁ་ནང་འབད་བ་ཅིན་ཚན་མ་གཅིག་པ་ལུ་དགའ་མི་ཟེར་མས་ལགས། ལགས་ལགས། ད་ང་ར་གིས་ད་ང་བཅས་འབྲུག་རྒྱལ་ཁབ་འདི་ནང་ལས་ཏེ་མི་སེར་ཏེ་ང་བཅས་ད་ལྟོ་ང་ནཱ་སར་འདི་ཚུ་གིས་ཞུ་དོ་བཟུམ་ཅིག་ཏེ་ང་བཅས་མི་གི་ནང་ན་ལས་ཏེ་མི་སེར་ལེ་ཤ་ཨིན་མས་ག་ལས་ཏེ་ལ་ལུ་ཏེ་མི་ལེགས་ཤོམ་ཡོད། ཏེ་ལ་ལུ་འདི་ནང་ལས་ཏེ་ཕོ་གསར་ཨིན་མས། ལ་ལུ་ཨམ་སྲུ་ཡང་ཨིན་ལགས། ད་ང་བཅས་ཀྱིས་ད་འདི་བར་ན་ལས་ད་ང་བལྟ་བ་ཅིན་འདི་བར་ན་ལས་ཅིག་ཡོདཔ་བཟུམ་ཅིག་ཨིན་མས་ལགས། ད་ང་བཅས་ད་ཁོང་འདི་ཚུ་གིས་འབད་བ་ཅིན་ད་ང་བཅས་རྒྱལ་ཁབ་ནང་ལས་དེ་བཟུམ་གྱི་སྲིད་བྱུས་དང་ལམ་ལུགས་ག་ནི་ཡང་མིན་འདུག་པ་ལགས། ད་ཁོང་འདི་ཚུ་གི་དོན་ལས་ཏེ་ཨིན་སྦེ་འདི་དགོ་པས་ལགས། ད་ཨིན་སྦེ་འདི་མོ་འདི་ག་ཅི་གི་དོན་ལས་འབད་བ་ཅིན་ཏེ་ཁོ་ར་ཏེ་ངོ་ཚ་ཏེ་ངོ་ཚཝ་ད་ཏེ་ངོ་མ་ཚ་བའི་དོན་ལས་ཏེ་ད་ཕྱི་ཁ་སྦེ་འཐོན་པ་ཅིན་ཏེ་མ་པ་ཕྱི་ཁ་འཐོན་པ་ཅིན་ཏེ་འདི་ག་རོགས་ཁེ་མི་ནུག་པ་ལགས། འབདཝ་ད་ཏེ་ང་བཅས་ཀྱིས་དེ་བཟུམ་སྦེ་མི་འདི་ཚུ་ལུ་ཏེ་ད་ང་བཅས་ཀྱིས་ག་བཟུམ་ཅིག་ཁྲིམས་བརྩམ་ནི་ཨིན་ན་ག་བཟུམ་ཅིག་སྲིད་བྱུས་བརྩམ་ནི་ཨིན་ན་འདི་ནངས་པ་གནངས་ཚེ་འདི་ཏེ་གསུང་དང་གཅིག་ཁར་ཁ་སླབ་ཞིནམ་ལས་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ང་བཅས་ཀྱི་རྒྱལ་ཁབ་ནང་ལས་དེ་བཟུམ་སྦེ་མི་ག་དེམ་ཅིག་ཡོད་ག་འདི་གི་ཐོ་འདི་ཏེ་ང་འབད་ས་མེད་ཟེར་ཞུ་ནི་མེན་ལགས། ད་མ་པ་འདི་ཐོ་འདི་ང་བཅས་ས་གནས་གཞུང་གི་འགོ་ཁྲིདཔ་འདི་ཚུ་ད་འདི་དང་གཅིག་ཁར་ང་བཅས་རྒྱལ་ཁབ་ནང་ལས་ཨིན་མི་ཕར་དང་ཚུར་ཆ་ཞུ་མི་མི་འདི་དང་གཅིག་ཁར་ད་ཐོ་ལེན་པ་ཅིན་ད་ཐོ་ག་དེམ་ཅིག་ཨིན་ན་འདི་གི་གྱངས་ཁ་ཨ་ནེམ་ཅིག་ཨིན་ཟེར་ང་བཅས་ཏེ་ཤེས་པས་ལགས། ད་འདི་ནང་ལས་ཏེ་ཁོང་ར་གདོང་ཁར་མ་འཐོན་མི་འདི་གིས་དེ་བཟུམ་སྦེ་མི་ཁོ་ར་གདོང་ཁར་མ་འཐོན་མི་འདི་གིས་ཏེ་ཁོ་ར་ངོ་ཚ་མི་འདི་གིས་ལགས། ད་མི་སེར་གྱི་གདོང་ཁར་འདི་ཏེ་ཁོང་བཟུམ་སྦེ་མི་འདི་ཏེ་ངོ་ཚ་མི་མས་པ་ལགས། ད་ངོ་མ་ཚ་མི་གི་དོན་ལས་ཏེ་ཁོ་ར་ལུ་ཏེ་གོ་བ་དང་འདྲེས་ཏེ་འབད་ས་ཞིནམ་ལས་ང་བཅས་ཀྱི་ཤེས་རིག་གིས་ཏེ་དེ་བཟུམ་སྦེ་ཏེ་ག་ར་རྒྱལ་ཁབ་ནང་ལས་དེ་བཟུམ་སྦེ་མི་ཡོད་ཟེར་སླབ་དགོ། ཏེ་སླབ་ཞིནམ་ལས་ཁོ་ར་གདོང་ཁར་འཐོན་འོང་། དོ་རུང་གདོང་ཁར་འཐོན་ཞིནམ་ལས་ཏེ་གདོང་ཁར་འཐོན་པ་ཅིན་དེ་འབདཝ་ད་གདོང་ཁར་འདི་འཐོན་པ་ཅིན་རོགས་མི་སེར་འདི་ཚུ་གིས་མི་དགའ་བས་ཟེར་ཞུ་ནི་འདུག་པ་ལགས། ད་མི་སེར་འདི་ཚུ་གིས་འདི་དགའ་ནི་མི་དགའ་ནི་འདི་ཏེ་ག་གིས་སླབ་པ་འབད་བ་ཅིན་ཏེ་ང་བཅས་མི་སེར་གྱིས་ད་ང་བཅས་སེམས་འདི་བསྒྱུར་བཅོས་འབད་དགོ་པས་ལགས། ང་བཅས་སེམས་འདི་ད་ང་བཅས་སེམས་འདི་ཚུ་ལུ་ཏེ་ང་བཅས་ལག་ལེན་མ་འཐབ་པ་ཅིན་ཏེ་མི་སེར་ལུ་དེ་སྦེ་འགྱོ་འོང་ཟེར་མནོ་བསམ་བཏངམ་མས་པ་ལགས། ད་འདི་ག་དེ་སྨོ་ཟེར་བ་ཅིན་ཏེ་ང་བཅས་འདི་ནང་ལས་ཏེ་ང་བཅས་ཨ་ལུ་འདི་ཚུ་སློབ་གྲྭ་གི་ནང་ན་ལས་ཏེ་ཨ་ལུ་འདི་ཚུ་ཏེ་ང་ག་བཟུམ་ཅིག་མཐོང་ཅི་ཟེར་འབད་བ་ཅིན་ཏེ་ཨ་ལུ་གིས་ཏེ་བུམོ་ཨིན་རུང་ར་ཏེ་མགུ་འགེམས་སྦེ་དེ་བཟུམ་སྦེ་ཨ་ལུ་ཡང་མཐོང་ཅི་པ་ལགས། ག་དེ་ཅིག་སླབ་རུང་ར་མགུ་འགེམས་སྦེ་ལགས། དོ་རུང་བུ་ཅིག་འདི་ཏེ་ག་དེ་ཅིག་སླབ་རུང་ར་སྐེ་རགས་འགེམས་སྦེ། ད་ཨ་ནི་འདི་ཚུ་ཏེ་ང་བཅས་ཀྱིས་འདི་ནང་ལས་ལེགས་ཤོམ་སྦེ་ཨེ་ཤི་འབད་བ་ཅིན་ཏེ་ང་ར་གི་སེམས་ཁ་ལས་འབད་བ་ཅིན་ཏེ་དེ་བཟུམ་སྦེ་མི་འོང་ནི་བཟུམ་ཅིག་ཨིན་ལགས། ད་ང་བཅས་རྒྱལ་ཁབ་ནང་ལས་ད་ང་བཅས་སྲིད་བྱུས་དང་འབདཝ་ད་ཏེ་ད་ཁྲིམས་དེ་བཟུམ་སྦེ་ག་ཅི་འབད་རུང་ར་ང་བཅས་རྒྱལ་ཁབ་ཀྱི་མི་འདི་ཚུ་གི་དོན་ལས་ཏེ་དེ་བཟུམ་སྦེ་མི་ལུ་ཏེ་ཅིག་རྐྱབ་ཞིནམ་ལས་གོང་འཕེལ་གྱི་ཡར་རྒྱས་བཏངམ་ད་ཏེ་འདི་ནང་ལུ་ཏེ་འཆར་གཞི་ག་བཟུམ་ཅིག་བརྩམ་ནི་ཨིན་ན་མ་དངུལ་ག་དེམ་ཅིག་བཞག་ནི་ཨིན་ན་འདི་ག་ར་ང་བཅས་སེམས་ཁར་བཞག་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་ལས་བརྟེན་ཏེ་གིས་ང་བཅས་ས་གནས་གཞུང་གི་རྒཔོ་འདི་ནཱ་ར་ཡོད་པ་ལགས། ཏེ་ཁོང་འདི་ཚུ་གིས་ཏེ་དེ་བཟུམ་སྦེ་མི་འདི་ཚུ་ཡོད་པ་ཅིན་ཏེ་གདོང་ཁར་འཐོན་ཟེར་སླབ་ནི། ཏེ་གདོང་ཁར་འཐོན་ཟེར་སླབ་མི་ག་ཏེ་ཐོ་ག་དེ་ཅིག་ཨིན་ན་འདི་ང་བཅས་ལུ་གནང་བ་ཅིན་འབདན་ནངས་པ་གནངས་ཚེ་ཏེ་ང་བཅས་ཀྱིས་སྲིད་བྱུས་རྐྱབ་ད་ཏེ་ག་ཅི་འབདཝ་ད་ཏེ་ལེགས་ཤོམ་འགྱོ་ནི་མས་ལགས། ལགས་སོ་ལགས། ལགས། ནཱ་འདེམས་ངོ་ལུ་ཞུ་དགོ་པས་ལགས། ནཱ་གིས་སྲིད་བྱུས་མེད་ཟེར་གསུངས་ཏེ་སྨོ་ལགས། ང་བཅས་རའི་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་213པ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཧེ་མ་འབད་བ་ཅིན་དེ་བཟུམ་གྱི་ཏེ་ད་ཚུལ་མིན་གྱི་ཏེ་ད་ལུས་འབྲེལ་ཟེར་ཞུ་རུང་ད་དེ་ཚུ་མ་ཆོགཔ་སྦེ་མས། དེ་འབདཝ་ད་ལུ་ང་བཅས་ར་ འབྲུག་གི་སྤྱི་ཚོགས་ཀྱི་ལགས་སྤྱི་ཚོགས་ཀྱི་དབྱིན་ལོ་2021དབྱིན་ཟླ་2པའི་གི་དབྱིན་ཚེས་17ལུ་ཁྲིམས་ལུ་བརྩམས་ཏེ་སྦེ་འདུག། ནཱ་གི་སྲིད་བྱུས་མེན་ཟེར་མི་འདི་འདི་མ་མཇལ་བར་གསུང་ཚུགས་མེན་ན་ཡང་ན་དེ་ཅིག་སེམས་ཁ་ལུ་ཐུགས་ཁ་ལུ་དྲན་མ་ཚུགས་པས་གསུང་ཚུགས་ན་གསུང་གནང་ཤིག། ལགས་སོ་ལགས། ད་དྲི་བ་གི་ལན་འདི་ཨ་ནི་སྦེ་ཞུ་དགོ་པས་ལགས། ཏེ་སྲིད་བྱུས་ཡོད་པ་ཅིན་ང་བཅས་མི་སེར་གྱི་གདོང་ཁར་སླབ་དགོ་པས་ལགས། ཏེ་མི་སེར་ལུ་དྲི་བ་ཨ་ནི་ཅིག་སྦེ་སྲིད་བྱུས་ཡོད་ཟེར་ང་བཅས་ལུ་གོ་བ་མ་ར་འབད་ར་མ་འབད་པས་ལགས། ཨ་ནི་འབདཝ་ད་ཏེ་མི་སེར་གྱིས་ད་ལྟོ་ཚུན་ཚོད་མི་ཤེས་པས་ལགས། དེ་བཟུམ་སྦེ་ང་ར་གིས་ད་འདི་ནང་ལས་མ་དག་བཟུམ་ཅིག་ཆགས་མས་ལགས། དེ་འབདཝ་ད་ཏེ་དེ་བཟུམ་སྦེ་ཡོད་པ་ཅིན་ཏེ་མི་སེར་ལུ་སླབ་དགོ་པས་ལགས། དེ་བཟུམ་སྦེ་ཏེ་ཁྲིམས་ལུ་ཁྲིམས་ག་ཅི་ཤབ་རྐྱབ་རུང་ར་ང་བཅས་མི་སེར་གྱི་གདོང་ཁར་ཏེ་ཁྲིམས་ད་ཨ་ནི་བཟུམ་སྦེ་ཡོད་ཟེར་མ་སླབ་པ་ཅིན་ཏེ་མི་སེར་གྱིས་ག་དེ་སྦེ་གོ་ནི་ཏེ་ལགས། ད་ཨ་ནི་བཟུམ་ཅིག་ཏེ་ཁྲིམས་རེ་ཡོད་པ་ཅིན་ཏེ་ཁྲིམས་འདི་ང་བཅས་མི་སེར་གྱི་གདོང་ཁར་སླབ་དགོ་པས་ལགས། ད་ཨ་ནི་མ་སླབ་པ་ཅིན་ཏེ་དེ་བཟུམ་སྦེ་འགྱོ་འོང་ཟེར་ལགས། ལགས་སོ་ལགས། ལགས། ནཱ་གིས་ཁྲིམས་འདི་སྤྱི་ཚོགས་ནང་ལུ་གསུང་གྲོས་གནང་སྟེ་འབད་རུང་ནཱ་གིས་གཟིགས་མ་ཚུགསཔ་དང་གསན་མ་ཚུགསཔ་ལུ་བརྟེན་ཏེ་སྦེ་མེདཔ་སྦེ་གསུང་གསུངམ་ཨིན་ཟེར་རྒྱབ་ཁུངས་དེ་སྦེ་བཀལ་ཏེ་འདུག། དེ་ལུ་ང་ག་ནི་ལོག་མི་ཞུ། ད་ཅི་ནཱ་སློབ་གྲྭ་གི་སློབ་དཔོན་སྦེ་ཕྱག་ལཱ་ལོ་ངོ་མ་ཡིན་ཚུགསཔ་ཅིག་ཕྱག་ལཱ་གནང་སྟེ་སྦེ་བཞུགས་ཡི་ཟེར་ནཱ་གིས་གསུངས་ཏེ། ད་ཨ་ནི་འབདཝ་ད་ལུ་སློབ་གྲྭ་ནང་ལུ་དེ་བཟུམ་གྱི་ང་བཅས་ར་ཚད་མ་གཅིག་པ་ལུ་དགའ་མི་གི་སློབ་ཕྲུག་འདི་ཚུ་གནམ་མེད་ས་མེད་ཀྱི་ཏེ་རྩུབ་སྤྱོད་འབད་དེ་གིས་སྦེ་གནམ་མེད་ས་མེད་ཟུར་ཁར་བཏོན་ཏེ་གིས་སྦེ་དམའ་ཕབ་དང་སྐྱོན་བརྗོད་འབད་དེ་ཡོད་པའི་གི་གནས་སྟངས་འདི་ཚུ་ཡོདཔ་སྨོ་ཤིག་ལགས། ད་འདི་ཚུ་ག་དེ་སྦེ་སེལ་ནི་གི་ཐབས་ལམ་ཅིག་གཟིགསཔ་མས་གོ་ལགས། ལགས་སོ་ལགས། ཏེ་དེ་བ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་མས་ལགས། ད་དེ་བཟུམ་སྦེ་ཏེ་ང་བཅས་ཨིན་ནི་ཏེ་ང་བཅས་སྐུལ་ནང་ཏེ་སློབ་ཕྲུག་འདི་ཚུ་ཡོད་ག་མེད་ག་ང་བཅས་ཏེ་འཇམ་ཏོང་ཏོ་སྦེ་མི་ཤེས་པས་ལགས། ཏེ་ཕམ་འདི་ཚུ་གི་ཁ་ཐུག་ལས་ཕམ་འདི་ཚུ་གི་ཁ་ཐུག་ལས་ཏེ་ཨ་ནི་བཟུམ་སྦེ་ཨ་ལུ་ཡོད་ཟེར་ང་བཅས་ལུ་སླབ་པ་ཅིན་འབདན་ཏེ་ཁོང་འདི་ཚུ་གི་དོན་ལས་ཏེ་ཡང་ཅིན་འབདན་ད་ཆབ་གསང་འབདན་སོ་སོ་སྦེ་དོ་རུང་དཔེ་ཆ་ལྟ་ས་གི་དོན་ལས་ང་བཅས་ཀྱིས་ཁོ་ར་གི་དོན་ལས་ཏེ་ཨ་ཙི་ལེགས་ཤོམ་སྦེ་འབད་ནི། དོ་རུང་གི་གདོང་ཁར་ཏེ་དོ་རུང་ཨ་ནི་སྦེ་ཨ་ལུ་འདི་ཚུ་ལུ་ཏེ་འདི་ཡང་ང་བཅས་ཀྱིས་ཨ་ལུ་འདི་ཚུ་ཨིན་ཟེར་སླབ་བཞག་དགོ་པས་ལགས། ད་ཨ་ནི་སླབ་ནི་འདི་དབང་འདི་ག་ཅི་སྦེ་འབད་དགོ་པ་ཅིན་ཏེ་ང་བཅས་ར་མ་ཤེས་མི་འདི་གིས་ཨིན་པས་ལགས། ཏེ་ཤེས་པ་ཅིན་ཏེ་མ་པ་ལས་ར་འབད་དགོཔ་ཅིག་ཨིན་མས་ལགས། ལགས་སོ། ད་ཅི་ང་བཅས་ར་འབྲུག་གི་གཉེན་གྱི་བཅའ་ཁྲིམས་དང་འཁྲིལ་འགྱོ་ཅིག་འབད་བ་ཅིན་ཚད་མ་གཅིག་འབད་མི་འདི་ཚུ་གཅིག་གིས་གཅིག་ལུ་དགའ་སྟེ་སྦེ་མཐུན་སོང་སྟེ་འབད་རུང་ར་ཁོང་གཉེན་ཐམ་ཐོབ་ནི་གི་ཐོབ་དབང་མིན་འདུག་ལགས། གཉེན་ཐམ་ཐོབ་ནི་གི་ཐོབ་དབང་མེདཔ་ལས་བརྟེན་ཏེ་གིས་སྦེ་ད་རེས་ནངས་པ་ཨོསི་ཊྲེ་ལི་ཡ་ལུ་ཕྱི་རྒྱལ་ཁབ་ནང་ཕར་འགྱོ་དགོ་མི་འདི་ཚུ་འགྱོ་ནི་གི་དང་འདོད་ཡོད་དེ་འབད་རུང་ཁོང་གཅིག་གིས་གཅིག་ལུ་དགའ་སྟེ་སྦེ་མཐུན་སྒྲིལ་གྱི་ཐོག་ལས་སྡོད་དེ་འབད་རུང་ཕྱི་ཁ་ལུ་འགྱོ་ནི་ནང་ལུ་གདོང་ལེན་བྱུང་སྟེ་འདུག། འདི་ནཱ་གིས་ག་དེ་སྦེ་གཟིགསཔ་མས་གོ་ལགས། མ་པ་འདི་ཏེ་ད་ཁོ་ར་གིས་གཉེན་རྐྱབ་ནི་འདི་ད་ཨ་ནི་གི་སྐོར་ལས་འབདན་ཏེ་ཁོ་ར་གི་དབང་ཆ་ཨིན་པས་ལགས། ཏེ་ཁོ་ར་གི་དབང་ཆ་ཏེ་གཉེན་རྐྱབ་ནི་གི། དེ་འབདཝ་ད་ཏེ་ནཱ་ཕྱི་ཁ་ལས་འགྱོ་ཕྱི་ཁར་འགྱོ་ནི་འབད་བ་ཅིན་ཏེ་ད་རེས་ནངས་པ་འདི་ག་ཅི་འབད་སྨོ་ཟེར་འབད་བ་ཅིན་ཏེ་ནཱ་གི་ཏེ་ཨ་ནི་ཁྲིམས་ཀྱི་ཨ་ནི་ག་ཅི་སླབ་སྨོ་ད་ལྟོ་ཁྲིམས་ཀྱི་ཁྲིམས་ཐང་འདི་སྨོ་ཨ་ནི་འགྱོ་དགོཔ་ཅིག་མས། ཏེ་མ་པ་ཁོ་ར་གིས་གཉེན་རྐྱབ་ནི་གི་ཏེ་གཉེན་རྐྱབ་ནི་གི་དོ་ར་ཡོད་པ་ཅིན་ཏེ་ཁྲིམས་འདི་འགྱོ་དགོ་པས་ལགས་ང་བཅས་ཀྱིས། ད་ད་ལས་ནཱ་གི་ད་ཁྲིམས་མེད་པ་ཅིན་ཏེ་ནངས་པ་ལས་འབདན་ཏེ་ང་བཅས་ནཱ་གི་བདེ་མོ་འདི་ཚུ་གི་ཏེ་སེམས་ཁར་ཕོག་ཕོག་འོང་། ཏེ་ནངས་པ་གནངས་ཚེ་ཏེ་ཁྲིམས་འདི་དེ་བཟུམ་སྦེ་རྐྱབ་དགོ་པས་ལགས། ཏེ་རྐྱབ་ཞིནམ་ལས་ཁོ་ར་ཡང་ང་བཅས་ཀྱི་མི་སེར་ཨིན་མས། ཏེ་ང་བཅས་མི་སེར་ལུ་ང་བཅས་བཟུམ་ཅིག་ར་འབད་དགོཔ་ཅིག་ཁག་ཆེ་བས་ལགས། ད་ཨ་ནི་འབདཝ་ད་ཁྲིམས་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཉེན་གྱི་བཅའ་ཡིག་དང་འཁྲིལ་བ་ཅིན་འདི་གཉེན་ཐམ་མ་ཐོབ་པས་མས། ནཱ་གིས་ཁྲིམས་བརྩམ་ནི་ཟེར་ཞུ་དེ། ད་ཨ་ནི་འབདཝ་ད་ལུ་གཉེན་གྱི་ཏེ་བཅའ་ཁྲིམས་འདི་ར་བསྒྱུར་བཅོས་འབད་དགོཔ་བཟུམ་སྦེ་དེ་སྦེ་མཇལ་ནི་གི་ཏེ་ད་ཚོར་སྣང་ཡང་བྱུང་སྲིད་ནི་མས། ཏེ་བསྒྱུར་བཅོས་འབད་ནི་གི་འོས་འབབ་ཅིག་ཡོད་མས་ག་ལགས། མ་པ་ཏེ་མ་པ་ལས་ར་འབད་དགོཔ་ཅིག་འབད་བ་ཅིན་བསྒྱུར་བཅོས་འབད་དགོ་པས་ལགས། ཏེ་བསྒྱུར་བཅོས་འདི་མ་འབད་བ་ཅིན་ཏེ་ང་བཅས་ཏེ་ཁོ་ར་མི་ཤེས་འབད་དོ་བ་ཏེ་ལགས། ཏེ་བསྒྱུར་བཅོས་འབད་དགོ་པས་ནི་ཏེ་བསྒྱུར་བཅོས་མ་འབད་བ་ཅིན་ཏེ་ཁོང་དེ་སྦེ་ར་ལུས་ནི་མས་ལགས། ཏེ་ཁོང་མི་ཤེས་ད་ང་བཅས་ལས་རྫོང་ཁ་དེ་སྦེ་ར་འགྱོ་ནི་མས་ལགས། ཐརཌ་ཌེན་ཇར་ཟེར་སླབ་པས་སྨོ་ལགས། ཏེ་ཁོང་འདི་ཚུ་ཏེ་ང་བཅས་དང་གཅིག་ཁར་རྐྱབ་པ་ཅིན་ཏེ་ང་བཅས་ཏེ་ཁྲིམས་ནང་བཙུགས་དགོ། ཏེ་ཁྲིམས་ནང་ཁྲིམས་འདི་ཡན་པ་ལས་ར་ཡོད་མས་སྨོ། དེ་ལས་ཏེ་ཁོང་འདི་ཚུ་ལུ་ཏེ་མ་པ་ལས་ར་དེ་བཟུམ་སྦེ་ཁྲིམས་རྐྱབ་ཞིནམ་ལས་ཏེ་འོང་འབབ་བྱིན་དགོ་པས་ལགས། ཁོང་འདི་ཚུ་གིས་ཏེ་ཁོང་ཡང་ང་བཅས་ཀྱི་མི་སེར་འབད་དོ་བ་ཏེ། ཨ་ནི་ལགས། ད་ཅི་ད་རེས་ང་བཅས་ར་ཚད་མ་གཅིག་པ་ལུ་དགའ་མི་ལགས། LGBTQ འདི་ཚུ་གི་ཐད་ཁར་ཡོདཔ་ད་ལུ་ཏེ་སྟབས་མ་བདེཝ་ཅིག་འདི་ཏེ་ཁོང་མི་ཚུ་གིས་ཟུར་ཁར་བཏོན་སུ་ཅིག་སྦེ་གདོང་ཁར་ཐོན་ནི་ནང་ལུ་ངོ་ཚ་སུ་ཅིག། ག་དེམ་ཅིག་སྦེ་ཁོང་རའི་གི་རང་བཞིན་གྱི་གནས་སྟངས་འདི་ཏེ་ཁོང་ར་ནི་ཚད་མ་གཅིག་པ་ལུ་དགའ་མི་འབད་དེ་འབད་རུང་ཕམ་གྱི་ཁ་ཐུག་ལས་ཞེན་དོ་ལྟ་སུ་ཅིག། ཨ་ནི་སྦེ་ལུས་ཏེ་འདུག་པ་ལགས། སློབ་གྲྭ་ནང་མ་ཡིན་པ་ཞིག་ནང་ལུ་སྤྱིར་བཏང་མི་སེར་འདི་ཚུ་ཡང་ད་འདི་ཚུ་ག་དེ་སྦེ་ཏེ་ཁོང་ར་གི་སྤྲོ་བ་དང་དང་འདོད་དང་འཁྲིལ་ཏེ་སྦེ་བཟང་ལམ་ནང་སྦེ་མི་སྡེ་ནང་ལུ་ངོམ་སྟོན་ཏེ་སྦེ་སྡོད་ས་གི་ཐབས་ལམ་ཅིག་ག་དེ་སྦེ་སྟོནམ་གོ། ལགས་ལགས། དེ་བ་དེ་ད་མ་པ་ད་གདོང་ཁར་ཐོན་ནི་གི་དཀའ་ངལ་དེ་ ཏེ་དཀའ་ངལ་འདི་མ་པ་ཁོ་ར་གི་རྐྱངམ་ཅིག་མེན། ཁོ་ར་ཕམ་འདི་ཚུ་གི་ཁ་ཐུག་ལས་འོང་སྨོ། ག་ཅི་སྦེ་ཟེར་བ་ཅིན་ཏེ་དེ་བཟུམ་སྦེ་ཨ་ལུ་ལུ་གདོང་ཁར་བསྟན་པ་ཅིན་ཏེ་ཁོ་ར་གི་མིང་གཏམ་ལེགས་ཤོམ་མ་འཛོམས་འདི་གིས་ཏེ་ཕམ་འདི་ཚུ་ཁ་ཐུག་ལས་དེ་སྦེ་འོང་ཟེར། དེ་འབདཝ་ད་ཏེ་ཕམ་འདི་ཚུ་གིས་འབད་བ་ཅིན་ཏེ་ད་རེས་ཨ་ལུ་འདི་ཚུ་ལུ་དེ་སྦེ་བཞག་ནི་མེད་ལགས། གདོང་ཁར་འཐོན་དགོ་པས། གདོང་ཁར་འཐོན་ཞིནམ་ལས་ཏེ་ངེ་གི་ཨ་ལུ་ཨ་ནི་སྦེ་ཨིན་ཟེར་སླབ་ད་ཏེ་ཁྱད་མེད་མེན་ན་ལགས། ད་ ལགས་ལགས། ད་འདེམས་ངོ་དབྱངས་ཀུ་ཚེ་རིང་ཤེར་པ་ལགས། དྲི་བ་ག་དང་ཁོ་ན་ན་ལགས། མེན་ཅིག་དང་། ཏེ་ཨང་གཉིས་པ་ང་ར་གཉིས་པ་འབད་ནི། ལགས་ལགས། གདམ་ཁ་གཉིས་པ་ཨིན་པས་ལགས། འདེམས་ངོ་དབྱངས་ཀུ་ཚེ་རིང་ཤེར་པ་གི་གདམ་ཁ་གཉིས་པ་འདི་བཟོ་སྐྲུན་ཀོན་སི་ཊརཀ་ཤཱན་ཨིན་མས་ལགས། ཨ་ནི་གུ་ལུ་སྐར་མ་4་གི་སེ་ཤཱན་གནང་ནི་ལགས། ལགས་བཀའ་དྲིན་ཆེ་ལགས། ད་མ་པ་ངེ་གི་དྲི་བ་འདི་བཟོ་སྐྲུན་གྱི་སྐོར་ལས་ཨིན་པས་ཟེར་ཞུ་ནི་ལགས། ད་ད་རེས་ཀྱི་དུས་རབས་21་པ་ནང་ལུ་ལྷོདཔ་ད་ལུ་གཙོ་བོ་ར་ང་བཅས་བཟོ་སྐྲུན་འདི་གུ་འགྱོཝ་མས་པ་ལགས། མང་ཤོས་ར་ག་ཅི་གི་ཐད་ཁར་འབད་དེ་འབད་རུང་ར་ད་ང་བཅས་ཀྱི་ད་བཟོ་སྐྲུན་གྱི་ལཱ་ནང་ལུ་འདྲ་མི་འདྲ་ལེ་ཤ་འདུག་པ། ང་བཅས་ར་སྡོད་ཁྱིམ་འདྲཝ་སྡོད་ཁྱིམ་འདྲཝ་དེ་ལས་གཞན་དང་གཞན་ཡང་ད་དཔེར་ན་ད་ང་བཅས་ཀྱི་ནང་ཆས་འདྲཝ་ཅ་ཆས་མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། འདི་ད་ཨ་ནི་འབདཝ་ད་ལུ་ད་འདི་གི་ཐད་ཁར་ལྷོདཔ་ད་ལུ་ད་བཟོ་སྐྲུན་འདི་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་དང་འཁྲིལ་ཏེ་གིས་བཟོ་རིག་དང་འཁྲིལ་ཏེ་གིས་ང་བཅས་ར་གི་བཟོ་སྐྲུན་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་རྒྱལ་ཁབ་ནང་ལུ་རྒུད་གྱོང་སྦོམ་ཕོག་པའི་གི་ཏེ་དཔེ་འདི་ཚུ་ཡང་འདུག་ཟེར་ཞུ་ནི། ད་འདི་ཚུ་ང་གིས་ད་ས་གནས་དང་ས་གོ་འདི་ཚུ་གི་མིང་བཏོན་ཏེ་ཞུ་དགོཔ་མིན་འདུག། ད་དཔེར་ན་ཟམ་གྱི་ཐད་ཁར་ལྷོད་དེ་འབད་དེ་འབད་རུང་ར་ད་ང་བཅས་ནང་ལུ་བཟོ་རིག་དང་འཕྲུལ་རིག་གི་དཀའ་ངལ་ལས་བརྟེན་ཏེ་ཨིན་སྨོ། ཡང་ཅིན་ད་འདི་ནང་ལུ་ཡོད་པའི་གི་ཏེ་བཟོ་སྐྲུན་གྱི་ཅ་ཆས་བྱང་ཉེས་སྤུས་ཚད་མེད་པའི་གི་ཅ་ཆས་ལས་བརྟེན་ཏེ་གི་དཀའ་ངལ་བྱུང་དོ་འོང་། ད་ཨ་ནི་བཟུམ་ད་དཔེར་ན་ཟམ་ལ་སོགས་པ་ཏེ་ཟམ་རྐྱབ་ཚར་མ་ཚར་ཅིག་ལས་ར་ཏེ་མར་ག་ཅི་སླབ་ནི་ཟམ་ག་ར་བཅག་འགྱོཝ་ལ་སོགས་པ་འདི་བཟུམ་གྱི་ཏེ་ལོ་རྒྱུས་འདི་ཚུ་ང་བཅས་ཀྱིས་ལེ་ཤ་ཅིག་ར་གོ་དོ་ཡོད། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་ཏེ་སྒྲིང་ཁྱིམ་ལ་སོགས་པ་འབད་དེ་འབད་རུང་ར་བཟོ་སྐྲུན་གྱི་ཐད་ཁར་ལྷོདཔ་ད་ལུ་ད་ཁྱིམ་ལྷོང་ཚར་མ་ཚར་ཅིག་ནང་ར་མར་རྩ་བ་མར་རམ་འགྱོ་བའི་གི་འདི་ཚུ་དཔེ་ལེ་ཤ་ཡོད། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ནང་ལྷོདཔ་ད་ལུ་ང་བཅས་རྒྱལ་ཁབ་འདི་ཏེ་ད་ལྟོ་ཚུན་ཚོད་མ་པ་ང་བཅས་རྒྱལ་ཁབ་འདི་གནམ་མེད་ས་མེད་དགའ་ཏོག་ཏོ་ཡོད། ཨིན་དེ་འབད་རུང་ར་སྤྱིར་བཏང་ད་ཚབས་ཆེན་གྱི་ནད་རེ་ཐོན་ནི་གི་ཉེན་ཁ་ཡང་སྦོམ། ཚབས་ཆེན་གྱི་ནད་ཟེརཝ་ད་ལུ་ད་དོན་དག་འདི་དཔེར་ན་ས་ཡོམ་ལ་སོགས་པ་གི་ས་ཡོམ་ལ་སོགས་པ་ལས་བརྟེན་ཏེ་གིས་ང་བཅས་རྒྱལ་ཁབ་ནང་ལུ་གནོད་ཉེན་འབྱུང་ནི་གི་ཉེན་ཁ་ཡང་སྦོམ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བཟོ་སྐྲུན་འདི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་མེདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་ང་བཅས་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་མི་སྡེ་ནང་ལུ་ཏེ་གནོད་ནིའི་ཉེན་ཁ་སྦོམ་ཡོད། ད་ཨ་ནི་འབདཝ་ད་ལུ་མ་པ་རྒྱལ་ཁབ་ཀྱི་རྒྱལ་ཁམས་ཀྱི་ཁ་ཐུག་ལས་འབད་དེ་འབད་རུང་ར་འདི་ཚུ་ནང་ལུ་གཙོ་བོ་བཏོན་ཏེ་གིས་སྲིད་བྱུས་འདི་ཚུ་ནང་ལུ་གཙོ་བོ་བཏོན་ཏེ་གིས་སྤུས་ཚད་ལེགས་ཤོམ་དགོཔ་སྦེ་དེ་སྦེ་སླབ་མི་འདི་ཡང་ཨ་ནི་ལས་བརྟེན་ཏེ་ཨིན་མས་ཟེར་ཞུ་ནི། དེ་ལས་གཅིག་འདི་ད་དཔེར་ན་ད་རེས་ཀྱི་གནས་སྟངས་ནང་ལྷོདཔ་ད་ལུ་ང་བཅས་རྒྱལ་ཁབ་གོང་འཕེལ་ཐལཝ་དང་གཅིག་ཁར་ལུ་ང་བཅས་ར་གི་ས་གོ་ས་གནས་གཡུས་སྒོ་ནང་ལས་ཕར་ཏེ་བཟོ་སྐྲུན་གྱི་ལཱ་ཟེརཝ་ད་ལུ་ཕལ་ཆེར་ར་ག་ཅི་ཡོདཔ་ཟེར་བ་ཅིན་ཏེ་ལམ་འདི་གུ་ཡོད་ཟེར་ཞུ་ནི་ལགས། ད་ཨ་ནི་ལམ་གྱི་བཟོ་སྐྲུན་འདི་ཚུ་ཡང་ཏེ་ལེགས་ཤོམ་བྱང་ཉེས་ཡོདཔ་དང་མེད་པའི་གི་གནད་ལས་བརྟེན་ཏེ་གིས་ང་བཅས་ར་གི་དཔལ་འབྱོར་གོང་འཕེལ་ལུ་ཐོ་ཕོག་ནི་གི་ཉེན་ཁ་ཡང་སྦོམ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བཟོ་སྐྲུན་ཟེརཝ་ད་ལུ་ད་ཁག་འབག་དང་དེ་ལས་སྦྱིན་བདག་ལ་སོགས་པ་གི་མ་དངུལ་གུ་མེན་པར་འབད་ཞིནམ་ལས་ང་བཅས་ཆ་ཁྱབ་ཀྱིས་ག་ར་གིས་ཐུགས་མཐུན་ཁྲིམས་གཙང་གི་སྒོ་ལས་ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་གིས་གཅིག་སྦེ་འབད་ཞིནམ་ལས་སྤུས་ཚད་འདི་གུ་འགྱོ་དགོཔ་གནམ་མེད་ས་མེད་གལ་ཆེན་པོ་ཨིན་ཟེར། དེ་ག་ཅི་སྨོ་ཟེར་བ་ཅིན་བཟོ་སྐྲུན་ལས་བརྟེན་མི་གི་གནོད་ཉེན་འདི་ཚུ་སྔོན་འགོག་འབད་ནི་གི་ཐབས་ལམ་འདི་ང་བཅས་ར་གི་ཕྱག་ལུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་བཟོ་སྐྲུན་ཟེརཝ་ད་ལུ་ད་སྤྱིར་བཏང་གི་ད་ལྟོ་ང་བཅས་ལུ་ག་ཅི་སླབ་ནི་སྤུས་ཚད་དང་ལྡན་མི་གི་བཟོ་སྐྲུན་དགོ་ནི་འདི་གནམ་མེད་ས་མེད་ཁག་ཆེ། ད་ཨ་ནི་འབདཝ་ད་ལུ་བཟོ་སྐྲུན་གྱི་ཐད་ཁར་ལྷོདཔ་ད་ལུ་ད་ག་ར་གིས་ཏེ་དྲན་པ་ཐེབས་ཅིག་བསྟེན་ཏེ་གིས་ཐུགས་བཞེད་གནང་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་ནཱ་གིས་མང་ཤོས་ར་བཟོ་སྐྲུན་གྱི་སྤུས་ཚད་གུ་གཙོ་བོ་བཏོན་ཞུ་བར་གསུངས་ཏེ། ད་ད་རེས་ཀྱི་བཟོ་སྐྲུན་གྱི་ང་བཅས་ཀྱི་ཞིབ་འཇུག་NSB་ལགས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཞིབ་འཇུག་2021་དང་འཁྲིལ་འགྱོ་བ་ཅིན་ང་བཅས་རྒྱལ་ཁབ་ནང་ལུ་ རྒྱལ་ཁབ་ཀྱི་GDP་ནང་འཁོད་ཐོན་སྐྱེད་ཡོངས་འབོར་ལུ་ཕན་ཐོགས་ཤོས་ངོ་མ་འདི་སོ་ནམ་དང་དེ་གི་ཤུལ་ལས་གློག་མེ་དེ་ལས་བཟོ་སྐྲུན་འདི་མས་པ་ལགས། ཨ་ནི་བཟོ་སྐྲུན་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཕན་ག་དེ་སྦེ་ཐོགས་པས་ན་ཨ་ནི་གི་རྒྱབ་ཁུངས་གསུང་གནང་ཤིག། ད་འདི་བཟོ་སྐྲུན་གྱིས་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་GDP་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི་ལགས། འདི་ག་དེམ་ཟེར་བ་ཅིན་ད་ང་བཅས་རྒྱལ་ཁབ་ནང་ལུ་ཏེ་ད་ལྟོ་ཚུན་ཚོད་ད་འཕྲུལ་ཁང་ལ་སོགས་པ་སྨོ་ལགས། ད་འཕྲུལ་ཁང་ལ་སོགས་པ་གནམ་མེད་ས་མེད་མིན་འདུག་པ་ལགས། ད་ད་རེས་ང་བཅས་རྒྱལ་ཁབ་ནང་ལུ་བཟོ་སྐྲུན་གྱི་ལགས་དཔེར་ན་ལྕགས་ཨིས་ཊིལ་ལ་སོགས་པ་དེ་ལས་གཞན་དང་གཞན་ཡང་ད་ང་བཅས་ར་གི་ད་ཅ་ཆས་གཞན་གྱི་བཟོ་སྐྲུན་ལ་སོགས་པ། ད་ཨ་ནི་ཚུ་ནང་ལུ་ཕར་ང་བཅས་ཀྱི་རྒྱལ་ཁབ་ནང་ལུ་དེ་ལས་བརྟེན་ཏེ་གིས་གཡོག་གི་གོ་སྐབས་ལས་ཏེ་གོ་སྐབས་ཡང་ཐོབ་ཚུགས་པས་ཟེར་ཞུ་ནི་ལགས། གཅིག་འདི་ད་ང་བཅས་ར་GDP་གི་ཨ་ནི་དོན་ལུ་ལགས། དེ་ལས་འདི་དང་འཁྲིལ་ཏེ་གིས་ད་གཞན་དང་གཞན་ཡང་མ་པ་གོ་སྐབས་ལེ་ཤ་ཅིག་ར་ཐོབ་ཚུགས་པས་ཟེར་ཞུ་ནི་ལགས་མ་པ། ཏེ་ནང་འཁོད་ཡོངས་འབོར་ལུ་དེ་ལས་བརྟེན་ཏེ་གིས་བཟོ་སྐྲུན་ལས་བརྟེན་ཏེ་གིས་ད་མ་པ་ང་བཅས་བཟོ་སྐྲུན་འདི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་ད་ཅི་གི་འདི་ང་སྤུས་ཚད་སྦེ་ཞུ་ཡི་པ་ལགས། ད་ལྟོ་བཟོ་སྐྲུན་འདི་མངམ་སྦེ་ཡོདཔ་ད་ལུ་བཟོ་སྐྲུན་ལས་བརྟེན་པའི་གི་ལས་མི་ཡང་མངམ་དགོ་པས་པ་ལགས། ད་ནི་ལས་མི་མངམ་དགོཔ་ད་ར་ད་ལས་མི་ལས་བརྟེན་པའི་གི་ང་བཅས་ཀྱི་འོང་འབབ་འདི་མངམ་འབྱུང་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་ནི་ཨ་ནི་ལས་བརྟེན་ཏེ་གིས་ང་བཅས་ལུ་ཏེ་འོང་འབབ་ད་དེ་ལས་ནང་འཁོད་ཡོངས་འབོར་གྱི་ལུ་ཏེ་འདི་གིས་ཕན་ཐབས་དང་ལྷན་ཐབས་ལེ་ཤ་འབྱུང་ནི་མས་ཟེར་ཞུ་ནི་ལགས། ལགས། བཟོ་སྐྲུན་ལུ་བརྟེན་ཏེ་སྦེ་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལུ་ཕན་ཐབས་ལེ་ཤ་འབྱུང་ནི་མས། ད་ཅི་ནཱ་གིས་གསལ་བཤད་ལུ་ཞུ་བཞགཔ་འདྲཝ་ཅིག་འབད་བ་ཅིན་མང་ཤོས་ཅིག་ར་ནང་འཁོད་ཡོངས་འབོར་གྱི་ཐོན་སྐྱེད་ལུ་ཐོ་ཕོག་ནི་བཟུམ་སྦེ་སྤུས་ཚད་ལེགས་ཤོམ་མེད་པའི་སྒང་ལས་ཡུན་བརྟན་ཏོག་ཏོ་མིན་འདུག། ཡུན་རིངམོ་སྦེ་སྡོད་མི་ཚུགས་པས། དེ་ལས་དེ་ནང་ལུ་ཏེ་ད་མཐུན་རྐྱེན་འདི་ཚུ་ལེགས་ཤོམ་སྦེ་གཞི་བཙུགས་མ་གྲུབ་འགྱོ་བ་ཅིན་མི་སེར་ལུ་ཕན་མ་ཐོགས་པས། མ་ཐོགསཔ་ལས་བརྟེན་ཞིནམ་ལས་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ཕན་ཐོགས་ནི་མེན་པར་ཞིནམ་ལས་ཏེ་ཧེང་སྐལ་ར་གནོད་པ་བྱུང་ནི་བཟུམ་སྦེ་ཚོརཝ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་ད་ཅི་ནཱ་གིས་ཕན་ཐོགས་མ་བྱུང་མི་གི་དེ་ལས་དེ་བཟུམ་སྦེ་ཏེ་སྤུས་ཚད་མེད་པའི་གི་གནད་དོན་འདི་ཚུ་བསལ་ཞིནམ་ལས་ཧེང་སྐལ་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་ཕན་ཐོགས་པའི་གི་གནས་ཚད་འདི་སོ་ནམ་དང་གློག་མེ་ལས་ལྷག་སྟེ་གིས་སྦེ་བཟོ་ཚུགས་པའི་འོས་འབབ་ཅིག་ག་ཅི་ཡོདཔ་སྨོ་ལགས། ད་མ་པ་ཅིག་སླབ་དོ་བཟུམ་སྦེ་ཨིན་ལགས། ཏེ་ཤར་ཁ་ཐུག་ཕྱག་འཚལ་ཏེ་ནུབ་ཁ་ཐུག་མ་པ་ལས་ར་ང་བཅས་ཀྱིས་རྒྱབ་རྟེན་འགྱོ་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་གིས་བཟོ་སྐྲུན་ལས་བརྟེན་ཏེ་གིས་ད་ང་གིས་གཙོ་བོ་ར་འདི་ནང་ལུ་དམིགས་པ་འདི་ག་ཅི་བསྐྱེད་དེ་ཡོད་ཟེར་བ་ཅིན་བཟོ་སྐྲུན་ལས་བརྟེན་ཏེ་གིས་ང་བཅས་ཀྱི་ད་ནང་འཁོད་ཡོངས་འབོར་ལུ་ཐོ་ཕོགཔ་དང་གཅིག་ཁར་ལུ་ངོ་མ་འདི་ར་ང་བཅས་ར་མི་ག་ཅི་ལོ་ང་བཅས་མི་གི་མི་ཚེ་ནང་ལུ་ཐོ་ཕོག་པའི་གི་ལོ་རྒྱུས་སྦེ་དེ་སྦེ་ཞུ་འགྱོ་ཡི་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་གསུངས་མི་དྲི་བ་འདི་མ་པ་ད་ལྟོ་འདི་བཟོ་སྐྲུན་ལས་བརྟེན་ཏེ་གིས་ཡོངས་འབོར་འདི་ག་དེ་སྦེ་ བཟོ་སྐྲུན་གྱི་ལཱ་འདི་ལས་བརྟེན་ཏེ་གིས་སྦེ་ནཱ་གིས་གསལ་བཤད་ནང་ག་ར་སྤུས་ཚད་མེད་མི་དེ་ལས་ད་ཡུན་མ་བརྟན་མི་ཙང་ཙང་འབདཝ་ད་གྱོང་ཕོག་ནི་གི་ལཱ་ཙང་ཙང་མས་པ། ཏེ་ནཱ་ད་རེས་ཀྱི་ཞིབ་འཇུག་དང་འཁྲིལ་བ་ཅིན་བཟོ་སྐྲུན་གྱི་འདི་གིས་ང་བཅས་ར་GDP་ལུ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཕན་ཐོགས་ཤོས་ཨང་གསུམ་པ་སྦེ་སྡོད་ནུག་པ། ད་ཨང་དང་པ་ནང་བཀལ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་ག་དེ་སྦེ་འདུག་གོ་ཟེར་ཞུ་ཡི། ད་དེ་ཐབས་ལམ་འདི་ད་མ་པ་ང་བཅས་ཀྱི་གཙོ་བོ་ར་སྲིད་བྱུས་དང་འཁྲིལ་དགོ་དེ་ལགས་གཅིག་འདི། ད་ཐབས་ལམ་ཟེརཝ་ད་ལུ་ད་སྤྱིར་བཏང་གི་ང་བཅས་ཀྱིས་དང་པ་ར་གནས་སྡུད་དགོ་པས། ད་གནས་སྡུད་ཟེརཝ་ད་ལུ་ད་འདི་ཐབས་ཤེས་བཏོན་ནི་དོན་ལུ་གཙོ་བོ་ར་གནས་སྡུད་འདི་ཁག་ཆེ་བས་ང་བཅས་རྒྱལ་ཁབ་ནང་ལུ། ད་གནས་སྡུད་མེད་པར་ད་ལྟོ་ང་གིས་ཐབས་ལམ་འདི་ཨ་ནི་སྦེ་ཡོད་ཟེརཝ་ད་ལུ་འདི་ཚར་གཅིག་པོ་ང་ར་རྐྱངམ་གཅིག་གི་ལོ་རྒྱུས་དེ་སྦེ་ཞུ་སྟེ་འགྱོཝ་ད་ལུ་འདི་གིས་ཕན་ཐོགས་ཚུགས་པར་ལཱ་ཁག་རྐྱབ་ནི་བཟུམ་ཅིག་འདུག་ལགས། ད་གཙོ་བོ་ར་ང་བཅས་ཀྱི་གནས་སྡུད་འདི་ད་ཌེ་ཊ་འདི་ང་བཅས་ཀྱིས་གནམ་མེད་ས་མེད་དགོཔ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ངོ་མ་ར་ད་ཌེ་ཊ་འདི་ང་བཅས་ཀྱི་གནས་སྡུད་འདི་དང་འཁྲིལ་ཞིནམ་ལས་དེ་ལས་བཟོ་སྐྲུན་ག་བཟུམ་ཅིག་གིས་དེ་གིས་སྤྱིར་བཏང་མི་སྡེ་ལུ་ཕན་ཐོགས་འདུག་ག། ཏེ་ང་བཅས་ར་སྤྱིར་བཏང་ནཱ་ད་དཔེ་འབད་བ་ཅིན་ནཱ་ཁྲོམ་ཁ་ལུ་ཕན་ཐོགས་འདུག་ག། དེ་ཡང་ཅིན་གཡུས་སྒོ་ནང་ལུ་ཕན་ཐོགས་འདུག་ག། དེ་ཚུ་ག་ར་གནས་སྡུད་དང་འཁྲིལ་ཏེ་གིས་ཐབས་ཤེས་འདི་ཚུ་སྲིད་བྱུས་འདི་ཚུ་དེ་སྦེ་བརྩམ་དགོ་པས་ཟེར་ཞུ་ནི་ལགས། ནཱ་གིས་གསུངས་ཏེ་ད་བཟོ་སྐྲུན་གྱི་ནང་ལུ་ང་བཅས་ར་བཟོ་གྲྭ་འཕྲུལ་ཁང་དང་དེ་ཚུ་ཡང་ཚུད་པས་ཟེར། ཏེ་བཟོ་གྲྭ་འཕྲུལ་ཁང་དང་དེ་ཚུ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ཀྱི་ལྟ་བ་ཅིག་འདི་ཀར་བོན་ནིའུ་ཊྲལ་ཟེར་ང་བཅས་ར་གི་ཏེ་ནག་རླུང་མེད་པར་བཞག་ནི་གི་ཁས་ལེན་གྲུབ་སྟེ་འབདཝ་སྨོ་ཤིག་ལགས། ཏེ་བཟོ་གྲྭ་འཕྲུལ་ཁང་འདི་ཚུ་བཟོ་སྐྲུན་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་ལུ་ཐོ་ཕོག་པའི་གི་ཐབས་ལམ་སྟོན་ཚུགསཔ་འདྲཝ་ཅིག་འབད་བ་ཅིན་དེ་ཚུ་དེ་ནང་ལུ་བཟོ་སྐྲུན་གྱི་ནང་ལུ་ཚུདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་དམིགས་ཡུལ་ང་བཅས་ར་གི་ནག་རླུང་མེད་པའི་གི་རྒྱལ་ཁབ་སྦེ་བཞག་ནི་གི་དམིགས་ཡུལ་འགྲུབ་ནི་ནང་ལུ་ཕན་ཐོགས་ནི་ཅིག་གནོད་པ་ཅིག་ཨ་ནི་བཟོ་སྐྲུན་གྱི་ལཱ་ལས་བརྟེན་ཏེ་སྦེ་འབྱུང་ནི་བཟུམ་ཅིག་ཚོར་ཡི། དེ་ཅིག་ག་གསུང་ནི་ཡོད་གོ། ད་དེ་གུ་མ་པ་བཟོ་སྐྲུན་གྱི་ལཱ་དང་ཨ་ནི་དུས་རྒྱུན་གྱི་ཐོག་ལས་དུ་པ་གནམ་མེད་ས་མེད་མེད་པའི་གི་ང་བཅས་ཀྱིས་ཐབས་ཤེས་སྟོན་དགོཔ་འདུག་པ་ལགས། ད་མ་པ་ཨིན་ནི་དེ་ང་བཅས་རྒྱལ་ཁབ་ནང་ལུ་ད་ད་རེས་ང་བཅས་རྒྱལ་ཁབ་ནང་ལས་གཙོ་བོ་ར་ད་དཔེ་འབད་བ་ཅིན་ད་བཟོ་སྐྲུན་གྱི་ལཱ་ཟེརཝ་ད་ལུ་ད་ང་བཅས་ཀྱི་ཨོག་སི་ཇེན་འདི་ཚུ་ཡང་ཚུད་ནི་མས་པ་ལགས། ང་བཅས་ཀྱི་སྲོག་རླུང་འདི་ཚུ་ཡང་ཚུད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་ཐོག་ལས་འབད་བ་ཅིན་ཏེ་ང་བཅས་ཀྱི་སྤྱིར་བཏང་མིའི་ཚེ་སྲོག་ལུ་ཡང་ཏེ་ཕན་ཐོགས་འདུག། དེ་གིས་ང་བཅས་ར་ནང་འཁོད་ཡོངས་འབོར་གྱི་ཨ་ནཱ་ལུ་ཡང་ཕན་ཐོགས་འདུག་ཟེར་ཞུ་ནི་ལགས། ད་ ད་ཅི་ཨ་ནི་བཟོ་སྐྲུན་གྱི་ལཱ་ནང་ལུ་ཕྱིའི་ལས་མི་འདི་ཚུ་མང་ཤོས་ཅིག་ར་ཕྱིའི་ལས་མི་འདི་ཚུ་བཟོ་སྐྲུན་གྱི་ལཱ་ནང་ལུ་འཁྱིད་འོང་སྟེ་གི་སྦེ་རྒྱལ་ཁབ་ཀྱི་དཔལ་འབྱོར་ཕྱེད་ཀ་ཅིག་ཕྱེད་ཀ་འགྱོ་སྟེ་ད་ཨ་ནི་གི་ཐབས་ཤེས་ག་ཅི་སྟོན་ནི་སྨོ་ལགས། ད་ཨ་ནི་ཕྱིའི་ལས་མི་ཡོདཔ་ད་ལུ་ད་ང་བཅས་ཀྱིས་ད་ལྟོ་ཐབས་ཤེས་ཟེར་རུང་ད་གཙོ་བོ་ར་ང་བཅས་ཀྱི་མི་འབོར་དང་འཁྲིལ་དགོ་པས་ཟེར་ཞུ་ནི་ལགས། ད་ང་བཅས་ནང་ལུ་དེ་བཟོ་སྐྲུན་གྱི་ལཱ་འབད་མི་གི་མི་འབོར་ཡང་ན་འདི་དང་འཁྲིལ་འཁྲིལཝ་གི་ང་བཅས་ལུ་ཁྱད་ཆོས་ཡོདཔ་མེདཔ་ཀྱི་ཨ་ནི་ཚུ་བལྟ་དགོ་པས་ཟེར་ཞུ་ནི། ད་ང་བཅས་ནང་ལུ་མི་འབོར་ར་མེདཔ་འདྲཝ་ཅིག་འབད་བ་ཅིན་འདི་ཐབས་ར་མེད་པར་ང་བཅས་ཀྱིས་ཕྱི་ལས་ཏེ་ནང་འདྲེན་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཐབས་ཤེས་འདི་ད་འདི་ད་མི་འབོར་དང་འཁྲིལ་དགོ་ཟེར་ཞུ་ནི་ལགས། ད་འདེམས་ངོ་རྒྱལ་གྱི་རིམ་པ་གསུམ་པ་ནང་བཞུགས་མི་ན་ར་པ་ཏི་ནེ་པཱལ་ནཱ་གི་དྲི་བ་ཨང་གྲངས་འདི་ལགས། དང་པ་འདི། དང་པ་ལགས། ད་འདེམས་ངོ་རྒྱལ་གྱི་རིམ་པ་གསུམ་པ་ནང་བཞུགས་མི་ན་ར་པ་ཏི་ནེ་པཱལ་གྱི་དྲི་བ་གི་གདམ་ཁ་འདི་ག་ཅི་གནང་ནུག་གོ་ཞུ་དོ་ཞུ་བ་ཅིན། ནད་ཡམས་ཀོ་བིཌ་ཀྱི་བྱེམ་ལགས། ཀོ་བིཌ་ཨིམ་པེཀཊ། ནད་ཡམས་ཀོ་བིཌ་ཀྱི་བྱེམ་འདི་མས། ཨ་ནི་གུ་སྐར་མ་4གི་གསལ་བཤད་ལགས། ལགས་བཀའ་དྲིན་ཆེ་ལགས། ནད་ཡམས་ཀོ་བིཌ་འདི་ཏེ་ང་བཅས་ག་ར་གིས་སྤྱིར་བཏང་གི་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་ག་ཏེ་བལྟ་རུང་ཏེ་ཀོ་བིཌ་ཀྱི་བྱེམ་འདི་ཨིམ་པེཀཊ་འདི་གནམ་མེད་ས་མེད་ཡོད་པས་ལགས། འདི་གི་དང་པ་ཟེར་བ་ཅིན་འདི་ག་ཅི་བཟུམ་ཅིག་འབད་ཡི་ག་ཀོ་བིཌ་ཀྱིས་འབདཝ་ད་འདི་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་ཡོད་མི་ཏི་རུ་འདི་གནམ་མེད་ས་མེད་ཇེ་འགྲོ་མངམ་སྦེ་བཏང་དགོཔ་སྦེ། འདི་བཏང་དགོཔ་གི་གནད་དོན་འདི་ག་ཅི་ཨིན་མས་ཟེར་བ་ཅིན་ང་བཅས་ད་ཅི་ཉམ་རོགས་ཀྱིས་ཞུ་དེ་ང་བཅས་ནཱ་གི་མི་འདི་ཚུ་ཤི་རྐྱེན་མ་འབྱུང་ནི་གི་དོན་ལས་ཐབས་ཤེས་གནས་སྐབས་ལེ་ཤ་ཅིག་ར་ལེ་ཤ་ཅིག་ར་བཏོན་དགོཔ་ཐོན་ཡི། ད་ཨ་ནི་བཟུམ་ཐབས་ཤེས་གནས་སྐབས་བཏོནམ་ད་ལུ་ཏེ་ཏི་རུ་འདི་ཇེ་འགྲོ་བཏང་དགོ་པས། ཏེ་ཨ་ནི་འབདཝ་ད་ལུ་ཏི་རུ་ཇེ་འགྲོ་བཏང་ཡི་བཏང་ཡི་འགྱོཝ་ད་ལུ་གནམ་མེད་ས་མེད་ཏེ་ང་བཅས་ཀྱི་ད་ལྟོ་འབད་བ་ཅིན་འདི་བང་མཛོད་འདི་སྟོངམ་བཟུམ་སྦེ་ར་ཡར་སོ་ཡི་ལགས། ཏེ་འདི་གི་ནང་ལས་ད་ལྟོ་ཏེ་གནམ་མེད་ས་མེད་ཏེ་ང་བཅས་ཀྱི་ཨི་ཀོ་ནོ་མི་གནམ་མེད་ས་མེད་ཡར་ད་ཡར་ད་འགྱོ་མ་ཚུགས་པས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ག་ཏེ་ར་བལྟ་རུང་ག་ཅི་གི་ཐད་ལས་འབད་རུང་ཏེ་ད་ཀོ་བིཌ་ཀྱིས་འདི་ང་བཅས་ལུ་ཨ་ཙི་གནམ་མེད་ས་མེད་ར་ཏེ་ད་ཨི་ཀོ་ནོ་མི་ནང་འབད་བ་ཅིན་གནམ་མེད་ས་མེད་མར་ཕབ་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ད་ལས་ཕར་ཏེ་ཀོ་བིཌ་ཀྱི་ཨིམ་པེཀཊ་འདི་གི་བྱེམ་གྱིས་སྦེ་ང་བཅས་ཏེ་ཧ་ལམ་ཅིག་ལོ་ལས་འབད་བ་ཅིན་ཏེ་ཧ་ལམ་ཅིག་ཏེ་ད་འདི་ལུ་ཧེ་མ་གི་གནས་སྟངས་ནང་ལྷོད་པ་འདི་ཧ་ལམ་དགོ་ནི་མས། ཏེ་ད་ལྟོ་འབདཝ་ད་ག་ར་གིས་བཅའ་གེན་དོ། གཞུང་གིས་འབད་རུང་ར་ཏེ་ད་ག་ཏེ་ཏེ་ད་ས་གོ་ག་ཅི་ནང་འབད་དེ་འབད་རུང་ར་ཇེ་འགྲོ་ཨ་ཙི་ཅིག་མར་ཕབ་སྦེ་སྦེ་ཏེ་ད་འདི་ལུ་རྒྱུན་སྐྱོང་འབད་དོ་ལགས། ཏེ་ཨ་ནི་འབདཝ་ད་འདི་གིས་ཏེ་ཨ་ཙི་ཅིག་དུས་ཚོད་འདི་དགོ་ནི་མས། དེ་འབདཝ་ད་འདི་གི་ནད་པ་འདི་གནམ་མེད་ས་མེད་ར་ཏེ་ཀོ་བིཌ་ཀྱི་འདི་བྱེམ་འདི་ང་བཅས་ལུ་གནམ་མེད་ས་མེད་ཕོག་ཅི་ལགས། ཏེ་ང་བཅས་ཏེ་རྒྱལ་ཁབ་སྦོམ་ཅིག་འབད་བ་ཅིན་འདི་འདི་ལུ་གནམ་མེད་ས་མེད་དཀའ་ངལ་ང་བཅས་བཟུམ་སྦེ་འདི་མ་བྱུངམ་སྨོ། དེ་འབདཝ་ད་ང་བཅས་རྒྱལ་ཁབ་ཆུང་ཀུ་ཏེ་འོང་འབབ་ལས་ཟེར་རུང་ཨ་ཙི་ཅིག་ཆུང་ཀུ་ཅིག་ར་ཨིན་པས། ཏེ་ཨ་ནི་འབདཝ་ད་ཏེ་ང་བཅས་འདི་ཨ་ཙི་ཅིག་ལཱ་ཁག་ར་རྐྱབ་ཅི་ལགས་འབྲུག་རྒྱལ་ཁབ་འདི། དེ་འབདཝ་ད་ང་བཅས་དགའ་དགོཔ་ཅིག་ར་ག་ཅི་འདུག་ཟེར་བ་ཅིན་ང་བཅས་ཀྱི་མི་རློབས་གནམ་མེད་ས་མེད་མེད་དེ་འབད་རུང་ཏེ་མི་རློབས་ཤི་རྐྱེན་མ་བྱུང་བར་འདི་འདི་ང་བཅས་དགའ་དགོཔ་ཅིག་ཨིན། ཏེ་ཨ་ནི་ར་ཏེ་ང་བཅས་ཀྱི་འདི་གྲུབ་འབྲས་ཟེར་རུང་ཨ་ནེམ་ཅིག་ཨིན། ཏེ་ད་ག་དེམ་ཅིག་སྦེ་ང་བཅས་ཀྱིས་ཇེ་འགྲོ་མ་བཏང་སྟེ་ཐབས་ལམ་འདི་མ་བསྟེན་འབད་བ་ཅིན་འདི་ཀོ་བིཌ་ཀྱིས་ང་བཅས་ལུ་ལཱ་ཁག་རྐྱབ་རྐྱབ་འོང་ནི་མས། དེ་འབདཝ་ད་ད་ལྟོ་འདི་ཏེ་ད་ཨ་ནི་ཤི་རྐྱེན་མ་བྱུང་བར་སྦེ་འདི་ར་ལེགས་ཤོམ་སྦེ་ཡར་སོ་ཡི་ཟེར་ང་ར་གི་ཏེ་ཁ་ཐུག་ལས་ཨ་ནེམ་ཅིག་ཨིན། བཀའ་དྲིན་ཆེ་ལགས། ལགས། སྐར་མ་1དེ་ཅིག་ཡོད་མས་ལགས། གསུང་ནི་ཡོད་པ་ཅིན་གསུང་ཚར་ཡི་ག་ལགས། ལགས། བཀའ་དྲིན་ཆེ། ད་ནད་ཡམས་ཀོ་བིཌ་ལས་བརྟེན་ཏེ་སྦེ་བྱེམ་ཕོག་ཅི་ཟེར་མི་འདི་ག་ར་གིས་མཁྱེན་མས་སྨོ་ཤིག་ལགས། ད་ག་དེམ་ཅིག་སྦེ་ད་ནཱ་ལས་ཕར་ཞུ་མི་ཤེས་པས། ཧེ་མ་ཡང་ཀོ་བིཌ་ཐོན་འོང་ཟེར་བའི་གི་མནོ་བསམ་ག་གིས་ཡང་མ་བཏང་མས། ཨ་ནི་བཟུམ་གྱི་རྣམ་རྟོག་དཔྱད་ར་མེད་པའི་གི་ནད་གཞི་འདི་ཐོན་ཐོནམ་འདྲཝ་ཅིག་འབད་བ་ཅིན་ཧང་སྟོང་མོ་ཏེ་ད་ཐབས་ཆག་སྟེ་འབད་མི་བཏུབ་པས། ཧེ་མ་ལས་ཐབས་ལམ་དང་ཐབས་ཤེས་བརྩམས་ཞིནམ་ལས་གྲ་སྒྲིག་འབད་དགོཔ་ཁག་ཆེ། གྲ་སྒྲིག་ག་བཟུམ་ཅིག་འབད་ཚུགས་ནི་མས་ལགས། ཧེ་མ་ལས་ག་བཟུམ་ཅིག་འབད་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ཐབས་ལམ་ཅིག་བཏོན་དཔ་འདྲཝ་ཅིག་འབད་བ་ཅིན་བྱེམ་མི་ཕོག་ནི་བཟུམ་ཅིག་ག་དེ་སྦེ་ཚོར་ཡི་གོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ སྔོན་མ་ལས་ཨ་ནི་གསལ་གསལ་འབད་བ་ཅིན་འདི་ཏེ་སྔོན་མ་ལས་འཆར་གཞི་བརྩམས་ཏེ་གི་སྦེ་ཐབས་དང་གནས་སྐབས་ང་བཅས་ཀྱིས་བརྩམས་བརྩམསཔ་འོང་ལགས་སྔོན་མ་ལས། དེ་འབདཝ་ད་ཨ་ནི་ཀོ་བིཌ་19ཟེར་མི་འདི་འདི་ང་བཅས་ཀྱིས་ག་ནི་ཡང་མ་ཤེས་པར་འདི་བཟུམ་གྱི་གནས་སྟངས་ཐོན་འོང་ཟེར་འདི་མ་པ་ར་མ་མནོ་བར་སྦེ་ཨ་ནི་སྦེ་སྡོད་ཡི། ཏེ་ད་ལས་ཕར་འབདཝ་ད་འདི་འདི་བཟུམ་གྱི་དཀའ་ངལ་རང་གིས་མ་མཐོང་མི་གི་དཀའ་ངལ་མནོ་བསམ་མ་བཏང་མི་གི་དཀའ་ངལ་འདི་ཨ་ནི་བཟུམ་འབྱུང་ནི་མེད་ཟེརཝ་ད་འདི་ད་ལས་ཕར་འབདཝ་ད་འདི་ང་བཅས་ཀྱིས་ཏེ་ད་ང་བཅས་བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་ད་ག་དེ་སྦེ་ད་ཏེ་མ་འོངས་པ་ལུ་འདི་ཨ་ནི་བཟུམ་ཐོན་པ་ཅིན་འདི་ག་དེ་སྦེ་བཀག་ནི་ན། ག་དེ་སྦེ་འདི་ལས་འདི་ནང་ལས་འདི་བཟུམ་གྱི་ཀོ་བིཌ་19བཟུམ་ཅིག་གི་ནད་གཞི་འདི་ཐོན་པ་ཅིན་ཏེ་ད་ལས་ཕར་ག་དེ་སྦེ་འབད་ནི་ན་ཟེར། ཨ་ནི་ཐབས་ལམ་སྟོན་དགོཔ་འདི་ཁག་ཆེ་ལགས། ཏེ་ང་བཅས་ཁུ་སིམ་སི་སྦེ་ག་ནི་ཡང་མེད་པར་སྦེ་ཨ་ནི་སྦེ་སྡོད་པ་འདི་མི་བཏུབ་པས། མ་འོངས་པ་གི་དོན་ལས། ལགས། ཐབས་ལམ་ག་ཅི་བཟུམ་ཅིག་སྟོན་ནི་སྨོ་ལགས། ཐབས་ལམ་སྟོན་དགོཔ་འདི་ཁག་ཆེ་བས་ལགས། ད་ཨ་ནི་ག་ཅི་བཟུམ་ཅིག་སྟོན་ཚུགས་ནི་མས་གོ་བ་ཟེར་ལགས། འདི་འདི་ང་བཅས་ཀྱི་སྲིད་བྱུས་ཟེར་རུང་འདི་བཟུམ་གྱི་གནས་སྟངས་འདི་འོང་པ་ཅིན་འདི་ང་བཅས་སྲིད་བྱུས་གསརཔ་ཅིག་ར་བཅང་དགོ་ལགས། ཏེ་སྲིད་བྱུས་བཅངམ་འདི་གིས་སྦེ་འདི་དང་འཁྲིལ་ཏེ་ང་བཅས་ཀྱིས་ག་དེ་སྦེ་འབད་ནི་ན་འདི་ལས་ད་ལས་ཕར་ད་ཏེ་ཨ་ནི་འདི་མནོ་བསམ་བཏང་དགོཔ་འདི་ཁག་ཆེ་ལགས། སྲིད་བྱུས་ར་མེད་པ་ཅིན་ཁྲིམས་ར་མེད་པ་ཅིན་ང་བཅས་ཀྱིས་ག་ཅི་འབད་རུང་མི་བཏུབ་པས། ཏེ་ངོ་མ་འདི་ཅོག་ཅོག་ར་སྲིད་བྱུས་ར་དགོ་པས་ལགས། ཏེ་ཨ་ནི་བཟུམ་སྦེ་སྲིད་བྱུས་སོ་སོ་སྦེ་ར་བཅམ་དགོ་པས། ཨ་ནི་བཟུམ་གྱི་དེ་ལུ་འདི་ལགས། རྫོང་ཁག་20དང་ཁྲོམ་སྡེ་བཞི་གི་ནང་ལས་གནས་སྡུད་བསྡུ་ལེན་འབད་དེ་ཡོད་མི་དང་འཁྲིལ་འགྱོ་ཅིག་འབད་བ་ཅིན་ང་བཅས་ར་གི་ཏེ་ད་སྤྲོ་སྟོན་གྱི་ས་གོ་ནང་ཕར་ལུ་ཏེ་ད་ཕྱག་ལཱ་མཛད་མི་དེ་བཟུམ་སྦེ་སྒེར་གྱི་ལས་སྡེ་ནང་ཕར་ལུ་ཕྱག་ལཱ་མཛད་མི་ཚུ་ལུ་ཏེ་བྱེམ་སྦོམ་སྦེ་ར་ཕོག་ཆི་འདུག་པ་སྨོ་ཤིག་ལགས། བྱེམ་ཕོག་སྟེ་སྦེ་ད་ལྟོ་ཡང་བྱེམ་མ་སངས་པར་ཡོད་པའི་གི་ཏེ་ད་གནས་ཚུལ་དང་ལོ་རྒྱུས་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ད་བྱེམ་སངས་ཐབས་ཀྱི་དོན་ལུ་ད་འཕྲལ་ཐུམ་གྱི་འཕྲལ་སྐབས་ཀྱི་ཐབས་ཤེས་ག་དེ་སྦེ་སྟོན་དགོ་པས་གོ་ལགས། ཨ་ཙི་ཅིག་མི་སངས་སངས་མ་འགྱོ། རྫོང་ཁག་20དང་ཁྲོམ་སྡེ་བཞི་གི་གནས་ཚུལ་བསྡུ་ལེན་འབད་དེ་སྦེ་སྙན་ཞུ་བསྡུ་ལེན་འབད་མི་དང་འཁྲིལ་འགྱོ་ཅིག་འབད་བ་ཅིན་སྒེར་གྱི་ལས་སྡེ་ནང་ཕར་ལུ་ལཱ་འབད་མི་དང་ཚོང་ལཱ་ཆུང་བ་དང་བར་མ་འཐབ་མི་འདི་ཚུ་ལུ་ནད་ཡམས་ཀྱི་ཀོ་བིཌ་ཀྱི་བྱེམ་སངས་མ་ཚུགས་པར་ཐོ་སྦོམ་སྦེ་ར་ཕོག་ནུག་པ། ད་བྱེམ་འདི་མགྱོགས་པ་སངས་ཚུགསཔ་གི་ཐབས་ཤེས་ཅིག་ག་དེ་སྦེ་སྟོན་པ་ཅིན་དྲག་པས་གོ་ཞུ་ཡི་ལགས། འདི་ནང་ལུ་འདི་ད་ང་བཅས་ཀྱིས་ཏེ་ཧེ་མ་བཟུམ་སྦེ་ར་ཧེ་མ་ང་བཅས་ནད་ཡམས་མ་འོང་མི་གི་ཧེ་མ་ག་དེ་སྦེ་ང་བཅས་ལཱ་འབད་དེ་སྡོད་ཡི་ག། དེ་བཟུམ་སྦེ་ད་ལྟོ་ཡང་ཏེ་ད་ལས་ཕར་འདི་བྱེམ་འདི་མ་ཐོབ་ནི་གི་དོན་ལས་ཏེ་ད་ལས་ཕར་ག་དེ་སྦེ་འབད་དགོཔ་ཨིན་ན་ཁོང་གཅིག་ཁར་བསྟུན་གྲོས་འབད། ཏེ་ཁྱད་ཆོས་གཅིག་ཁར་ང་བཅས་ནང་ན་གི་ཁྱད་ཆོས་དང་ཕྱི་གི་ཕྱི་ཁ་གི་ཁྱད་ཆོས་འདི་ཚུ་ཡང་ཏེ་འབོ་སྦེ་སྦེ་ང་བཅས་ད་ལས་ཕར་ག་དེ་སྦེ་འབད་ནི་ན་ཏེ་ཨ་ནི་གནས་སྐབས་ཅིག་སྟོན་དགོཔ་འོང་ལགས། ལགས། ད་ང་བཅས་ཀྱི་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་དང་དེ་ལས་དེ་བཟུམ་སྦེ་ཞིནམ་ལས་ཏེ་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་གིས་ཏེ་སྙན་ཞུ་དང་འཁྲིལ་འགྱོ་ཅིག་འབད་བ་ཅིན་ནད་ཡམས་ཀོ་བིཌ་ཀྱི་ཊའིམ་ནང་ལུ་ནང་འཁོད་རྩུབ་སྤྱོད་ཀྱི་གནས་ཚད་འདི་ཏེ་དུས་རྒྱུན་གྱི་གནས་ཚད་དང་དུས་རྒྱུན་གྱི་དུས་ཚོད་དང་ཕྱདཔ་ད་ལུ་ཏེ་ད་བརྒྱ་ཆ་ལས་ལེ་ཤ་ཅིག་ར་ཡར་སེང་ཡར་སོང་ནུག་ཟེར་བའི་གི་སྙན་ཞུ་ཅིག་བསྡུ་སྒྲིག་འབད་དེ་འདུག། དེ་ག་ཅི་ལས་བརྟེན་ཏེ་སྦེ་ཐོན་ཐོནམ་ཨིན་ན་ལགས། ཀོ་བིཌ་ཐོནམ་ད་ལུ་ནང་འཁོད་རྩུབ་སྤྱོད་ཡར་སེང་འགྱོ་ཡི་ཟེར་བའི་གི་དེ་གཉིས་ག་དེ་སྦེ་འབྲེལ་བ་ཡོདཔ་ཨིན་ན་གསུང་གནང་ཟེར་བ་ཅིན་ལགས། དེ་གིས་འདི་ཨ་ནི་སྦེ་ཨིན་པས་ལགས། ཏེ་ཨམ་སྲུ་འདི་ཚུ་ལུ་དེ་བཟུམ་གྱི་གནས་སྟངས་ནང་ལྷོད་ཅི། དེ་བཟུམ་གྱི་སྙན་ཞུ་འདི་ཨིན་མས་སྦེ་ཟེར་བ་ཅིན་འདི་ཁོང་འབྲེལ་བ་ཡོད་པའི་གི་ཏེ་ཨམ་སྲུ་ཚོགས་པ་འབད་རུང་ཏེ་ཁོང་ཁྱད་ཆོས་འདི་གཅིག་ཁར་ཁོང་གཅིག་ཁར་འབོ་སྟེ་གི་སྦེ་ཏེ་འདི་འདི་གསུང་གྲོས་གནང་བ་ཅིན་འདི་ཁོང་གིས་འདི་གི་སྐོར་ལས་འདི་ལེགས་ཤོམ་སྦེ་གསུང་ནི་འོང་། ང་བལྟ་བ་ཅིན་ཏེ་དེ་བཟུམ་གྱི་གནས་སྟངས་ནང་ལྷོདཔ་ད་འདི་ང་བཅས་ཀྱིས་ཨ་ནེ་སྦེ་ར་ཁྱད་ཆོས་ཚུ་གི་ནང་ལས་ར་ཏེ་ག་དེ་སྦེ་འབད་དགོཔ་ཨིན་ན་ད་ལས་ཕར་འདི་འབད་དགོཔ་འདི་ཁག་ཆེ་ལགས། ད་ཁྱད་ཆོས་ཚུ་གི་ཞལ་ལས་གསུང་དགོ་པས། ག་དེམ་ཅིག་སྦེ་ནཱ་ཡང་བཙག་འཐུ་གྲུབ་ཆི་བ་ཅིན་ཏེ་ད་འཐུས་མི་སྦེ་བཅའ་མར་གཏོགས་ནི་མས་སྨོ་ཤིག་ལགས། ད་ཨ་ནི་བཟུམ་གྱི་ནད་ཡམས་ཀྱི་གནས་སྟངས་རེ་ཐོན་ཐོན་སོངམ་འདྲཝ་ཅིག་འབད་བ་ཅིན་ནང་འཁོད་རྩུབ་སྤྱོད་མ་བྱུང་མི་གི་ཐབས་ལམ་དང་སྲིད་བྱུས་ཅིག་ག་བཟུམ་བརྩམ་ཚུགས་ནི་མས་གོ་ལགས། འདི་ཡང་ང་གིས་ད་ཅི་གསུང་དོ་བཟུམ་སྦེ་ཏེ་སྤྱི་ཚོགས་ནང་ལུ་ཏེ་མི་ལེ་ཤ་ཅིག་ར་འབྲུག་རྒྱལ་ཁབ་ཐེམ་ཐེ་ཁ་གི་ཏེ་འཐུས་མི་འདི་ཚུ་ཕར་འཛོམས་ད་ལུ་ཏེ་ཁོང་གཅིག་ཁར་ག་ར་གིས་ང་བཅས་ཀྱི་འདི་བཟུམ་གྱི་ལོ་རྒྱུས་འདི་ཏེ་རྒྱས་ཤིང་རྒྱསཔ་སྦེ་ར་གསུང་གྲོས་གནང་སྟེ་གི་སྦེ་ཏེ་འདི་ནང་ལས་འདི་ལུ་འདི་གི་ག་ཅི་ལོ་དཀའ་ངལ་འདི་སེལ་ཐབས་འདི་ནང་ལས་ཐོན་འོང་ཟེར་ང་ར་ཡར་འགྱོ་སྟེ་འབད་བ་ཅིན་འདི་ ཏེ་ད་གདམ་ཁ་རྐྱབ་སྟེ་སྦེ་གི་འདི་གིས་སྦེ་ཡར་འགྱོ་བ་ཅིན་འདི་ཏེ་འདི་བཟུམ་སྦེ་ག་ར་གཅིག་ཁར་བསྟུན་ཏེ་སྦེ་འདི་གིས་སྦེ་འབད་ནི་ཨིན་ཟེར་ང་ར། ལགས། ད་ང་བཅས་ཀྱི་ནང་ལུ་ད་ལྟོ་ནང་ལུ་གསལ་བཤད་ཅིག་ཕུལ་ནི་གོ་སྐབས་ཕུལ་ཚུགས་ནི་མས་ལགས། ད་འདེམས་ངོ་ར་གུ་ནཱཐ་ནེ་པཱལ་གདམ་ཁ་ཅིག་རྐྱབ་ན་དྲི་བ་ཅིག། བཞི་པ་ལགས། བཞི་པ་ལགས། ཨང་གྲངས་བཞི་པ་འདི་གདམ་ཁ་གནང་ནུག་ལགས། ཨང་གྲངས་བཞི་པ་འདི་ནང་ལུ་གནམ་གཤིས་འགྱུར་བ། Climate change ལགས། སྐར་མ་4་གི་གསལ་བཤད་གནང་གནང་། ཡ་ལགས་སོ་ལགས། ད་ང་ར་གི་དོན་ཚན་འདི་འབད་བ་ཅིན་ཨིང་སྐད་ནང་འབད་བ་ཅིན་ཀླའི་མེཊ་ཅེནཇ་དང་དེ་ལས་རྫོང་ཁ་ནང་འབད་བ་ཅིན་གནམ་གཤིས་ཀྱི་འགྱུར་བ་ཟེར་མས་ལགས། ད་ང་བཅས་ར་གནམ་གཤིས་ཀྱི་འགྱུར་བ་ཟེརཝ་ད་ལུ་འདི་ནང་ལུ་ད་ང་བཅས་ར་མཐའ་འཁོར་གྱི་གནས་སྟངས་ལུ་གནམ་གཤིས་ཀྱི་འགྱུར་བ་གིས་འབད་གནོད་པ་ག་དེ་སྦེ་བཀལ་དོ་ཡོདཔ་ཨིན་ན། འདི་ཚུ་གི་སྐོར་ལས་ཏེ་ང་ར་གིས་ཞུ་ནི་ཨིན་ཟེར་ཨིན་ལགས། ད་འདི་གི་གནོད་པ་འདི་ག་ཏེ་ལས་ཐོནམ་ཨིན་ན། འདི་གི་གནས་སྟངས་ག་དེ་སྦེ་ཡོདཔ་ཨིན་ན། འདི་གི་ཐབས་ལམ་ག་དེ་སྦེ་ཨིན་ན། འདི་ཚུ་ང་ར་གིས་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ད་ད་ལྟོ་ང་བཅས་ར་གོ་ལོ་བཱལ་ཝར་མིང་ཟེར་སླབ་མས་ལགས། ཏེ་ཨ་ནི་འདི་ད་ང་བཅས་ར་འཛམ་གླིང་གི་ད་དྲོད་འདི་ད་ལུང་འཁོར་ད་འདི་ཚུ་ད་འཕྲིན་ཆས་ད་ལྟོ་གི་ཐད་ཀར་དུ་ཡོད་པའི་གི་འཕྲིན་ཆས་འདི་ཚུ་གིས་འབད་ང་བཅས་འཛམ་གླིང་གི་དྲོད་འདི་ཡར་འགྱོཝ་ད་ལུ་ཏེ་ཨ་ནི་ལུ་ཏེ་ང་བཅས་ར་གོ་ལོ་བཱལ་ཝར་མིང་ཟེར་སླབ་མས་ལགས། ཏེ་ཨ་ནི་གི་གནོད་པ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ང་བཅས་ཡར་ད་ཁཝ་འདི་ཚུ་ལགས། འདི་ཚུ་བཞུར་འགྱོ། ཏེ་ཐེམ་ཐེ་ཁ་ལས་ཕར་འདི་གིས་སྦེ་མི་འདི་ཚུ་ལུ་གནོད་པ་རྐྱབ་སྟེ་སྦེ་ཏེ་ནངས་པ་འདི་ཚུ་གིས་ཡང་མཐོང་སྟེ་གིས་སྦེ་ར་ཡོད། ཏེ་དོ་རུང་ང་བཅས་ཀླའི་མེཊ་ད་ལྟོ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ཧེ་མ་སྐྱེ་བཏུབ་པའི་གི་ང་བཅས་ཀྱི་ཚལ་ལུ་གི་རིགས་ཤིང་འབྲས་ཀྱི་རིགས་འདི་ཚུ་ཡང་ཏེ་འདི་ལས་བརྟེན་ཏེ་གིས་སྦེ་ཏེ་མར་ད་ལྟོ་ཤིཝ་མེན་ན་ཟེར་བའི་གི་ང་ར་གི་དོགས་པ་ཅིག་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གནམ་གཤིས་ཀྱི་འགྱུར་བ་འདི་ད་ཅི་ང་གིས་སླབ་ཅི་ལགས། ང་བཅས་འཛམ་གླིང་ནང་ལུ་དྲོད་ཡར་འགྱོ་ནི་འདི་ང་འཕྲིན་ཆས་འདི་ཚུ་ལག་ལེན་འཐབ་འབདཝ་ད་འདི་གིས་སྦེ་ཏེ་འབྱུང་འབྱུངམ་ཨིན་ཟེར་སླབ་པས་ལགས། ད་ཨ་ནི་ང་བཅས་ཀྱིས་འདི་གི་ཐབས་ལམ་འདི་ག་ཅི་བཟུམ་འདི་འབད་དགོཔ་སྨོ་ཟེར་བ་ཅིན་ང་འདི་ནང་ལུ་འདི་ང་བཅས་འབྲུག་རྒྱལ་ཁབ་ཀྱིས་རབ་སྦེ་ར་མཛད་དེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་བ་ལས་ལེགས་ཤོམ་འདི་ར་ང་བཅས་རྩ་ཁྲིམས་ཆེན་མོ་ནང་ལུ་ར་ཚུད་དེ་ཡོད་ལགས། ང་བཅས་ནགས་ཚལ་ལུ་གནམ་མེད་ས་མེད་སྐྱོན་ཤུགས་བསྐྱེད་དེ་གིས་སྦེ་ང་བཅས་འདི་ལག་ལེན་འཐབ་སྟེ་གིས་སྦེ་འདི་མ་པ་ལས་ག་ཨིནམ་སྦེ་ར་བཞག་དགོཔ་སྦེ་ཨིན་ལགས། ཏེ་བཟའ་བཅུད་འབད་བའི་གི་ས་གི་ད་བརྒྱ་ཆ་ལས་འབད་བ་ཅིན་ཨམ་ཅིག་ཨིན་ཟེར་འདི་ང་གིས་མི་སླབ་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ང་གིས་ཡང་གནམ་མེད་ས་མེད་ཅིག་ཏན་ཏན་མེད་ནི་འདི་གིས། དེ་འབད་ཅི་རུང་ང་བཅས་རྩ་ཁྲིམས་ནང་ལུ་ཚུད་དེ་གིས་སྦེ་ར་ཡོད་ལགས། ད་ནགས་ཚལ་འདི་ཨ་ནི་གནམ་གཤིས་ཀྱི་འགྱུར་བ་འདི་ནང་ལས་ཏེ་འདི་ལུ་བཀག་དམ་འབད་ནི་གི་དོན་ལུ་ཏེ་ནགས་ཚལ་འདི་གནམ་མེད་ས་མེད་གལ་ཆེན་ཅིག་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། གནས་སྦེ་ཨིན་ཡང་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་གནམ་གཤིས་ཀྱི་འགྱུར་བ་འདི་ད་འདི་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱིས་ད་མ་འོངས་པ་ལུ་ག་ཅི་འབད་དགོཔ་འདུག་ཟེར་བ་ཅིན་ང་ར་གིས་འབད་དེ་འབད་བ་ཅིན་ད་ང་བཅས་འབྲུག་རྒྱལ་ཁབ་ནང་ལུ་ཧེ་མ་ཨ་རྟག་ར་ང་བཅས་ར་ཤིང་འདི་ཚུ་ད་བཙུགས་ཏེ་གིས་སྦེ་ར་ཡོད། ད་འདི་ཚུ་ང་བཅས་ར་གི་ད་ཤིང་འདི་ང་བཅས་མི་སེར་འདི་ཚུ་ལུ་ཁག་ཆེ་བའི་གི་ཤིང་ལགས། ད་ལ་ལུ་ཅིག་འདི་ད་ཨ་ཙི་ཡར་སྦོམ་འགྱོ་ཅི་ར་འབུཔ་འདི་ཚུ་གིས་བཟའ། ཨ་ནི་བཟུམ་སྦེ་མེན་པར་ཞིནམ་ལས་ང་བཅས་མི་སེར་འདི་ཚུ་ལུ་ཤུལ་ལས་ཨ་ནི་ཤིང་འདི་སྦོམ་འགྱོཝ་ད་ལུ་མི་སེར་འདི་ཚུ་གིས་ལག་ལེན་འཐབ་ཚུགསཔ་འདི་གི་ཚབ་སྦེ་ད་རུང་ཤིང་སོ་སོ་ཅིག་བཙུགས་པ་ཅིན་ཏེ་ཨ་ནི་གིས་ཏེ་ང་བཅས་ར་གནམ་གཤིས་གནས་སྟངས་འདི་ད་ལེགས་ཤོམ་སྦེ་སྡོད་འོང་། དེ་ལས་འདི་གི་འགྱུར་བ་ཡང་ཏེ་ང་བཅས་ར་གིས་བཀག་དམ་འབད་དེ་གིས་སྦེ་འདི་གི་གནོད་པ་འདི་ག་དེ་དྲག་དྲག་མར་ཕབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ང་བཅས་འཛམ་གླིང་གི་གནས་སྟངས་འདི་འབད་བ་ཅིན་གོ་ལོ་བཱལ་ཝར་མིང་ཟེར་འཛམ་གླིང་གི་དྲོད་འདི་ཡར་འགྱོ་བའི་གི་གནས་སྟངས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ང་བཅས་འབྲུག་རྒྱལ་ཁབ་ཀྱིས་ཡང་ཏེ་ལེགས་ཤོམ་སྦེ་ར་བཅའ་མར་གཏོགས་གནང་དོ། འདི་ཨ་ནི་སེལ་ཐབས་ཀྱི་དོན་ལུ་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱི་ལས་རིམ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ད་མར་ལུ་ང་བཅས་ཀྱིས་ད་ངོ་སྤྲོད་ཀྱི་གསལ་བཤད་འདི་ཚུ་ཕུལ་ཡི། དེ་ལས་ད་ཁས་བླངས་གསལ་བསྒྲགས་ཕུལ་ཡི། དེ་གུ་རྩོད་བསྡུར་གནང་། དེ་ལས་དེ་བཟུམ་སྦེ་ཞིནམ་ལས་དོན་ཚན་གདམ་ཁ་གནང་ཞིནམ་ལས་ང་བཅས་ཀྱིས་དེ་གུ་ལུ་གསལ་བཤད་གནང་ནི་གི་གོ་སྐབས་འདི་ཚུ་ཡོད་ཆ་ལམ་ཕྱེད་ཀ་དེ་ཅིག་ཁར་ལྷོད་ཅི་ལགས། ད་བཟུམ་སྦེ་འབདཝ་ད་ལུ་ད་ལྟོ་གི་ནང་ལུ་ང་བཅས་ཀྱིས་དོན་ཚན་ག་གིས་གདམ་ཁ་རྐྱབ་སྟེ་གིས་སྦེ་གསལ་བཤད་ག་ཅི་གནང་སྟེ་ཡོད་ག་ཞུ་རུང་འབད་བ་ཅིན་ཏེ་ང་བཅས་ར་དོན་ཚན་འདི་གནམ་གཤིས་ཀྱི་འགྱུར་བ། Climate change། ད་ཨ་ནི་གུ་ལུ་གསལ་བཤད་འདི་སྐར་མ་4་གི་རིང་ལུ་ཏེ་འདེམས་ངོ་ར་གུ་ནཱཐ་ནེ་པཱལ་གྱིས་གནང་སྟེ་ཡོད་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་གནད་དོན་ཨ་ནི་གུ་ལུ་ང་ར་དང་གཅིག་ཁར་ལུ་ད་དྲི་བ་དྲིས་ལན་འབད་ནི་གི་ཏེ་གོ་སྐབས་ཅིག་ཞུ་ནི། ད་ཀླའི་མེཊ་ཅེནཇ་ལགས་གནམ་གཤིས་འགྱུར་བ་འདི་གནད་དོན་ངོ་མ་ཅིག་ག་ཅི་ལས་བརྟེན་ཏེ་སྦེ་བྱུངམ་སྨོ། ང་བཅས་རྒྱལ་ཁབ་འདི་བཙོག་རླུང་མེད་པའི་རྒྱལ་ཁབ་སྦེ་ངོས་ལེན་འབད་དེ་ཡོད་སྨོ་ཤིག་ལགས། ཀར་བོན་ནིའུ་ཊྲལ་སྦེ་བཞག་ནི་གི་ཏེ་ད་ཆིངས་ཡིག་འདི་གུ་ལུ་ཏེ་ང་བཅས་ཀྱིས་ཆ་འཇོག་འབད་དེ་འདི་ཚུ་ག་ར་ང་བཅས་ཀྱིས་ཏེ་གནམ་ལོ་2009ལས་ར་ཏེ་འདི་གུ་ལུ་ཏེ་ཆ་གནས་འབད་ནི་སྦེ་ཏེ་ཁས་བླངས་མཛད་དེ་སྦེ་དེ་སྦེ་འདུག། ཨིན་དེ་ར་འབད་ཞུ་རུང་གནམ་གཤིས་ཀྱི་འགྱུར་བ་འདི་ཏེ་ད་ལོ་ལྟར་བཞིན་དུ་ར་ཏེ་ཐོན་ཏེ་ར་སྡོདཔ་མས། གནམ་གཤིས་འགྱུར་བ་གི་བྱེམ་འདི་ཕོག་སྟེ་ར་སྡོདཔ་མས། ཨ་ནི་འབདཝ་ལས་བརྟེན་ཏེ་སྦེ་དང་པ་ར་ཆིངས་ཡིག་དེ་སྦེ་བཟོ་སྟེ་འབད་རུང་གནམ་གཤིས་ཀྱི་འགྱུར་བ་འདི་ལོ་ལྟར་བཞིན་དུ་འགྱོ་སྟེ་སྡོད་པའི་གི་རྒྱུ་རྐྱེན་ཅིག་ག་ཅི་ལས་བརྟེན་ཏེ་ཨིན་ན་གསུངས་གནང་ཤིག་ལགས། ད་ང་ར་གིས་ཞུ་སྟེ་འབད་བ་ཅིན་ད་ཅི་ང་བཅས་ནཱ་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། ད་ང་བཅས་ནཱ་ནགས་ཚལ་རེ་ཡོད་འབདཝ་ད་ལུ་ང་བཅས་གནམ་གཤིས་ཀྱི་འགྱུར་བ་འདི་ང་བཅས་རྒྱལ་ཁབ་ནང་ལུ་མར་ཕབ་སྟེ་རྐྱབ་ཚུགས་པས་ལགས། དེ་འབདཝ་ད་ལུ་ཁྱིམ་ཚང་རྒྱལ་ཁབ་ནང་ལས་ཕར་ཏེ་འཕྲིན་ཆས་དང་ཏེ་བཟོ་གྲྭ་འཕྲུལ་འཁོར་འདི་ཚུ་ཏེ་ཡར་རྒྱས་འགྱོ་བའི་སྒང་ལས་ཏེ་ང་བཅས་འབྲུག་རྒྱལ་ཁབ་འདི་ད་ཆོས་དང་ལྡན་པའི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་སྦེ་ཁྱིམ་ཚང་རྒྱལ་ཁབ་ལུ་ཡང་ཁེ་སང་ཅིག་འདུག་ལགས། ང་བཅས་ནཱ་ནགས་ཚལ་འདི་གིས་ལགས། དེ་འབདཝ་ད་ལུ་ད་ཕར་འབད་མི་གི་ད་འདི་གི་ནུས་པ་འདི་ང་བཅས་ནཱ་ཡང་ཡོད་ལགས། ད་ཨ་ནི་སྤྱིར་བཏང་སྦེ་བལྟ་སྟེ་འབད་བ་ཅིན་ང་བཅས་འཛམ་གླིང་དང་འབྲེལ་བ་ཡོད་པའི་གི་གནས་སྟངས་ཅིག་ལགས། ཨ་ནི་བཟུམ་ཅིག་འབད་བ་ཅིན་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་གིས་རྩ་འགེངས་ཏེ་གིས་འབད་བ་གིས་རྩ་དང་སྤུ་ལས་ར་མི་བཏུབ། ཏེ་ང་བཅས་ར་ཕར་མཐུན་འབྲེལ་ཚུ་ལུ་འབད་ད་འཛམ་གླིང་གི་འདི་སྤྱི་ཚོགས་འདི་ཚུ་ནང་ལུ་ཡང་ཏེ་འདི་ཚུ་གི་སྐོར་ལས་གསུང་གྲོས་གནང་སྟེ་གིས་ར་ཡོད། ཏེ་ང་བཅས་རྒྱལ་ཁབ་གཅིག་གིས་རྐྱངམ་ཅིག་མི་བཏུབ་ལགས། ག་ར་རུབ་ཞིནམ་ལས་འདི་གི་ཐབས་ལམ་ད་ལྟོ་ཡོད་མི་འདི་དོ་རུང་བསྒྱུར་བཅོས་འབད་ཞིནམ་ལས་སྦེ་སོ་སོ་ཅིག་ར་ད་ཧེ་མ་འདི་བ་ལས་དྲགཔ་ཅིག་བཟོ་སྟེ་གིས་སྦེ་ཏེ་འབད་ཚུགས་པ་ཅིན་ཨ་ནི་གི་འདི་ཏེ་འོས་འབབ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཅི་ང་བཅས་རའི་རྒྱལ་ཁབ་ནང་ལུ་ནང་འཁོད་ཐོན་སྐྱེད་ཡོང་འབབ་ལུ་ཕན་ཐོགས་ཤོས་ཅིག་འདི་དྲག་ཤོས་འདི་སོ་ནམ་ཨིན་ཟེར་ཞུ་ཡི་སྨོ་ཤིག་ལགས། མི་རློབས་ཀྱི་ཚད་གཞི་ལས་བཅད་དེ་འབད་དེ་འབད་ཞུ་རུང་ཏེ་མི་རློབས་ཡོད་ཅིག་བརྒྱ་ཆ་ལས་57དེ་ཅིག་སོ་ནམ་གྱི་ལཱ་ལུ་བརྟེན་ཏེ་སྦེ་སྡོད་མི་འདུག། གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་སྦེ་སོ་ནམ་གྱི་ཏེ་ད་ཚོང་ལཱ་ལུ་གནམ་མེད་ས་མེད་ཐོ་ཕོག་སྟེ་ཡོདཔ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་གནམ་གཤིས་འགྱུར་བ་གི་བྱེམ་འདི་སོ་ནམ་ལུ་ཕོག་ཅི་འགྱོ་ཅི་འབད་བ་ཅིན་ཏེ་དེ་གི་ཐོན་ཁུངས་བཏོན་ནི་དང་དེ་ཚུ་ལུ་ཐོ་ཕོག་ནི་ཉེན་ཁ་ཡང་སྦོམ་སྦེ་ར་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་གནམ་གཤིས་འགྱུར་བ་དང་ད་མཐུན་པའི་གི་སོ་ནམ་གྱི་ལཱ་འདི་ཚུ་ཏེ་འཕྲོ་མཐུད་དེ་འབད་ཚུགས་ནི་དང་ཡར་རྒྱས་གཏང་ནི་གི་ཐབས་ལམ་ཅིག་ག་དེ་བརྩམ་ཚུགས་ནི་མས་གོ་ལགས། ཡ་ལགས་སོ་ལགས། ད་ང་ར་གིས་འབད་བ་ཅིན་ད་ཨ་ནི་གནམ་གཤིས་གནས་སྟངས་ཀྱི་འགྱུར་བ་གིས་འབད་སྦེ་ང་བཅས་ར་ད་ལྟོ་ཆུ་གི་རྐ་འདི་ཚུ་སྐམ་འགྱོ་དོ་ཟེར་ཞུ་དོ་ཨིན་ལགས། ད་འདི་ཚུ་ག་ཨིན་པས་ར་བཞག་དགོ་པ་ཅིན་ང་བཅས་ར་གི་ད་སྐྱོན་ཤུགས་འདི་ནགས་ཚལ་འདི་ལུ་ར་བཀལ་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་སོ་ནམ་གྱི་ད་འདི་དང་བསྟུན་ཏེ་སྦེ་གི་གནམ་གཤིས་གནས་སྟངས་ཀྱི་འགྱུར་བ་དང་བསྟུན་ཏེ་སྦེ་གི་སོ་ནམ་གྱི་ཐོན་ཁུངས་འབད་བ་ཅིན་ཧེ་མ་ད་རྩི་རང་བཟུམ་ཅིག་འབད་བ་ཅིན་འདི་ནང་ལུ་ལི་ཅི་ཟེར་སླབ་མི་འདི་མི་ཚོགས་ལགས། ད་ད་ལྟོ་འབྲས་བཏབ་པའི་སྒང་ལས་ད་འདི་ཚུ་ཡང་ཚོགས་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་དཔེ་འདི་དང་འདྲཝ་སྦེ་ཏེ་ཡར་ཧ་ཚུ་ནང་ལས་ཕར་འབད་དེ་འབད་ཞུ་རུང་ཧེ་མ་གེ་ཛ་མི་ཚོགས་ལགས། ད་ད་ལྟོ་འབདཝ་ད་ལུ་གེ་ཛ་ཚོགས་པས་ཟེར་ཟེར་མི་ཅིག་ཡང་དགོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ང་ར་གིས་འབད་བ་ཅིན་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ཨ་ནི་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཧེ་མ་མ་ཚོགས་པའི་ས་གོ་ནང་ལུ་ད་ལྟོ་ཚོགས་པས་སྨོ་ཤིག་ལགས། ཧེ་མ་མི་ཚོགས་པའི་ས་གོ་ནང་ལུ་ད་ལྟོ་འོངམ་མས། ཧེ་མ་ཡོད་སའི་གི་ས་གོ་ནང་ལུ་ཏེ་མེདཔ་འགྱོ་ནི་ཉེན་ཁ་འདུག་པ་ལགས། ད་ཨ་ནི་མེདཔ་མ་འགྱོ་བར་བཞག་ནི་གི་ཐབས་ལམ་ག་ཅི་སྟོན་དགོཔ་འདུག་ལགས། ད་ཨ་ནི་མེདཔ་མ་འགྱོ་བར་བཞག་མི་གི་ཐབས་ལམ་ཅིག་འདི་ད་ཅི་ང་གིས་ཞུ་ཡང་ཞུ་ཡི་ལགས། ད་ང་བཅས་ཆུ་གི་རྐ་འདི་ཚུ་བདག་འཛིན་འཐབ། ནགས་ཚལ་འདི་ཚུ་བཙུགས། ཏེ་རང་གི་ཨ་རིང་དང་འདི་ཚུ་ཡང་ཏེ་ཡུལ་འདི་འབད་ས་ཅིག་རུང་ཏེ་བཟའ་བཅུད་འབད་བའི་གི་ས་འདི་ཚུ་ཏེ་ཕར་ལས་ཕྱི་རྒྱལ་ཁབ་ལས་མེན་པར་གོང་ཞིནམ་ལས་སྦེ་བཏོག་ནི་མེན་པར་ད་ལྟོ་ང་བཅས་ཐབས་ལམ་སོ་སོ་ཅིག་ར་བསྟེན་ཏེ་འབད་འདུག། ཏེ་གཡུས་ཁར་ཐོབ་མི་གི་ལུད་དང་འདི་ཚུ་བཏོག་ཞིནམ་ལས་སྦེ་ཏེ་འདི་གིས་འབད་སྦེ་ཏེ་ང་བཅས་ཀྱི་ཨ་ཙི་ཅིག་ད་མར་ཉམས་འགྱོ་ནི་གི་འདི་ཨ་ཙི་ཅིག་སངས་སུ་དོ་འོང་ལགས། དེ་འབདཝ་ད་འདི་ཡང་ཏེ་ནད་ཏིག་ག་ར་བཀག་ཚུགས་ཟེར་ཏེ་ང་ར་གིས་ཞུ་ནི་མེད་ཟེར་ཞུ་ནི་ཨིན་ལགས། རྒྱལ་ཁབ་ནང་ལུ་གློག་མེ་འདི་མེད་ཐབས་མེདཔ་ཅིག་ཨིན། གློག་མེ་གི་ནུས་ཤུགས་འདི་བརྒྱ་ཆ་99འདི་ཆུ་ལས་བརྟེན་ཏེ་སྦེ་ཐོན་དོ་སྨོ་ཤིག་ལགས། གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ར་གློག་མེ་ལུ་ཏེ་ཐོ་ཕོག་དོ། ག་ཅི་སྨོ་ཟེར་བ་ཅིན་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་ཁྱེགས་སོ་སོ་སྐམ་སྟེ་ཁྱེགས་འདི་ཚུ་ཞུ་སྟེ་དེ་ལས་བརྟེན་ཏེ་སྦེ་ཆར་ཆུ་དཀོན་མས། ཆར་ཆུ་དཀོན་མས་ག་ལས་གློག་མེ་གི་ཐོབ་ལམ་འདི་ཚུ་གློག་མེ་གི་ཏེ་བརྒྱ་ཆ་99གློག་མེ་གི་ཐོན་ཤུགས་ཏེ་ཆུ་ལས་བརྟེན་མི་འདི་ཚུ་ཏེ་མར་བབས་འགྱོ་ནི་ཉེན་ཁ་འདུག། ད་འདི་ཚུ་གནམ་གཤིས་དང་མཐུན་པའི་གི་ཏེ་ད་གློག་མེ་གི་ཐོན་ཁུངས་ཡོདཔ་སྦེ་བཟོ་ཚུགས། བརྒྱ་ཆ་99ལས་མར་མ་འགྱོ་བའི་གི་ཐབས་ལམ་ཅིག་ག་དེ་སྦེ་བརྩམ་ཚུགས་ནི་མས་ལགས། ད་ང་ར་གིས་འབད་བ་ཅིན་ད་ང་བཅས་ད་ལྟོ་ནཱ་ འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་འཕྲིན་བཅོལ་གནམ་མེད་ས་མེད་ཅིག་ལེ་ཤ་ལག་ལེན་འཐབ་ས་མེད་ལགས། ད་དཔེ་འབད་བ་ཅིན་ཧེ་མ་ད་བུ་ཀ་རི་ཟེར་མི་ཅིག་འདུག་ལགས། ད་ཨ་ནི་ཚུ་མར་ཕབ་འབདཝ་ད་ལུ་འདི་གི་གྲས་འདི་མར་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་འདི་དང་བསྟུན་ཏེ་སྦེ་ཏེ་ང་ར་གིས་ཞུ་མི་ཚུ་ལུ་ངང་ལག་གི་ཤིང་དང་འདི་ཚུ་གིས་ཏེ་ཁྱིམ་འགྱོ་ནི་ལུ་འདི་གིས་ཏེ་ཕན་པ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་ཞུ་ནི་ང་ར་གིས་ག་ཅི་སླབ་ནི་ཨིན་ཟེར་བ་ཅིན་ང་བཅས་ར་ཡར་ཁཝ་སྦེ་སྡོདཔ་མས་པ་ལགས། མཚོ་གི་འདི་ཚུ་ད་འདི་ཚུ་བཞུར་མ་ཚུགས་པར་བཞག་དགོ་པ་ཅིན་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ་ནི་འདི་ར་རག་ལས་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས། ད་དུས་ཚོད་ཚང་སོ་འདུག་ལགས། སྐར་མ་4་གི་སེ་ཤན་ནང་སྐར་མ་5་གི་རིང་ལུ་དྲི་ལན་འབད་ཡི། ད་འདེམས་ངོ་ཉི་མ་དབང་འདི་ནཱ་གི་ད་གདམ་ཁ་འདི་ལྔ་པ་དང་དྲུག་པ་ཡོད་ལགས། ག་འདི་གནང་ནི་ན། དྲི་བ་ལྔ་པ་དང་དྲུག་པ་ཡོད་ལགས། དྲུག་པ་བཏང་གེ་ལགས། ལགས། དྲི་བ་དྲུག་པ་འདི་ཨིན་སྨོ་ལགས། དྲི་བ་དྲུག་པ་འདི་སོ་ནམ་ཨེག་རི་ཀལ་ཅར་ལགས། ཨ་ནི་གུ་ལུ་སྐར་མ་4་གི་སེ་ཤན་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་མེད་ཐབས་མེད་པའི་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་གིས་ང་བཅས་འབྲུག་རྒྱལ་ཁབ་ནང་ལུ་དཔལ་འབྱོར་ཡར་དྲག་བཏང་དགོ་པ་ཅིན་གཙོ་བོ་འདི་ར་འགོ་དང་པ་ར་ང་བཅས་ལྟ་བཤལ་ཨིན་མས། འདི་གི་རྟིང་སུ་ད་འདི་ང་བཅས་ཀྱི་གློག་མེ་ཨིན་མས། གསུམ་པམ་འདི་ང་བཅས་མི་སེར་གྱི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཨིན་པས་ཟེར་ཞུ་ནི་ལགས། ཧེ་མ་ཏེ་ང་གིས་ད་ལྟོ་ཐོབ་མི་འདི་སོ་ནམ་གྱི་སྐོར་ལས་སླབ་དགོཔ་ཅིག་འབད་བ་ཅིན་ཏེ་ང་བཅས་སོ་ནམ་གྱི་སྐོར་ལས་མ་བཏུབ་བཏུབ་སྦེ་ང་བཅས་རྩི་རང་རྫོང་ཁག་བཟུམ་ཅིག་འབད་བ་ཅིན་སོ་ནམ་གྱི་ཐོན་སྐྱེད་རྒྱ་ཆེཝ་སྦེ་ཐོན་དོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ར་ད་སོ་ནམ་གྱི་ཧོང་ལས་འབད་བ་ཅིན་ང་བཅས་ར་ཕྱི་རྒྱལ་ཁབ་ཀྱི་རྒྱབ་སྐྱོར་པ་གི་ལས་སྡེ་འདི་ཚུ་གིས་ཡུ་ནི་སེཕ་གིཕ་ཟེར་མི་དེ་ལས་འདི་གིས་UNDP་ཟེར་ཏེ་འདི་ནང་ལུ་ང་བཅས་ལུ་རྒྱབ་སྐྱོར་གནང་གནང་ས་ཡོད་ཟེར་ཞུ་ནི་ལགས། འདི་ནང་ལུ་ཨིང་སྐད་ཀྱིས་སླབ་མི་wetland consolidations གོ་རིམ་བཞིན་དུ་གི་ལས་སྡེ་འདི་ཚུ་གིས་ང་བཅས་ལུ་ཞབས་ཏོག་ཕུལ་ཏེ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ང་བཅས་སྐམ་ཞིང་གི་terracing, dry land terracing སླབ་མི་སྐམ་ཞིང་གྲང་སེལ་གྱི་ཐོག་ལས་སྐམ་ཞིང་འདི་ང་བཅས་ཀྱིས་བཅོ་ཁ་རྐྱབ་ཞིནམ་ལས་ང་བཅས་ར་སོ་ནམ་གྱི་ལཱ་ག་ཅི་ར་འབད་རུང་ཏེ་མར་ལས་སྐྱེ་ནི་གི་ཚོད་བསྲེ་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་ནི་གི་དོན་ལུ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ལགས་ཞུ་ནི་ལགས། འདི་དང་གཅིག་ཁར་ང་བཅས་2021་ཚུན་ཚོད་ཏེ་ང་བཅས་ལུ་ཏེ་གཞུང་ལྟེ་བ་གི་ཁ་ཐུག་ལས་སོ་ནམ་ལྷན་ཁག་གི་ཁ་ཐུག་ལས་ང་བཅས་ལུ་སོན་འབད་རུང་འདྲ་རྩངམ་འབད་རུང་འདྲ་དེ་ལས་འདི་ལུ་ང་ལུ་གི་སོལ་ཁྱིམ་སླབ་མི་ང་བཅས་ཚོད་བསྲེ་བཙུགས་ནི་གི་སོལ་ཁྱིམ་གིརིན་ཧའུསི་སླབ་མི་འདི་ལུ་འབོར་ཆེ་ཏོག་ཏོ་སྦེ་ཁོང་གིས་སབ་སི་ཌའིཛ་རེཊ་སླབ་མི་ང་བཅས་ལུ་གོང་མར་ཕབ་བྱིན་ཏེ་སྦེ་ང་བཅས་ལུ་ཞབས་ཏོག་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་སེམས་སྐྱོ་སི་སི་གི་གནས་སྟངས་ག་ཅི་ལུ་བྱུང་ཡི་ཟེར་བ་ཅིན་2021་ལས་ཏེ་ང་བཅས་སོ་ནམ་གྱི་འདི་བཟུམ་ཅིག་གི་ཞབས་ཏོག་འདི་ཚུ་ག་ར་ཏེ་ང་བཅས་ལུ་ག་ཅི་འདུག་ཟེར་བ་ཅིན་ཁོང་གིས་ཀོསཊ་ཤེ་རིང་ཟེར་གོང་འདི་ང་བཅས་ལུ་ཡང་མི་སེར་ལུ་ཡང་གོང་འདྲ་འདྲ་སྦེ་ཧ་ལམ་མར་ཕབ་ཅིག་སྦེ་ད་དཔེར་ན་འབད་བ་ཅིན་སོལ་ཁྱིམ་འདི་གིརིན་ཧའུསི་ཀོན་སི་ཊ꯭ރག་ཤཱན་འདི་ང་བཅས་ཀྱི་འབུམ་1་གི་ཨིན་པ་ཅིན་ཏེ་སྟོང་ཕྲག་20་20%་ཟེར་མི་བརྒྱ་ཆ་ལས་འབད་བ་ཅིན་20་དེ་ཅིག་མི་སེར་ལུ་བཀལ་ཏེ་ཡོད་ཟེར་ཞུ་ནི་ལགས། དེ་སྦེ་བཀལཝ་ད་ལུ་མི་སེར་ལ་ལུ་སྤྲོ་བ་ཡོད་དེ་འབད་རུང་སོ་ནམ་པ་སྤྲོ་བ་ཡོད་དེ་འབད་རུང་ཏེ་ཁོ་འབད་ནི་གི་སྤྲོ་བ་ཡོད། ཁོ་ལུ་འོས་འབབ་ཡོད། ཁོ་ལུ་ཁེ་ཀོ་ཡོད། ལྕོགས་གྲུབ་ཡོད། འབད་དེ་འབད་རུང་ཁོ་ར་མ་དངུལ་འདི་བཏོན་མ་ཚུགསཔ་ལས་བརྟེན་ཏེ་ཏེ་འདི་ནང་ལུ་ཁོ་གིས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཕྱག་ལཱ་འབད་མ་ཚུགས་ཟེར་ཞུ་ནི་ལགས། འདི་དང་གཅིག་ཁར་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་སོ་ནམ་པ་གིས་ལཱ་འབད་དཀའཝ་སྤྱད་ཐང་ཆད་དེ་འབདཝ་ད་བར་ན་ལུ་བར་ཚོང་རྐྱབ་མི་འདི་ཚུ་གིས་ཏེ་ཨིང་སྐད་ནང་བེན་ཌརསི་སླབ་མས། ཁོང་གིས་ནཱ་ལས་ཉོ་སྟེ་སྦེ་ནཱ་གཡུས་ཁ་ལས་ཉོ་སྟེ་སྦེ་ཏེ་བར་ཡར་ཐིམ་ཕུག་འབག། ཏེ་དཀའཝ་སྤྱད་མི་འདི་མི་སེར་སྦེ་མར་མི་སེར་སོ་ནམ་པ་སྦེ་བར་ན་ལུ་ཁེབ་ས་མཐོ་སུ་ཟ་མི་འདི་ཏེ་ང་བཅས་བེན་ཌརསི་ཟེར་ཁོང་ཚོད་བསྲེ་བར་ན་ཚོང་འབྲེལ་འཐབ་མི་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱིས་ག་ཅི་ཡོད་ཟེར་བ་ཅིན་ད་མཇུག་ར་ང་གིས་ད་ཚོད་བསྲེ་འདི་ང་བཅས་ཀྱིས་ཡར་དྲག་བཏང་དགོ་པ་ཅིན་ག་ཅི་ར་གཙོ་བོ་བཏོན་དགོཔ་སྨོ་ཟེར་བ་ཅིན་ང་བཅས་རྩི་རང་རྫོང་ཁག་ནང་ལུ་འཐུང་ཆུ་མ་ལང་པའི་གི་དཀའ་ངལ། ཚོད་བསྲེ་ནང་ལུ་འཐུང་ཆུ་མེད་པའི་གི་དཀའ་ངལ། དཔེ་འབད་བ་ཅིན་རྩི་རང་སྟོད་ལགས། རྩི་རང་སྟོད་ས་གནས་དགའ་ཏོག་ཏོ་ཡོད་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ག་ཅི་དཀའ་ངལ་ཡོད་ཟེར་བ་ཅིན་རང་འཐུང་ཆུ་ཞིང་ཆུ་མེན་པར་འཐུང་ཆུ་སློབ་གྲྭ་ནང་མ་ལང་མི་གི་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་ཅིག་ང་བཅས་ཀྱི་ང་བཅས་གསེར་ཁྲི་གུ་གསེར་ཁྲི་གི་རྩ་བ་ལས་ར་ང་བཅས་ལུ་གསོལ་རས་བཟུམ་ཅིག་སྦེ་ཏེ་ བདེ་སྲུངཔ་ཝ་ཊར་པྲོ་ཇེཀཊ་ཟེར་འབྲུག་མངའ་བདག་གིས་འགོ་འདྲེན་འཐབ་བཞིན་དུ་ང་གིས་ག་དེམ་ཅིག་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་གིས་ཏེ་ཁོང་ལུ་ཞིང་ཆུ་གི་སྐོར་ལས་གཙོ་བོ་བཏོན་ནི་ཨིན། འདི་གཙོ་བོ་བཏོན་པ་ཅིན་ང་བཅས་ཀྱི་སོ་ནམ་གྱི་ལཱ་འདི་ཚུ་འབོར་ཆེ་ཏོག་ཏོ་སྦེ་ལཱ་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི་ལགས། འདི་དང་གཅིག་ཁར་ང་བཅས་ཀྱི་ཐོན་ཁུངས་འདི་ཚུ་ཡང་མཆོང་འགྱུར་འཐབ་ནི་གི་དོན་ལུ་འདི་ནང་ལུ་ང་བཅས་ཀྱིས་ག་དེ་དྲག་དྲག་ཞབས་ཏོག་ཕུལ་ཚུགས་ཟེར་ཞུ་ནི་ལགས། འདི་དང་གཅིག་ཁར་ ལགས། བཀའ་དྲིན་ཆེ། སྐར་མ་བཞི་གི་སེ་ཤཱན་ནང་ཨིན་ལགས། ད་ནཱ་ལུ་ང་ར་གི་དྲི་བ་འདི་ཞིབ་འཚོལ་དང་འཁྲིལ་འབད་བ་ཅིན་རྒྱལ་ཁབ་ནང་ལུ་ང་བཅས་ར་སོ་ནམ་གྱི་ནང་ལུ་ལཱ་གཡོག་འདི་བརྒྱ་ཆ་ལས་ 55.78 ཕིཊ་ 5.78% ང་བཅས་ཀྱི་མི་འདི་ཚུ་ཏེ་སོ་ནམ་གྱི་ནང་ལུ་ལཱ་གཡོག་སྤྲོད་དེ་སྦེ་འདུག་པ་ལགས། ད་དམིགས་ཡུལ་ཅིག་འདི་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་བཞག། ནཱ་ལཱ་འབད་མི་གནས་ཚུལ་ལྟཝ་འདྲཝ་ཅིག་འབད་བ་ཅིན་མི་རློབས་ཕྱེད་ཀ་ལས་བརྒལ་སོ་ནམ་གྱི་ནང་ལུ་གཙོ་བོ་བཏོན་ཏེ་སྦེ་ལཱ་འབད་མི་མིན་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་གིས་ཞིབ་འཚོལ་འབད་དེ་ཡོད་པའི་གི་སོ་ནམ་ནང་ལུ་ལཱ་འབད་མི་འདི་ཚུ་གི་བཟའ་འཐུང་རང་མགོ་རང་འདྲོངས་སྒྲུབ་ནི་གི་ནང་ལུ་ཏེ་ད་ཕན་ཐོགས་ནི་མེད་ག་ཟེར་མི་ཅིག་དང་བཟའ་འཐུང་རང་མགོ་རང་འདྲོངས་སྒྲུབ་ནི་གི་སྲིད་བྱུས་འདི་མཐར་འཁྱོལ་ནི་མེད་ག་ཟེར་མི་ཅིག་ལགས། ད་སོ་ནམ་གྱི་ལཱ་ལས་བརྟེན་ཏེ་སྦེ་བཟའ་མི་ཁོང་བརྒྱ་ཆ་ལས་འབད་བ་ཅིན་ 55.8 འདུག་ཟེར་ཞུ་ནི། ནཱ་གིས་གསུངས་དོ་བཟུམ་སྦེ་འདི་ནང་ལུ་ང་བཅས་ཀྱིས་ཏེ་ང་བཅས་ཀྱིས་ད་ག་དེ་སྦེ་ཐབས་ལམ་བཏོན་དགོཔ་སྨོ་ཟེར་བ་ཅིན་ང་བཅས་ཀྱི་སོ་ནམ་གྱི་ཞིང་ཆུ་འདི་ཚུ་ལུ་གཙོ་བོ་བཏོན་དགོཔ་འདི་འདི་ཁག་ཆེ་ཟེར་ཞུ་ནི་ལགས། འདི་ནང་ལས་འདི་དང་གཅིག་ཁར་ང་བཅས་སོ་ནམ་ལས་བརྟེན་ཏེ་གི་ཐོན་མི་གི་ཐོན་ཁུངས་འདི་ཚུ་ཡང་ཏེ་ཐོན་སྐྱེད་འདི་ཚུ་ང་བཅས་ཀྱིས་མཆོང་འགྱུར་རྐྱབ་ནི་གི་དོན་ལུ་ང་བཅས་ཀྱིས་ད་ལ་ལུ་གིས་སླབ་མས། ད་ཅི་ང་བཅས་གོང་ལུ་ང་ར་གི་མཉམ་རོགས་ཅིག་གིས་གསུངས་དོ་བཟུམ་སྦེ་ཏེ་སོལ་ཁྱིམ་ཏེ་ཀོལཌ་སི་ཊོ་རེཇ་ཧའུསི་ཟེར་སླབ་མས་ཨིང་སྐད་ནང་འབད་བ་ཅིན། འདི་བཟུམ་ཅིག་རྐྱབ་སྟེ་སྦེ་ཏེ་འདི་ནམ་ར་འབད་རུང་ང་བཅས་རྩི་རང་རྫོང་ཁག་ནང་འབད་བ་ཅིན་ཏེ་འདི་ལུ་ད་རིས་ཟླཝ་དང་པ་དང་གཉིས་པ་གསུམ་པམ་ནང་ལུ་ཆེ་ཟེར་ཨ་ནི་བཀལ་ཡི་ཟེར་འདི་རྩ་དང་པོ་ལས་མེད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ང་བཅས་ཀྱིས་འདི་ནམ་ར་འབད་རུང་ང་བཅས་བཙུགས་ཏེ་ཨིན། འདི་གི་གཙོ་བོ་མ་ལང་མི་དཀའ་ངལ་འདི་ཆུ་ར་ཨིན་ཟེར་ཞུ་ནི་ལགས། ཆུ་མེན་མས། མི་རློབས་ཀྱི་ཚད་གཞི་འདི་བརྒྱ་ཆ་ལས་ 55.78 ཨ་ནེམ་ཅིག་ལས་བརྒལ་སོ་ནམ་གྱི་ལཱ་འབད་མི་མིན་འདུག་ཟེར་ལགས། བཟའ་འཐུང་རང་མགོ་རང་འདྲོངས་སྒྲུབ་དགོཔ་འདྲཝ་ཅིག་འབད་བ་ཅིན་བཟའ་འཐུང་ག་ར་རང་གིས་རང་ལང་དགོ་པས་སྨོ་ཤིག་ལགས། ཨིན་པས་ལགས། ཨ་ནི་མི་རློབས་ཀྱི་ཚད་གཞི་དང་བལྟཝ་འདྲཝ་ཅིག་འབད་བ་ཅིན་སོ་ནམ་ནང་ལུ་ལཱ་འབད་མི་ཚུ་གི་ཚད་གཞི་འདི་ཚུ་གི་བཞགཔ་འདྲཝ་ཅིག་འབད་བ་ཅིན་བཟའ་འཐུང་རང་མགོ་རང་འདྲོངས་སྒྲུབ་ནི་གི་དམིགས་ཡུལ་འདི་འགྲུབ་ཚུགས་ནི་མས་ག་ཟེར་ཨིན་ལགས། འདི་ང་བཅས་ཀྱི་སོ་ནམ་དང་སོ་ནམ་སླབ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཕྱི་རྒྱལ་ཁབ་ལས་ནང་འདྲེན་འབད་དགོ་པའི་གི་སོ་ནམ་གྱི་ཐོན་ཁུངས་འདི་ཚུ་ཡང་ང་བཅས་ལུ་གཙོ་བོ་བཏོན་དགོཔ་ཅིག་འདུག། མ་པ་ནཱ་གིས་གསུངས་དོ་བཟུམ་འབད་བ་ཅིན་རང་འདྲོངས་རང་གིས་རང་ལང་ཚུགསཔ་འབད་ནི་འདི་འབད་ཚུགས་པས་ཟེར་མནོཝ་མས་ལགས། འདི་ནང་ལུ་ང་བཅས་ཀྱིས་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པར་འབདཝ་དང་མ་འབདཝ་གི་ཁྱད་པར་ཅིག་རྩི་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ད་ཅི་འདི་ང་བཅས་ར་ན་གཞོན་འདི་ཚུ་གིས་གཡུས་ཁ་ལས་ཕར་ལུ་ལཱ་འབད་སྡོད་མི་རྣམས་ཚུ་མིན་འདུག་ལགས། མང་ཤོས་ཅིག་ང་བཅས་ར་ནཱ་བུ་གིས་གོམས་འདྲིས་ལྟ་སྐོར་ནང་འགྱོཝ་ད་ད་ཁས་བླངས་འབདཝ་ད་ཁས་བླངས་མཛད་པར་བྱོནམ་ད་ལེ་ཤ་མཇལ་བྱུང་། གཡུས་ཁ་ལུ་སྡོད་མི་མང་ཤོས་ཅིག་ལོ་ན་རྒས་ཤོས་ཏེ་ཕྱི་ཁ་ལུ་འགྱོ་མ་ཚུགས་མི་ལ་ལུ་ཅིག་ཨ་ནི་ལུས་མི་ཙང་ཙང་མས། གཡུས་ཁ་ལུ་ལཱ་འབད་སྡོད་མི་རྒས་ཤོས་ཙང་ཙང་མས། ན་གཞོན་ཚུ་གིས་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་མི་བཏུབ་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་ན་གཞོན་འདི་ཚུ་གིས་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཐབས་ཀྱི་དོན་ལུ་སྲིད་བྱུས་ཅིག་ག་བཟུམ་ཅིག་དགོཔ་འདུག་གོ་ལགས། ལགས་སོ། ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ང་བཅས་ལུ་ཆ་རོགས་འབད་བའི་གི་ང་བཅས་ལུ་གྲོགས་རམ་འབད་བའི་གི་ལས་སྡེ་འདི་ཚུ་གིས་འབདཝ་བཞིན་དུ་ང་བཅས་གཞུང་གིས་ཡང་སྲིད་བྱུས་གསརཔ་བརྩམས་ཏེ་སྦེ་ང་བཅས་ན་གཞོན་འདི་ཚུ་ལུ་རྒྱབ་སྐྱོར་ད་དཔེ་འབད་བ་ཅིན་ཏེ་ད་ཅི་ང་གིས་སླབ་དོ་བཟུམ་སྦེ་ཏེ་ཁོང་ལུ་སོན་ཡང་འོས་འབབ་ཆེ་བའི་གི་སོན་དེ་ལས་ལྕངམ་དེ་ལས་ང་བཅས་ཀྱི་སོལ་ཁྱིམ་སླབ་མས། གི་རིན་ཧའུསི་ཟེར་མས། ཨ་ནི་འདི་ཚུ་ང་བཅས་གཞུང་གི་ཧོངས་ལས་ཏེ་ན་གཞོན་འདི་ཚུ་ལུ་སྤྲོད་དེ་ཁོང་གིས་ལཱ་འབད་རང་གིས་རང་ལང་ཚུགསཔ་བཟོ་མི་ཚུགས་ག་ཟེར་མནོཝ་མས་ཟེར་ཞུ་ནི་ལགས། ལགས། ད་ཅི་ང་བཅས་ར་ནཱ་རྩི་རང་རྫོང་ཁག་ནང་བཟུམ་ཅིག་འབད་རུང་ན་ཧིང་བཟུམ་ཅིག་ཁར་འབད་བ་ཅིན་ང་བཅས་ར་སེམས་ཅན་ད་སོ་ནམ་ཟེརཝ་ད་ལུ་ཚོད་བསྲེ་དང་ཏེ་བྱ་ལ་གི་ལཱ་འབད་ནི་རྐྱངམ་ཅིག་མེན་པར་ཞིནམ་ལས་སྒོ་ནོར་དང་དེ་ཚུ་ཡང་ང་བཅས་སོ་ནམ་གྱི་གྲལ་ཁར་ར་ཚུད་པས། སྒོ་ནོར་གྱི་ཆ་ལས་བརྟེན་ཏེ་གིས་སྦེ་སྒོ་ནོར་ཚུ་ལུ་ཏེ་ད་ཤི་རྐྱེན་བྱུང་སྟེ་གིས་སྦེ་མི་སེར་ལུ་གྱོང་གུད་ཕོག་པའི་གི་ཏེ་གནད་དོན་དེ་ཚུ་ཐོན་ཏེ་འབདཝ་ད་ལུ་ཏེ་དེ་ནང་ལུ་ཐད་རི་བ་རི་སྦེ་ཏེ་ཁྲིམས་ལུ་ཨ་ནི་བཟུམ་ཅིག་ལག་ལེན་འཐབ་ཞིནམ་སྦེ་ཏེ་སེལ་དགོ་ཟེར་བའི་གི་ཏེ་སྲིད་བྱུས་ཅིག་མེདཔ་ལས་བརྟེན་ཏེ་སྦེ་མི་སེར་དེ་ཚུ་ལུ་གྱོང་ཕོག་སྟེ་ཡོད་པའི་གི་ཏེ་གནས་ཚུལ་དེ་ཚུ་དར་ཁྱབ་འགྱོ་སྟེ་ག་དེམ་ཅིག་ནཱ་གིས་མཁྱེན། ཨ་ནི་བཟུམ་གྱི་གནས་སྟངས་ཐོནམ་འདྲཝ་ཅིག་འབད་བ་ཅིན་ག་དེ་སྦེ་སེལ་ནི་སྨོ་ལགས། སྒོ་ནོར་གྱི་ཤི་རྐྱེན་གྱི་སྐོར་ལས་མེན་སྨོ་ལགས། ལགས་ལགས། སོ་ནམ་གྱི་ནོར་གྱི་ཆ་ལས་བརྟེན་ཏེ་གིས་སྦེ་ལགས། བྱ་གི་ཆ་ལས་གཟེ་མ་ལས་བརྟེན་ཏེ་གིས་སྦེ་ལགས། ལགས། འདི་འདི་ད་མ་པ་གཟེ་བའི་བླ་མའི་གསུང་ཆེབ་ཟ་གི་ཆུ་ཟེར་སླབ་དོ་བཟུམ་སྦེ་གཟེ་བ་འདི་ཚོང་འབྲེལ་ག་བཟུམ་ཆེ་འབྲིང་ཆུང་གསུམ་ག་བཟུམ་ཅིག་འབད་དེ་འབད་རུང་མི་ལུ་གཟེ་བ་མེདཔ་དང་ཤིང་ལུ་གཟེ་མེདཔ་འདི་མི་འོང་། ཏེ་ང་བཅས་ཀྱི་ནོར་གྱི་ཆ་བྱ་གི་བྱ་དེ་ལས་ཕགཔ་ཁོང་ག་ར་གི་ཆ་གི་ དེ་བཟུམ་ཅིག་གིས་ཏེ་ཤི་རྐྱེན་བཟུམ་ད་ལུ་ང་བཅས་ལུ་ག་ཅི་འདུག་ཟེར་བ་ཅིན་ང་བཅས་ར་གཞུང་གིས་ལེགས་ཤོམ་སྦེ་དབྱེ་ཞིབ་མ་རྐྱབ། དཔེ་སྟོན་ཅིག་མ་སྟོན། གཞུང་དང་ཕྱི་ལས་སྡེ་ཅིག་ཁར་བསྟུན་གྲོས་ལེགས་ཤོམ་མ་རྐྱབ། དབྱེ་ཞིབ་མ་འབད་གི་རྐྱེན་ཅིག་ང་གིས་མཇལཝ་མས་ཟེར་ཞུ་ནི། དེ་ནང་ལུ་སེམས་ཅན་ཤི་འབདཝ་ད་ལུ་ང་བཅས་ཀྱིས་ག་ཅི་འདུག་ཟེར་བ་ཅིན་དེ་ནང་ལུ་མི་སེར་ལ་ལུ་ཅིག་ཏེ་ང་བཅས་སོ་ནམ་པ་ལ་ལུ་ཅིག་འབུམ་འབུམ་སྦེ་གནམ་མེད་ས་མེད་རྒུད་ཕོག་སྟེ་ཡོད་ཟེར་ཞུ་ནི། ཏེ་དེ་ནང་ལུ་ང་བཅས་ཀྱིས་ད་མ་འོངས་པ་ནང་ལུ་ག་དེ་ཅིག་སྦེ་ང་བཅས་ཀྱིས་འཐུས་མི་སྦེ་ནཱ་ལས་ཡར་སོངམ་འདྲཝ་ཅིག་འབད་བ་ཅིན་མར་ལས་ལས་སྡེ་ག་བཟུམ་ཅིག་གིས་ད་ཆ་ག་བཟུམ་ཅིག་བཙོང་དོ་ག། ཏེ་ལ་ལུ་གིས་སླབ་མས་སམ་རཱཊ་ཟེར། ལ་ལུ་གིས་སླབ་མས་ཀརྨ་ཕིཌ་ཟེར། འདི་ཚུ་ག་ར་དབྱེ་ཞིབ་འབད་དེ་སྦེ་ཏེ་ང་བཅས་ཀྱིས་དབྱེ་ཞིབ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ང་དྲི་བ་ཐུང་ཀུ་ཅིག་ཞུ་གེ། ལན་ནི་བཅུད་བསྡུ་བསྡུ་སྦེ་གསུང་གནང ། རྒྱལ་ཁབ་འདི་སོ་ནམ་གྱི་ལཱ་ལུ་བརྟེན་ཏེ་སྦེ་སྡོད་པས་ཟེར། སོ་ནམ་གྱི་ལཱ་ནང་ལུ་ཏེ་ད་གཙོ་བོ་བཏོན་མི་ཟེར། བཟའ་ནི་འཐུང་ནི་ཚུ་ག་ར་ཕྱི་ཁ་ལས་ནང་འདྲེན་འབད་འབདཝ་ད་ལུ་ཨ་ནི་གཙོ་བོ་བཏོན་མི་འདི་དང་ལག་ལེན་འཐབ་ཐངས་འདི་རྟགས་མ་ཐོནམ་ཚུ་ཅིག་ཡོད། འདི་གསུང་གནང་ཤིག་ལགས། ང་བཅས་ཀྱི་རྒྱལ་ཁབ་འདི་སོ་ནམ་ལས་བརྟེན་ཏེ་སྦེ་སྡོད་པས་ཟེར། སོ་ནམ་ལས་བརྟེན་ཏེ་སྦེ་སོ་ནམ་ལས་བརྟེན་ཏེ་སྦེ་ར་ང་བཅས་རང་གིས་རང་ལང་ཚུགསཔ་སྦེ་ཡོད་ཟེར་གསུངམ་མས། དེ་འབདཝ་ད་ང་བཅས་འབྲུག་རྒྱལ་ཁབ་འདི་ད་ལྟོ་ཡར་རྒྱས་འགྱོ་བའི་གི་སྒང་གི་རྒྱལ་ཁབ་ཅིག་འབདཝ་ལས་བརྟེན་དེ་ནང་ལུ་ད་ཅི་ང་གིས་སླབ་དོ་བཟུམ་སྦེ་སོན་འབད་རུང་འདྲ་ཡ་ལྕངམ་འབད་རུང་འདྲ་ཡ་ང་བཅས་ལུ་གནམ་མེད་ས་མེད་སྤུས་ཚད་དང་བསྟུན་ཏེ་སྦེ་གི་མིན་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ང་བཅས་ཕྱི་ཁ་ལས་ནང་འདྲེན་འབད་དགོཔ་བྱུངམ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་དྲི་བ་མཇུག་འདི་ནཱ་གི་ཕྱག་ལུ་ཕུལ་ཏེ་ཡོད། ནཱ་གིས་ཁ་ཕྱེ་བཀའ་དྲིན་བསྐྱང་གནང་ལགས། འདེམས་ངོ་ཏེ་ད་རིས་ཀྱི་ང་བཅས་ཀྱི་དོན་ཚན་གདམ་ཁ་རྐྱབ་སྟེ་སྦེ་གསལ་བཤད་གནང་ནི་གི་ཏེ་འདེམས་ངོ་འདི་སརྦ་ཇིཏ་རའི། ཁོ་རའི་གི་དོན་ཚན་འབད་བ་ཅིན་དོན་ཚན་ལྔ་པ་རྐྱངམ་ཅིག་ཧ་ཅང་ལུས་ཏེ་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་དོན་ཚན་ག་ཅི་འདུག་གོ་ཞུ་དོ་འབད་བ་ཅིན་ནང་བཟོ་དང་བཟོ་གྲྭ་ཆུང་བ། Small and Cottage Industry འདི་མས་ལགས། ཨ་ནི་གུ་ལུ་སྐར་མ་བཞི་གི་གསལ་བཤད་ལགས། ལགས། ད་ངེའི་དྲི་བ་འདི་ནང་བཟོ་དང་བཟོ་གྲྭ་ཆུང་བ་ཚུ་གི་ཨིན་པས་ལགས། ད་ང་ར་ད་ལྟོ་ཀོ་བིཌ་19གི་རྗེས་སུ་འབྲངས་ཏེ་ར་ང་ད་ཞུ་གེ་ཟེར་ཞུ་ནི་ལགས། མ་གཞི་ད་ལྟོ་ཀོ་བིཌ་19ཐོན་ཞིནམ་ད་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་ཀྱི་ཚབས་ཆེན་ཅིག་ལུ་འགྱོ་སྟེ་ཡོད་ཟེར་ཞུ་ནི་ལགས། དེའི་སྐབས་རྒྱལ་ཁབ་ཀྱི་ཏེ་གཞུང་གིས་ཟད་འགྲོ་མང་ཧེང་ཅིག་བཏང་སྟེ་གིས་སྦེ་ཏེ་འདི་དང་འདྲཝ་སྦེ་ཏེ་ང་བཅས་ར་གི་རྒྱལ་ཁབ་དང་རྒྱལཔོ་གི་བང་མཛོད་སྟོངམ་ཐོན་ཡི་ཟེར་ད་ཅི་ལས་ང་གོང་ལུ་ཞུ་དོ་བཟུམ་སྦེ་འདི་དང་རིགས་བསྒྲེས་ཏེ་གིས་ལགས། ད་ཨ་ནི་ཀོ་བིཌ་19ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་ནང་སྟབས་མ་བདེཝ་ལེ་ཤ་ཐོན་མི་གི་གྲས་ལས་ད་ཧེ་མ་ར་རྒྱབ་ཁུངས་འདི་ཞུ་གེ་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་ད་ལྟོ་ལཱ་གཡོག་གི་དཀའ་ངལ་འབད་དེ་འབད་ཞུ་རུང་འདྲ་ཡ། དེ་ལས་ཚོང་ལཱ་གི་གོ་སྐབས་མ་ཐོབ་མི་འབད་དེ་འབད་ཞུ་རུང་འདྲ་ཡ། དེ་དང་འདྲཝ་སྦེ་དེ་ལས་ནཱ་སོ་ནམ་གྱི་ལཱ་འབད་མི་འབད་དེ་འབད་ཞུ་རུང་འདྲ་ཡ། རྒྱལ་ཁབ་ཀྱི་དཔལ་འབྱོར་ལུ་འབད་དེ་འབད་ཞུ་རུང་འདྲ་ཡ། ད་ཨ་ནི་ཚུ་ག་ར་གཅིག་ཁར་སྦེ་ཏེ་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་རྒྱལ་ཁབ་འདི་ད་ལོག་སྟེ་ར་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་དགོ་པ་ཅིན་ཡང་ཧེ་མ་གི་བཟུམ་ཅིག་གུ་ར་ཉུང་ཤོས་ར་ཨ་ནེམ་ཅིག་གུ་ལྷོད་དགོཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ནང་འདྲེན་འབད་མི་གི་ཏེ་ཅ་ཆས་འདི་ཚུ་ཚད་བཟུང་འབད་དེ་གིས་ལགས། དེ་ལས་ནཱ་ནང་འདྲེན་གྱི་ཚབ་འདི་ཚུ་ང་བཅས་ཀྱིས་འདི་ཚུ་ལུ་གནས་སྐབས་སྟོན་དགོཔ་འདི་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་གི་གྲས་ཁ་ལས་གཅིག་འདི་ད་Small and Cottage Industry ཟེར་ནང་བཟོ་དང་བཟོ་གྲྭ་ཆུང་བ་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་སྐྲུན་གྱི་ལཱ་འབད་དེ་འབད་ཞུ་རུང་འདྲ་ཡ། དེ་ལས་ནང་འཁོད་ཐོན་མི་གི་ཅ་ལ་འདི་ཚུ་གི་འབད་དེ་འབད་ཞུ་རུང་འདྲ་ཡ། ཨ་ནི་ཚུ་གུ་ང་བཅས་ཀྱིས་ཏེ་ཤུགས་བཏོན་ཏེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་བཟོ་གྲྭ་འཕྲུལ་ཁང་འབད་དེ་འབད་ཞུ་རུང་ག་ཅི་གི་ཐད་ལུ་འབད་དེ་འབད་ཞུ་རུང་ང་བཅས་ཀྱིས་ཏེ་ལག་ལེན་འཐབ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་ཉོ་འདྲེན་ཚབ་འདི་ཚུ་གི་ཚབ་མ་སྦེ་ང་བཅས་ར་གི་ནང་འཁོད་ནང་ལས་སྦེ་ཐོན་ཐོནམ་གྱི་ཏེ་ནང་ན་བཟོ་བའི་གི་ཅ་ཆས་འདི་ཚུ་ང་བཅས་ར་ནཱ་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཕྱི་ཁ་ལས་ཀྱི་ང་བཅས་ཀྱིས་གནམ་མེད་ས་མེད་བཏོན་དགོཔ་གནམ་མེད་ས་མེད་ཟད་འགྲོ་བཏང་དགོཔ་མི་ཐོན་ཟེར་ཞུ་ནི་ལགས། ད་གཉིས་པ་འདི་ག་ཅི་སྨོ་ཟེརཝ་འདྲཝ་ཅིག་འབད་བ་ཅིན་ང་བཅས་ར་ནང་འཁོད་ནང་ལས་ཐོན་མི་གི་ནང་བཟོ་དང་བཟོ་གྲྭ་ཆུང་བ་ཚུ་ལུ་ང་བཅས་ཀྱིས་ཤུགས་བཏོན་ཏེ་འབདཝ་འདྲཝ་ཅིག་འབད་བ་ཅིན་མི་སྡེ་ནང་ལུ་མི་ཉམ་ཆུང་ག་ར་གིས་མཉམ་འབྲེལ་གྱི་ཐོག་ལས་གོ་སྐབས་ཁོང་གིས་ཐོབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་མཉམ་ག་ར་འདྲ་མཉམ་སྦེ་ར་དེ་ལས་ལཱ་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དེ་གིས་ལཱ་གི་གོ་སྐབས་ཚུ་ལུ་སེལ་ཐབས་ཀྱི་ཏེ་ལཱ་གི་གོ་སྐབས་ཚུ་སེལ་ཐབས་ཀྱི་ཐབས་ལམ་ཅིག་ཨིན་པས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་རང་གི་ཐོན་ཁུངས་འོང་འབབ་འདི་ཚུ་འབད་དེ་འབད་ཞུ་རུང་ཏེ་གཡུས་ཁ་གི་མི་འདི་ཚུ་གིས་ད་ལྟོ་མེད་མི་འདི་དེ་གི་ཚབ་སྦེ་དེ་ལས་ཤུགས་བཏོན་ཏེ་གིས་སྦེ་དཔལ་འབྱོར་གྱི་དོན་ལུ་ཁེ་ཕན་ལེ་ཤ་འབྱུང་ནི་གི་ དེ་སྦེ་མཇལཝ་མས་ཟེར་ཞུ་ནི་ལགས། སྐར་མ་གཅིག་ཡོད། ལགས། ད་ང་བཅས་ར་ནང་བཟོ་དང་བཟོ་གྲྭ་ཆུང་བ་ཟེརཝ་ད་ལུ་དེ་ནང་ལུ་ང་བཅས་ཀྱིས་ད་རུང་ག་ཅི་འབད་ཚུགས་པས་ཟེར་ང་གིས་ཞུ་དྲགས་ཞུ་བ་ཅིན་ད་བཙོག་རླུང་འདི་ཚུ་མ་ཐོན་མི་གི་ལགས། གི་རིན་ཨ་ནི་གི་ལགས་ཀོན་སེཔཊ་གི་ལགས། ད་ཨ་ནི་བཟུམ་གྱི་འབདཝ་དྲགས་ཞུ་བ་ཅིན་ཏེ་ང་བཅས་ར་ནང་འཁོད་ནང་ཐོན་མི་གི་ཅ་ལ་ག་ཅི་ར་འབད་དེ་འབད་ཅི་རུང་ཕྱི་རྒྱལ་ཁབ་ལུ་རེ་མ་དགོ་པར་སྦེ་ང་བཅས་ར་ནཱ་ཐོནམ་དྲགས་ཞུ་བ་ཅིན་ཏེ་ག་ཅི་གི་ཐད་ཁར་འབད་དེ་འབད་ཅི་རུང་འདྲ་མཉམ་སྦེ་དཔལ་འབྱོར་ལུ་གནམ་མེད་ས་མེད་ཏེ་ག་ཅི་ལོ་དཔལ་འབྱོར་ལུ་གནམ་མེད་ས་མེད་ཏེ་ཨ་ནི་གི་རྒྱབ་སྐྱོར་ལེགས་ཤོམ་སྦེ་འོང་ནི་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ནང་བཟོ་དང་བཟོ་གྲྭ་ཆུང་བ་ང་བཅས་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་ནི་མས་ཟེར་ནཱ་གིས་གསུངས་ཏེ། དཔལ་འབྱོར་ལུ་ཕན་ཐོགས་ཐབས་ཀྱི་དོན་ལུ་ནང་བཟོ་དང་བཟོ་གྲྭ་ཆུང་བ་ལུ་གཞུང་གི་ཁ་ཐུག་ལས་ཐབས་ལམ་ག་ཅི་ཨིན་ཟེར་ན་རྒྱབ་སྐྱོར་ག་ཅི་གནང་སྟེ་གོ་ལགས། ད་དེ་ནང་དབྱེ་རིམ་ཁག་གཉིས་གསུམ་ཅིག་སྦེ་ང་ཕུལ་གེ་ཟེར་ཞུ་ནི་ལགས། དང་པ་དེ་རྒྱབ་སྐྱོར་དེ་སྲིད་བྱུས་ཀྱི་ཐོག་ལས་ར་གནང་དགོ་ཟེར་ཞུ་ནི་ལགས། ད་སྲིད་བྱུས་ཟེརཝ་ད་ལུ་ས་གོ་ལ་ལུ་ཅིག་ཁར་འབད་བཏུབ་དང་མ་བཏུབ་ཀྱི་དེ་ཚུ་ཡང་ཡོད་ལགས། ད་ཨ་ནི་ནང་བཟོ་དང་བཟོ་གྲྭ་ཟེར་མི་དེ་ཐེམ་ཐད་ཁ་ལས་དཔེ་འབད་བ་ཅིན་ནཱ་རྩི་རང་བཟུམ་ཅིག་འབད་བ་འདྲཝ་ཅིག་འབད་བ་ཅིན་ནཱ་ལུ་དེ་ད་ང་བཅས་ར་སོ་ནམ་གྱི་ཅ་ཆས་འདི་ཚུ་ནཱ་ལས་ཐོན་མི་གི་ས་གོ་ཨིན་མས་ལགས། ད་ག་དེམ་ཅིག་སྦེ་དེ་ནང་བཙོག་རླུང་དང་ཨ་ནི་བཟུམ་ཐོན་མི་གི་ཏེ་ང་བཅས་ཀྱི་བཟོ་གྲྭ་འདི་ནཱ་ལུ་བཙུགསཔ་འདྲཝ་ཅིག་འབད་བ་ཅིན་དེ་ང་བཅས་ཀྱི་ད་ཐོན་ཤུགས་ཀྱི་དོན་ལུ་གནོདཔ་ཕོགཔ་ཨིན་པས་ལགས། ད་ཨ་ནི་འབད་ནི་འདི་གིས་སྲིད་བྱུས་བརྩམ་ད་ལུ་ཡང་ནཱ་ཐོན་ས་གི་ས་གོ་དང་བསྟུན་བསྟུན་གྱི་ཏེ་བཟོ་གྲྭ་ཅིག་དང་དེ་མེན་པ་ཅིན་ཏེ་བཟོ་ནཱ་ལུ་ཐོན་ཤུགས་ཡོད་ས་གི་ས་གོ་ནང་མེན་པ་ཅིན་གཞན་ཁ་ལུ་སྦེ་བཟོ་དགོ་པའི་གི་ཏེ་འཆར་གཞི་འདི་ཚུ་བརྩམ་དགོཔ་ཅིག་འདུག་ལགས། འཆར་གཞི་གི་ཏེ་གཉིས་པ་འདི་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་སྲིད་བྱུས་འདི་ག་བཟུམ་ཅིག་བརྩམ་དགོ་པས་ཟེརཝ་འདྲཝ་ཅིག་འབད་བ་ཅིན་ད་མི་སེར་གྱི་ཧོངས་ལས་སྦེ་ཨ་ནི་བཟུམ་ཐོནམ་འདྲཝ་ཅིག་འབད་བ་ཅིན་ཁོང་ལུ་དངུལ་གྱིས་འབད་དེ་འབད་ཅི་རུང་དེ་ལས་ཡང་ཅ་ཆས་ཀྱིས་འབད་དེ་འབད་ཅི་རུང་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ཁོང་ལུ་ལགས། འབད་དགོཔ་འདི་ཁག་ཆེ་ཟེར། ད་ལྟོ་རྒྱབ་སྐྱོར་ག་ཅི་གནང་སྟེ་འདུག་གོ་ལགས། ད་ལྟོ་རྒྱབ་སྐྱོར་མ་གནང་བ་ཞིནམ་ལས་སྲིད་བྱུས་བརྩམས་ཞིནམ་ལས་གནང་དགོཔ་ཡོད་པས་ན་ལགས། ད་ལྟོ་མ་པ་གནང་སྟེ་འདི་འདུག་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་དེ་འབད་ཅི་རུང་ད་ག་ཅི་འདུག་ཟེརཝ་འདྲཝ་ཅིག་འབད་བ་ཅིན་སྲིད་བྱུས་ཀྱི་ཐད་ཁ་ལས་ད་ལྟོ་འདི་ད་ཁོང་ལུ་སབ་སི་ཌའིཛ་ཨ་ནི་སྦེ་བྱིན་དེས་པ་ལགས། གོང་ཚད་མར་ཕབ་སྟེ་བྱིན་ཏེ་འདུག་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་ང་བཅས་ཀྱིས་ལེགས་ཤོམ་སྦེ་གཟིགས་ཏེ་ལེགས་ཤོམ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ནང་བཟོ་དང་བཟོ་གྲྭ་ཆུང་བ་ཚུ་གི་དོན་ལུ་ད་ལྟོ་ཡར་རྒྱས་འགྱོ་བའི་སྒང་ར་ཨིན་མས་ལགས། ཤུགས་ནི་ཅིག་མ་ཐོན་མས་ཟེར་ཞུ་ནི་ལགས། National CSI Development Bank ལགས། བཟོ་གྲྭ་དང་ཚོང་ལས་ཆུང་བ་ཡར་རྒྱས་གཏང་ནི་གི་དོན་ལུ་དངུལ་ཁང་ཅིག་དམིགས་བསལ་གྱིས་སྦེ་སོ་སོ་སྦེ་གཞི་བཙུགས་འབད་ཞིནམ་ལས་དབྱིན་ལོ་2021་དབྱིན་ཟླ་གཉིས་པའི་གི་དབྱིན་ཚེས་21་ལུ་གཞི་བཙུགས་འབད་ནུག། ཨ་ནི་ནཱ་གི་ད་རིས་ཀྱི་སེ་ཤཱན་ནང་ལུ་མ་ཚུད་མི་འདི་དེ་གི་སྐོར་ལས་མ་མཁྱེནམ་ལུས་དོ་ཡོད་པས་ན། ཡང་ན་དུས་ཅི་ནཱ་ཐུགས་ལུ་དྲན་མ་ཚུགས་པར་ལུས་པས་ན་གསུང་གནང་ཤིག་ལགས། ད་ཨ་ནི་སྐོར་ལས་འདི་ང་ལུ་ད་ལྟོ་ཨ་ནི་མེད་ཟེར་ཞུ་ནི་ལགས། ལགས་སོ། ད་ཅི་འདི་ང་བཅས་རའི་རྒྱལ་ཁབ་ནང་ལུ་ཚོང་ལཱ་འཐབ་མི་མང་ཤོས་ཅིག་ཨ་ནི་ནང་བཟོ་དང་བཟོ་གྲྭ་ཆུང་བའི་གི་ཚོང་ལཱ་གི་གྲངས་སུ་ཚུདཔ་མས་ལགས། ཚོང་ལཱ་འཐབ་མི་མང་ཤོས་ཅིག། དེ་འབདཝ་ད་ལུ་རྒྱལ་ཁབ་ཀྱི་འོང་འབབ་ལུ་ཕན་འདི་བརྒྱ་ཆ་ལས་5་དེ་ཅིག་ལས་བརྒལ་ཐོགས་མ་ཚུགས་པས་ལགས། དེ་ག་ཅི་གི་རྒྱུ་རྐྱེན་ལས་བརྟེན་ཏེ་སྦེ་ཕན་ཐོགས་མ་ཚུགས་པས་ན་ཅིག། ད་ང་ར་གི་རང་ཅག་གི་བསམ་འཆར་ཨིན་ལགས། ད་ཅི་འདི་ང་གིས་ག་དེ་སྦེ་མཇལཝ་སྨོ་ཟེརཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ནང་འཁོད་ལུ་ཉོ་མི་གི་དེ་ལས་ཉོ་མི་གི་གྱངས་ཁ་འདི་འབད་བ་ཅིན་ཉུང་སུ་ཅིག་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ཕྱི་ད་ཕྱི་ཁ་ལུ་བཙོང་ནི་གི་ཕྱི་རྒྱལ་ཁབ་ལུ་སྦེ་བཙོང་ནི་གི་འབད་བ་ཅིན་དེ་དང་བསྟུན་བསྟུན་གྱི་ད་རུང་ཏེ་ཁོང་ར་གི་ཐབས་ལམ་ཅིག་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གིས་དེ་སྦེ་མཇལཝ་མས་ལགས། ལགས། ད་ཅི་ནང་བཟོ་དང་ཚོང་གྲྭ་འདི་ཚུ་ཡར་རྒྱས་གཏང་ཐབས་ཀྱི་དོན་ལུ་ཏེ་མ་པ་ནཱ་གིས་དངུལ་ཁང་གི་རྒྱབ་སྐྱོར་འདི་ཚུ་གནང་སྟེ་ཡོད་པའི་གི་ལོ་རྒྱུས་མ་གོ་ཟེར་ནཱ་གིས་གསུངས་ཏེ། ད་ཅི་འདི་ང་བཅས་ར་ནང་བཟོ་དང་ཚོང་གྲྭ་འདི་ཚུ་རྒྱལ་ཁབ་ནང་འཁོད་ལུ་བཟོ་སྟེ་འབད་དེ་འབད་ཅི་རུང་ནཱ་བཟོ་ས་གི་ས་གོ་རྐྱངམ་ཅིག་མས་ལགས། མ་དངུལ་རྒྱབ་སྐྱོར་གཞུང་ལས་ལེན། ཅ་ལ་འདི་ཚུ་ཕྱི་ཁ་ལས་ཉོ། ནང་ན་འབག་འོང་། ཏེ་ནང་ན་ཚར་གཅིག་བཟོ་ནི་གི་གནས་སྟངས་ཅིག་མ་གཏོགས་ཅིག་རྒྱུ་ཆ་ག་ར་ཕྱི་ཁ་ལས་འབད་ཡི་ག་ལས་མ་དངུལ་མང་ཤོས་ར་ཕྱི་ཁར་འགྱོ་དོ་བཟུམ་སྦེ་ཚོརཝ་མས། དེ་གི་ཐབས་ལམ་ཅིག་ག་དེ་འདུག་གོ་ལགས་སེལ་ཚུགས་པའི་གི། ད་ད་ལྟོ་ཨ་ནི་སྟབས་མ་བདེཝ་འདི་ང་གིས་དེ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ཕྱི་ཁ་ལས་སྦེ་ནང་འདྲེན་འབད་དེ་གིས་ད་རོ་མེ་ཊི་རི་ཡལ་ཟེར་ལགས། ད་ཕར་ལས་འབག་འོང་སྟེ་ནཱ་ར་བཟོ་སྟེ་བཙོང་པ་ཅིན་དེ་གི་གནམ་མེད་ས་མེད་ཁེ་ཕན་འདི་ང་གིས་ལེགས་ཤོམ་ཅིག་སྦེ་མི་མཇལ་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ནཱ་ལས་ཏེ་ནང་བཟོ་དང་བཟོ་གྲྭ་ཆུང་བ་ཚུ་ག་ཅི་ར་བཟོ་སྟེ་འབད་དེ་འབད་ཅི་རུང་ང་བཅས་ར་ནཱ་རྒྱལ་ཁབ་ནང་འཁོད་ནང་ར་ལུ་བཏོན་ཚུགས་པའི་གི་ད་ཨ་ནི་ཚུ་ཐབས་ལམ་སྒྲིག་དགོཔ་འདི་ཁག་ཆེཝ་སྦེ་ང་མཇལཝ་མས་ཟེར་ཞུ་ནི་ལགས། ད་ཅི་ང་བཅས་ར་ཁྲོམ་སྡེ་ནང་ལུ་སྡོད་མི་དང་ཁྲོམ་གྱི་ཉེ་འདབས་ལུ་ཡོད་མི་འདི་ཚུ་གིས་ཐིག་ཁ་ཡོདཔ་ད་ལུ་ཏེ་དེ་བཟུམ་གྱི་ཏེ་ད་ནང་བཟོ་དང་ཚོང་གྲྭ་གི་ཞབས་ཏོག་ལེན་ནི་གི་དོན་ལུ་ཏེ་ཞབས་ཏོག་བཙུགས་ནི་དང་ལེན་ནི་གི་དོན་ལུ་སྟབས་མ་བདེཝ་གནམ་མེད་ས་མེད་མིན་འདུག། ས་གོ་གི་གུ་ནང་ཕར་སྡོད་མི་འདི་ཚུ་བརྒྱུད་ལམ་གྱི་དཀའ་ངལ་མེད་ས་གོ་ནང་ཕར་ཡོད་མི་ཚུ་འབདཝ་འདྲཝ་ཅིག་འབད་བ་ཅིན་དེ་བཟུམ་གྱི་ཞབས་ཏོག་ལེན་ནི་གི་དོན་ལུ་ད་ང་བཅས་ར་གནང་བ་ལེ་ཤ་ལེན་དགོཔ་འདུག། ཞབས་ཏོག་གཞི་བཙུགས་འབད་ནི་གི་དོན་ལུ་ཚོང་ལཱ་གཞི་བཙུགས་འབད་ནི་གི་དོན་ལུ་གནང་བ་ལེ་ཤ་ལེན་དགོཔ་འདུག། གནང་བ་ལེན་ནི་གི་ནང་ལུ་ ཏེ་ད་གདོང་ལེན་བྱུང་སྟེ་སྦེ་འདུག་པ་ལགས། དཀའ་ངལ་བྱུང་སྟེ་སྦེ་འདུག། དེ་སེལ་ཐབས་ཀྱི་ཐབས་ལམ་ག་དེ་སྦེ་སྒྲིག་ནི་སྨོ་ལགས། ལགས། གཅིག་འདི་ད་ཨ་ནི་ད་ནཱ་གི་ལན་གྱི་ད་འདི་རིགས་བསྒྲེས་ཏེ་གིས་ཞུ་དགོ་པས་ལགས། ད་ཨ་ནི་ཞབས་ཏོག་ཞུ་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ད་ལྟོ་ད་མི་དང་མི་གཅིག་ཁར་སྦེ་འབྲེལ་བ་འཐབ་སྟེ་གིས་འབད་དགོཔ་ལས་བརྟེན་ཏེ་གཅིག་འདི་དེ་སྦེ་ཨིན་ཟེར་ང་གིས་དེ་སྦེ་མནོཝ་མས་ལགས། ད་ང་བཅས་ཀྱིས་ག་དེ་དྲག་དྲག་མི་དང་མི་འབྲེལ་བ་འཐབ་མི་དགོ་པར་སྦེ་ད་ཡོངས་འབྲེལ་གྱི་ཐོག་ལས་འབད་དེ་འབད་ཞུ་རུང་ད་འབད་དགོཔ་འདི་ད་ལྟོ་དུས་ཚོད་རན་ར་རན་ཅི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཞབས་ཏོག་ཞུ་ས་ལུ་ད་མི་དང་འབྲེལ་བའི་སྒང་ལས་ཏེ་ཁྲལ་ཁྲལ་སྦེ་མི་དེ་ཕྱེ་མི་ཚུགས། ད་ཨ་ནི་འབད་བའི་སྒང་ལས་ཏེ་དེ་གུ་གནད་དོན་ལེ་ཤ་འདུག་པ་ལགས། ཁ་མ་འདྲཝ་སྦེ། ད་ཨ་ནི་འབད་ནི་དེ་གིས་ད་ག་དེ་དྲག་དྲག་མི་དང་གཅིག་ཁར་འབྲེལ་བ་འཐབ་ནི་འདི་མེད་པར་སྦེ་ཏེ་སྲིད་བྱུས་འདི་ང་བཅས་ཐབས་ལམ་འདི་ང་བཅས་ཀྱིས་མི་དང་འབྲེལ་བ་མེད་པར་སྦེ་ཡོངས་འབྲེལ་གྱི་ཐོག་ལས་ར་འབད་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཨ་ཙི་མར་ཕབ་ཚུགས་ནི་སྦེ་ང་གིས་དེ་སྦེ་མཇལཝ་མས་ལགས། ལགས་བཀའ་དྲིན་ཆེ། དུས་ཚོད་ཀྲིག་ཀྲི་ཚང་སོང་ནུག། ཏེ་ནཱ་གི་ལས་སྣེ་དུས་ཚོད་ཁར་ལུ་གསུང་གནང་ཡི། བཀའ་དྲིན་ཆེ་ལགས། ད་ནཱ་ཕར་ལུ་ང་བཅས་ཀྱིས་དྲི་བ་ཞུ་དགོ་པའི་ལེ་ཤ་ལུས་སོ་ཡི། ཨིན་དེ་ར་འབད་ཞུ་རུང་ང་བཅས་སྒྲིག་བཀོད་དང་འཁྲིལཝ་ད་འབདཝ་ད་ལུ་ད་དེ་ཚུ་དྲི་བ་ཞུ་ནི་གི་ས་གོ་དྲི་བ་ཞུ་ནི་གི་ཏེ་ད་བློ་འདོད་ཡོད་དེ་འབད་རུང་ཞུ་ཚུགས་ཀྱི་ས་གོ་མིན་ནུག་ལགས། ད་ང་བཅས་ཀྱི་ལས་རིམ་གོ་རིམ་གཉིས་པ་དེ་ཡང་ཕུལ་རྫོགས་པས་ལགས། ད་དོན་ཚན་གདམ་ཁ་གནང་གསལ་བཤད་སྐར་མ་བཞི་གནང་། དེ་ལས་དེ་གུ་ལུ་སྐར་མ་ལྔ་གི་རིང་ལུ་དྲི་ལན་གྱི་ལས་རིམ་ཚུ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ལུ་མཇུག་བསྡུ་ནི་གི་དོན་ལུ་སྐར་མ་གཉིས་གཉིས་ཀྱི་གོ་སྐབས་ཕུལ་དགོ་ལགས། ད་ཨ་ནི་ནང་ལུ་དྲི་བ་ཡང་ག་ནི་མེད། དེ་ལས་དོགས་པ་ཡང་ག་ནི་སེལ་ནི་མེད། ནཱ་བུ་ཐུགས་བདེ་ཏོག་ཏོ་སྦེ་བག་ཕེབས་ཏོག་ཏོ་སྦེ་སྐར་མ་གཉིས་ཀྱི་གོ་སྐབས་འདི་ང་གིས་ཕུལ་གེ། ཨ་ནི་འབདཝ་ལས་བརྟེན་ཏེ་སྦེ་དང་པ་ར་འདེམས་ངོ་གོ་པཱལ་ཐར་པ་སྐར་མ་གཉིས་ཀྱི་གོ་སྐབས་བཞེས་གནང་ལགས། མཇུག་བསྡུ་ནི་གི། ལགས་སོ་ལགས། ཏེ་དེམ་ཅིག་ག་ར་ལུ་ཡང་ཟ་དང་སྐུ་བཟང་པོ་ཞུ་ནི་མས་ལགས། ཏེ་ང་བཅས་འབྲུག་རྒྱལ་ཁབ་འབད་བ་ཅིན་འདི་ཏེ་རྒྱལ་ཁབ་གཉིས་ཀྱི་བར་ན་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་མི་རྒྱལ་ཁབ་འབད་དོ་བ་ལགས། ད་འདི་ནང་ལས་ཏེ་ང་བཅས་ཏེ་མི་རློབས་ཡང་ཨ་ཙི་ཅིག་ལས་མེད། འདི་ནང་ལས་མི་རློབས་ཧེབ་ཅིག་བརྒྱ་ཆ་20་དེ་ཅིག་ཡང་ཅིན་མེན་30་དེ་ཅིག་འདི་ག་ཕྱི་ཁར་འགྱོ་སྟེ་ཁྱི་གོ་བན་ག་ར་ཕྱི་ཁར་ཨིན་མས། ཏེ་ནང་ན་ཨིན་མི་འདི་ཏེ་ང་བཅས་ཨ་རྒས་ཨང་རྒས་འདི་ཚུ་ད་འདི་ནང་ལས་སློབ་ཕྲུག་ཨ་ལུ་འདི་ཚུ་ཙམ་ཅིག་ལུས་ནི་མས་ལགས། ད་ང་བཅས་ཏེ་ནངས་པ་གི་གཞུང་འདི་ག་བཟུམ་ཅིག་འོང་ག་ཏེ་ང་བཅས་མི་ཤེས་པས་ལགས། ད་ཏེ་ད་རེས་ཀྱི་གཞུང་ལོག་ཐོན་ག་ཏེ་ནངས་པ་གནངས་ཚེ་གསརཔ་ཐོན་ག་ད་འདི་ཏེ་ག་འབད་རུང་ར་ནཱ་འོང་ཞིནམ་ལས་ཏེ་ཁོང་ར་གིས་ཁས་བླངས་ཁས་བླངས་ད་ཐིག་ད་ཐིག་ཏེ་ང་གིས་ག་དེམ་ཅིག་གི་བཙག་འཐུ་གྲུབ་སྦེ་ཡར་སོང་པ་ཅིན་ཏེ་ཁོང་གིས་ཨ་ནི་སྲིད་བྱུས་དང་འཆར་གཞི་འདི་ཚུ་ཏེ་ལེགས་ཤོམ་སྦེ་བཤད་པ་རྐྱབ་ནི་འདི་ཁག་ཆེ་བས་ལགས། ད་འདི་ནང་ལས་ང་བཅས་མི་སེར་འདི་ཚུ་མི་སེར་འབད་བའི་སྒང་ལས་འདི་ཏེ་སྲིད་སྐྱོང་སྦེ་ཆོག་མས། དགེ་རྒན་ནང་ཆ་ཆོག་མི་ཆོག་མས། ཏེ་ཨམ་ཅོག་འདི་ཚུ་ཡང་ཆོག་མས། འདི་ནང་ལས་ཏེ་ང་བཅས་ན་གཞོན་འདི་ཚུ་ཡང་ཆོག་མས། འདི་ག་ར་གིས་སེམས་ཁར་ཤར་ཏེ་གིས་ཡོད་པ་ཅིན་ང་ར་གི་ཁ་ཐུག་ལས་ཏེ་ག་དེམ་ཅིག་འབད་རུང་ར་ཏེ་གཞུང་ལུ་འདི་ཆ་རོགས་འབད་ནི་མས་ཨིན་ལགས། དེ་འབདཝ་ད་ཏེ་ཨ་ནི་སྦེ་ཏེ་གཞུང་གི་ཁ་ཐུག་ལས་ཏེ་ཁོ་ར་གིས་ཙམ་ཅིག་གི་མནོ་བསམ་བཏང་ཞིནམ་ལས་འབད་བ་ཅིན་ཏེ་ང་ག་དེམ་ཅིག་གི་བཙག་འཐུ་གྲུབ་པ་ཅིན་ཏེ་ང་ར་ཁ་ཐུག་ལས་ཏེ་རྒྱབ་སྐྱོར་ཐོབ་ནི་འདི་འཇམ་ཏོག་ཏོ་མེད་ཟེར་ཞུ་ནི་མས་ཨིན་ལགས། ད་འདི་དང་གཅིག་ཁར་ད་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཏེ་ཧ་ལམ་ཅིག་མེདཔ་ད་ཨ་ཙི་ཟེར་ཞུ་ནི་མས་ཨིན། ད་འདི་ནང་ལས་ཏེ་ནངས་པ་གནངས་ཚེ་གི་གཞུང་གིས་འབད་བ་ཅིན་ཏེ་འདི་ལུ་རྒྱབ་སྐྱོར་འབད་ནི། དོ་རུང་ང་བཅས་ཀྱི་གཞུང་གིས་ང་བཅས་རྒྱལ་ཁབ་ཀྱི་ཏེ་ང་བཅས་ལེགས་ཤོམ་སྦེ་བལྟ་བ་ཅིན་ཏེ་རྒྱལ་ཁབ་ལགས་སོ། ད་ང་བཅས་ནང་གི་མི་དྲུག་འདི་ཚུ་གི་ནང་ན་ལས་ཏེ་ཁོང་ར་གིས་ཁས་བླངས་ཞལ་བཏབ་ད་འདི་ག་ར་ལེགས་ཤོམ་ཙང་ཙང་ཨིན་པས་ལགས། ད་ག་དེམ་ཅིག་གིས་ང་གིས་བཙག་འཐུ་གྲུབ་ཡར་སོང་པ་ཅིན་ཏེ་ཁས་བླངས་ཁོ་ར་གི་ཁས་བླངས་འདི་ཚུ་བཙུགས་ཏེ་གིས་ཏེ་ང་ར་གིས་ཏེ་ནངས་པ་གནངས་ཚེ་ཏེ་ང་ར་ཙམ་ཅིག་གིས་མེན་ཏེ་ཕྱག་ཞུ་ནི་སྦེ་རེ་བ་དང་སྨོན་ལམ་ཨིན་ཟེར་ཞུ་ནི་མས་ལགས། ལགས་སོ། བཀའ་དྲིན་ཆེ། ད་མཇུག་བསྡུ་ནི་གི་དུས་ཚོད་སྐར་མ་གཉིས་ལགས། སྐར་མ་གཉིས་འདི་གོ་སྐབས་ཕུལ་ཚར་ཡི། ཨ་ཙི་ཙི་དུས་ཚོད་ཐེབས་ཕུལ་ད་ཡི། ཕུལ་མི་འདི་དེ་ནང་ལུ་ཁས་བླངས་ག་ནི་ཡང་མིན་འདུག་ལགས། ཏེ་མཇུག་བསྡུ་ནི་གི་དུས་ཚོད་ཅིག་ལས་བརྒལ་ད་ནཱ་གིས་མ་ཞུ། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེ་ནང་ལུ་ཏེ་ད་ཁས་བླངས་འབད་ཞིན་ན་སྦེ་ཏེ་ད་ཚོགས་རྒྱན་ཧང་དགོ་པའི་གི་ཚིག་རྣམ་ཚུ་མེདཔ་ལས་བརྟེན་ཏེ་སྦེ་གོ་སྐབས་ཕུལ། ད་འདེམས་ངོ་དབྱངས་སྐུ་ཚེ་རིང་ཤེར་པ་སྐར་མ་གཉིས་ཡོད་ལགས། ལགས། ད་ང་གིས་ད་ཅི་གོང་ལུ་ཁས་བླངས་དང་འདྲཝ་སྦེ་ལྷམ་པ་གསུམ་སྦེ་ཞུ་ཡི་ལགས། ད་དེ་ཡང་གཙོ་བོ་ར་སོ་ནམ་ད་ང་ར་གི་ཉམས་མྱོང་དང་འཁྲིལ་ཏེ་གིས་ཨིན། དེ་ཡང་སོ་ནམ་གྱི་ཐད་ཁར་ཤེས་རིག་དེ་ལས་ང་བཅས་ར་ཁྲིམས་བཟོ་ནི་ཐད་ཁར་ལུ་བསྐྱར་ཞིབ་འབད་ནི་ཐད་ཁར་ལུ་ང་གིས་ང་ཉེ་ཉེ་སྦེ་ལྕོགས་གྲུབ་ཡོདཔ་སྦེ་ར་ང་གིས་འབད་གེ་ཟེར་དེ་སྦེ་ཞུ་ཡི་ལགས། ད་དེ་ཡང་གཙོ་བོ་ར་ང་བཅས་གཅིག་སྒྲིལ་དང་དྲང་བདེན་འགན་ལེན་གྱི་སྒོ་ལས་ཕྱག་ཞུ་གེ་ཟེར་ང་དེ་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་གིས་ཁས་བླངས་འདི་ཚུ་སྒྲུབ་ནི་གི་ཐབས་ཤེས་ངོ་མ་ཅིག་འདི་ད་གཙོ་བོ་ར་ནཱ་བུ་གི་ ད་ཚོགས་རྒྱན་འདི་གུ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་གིས་གོ་སྐབས་ཟེར་མི་ཞུ། ག་ཨིནམ་ཟེར་བ་ཅིན་གོ་སྐབས་ཟེར་བ་ཅིན་འདི་ད་རུང་འདི་གི་དོན་དག་ཨ་ཙི་ཡངས་སུ་ཅིག་སྦེ་གོ་འགྱོ་ནི་མས། ཏེ་ང་གིས་འགན་ཁུར་ཟེར་ཞུ་གེ་ལགས། ད་ནི་ཚོགས་སྡེ་གི་འགན་ཁུར་ང་བཅས་ར་ནཱ་རྩི་རང་རྫོང་ཁག་གི་ཁྲིམས་མི་སྦེ་ཕྱག་ཞུ་ནི་གི་འགན་ཁུར་འདི་གནང་དཔ་འདྲཝ་ཅིག་འབད་བ་ཅིན་ད་ང་གི་ཁ་ཐུག་ལས་ད་འདི་ནང་ལུ་གཙོ་བོ་ར་ཅིག་འདི་ག་ཅི་མཐོངམ་སྨོ་ཟེར་བ་ཅིན་ད་ང་བཅས་ཀྱི་འཐུས་མི་སྦེ་ཕྱག་ཞུ་བའི་ནམ་ལས་ལུ་ད་གཞུང་གི་ཁ་ཐུག་ལས་སྲིད་བྱུས་དང་འཁྲིལ་ཏེ་གིས་འབདཝ་ད་ལུ་ད་ལོ་གཅིག་ནང་ལུ་ཚར་གཉིས་དེམ་ཅིག་ལས་བརྒལ་ནཱ་མི་སེར་དང་གཅིག་ཁར་འབྲེལ་བ་འཐབ་མི་སེར་གྱི་སྐུ་མདུན་ལུ་བཅར་ཏེ་གིས་ད་དེ་ལས་ང་བཅས་ཀྱིས་གྲོས་བསྟུན་འབད་ནི་གི་ཐབས་ལམ་ཅིག་མིན་འདུག་པ་ལགས། ད་ཨིན་དེ་འབད་ཟེར་རུང་ར་ཏེ་ད་རེས་འབདཝ་ད་ལུ་ང་བཅས་རྒྱལ་ཁབ་འདི་གོང་འཕེལ་འགྱོ་བའི་རྒྱལ་ཁབ་འབད་ནི་དེ་གིས་ད་འདི་ནང་ལུ་ཐབས་ཤེས་འདྲ་མི་འདྲ་ཨིན་ཅི་མིན་ཅི་ནཱ་རྐང་བཙུགས་ཏེ་གིས་ནཱ་སྐུ་མདུན་ལུ་བཅར་མ་ཚུགས་ཏེ་འབད་ཟེར་རུང་ར་ད་ང་བཅས་ར་གིས་ཐབས་ཤེས་འདྲ་མི་འདྲ་གི་ཐོག་ལས་འབད་ཞིནམ་ལས་ང་བཅས་ཀྱིས་འབྲེལ་བ་འཐབ་ནི་གི་གོ་སྐབས་འདི་ཚུ་འདུག། འདི་ཚུ་ང་གིས་དུས་རྒྱུན་ཆད་མེད་པར་ར་འབྲེལ་བ་འཐབ་སྟེ་ར་སྡོད་འོང་ཟེར་ཞུ་ནི་ལགས། ད་འདི་ཁར་ལུ་གཙོ་བོ་ར་ཏེ་ནཱ་སྤྱིར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཡོངས་དང་དེ་ལས་ལྷག་པར་དུ་ཡང་ང་བཅས་ནཱ་རྩི་རང་རྫོང་ཁག་གི་མི་སེར་ཚུ་ལུ་ད་མི་སེར་གྱི་ཁ་ཐུག་ལས་ཏེ་ང་ལུ་རྒྱབ་སྐྱོར་འགན་ཁུར་འདི་ཧྲིལ་བུམ་སྦེ་གནང་དཔ་འདྲཝ་ཅིག་འབད་བ་ཅིན་ཏེ་ངེའི་ཁ་ཐུག་ལས་འབད་དེ་འབད་ཟེར་རུང་ར་འཐུས་ཤོར་མེད་པར་ནཱ་བུ་གི་ཐུགས་མ་ཕམ་སྦེ་ར་ང་གིས་ཕྱག་དུམ་གྲ་སྦེ་ར་ཞུ་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་བརྒྱད་ཀྱི་རིམ་པ་གསུམ་པ་ནང་བཞུགས་མི་ལགས། ནཱ་ར་པ་ཏི་ནེ་པཱལ་སྐར་མ་ 2 ཡོད་ལགས། ལགས་སོ། ངེ་གི་འདི་ཁས་ལེན་གསལ་བསྒྲགས་འདི་དོ་རུང་ཞུ་དགོཔ་ཅིག་མེད་ཟེར་མནོ་ཡི། ག་ཅི་སྨོ་ཟེར་བ་ཅིན་ད་ཅི་ལས་རེ་རེ་བཞིན་དུ་སྦེ་ང་གིས་ཕུལ་ཚར་ཡི། ཏེ་ནཱ་བུ་ག་ར་ལེགས་ཤོམ་སྦེ་ནཱ་ལུ་བྱོན་གནང་ནུག། ནཱ་བྱོན་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་རིས་ཀྱི་ཉིནམ་འདི་ག་དེམ་ཅིག་ཁག་ཆེ་བ་ཨིན་ན། འདི་ད་ལྟོ་རྒྱལ་ཡོངས་ཚོགས་སྡེ་ཟེར་མི་ག་དེམ་ཅིག་ཁག་ཆེ་བ་ཨིན་ན། འདི་ག་ར་གིས་ད་ལྟོ་ཨ་ནི་སྦེ་འཛོམས་ད་ལུ་ཨ་ནཱ་ལས་ར་ཤེས་ག་དེ་ཅིག་ཁག་ཆེཝ་ཨིན་ན། ད་ཨ་ནེམ་ཅིག་ཁག་ཆེ་བ་གི་ཉིནམ་འདི་ལུ་ཨ་ནི་སྦེ་འཛོམས་སྦེ་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ག་ར་ལུ། དེ་ལས་ཏེ་ག་དེམ་ཅིག་སྦེ་ནཱ་ལས་བཙག་འཐུ་གྲུབ་སྦེ་ཡར་འགྱོ་བ་ཅིན་འདི་ཁས་ལེན་གསལ་བསྒྲགས་འདི་ཏེ་རེ་རེ་བཞིན་དུ་སྦེ་འདི་གུ་གསུང་གྲོས་གནང་ནི་ཨིན་ན། འདི་གུ་ག་ར་གཅིག་ཁར་བསྟུན་གྲོས་འབུ་འདི་བཅུག་སྟེ་ཏེ་ད་གསུང་བཤད་གནང་སྟེ་གིས་སྦེ་འདི་ལུ་ཐབས་ལམ་སྟོན་དགོཔ་འདི་ཐད་རི་བ་རི་སྦེ་ང་བཅས་འབད་ནི་ཟེར་ཁས་ལེན་གསལ་བསྒྲགས་འདི་ཨ་ནེ་སྦེ་ཕུལ་དོ། ཏེ་ཨ་ནི་འབདཝ་ད་ལུ་ཏེ་ནཱ་བུ་གི་ཏེ་ད་ནཱ་བུ་གི་ག་ར་མི་སེར་གྱི་ལག་པར་ཨིན། ཏེ་ག་དེམ་ཅིག་སྦེ་ང་བཅས་ལུ་རྒྱབ་སྐྱོར་གནང་སྟེ་གིས་སྦེ་གོ་སྐབས་གནང་བ་ཅིན་འདི་ཏེ་འདི་ཐད་རི་བ་རི་ཕྱག་ཞུ་ནི་ཨིན་པས། ཏེ་ཨ་ནི་ཨིན་ལགས། ཏེ་ཨ་ནི་བཟུམ་གྱི་ཏེ་གནམ་མེད་ས་མེད་ཁག་ཆེ་བའི་གི་ལས་རིམ་ནང་ལུ་བཅའ་མར་གཏོགས་ནི་དང་ཏེ་འདི་གི་ད་ལྟོ་གནས་སྟངས་ཞུ་བཞིན་མི་འདི་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དེ་ལས་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ཨ་ནི་བཟུམ་ལས་རིམ་བཅའ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ག་ཅི་སྨོ་ཟེར་བ་ཅིན་འདི་བཟུམ་གྱི་ལས་རིམ་འདི་གིས་ང་བཅས་ཏེ་ད་ལྟོ་ནཱ་ལུ་བྱོན་གནང་མི་དེ་ལས་རྒྱང་མཐོང་གི་ཁ་ཐུག་ལས་ཏེ་ལས་རིམ་གཟིགས་གནང་མི་ག་ར་ལུ་ཏེ་གོ་སྐབས་ཅིག་ཐོབ་ཅི་ལགས། ཏེ་མི་ག་བཟུམ་ཅིག་ཨིན་ན་ག་དེ་ཅིག་ཡོད་ག་ག་ཅི་འབད་ནི་མས་ག་འདི་ག་ར་ཤེས་ནི་གི་གོ་སྐབས་ཅིག་ཐོབ་ཅི། ཨ་ནི་འབདཝ་ད་ག་ར་ལུ་ནཱ་བྱོན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ང་རའི་ཁ་ཐུག་ལས། ད་འདེམས་ངོ་བརྒྱད་ཀྱི་རིམ་པ་བཞི་པ་ནང་བཞུགས་མི་ར་གུ་ནཱཐ་ནེ་པཱལ་ལགས། ཡ་ལགས་སོ་ལགས། ད་ཅི་ང་ར་གིས་ཁས་བླངས་གསལ་བསྒྲགས་འདི་ཞུ་ཚརཝ་ད་ལུ་ཏེ་ད་བཀའ་དྲིན་བསམ་ནི་ཡོད་པས་ལགས། ད་ལྟོ་འབད་བ་ཅིན་ཏེ་དང་པ་ཟེརཝ་ད་ལུ་ང་བཅས་ར་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀའ་དྲིན་བསམ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གལ་སྲིད་ག་དེམ་ཅིག་སྦེ་ཏེ་ང་ར་གིས་ཆོས་ཡོན་ཏན་ལྷབ་ནི་གི་གོ་སྐབས་འདི་རིན་པ་སྟོང་པ་སྦེ་མ་གནངམ་འདྲཝ་ཅིག་འབད་བ་ཅིན་ད་རེས་ང་ནཱ་བུ་འདི་ཚུ་གི་གདོང་ཁར་འོང་ཞལ་མཇལ་གསུང་ཐོས་འབད་ནི་གི་གོ་སྐབས་འདི་མ་ཐོབ་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་ཟེརཝ་ད་ལུ་ནཱ་བྱོན་གནང་མི་ང་བཅས་རྩི་རང་གི་མི་སེར་འདི་ཚུ་ག་ར་ལུ་བཀའ་དྲིན་བསམ་ནི་ཨིན་ལགས། ཏེ་ནཱ་བུ་འདི་ཚུ་ཁྱིམ་ནང་ལུ་ལཱ་ལེ་ཤ་ཡོད་དེ་འབད་ཟེར་ཅི་རུང་འདི་ཚུ་ཕར་ད་ཕུལ་བཞག་སྟེ་གིས་སྦེ་རང་གི་རྒྱལ་ཁབ་དང་དམངས་གཙོའི་རིང་ལུགས་ལུ་ཚ་ཚ་སྟེ་གིས་སྦེ་ནཱ་བྱོན་གནང་མི་ལུ་ཏེ་ང་རའི་ཁ་ཐུག་ལས་ལོགས་སུ་སྦེ་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གསུམ་པ་ཟེརཝ་ད་ལུ་ང་ར་གིས་སྨོན་ལམ་བཏབ་ནི་ཅིག་ཡོད་པས་ལགས། ད་དུས་ཅི་གི་ རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ལེགས་ཤོམ་སྦེ་རང་ངོ་རྣམ་དག་གི་སྒོ་ལས་འགྲུབ་བཅུག་ཅིག་ཟེར་བའི་གི་སྨོན་ལམ་དང་འབྲེལ་ང་བཅས་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཨ་རྟག་ར་ཤར་མི་འདི་ལོགས་སུ་སྦེ་གནས་སྦེ་ར་ཤར་བཅུག་ཟེར་བའི་གི་ང་ར་གི་སྨོན་ལམ་ཨིན་ཟེར་ཞུ་ནི་ཨིན་ལགས། ད་ལོ་ལྔ་གི་ནང་ལུ་ལགས་ང་བཅས་ཚར་གཅིག་ལས་ཀྱི་ཚོགས་རྒྱན་བཙུགས་ནི་གི་གོ་སྐབས་འདི་མི་ཐོབ་པས་ཞུ་ནི་ཨིན་ལགས། ཨ་ནི་གོ་སྐབས་འདི་ང་བཅས་ར་གིས་འཕྲོ་བརླག་མ་བཏངམ་འབད་ཞིན་ན་སྦེ་འདི་ནུབ་སྦེ་ཆ་བཞག་ཞིན་ན་སྦེ་ང་བཅས་རྩི་རང་དང་འབྲུག་རྒྱལ་ཁབ་ལུ་ཕན་ཐོགས་པའི་གི་མི་དྲག་པའི་ནང་ལས་དྲགཔ་མཁས་པའི་ནང་ལས་མཁསཔ་ཟེར་ཏེ་གིས་སྦེ་ང་བཅས་ཡར་ཚོགས་ཁང་ནང་བཏང་ནི་གི་འགན་ཁུར་འདི་གཞི་རྟེན་འགན་ཁུར་འདི་ང་བཅས་འབྲུག་པའི་མི་སེར་ག་ར་ལུ་ཕོགཔ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་ལག་ལེན་འཐབ་ཞིན་ན་སྦེ་རང་གི་རྒྱལ་ཁབ་ལུ་ཕྱག་ཕྱི་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། འདེམས་ངོ་ཉི་མ་དབང་འདུས་སྐར་མ་ 2 ཡོད་ལགས། ལགས་སོ། ད་མཇུག་ར་ཅིག་གིས་སླབ་སྲོལ་ཡོད་དོ་བཟུམ་སྦེ་སྐྱེས་ཚད་བུ་ལུ་མི་འགྱུར། ལབ་ཚད་གཏམ་ལུ་མི་འགྱུར། བསགས་ཚད་ནོར་ལུ་མི་འགྱུར་ཟེར་སླབ་དོ་བཟུམ་སྦེ་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ད་རིས་ཀྱི་ལས་རིམ་ནང་ལུ་འཛོལ་བ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ད་ང་བཅས་ར་མི་འབྲུག་མངའ་བདག་རིན་པོ་ཆེ་མཆོག་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་མི་སེར་གྱི་མཐའ་དོན་ལུ་ཏེ་ང་འདུན་བཟང་སྟེ་སྦེ་གདོང་ཁར་འཐོནམ་ད་ལུ་བུ་འདེམས་ངོ་ཉི་མ་དབང་འདུས་ང་གི་ཁ་ཐུག་ལས་ཏེ་ད་རིས་ནཱ་ལུ་བྱོན་གནང་མི་ཏེ་ང་བཅས་བཙག་འཐུ་སྤྱི་ཚབ་དྲག་ཤོས་རྫོང་བདག་གིས་དབུ་གཙོས་ཏེ་སྦེ་དྲག་ཤོས་རྫོང་རབ་དེ་ལས་ང་བཅས་ནཱ་འོས་འབབ་ཅན་གྱི་མི་སེར་ག་ར་ལུ་ཏེ་དུས་ཚོད་འདི་ལས་བརྟེན་ཏེ་སྦེ་ནཱ་བུ་གིས་ཏེ་ང་བཅས་ཀྱི་གདོང་ཁ་ལུ་ཏེ་བྱོན་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་བཀའ་དྲིན་ཆེ་དང་གཅིག་ཁར་ཏེ་ད་རིས་ག་དེ་ཅིག་སྦེ་ང་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་པ་ཅིན་ང་ར་མི་སེར་གྱི་མཐའ་དོན་ལུ་ཏེ་ང་ར་ད་ཅི་ང་གིས་སླབ་དོ་བཟུམ་སྦེ་ད་ཅི་ང་གིས་སླབ་དོ་བཟུམ་སྦེ་གཞུང་དང་མི་སེར་གྱི་བར་ན་ལུ་མཉམ་འབྲེལ་གྱི་ཟམ་བཟུམ་ཅིག་དང་དེ་ལས་མཐུན་པ་སྤུན་བཞི་གི་སྒོ་ལས་ཕྱག་ཞུ་ནི་གི་རེ་བ་ང་ལུ་ཡོད། དེ་དང་གཅིག་ཁར་ད་མཇུག་ར་ང་ར་སྨོན་ལམ་ཅིག་ང་ར་ང་བཅས་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་འབྲུག་མངའ་བདག་རྒྱལཔོ་ལུ་ད་སྐུ་ཚེ་ཞབས་ལས་བརྟན་མཛད་པ་འཕྲིན་ལས་དར་རྒྱས་བཅུག་ཟེར་ང་གིས་སྨོན་ལམ་བཏང་ནི་དང་འབྲེལ་ཏེ་སྦེ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ཉིནམ་འདི་དབྱིན་ཟླ་ 4 པ་གི་དབྱིན་ཚེས་ 21 ཨིན་མས། དེ་ནང་ལུ་བཙག་འཐུ་གི་ལེགས་ཤོམ་སྦེ་འབྱུང་བཅུག་ཟེར་གྱི་སྨོན་ལམ་དང་གཅིག་ཁར་འབྲེལ་ཏེ་སྦེ་ད་རིས་ང་བཅས་རྒྱང་བསྒྲགས་སྙན་གསན་མི་དང་རྒྱང་མཐོང་གཟིགས་མི་འབྲུག་པའི་མི་སེར་ཡོངས་ལུ་ཏེ་ང་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་མཇུག་བསྡུ་ནི་གི་གསལ་བཤད་མཇུག་ར་འདེམས་ངོ་སར་བ་ཇིད་རའི་སྐར་མ་ 2 ཡོད་ལགས། ལགས། ཆུང་ཚེ་རྟ་དང་མ་འགྲན། སྦོམ་ཚེ་སྒ་ཆས་སྒྲིག་མི་ཤེས་ཟེར་དོ་བཟུམ་སྦེ་ད་ང་ར་འདས་པའི་ལོ་ 23 དེ་ཅིག་གཞུང་གཡོགཔ་ནང་ལུ་སྦེ་ཏེ་ཡིག་ཚང་ཁག་མང་རབས་ཅིག་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་མི་དང་དེ་ལས་ང་ར་ཤེས་ཡོན་སྦྱང་མི་གི་དོན་ལུ་དང་པ་ར་ཧིང་དྭངས་མའི་དཀྱིལ་ལས་ར་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་ང་ར་ལཱ་འབད་དེ་སྡོད་པའི་ནམ་དུས་ལུ་ཏེ་གོ་སྐབས་བཟངམ་ལེ་ཤ་ཐོབ་ཅི་ཟེར་ཞུ་ནི་ལགས། ད་དཔེ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་བརྩམ་ནི་དང་དེ་ལས་དངུལ་གྱི་གྲོས་འཆར་འདི་ཚུ་བཟོ་ནི། དེ་ལས་ག་ནི་བ་གལ་ཆེ་བའི་གི་དེ་ལས་གནད་དོན་འདི་ཚུ་ནང་ཐག་བཅད་ནི། ས་གོ་དེ་བཟུམ་ནང་ལུ་ལྷོདཔ་ད་ལུ་ཏེ་ང་ར་གིས་ཅི་ལྕོགས་གང་དྲག་གི་ཐོག་ལས་ཏེ་ལྷག་བསམ་རྣམ་དག་གི་ཐོག་ལས་སྦེ་ར་ཕྱག་ཞུ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་དེ་སྦེ་ཕྱག་ཞུ་བའི་ནམ་དུས་ལུ་རང་གི་དགོས་མཁོ་དང་བསྟུན་མི་གི་ཏེ་ལཱ་ཐོག་ལཱ་གི་ཉམས་མྱོང་ཐོབ་སྟེ་ཏེ་ད་ལྟོ་རྩི་རང་རྫོང་ཁག་གི་ཚོགས་སྡེ་ནང་ལུ་སྦེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་མི་འཐུས་མི་འདི་ད་ང་ར་གིས་གྲ་སྒྲིག་རྐྱབ་སྟེ་ར་ཐོན་ཐོནམ་ཨིན་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གིས་ད་ང་བཅས་ར་སླབ་སྲོལ་ཡོད་དོ་བཟུམ་སྦེ་རྟ་ལུ་བང་ཡོད་རྒྱུག་ལོང་ཡོད་རང་ལུ་གཏམ་ཡོད་བཤད་ལོང་ཡོད་ཟེར་དོ་བཟུམ་སྦེ་ཏེ་མི་སེར་གྱི་སྟབས་མ་བདེཝ་ཚུ་ག་ར་སེལ་ཐབས་ཀྱི་དོན་ལུ་དང་ཏེ་རྒྱལ་ཡོངས་ཀྱི་ཏེ་སྟབས་མ་བདེཝ་ཚུ་གདོང་ལེན་ག་ཅི་ར་ཐོན་ཏེ་འབད་དེ་འབད་ཞུ་རུང་དེ་ལུ་འཚེར་སྣང་དང་དགག་བྱ་མེད་པར་སྦེ་ཕྱག་ཞུ་ནི་གི་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་འབད་བ་ཅིན་ལོ་ལྔ་གི་དུས་ཚོད་འདི་གནམ་མེད་ས་མེད་རིངམོ་ཨིན་ཟེར་ཞུ་ནི་ལགས། ཏེ་ལོ་ལྔ་གི་ནང་འཁོད་ནང་ལུ་ཏེ་བཟོ་ནི་ཟེར་རུང་མེདཔ་བཏང་ནི་ཟེར་རུང་ལོ་ལྔ་འདི་ར་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ད་རེས་ཀྱི་ཚོགས་རྒྱན་བཙུགས་པའི་ནམ་དུས་ལུ་ད་མི་སེར་ཡོངས་ཀྱིས་རང་མོས་རྣམ་དག་གི་སྒོ་ལས་སྦེ་ཏེ་ཅི་ལྕོགས་གང་དྲག་གི་ཐོག་ལས་སྦེ་དེ་ལས་ང་བཅས་ར་འདེམས་ངོ་ང་བཅས་དྲུག་ཐོན་མི་གི་ནང་དེ་ལས་དྲག་པའི་གི་དྲག་གྲལ་ས་གྲལ་ཁ་ལས་དྲགཔ་ར་ནཱ་གིས་བཙག་འཐུ་མཛད་གནང་མནོ་བའི་རེ་བ་དང་གཅིག་ཁར་སྦེ་ཏེ་ང་ར་གི་ཁས་བླངས་དམ་བཅའ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱི་ད་རེས་ནཱ་རྩི་རང་རྫོང་ཁག་ནང་ལུ་དབྱིན་ལོ་ 2023 གི་ད་ དབྱིན་ལོ་2023ལོའི་ཏེ་ད་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དོན་ལུ་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་གཉིས་ཀྱིས་སྦེ་ཏེ་འགོ་འདྲེན་འཐབ་སྲོལ་ཡོད་པའི་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་འདེམས་ངོ་ཚུ་གི་བར་ན་འགོ་འདྲེན་འཐབ་སྲོལ་ཡོད་མི་འདི་ཏེ་ད་རེས་ཨ་ནེམ་ཅིག་སྦེ་ནཱ་རྩི་རང་རྫོང་ཁག་ནང་འདི་མཇུག་བསྡུ་ཡི་ལགས། ད་དེ་ཚུ་ནང་ལུ་ང་བཅས་རའི་ཁ་ཐུག་ལས་ད་སྒྲིག་གཞི་དང་ལམ་སྟོན་འདི་ཚུ་བཙག་འཐུ་ལྷན་ཚོགས་ཀྱིས་བཟོ་སྟེ་ཡོད་པའི་ཁར་ལུ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱིས་དེ་ནང་ལུ་ཏེ་ད་འབྲེལ་བ་འཐབ་ཞིན་ན་སྦེ་ཏེ་ཨ་ཙི་ཙི་བསྒྱུར་བཅོས་ཅིག་འབག་འོང་ཞིན་ན་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་གདམ་ཁ་ཅིག་ཏེ་ལེགས་ཤོམ་སྦེ་ར་ཕུལ་ནིའི་གོ་སྐབས་ཐོབ་པས་མནོ་ཞིན་ན་སྦེ་ཏེ་གདམ་ཁ་ཕུལ་ནི་གི་གོ་སྐབས་ཅིག་ཕུལ་ཡི་ལགས། ཏེ་ཕུལ་སྦེ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ཀྱིས་ཏེ་བསྒྱུར་བཅོས་འདི་ཚུ་ལས་བརྟེན་ཏེ་སྦེ་ཁོང་ཆ་ཁྱབ་མི་སེར་ག་ར་ལུ་ཏེ་ཕན་སྦོམ་སྦེ་ར་ཏེ་ཐོགས་ཏེ་ཡོད་པའི་གི་ཏེ་ལོ་རྒྱུས་གོ་ཡི། ཏེ་ང་བཅས་ཀྱི་ཏེ་ཕོར་མེཊ་ཟེར་སླབ་མས་ལགས། ཏེ་སྒྲིག་གཞི་འདི་ལུ་ཏེ་ལ་ལུ་ཁ་ཐུག་ལས་རུང་ངལ་རངས་དང་ཡིད་ཆེས་བསྐྱེད་དེ་སྦེ་འདུག། ཏེ་དུས་ཚོད་ཀྱི་ཐད་ཁར་འབདཝ་ད་ལུ་ཏེ་ད་ཅི་ས་ཞུ་ཡི། ཏེ་ད་ཅི་སྙན་གསན་མ་ཚུགས་མི་ཚུ་ལུ་ང་ར་ཞུ་དོ་བཟུམ་འབད་བ་ཅིན་ཏེ་དུས་ཚོད་ཐད་ཁར་འབདཝ་ད་ལུ་ང་བཅས་ཁ་ཐུག་ལས་དུས་ཚོད་ཆུད་ཟོས་ལས་བཅད་དེ་སྦེ་འདེམས་ངོ་རེ་རེ་ལུ་ཕུལ་དགོ་མནོ་ཡོད་ལགས། དེ་འབདཝ་ད་ལུ་ཏེ་འདེམས་ངོ་མང་ས་ལས་ཕར་ལུ་འདེམས་ངོ་ཉུང་ས་ལས་ཕར་ལུ་ང་བཅས་ཀྱིས་ཏེ་ད་དུས་ཡུན་སྐར་མ་5དང་6ར་ཐེབས་ཕུལ་ད་འབད་ཟེར་རུང་ཏེ་འདེམས་ངོ་མང་སུ་གི་ས་གོ་ནང་འབདཝ་འདྲཝ་ཅིག་འབད་བ་ཅིན་དུས་ཡུན་སྐར་མ་5དང་6འདི་འདེམས་ངོ་རེ་རེ་ལུ་ཐེབས་འགྱོ་དགོ་པས་ལགས། ཏེ་ཨ་ནི་རྩིས་རྩིས་ཅིག་འགྱོ་བའི་སྒང་ལས་དེ་ལས་དུས་ཚོད་འདི་ཡོདཔ་ཅིག་ཕྱི་རུ་བ་ཛ་11་12ཏེ་ཆུ་ཚོད་1་2ལས་ཕར་ལུ་ཏེ་རྒྱང་མཐོང་གཟིགས་ཏེ་སྦེ་ཏེ་བཞུགས་དགོཔ་ཐོན་ནི་མས། ཏེ་དེ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་དང་པ་གཟིགས་མི་མི་འོང་ལགས། གཉིས་པ་ནཱ་བཞེངས་ཏེ་བཞུགས་མི་ཚུ་སྐུ་རྒས་པའི་གི་ཏེ་ད་གནས་སྟངས་གུ་ཤར་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཚོད་ཐུང་སུ་ཅིག་བཅུད་ཡོད་སུ་ཅིག་གདམ་ཁ་ལེགས་ཤོམ་སྦེ་ཕུལ་ཚུགས་པའི་གི་ཏེ་དམིགས་གཏད་འདི་བཞག་ཞིན་ན་སྦེ་ང་བཅས་དམིགས་གཏད་དེ་སྦེ་བརྩམས་ཡི། དམིགས་གཏད་འདི་སྒྲུབ་ནི་གི་ནང་ལུ་ག་ར་གིས་རྒྱབ་སྐྱོར་དེ་སྦེ་ར་གནང་སྟེ་ཡོད། དེ་ལས་ད་ང་བཅས་ལུ་བསམ་འཆར་བཀོད་མི་དང་ཐུགས་འཆར་བཀོད་མི་ཚུ་གིས་ཏེ་དེ་སྦེ་ར་གསུངས་ཏེ་དེ་འབདཝ་ལས་བརྟེན་ཏེ་སྦེ་ག་ར་གིས་ལེགས་ཤོམ་སྦེ་ར་གཟིགས་དོ་འོང་ནི་མས་མནོ་བའི་གི་ཏེ་རེ་བ་ཅིག་ང་བཅས་ཀྱིས་བསྐྱེད་ཅི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་གདམ་ཁ་ལེགས་ཤོམ་སྦེ་ར་ཏེ་མཛད་གནང་ཟེར་བའི་གི་ཞུ་བ་ཅིག་ང་བཅས་ཕུལ་ནི། གདམ་ཁ་འདི་ནམ་མཛད་ནི་སྨོ་ཟེར་བ་ཅིན་དབྱིན་ཟླ་4པའི་གི་དབྱིན་ཚེས་20ལུ་ཨིན་ལགས། དབྱིན་ཟླ་4པའི་གི་དབྱིན་ཚེས་20ལུ་ཏེ་བཙག་འཐུ་གི་ཚོགས་རྒྱན་བཙུགས་ནི་གི་ཉིནམ་མས། ཨ་ནི་ཚོགས་རྒྱན་བཙུགས་པའི་གི་ཉིནམ་འདི་ལུ་ཏེ་གདམ་ཁ་མཛད་ནི་འདི་གདམ་ཁ་མཛད་ནི་འདི་ཏེ་འཛོལ་མ་སོང་ཟེར་དེ་སྦེ་ཞུ་ནི་ལགས། ད་ང་བཅས་ལས་རིམ་མཇུག་བསྡུ་ད་ཅིག་ཁར་ལུ་ཏེ་ད་ལྟོ་ང་ར་གིས་དུས་ཚོད་ཨ་ཙི་ཐེབས་ལེན་ཤེས་མི་འདི་ང་བཅས་རའི་ནང་ལུ་གནས་ཚུལ་ནང་ལུ་ཏེ་དུས་ཚོད་གནས་ཚུལ་ཕུལ་རན་མ་ལུ་དུས་ཚོད་ཨ་ཙི་འདུག། ཨ་ནཱ་ལུ་ང་ར་གིས་ཏེ་དུས་ཚོད་ཐེབས་ལེན་ཞིན་ན་སྦེ་ང་བཅས་གྲོས་འཛིན་པའི་འགན་ཁུར་ར་འདི་ཨིན་ལགས། དུས་ཚོད་མེད་པ་ཅིན་དུམ་སུ་ཅིག་བཞག་ནི། དུས་ཚོད་ཡོད་པ་ཅིན་ཨ་ཙི་རྒྱས་སུ་ཅིག་སྦེ་ཞུ་ནི་གི་འགན་ཁུར་ང་བཅས་ལུ་ཡོད། ཨ་ནི་འབདཝ་ལས་བརྟེན་སྦེ་ང་ཨ་ཙི་ཙི་ཞུ་གེ། ད་ཅི་ལས་རིམ་དེ་བཟུམ་འགོ་འདྲེན་འཐབ་ད་ལུ་ཁག་ཆེ་མི་ཅིག་འདི་ས་གོ་ཆེ་ལགས། ས་གོ་ཡོད་པ་གིས་མི་བཏུབ་པས། དེ་ནང་ལུ་ཆ་རོགས་མཛད་མི་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་སྦེ་ས་གོ་འདི་ནཱ་དམ་ཕུ་སློབ་གྲྭ་འབྲིང་མའི་ཁ་ཐུག་ལས་གནང་ཡི་ལགས། སློབ་གྲྭ་བར་མའི་ཁ་ཐུག་ལས་འབྲིང་རིམ་སློབ་གྲྭ་བར་མའི་ཁ་ཐུག་ལས། དེ་ནང་ལུ་ས་གོ་གི་མི་སེར་ལགས། དེ་ནང་ལུ་སློབ་དཔོན་གྱི་སློབ་དཔོན་འདི་ཚུ་དང་ཏེ་སློབ་དཔོན་ཚུ་གི་ཞལ་བཀོད་སློབ་ཕྲུག་ཚུ་ལུ་གནང་ཞིན་ན་སྦེ་སློབ་ཕྲུག་དང་སློབ་དཔོན་ཚུ་གིས་མ་བཏུབ་བཏུབ་སྦེ་ར་རྒྱབ་སྐྱོར་གནང་ཡི། གནམ་མེད་ས་མེད་བཀའ་དྲིན་ཆེ། དེ་ལས་དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་ནཱ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་གཞན་མི་གི་འབྲེལ་བ་ཡོད་པའི་གི་འགོ་དཔོན་ཚུ་གིས་ཏེ་ཞལ་བཀོད་དང་ཏེ་རྒྱབ་སྐྱོར་ལེགས་ཤོམ་སྦེ་གནང་ཡི། བཀའ་དྲིན་ཆེ། དེ་ལས་དེ་བཟུམ་སྦེ་གཅིག་འདི་ང་བཅས་ར་རྫོང་ཁག་བཙག་འཐུ་གི་ཡིག་ཚང་གི་ཁ་ཐུག་ལུ་ཏེ་ད་བཙག་འཐུ་གི་འགོ་དཔོན་དང་ཏེ་ལས་བྱེདཔ་འདི་ཚུ་གིས་ཕྱག་ལཱ་གནང་མི་ཁར་ལུ་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་ལས་ཏེ་ད་བཙག་འཐུ་སྤྱི་ཁྱབ་ཀྱིས་ཏེ་བཀའ་སློབ་དང་བཀོད་རྒྱ་ཚུ་ལེགས་ཤོམ་སྦེ་གནང་མི་གི་བཅུད་ཅིག་ད་རེས་ཐོན་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་བཙག་འཐུ་སྤྱི་ཁྱབ་དང་རྫོང་ཁག་བཙག་འཐུ་ཡིག་ཚང་ནང་ཕྱག་ལཱ་གནང་མི་ཚུ་ལུ་བཀའ་དྲིན་ཆེ། དེ་ལས་གཅིག་འདི་ང་བཅས་ར་ནཱ་ཁྲིམས་སྲུང་གི་ཁ་ཐུག་ལས་ལྟ་རྟོག་འདི་ཚུ་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་ལས་རིམ་ག་ཏེ་ར་འགོ་འདྲེན་འཐབ་སྟེ་འབད་རུང་ང་ར་འགོ་འདྲེན་འཐབ་ས་དང་ངེའི་ཆ་རོགས་ཚུ་འགོ་འདྲེན་འཐབ་ས་གོ་ནང་ཕར་ལུ་ཏེ་ཁྲིམས་སྲུང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་ར་གནང་ཞིན་ན་སྦེ་ཏེ་ཞིབ་དཔྱད་དང་དབྱེ་ཞིབ་འདི་ཚུ་ལེགས་ཤོམ་ར་མཛད་པའི་གི་གནས་ཚུལ་གཞན་ཁར་ཡང་གོ་ཡི། ནཱ་ལུ་ཡང་གཟིགས་གནང་སྟེ་ཁྲིམས་སྲུང་འགོ་དཔོན་དང་དེ་ལས་ད་ལས་བྱེདཔ་ཡོངས་ལུ་ཡང་བཀའ་དྲིན་ཆེ་ལགས། དེ་ལས་དེ་བཟུམ་སྦེ་ང་བཅས་ཀྱིས་ལས་རིམ་འདི་གཅིག་ཕུལཝ་ད་ལུ་གློག་མེ་ལུ་བརྟེན་དགོ། གློག་མེའི་ཁ་ཐུག་ལས་ང་བཅས་ཀྱིས་ད་ལྟོ་ཚུན་ཚོད་ཏེ་ལ་ལུ་ཅིག་ནང་ཕར་ཞུ་ནི་བརྗེད་སོང་ནུག། དགོངསམ་མ་ཁྲེལ་ལགས། འབྲུག་གློག་མེ་ལས་འཛིན་ལུ་ཡང་གློག་མེ་གི་ཞབས་ཏོག་འདི་ཚུ་ལེགས་ཤོམ་སྦེ་གནང་མི་ལུ་བཀའ་དྲིན་ཆེ། དེ་ལས་དངུལ་གཏོང་སྦེ་ཞུཝ་ད་ལུ་ང་བཅས་ཀྱི་བརྒྱུད་ལམ་ཡོངས་འབྲེལ་གྱི་བརྒྱུད་ལམ་འདི་ཁག་ཆེ། དེ་ང་བཅས་ཀྱིས་ད་ཧེ་མ་འབད་བ་ཅིན་ DIT, Department of Information and Communications སླབ་མས། ད་ཨ་ནི་མིང་བསྒྱུར་བཅོས་འབད་དེ་སྦེ་གོབ་ཊེཀ་ཟེར་མས་ལགས། འབྲུག་གཞུང་འཕྲུལ་རིག་ལས་སྡེ་ཨ་ནི་ཁ་ཐུག་ལས་ཕའི་བར་གྱི་ཞབས་ཏོག་འདི་ཚུ་ཏེ་མ་བཏུབ་བཏུབ་ར་གནང་ཡི། བཀའ་དྲིན་ཆེ། ཏེ་དེ་ལས་ལྷག་སྟེ་གིས་སྦེ་ནཱ་ལུ་བྱོན་མི་ག་ར་བཀའ་དྲིན་ཆེ་ཞུ་ནི་དང་ལས་རིམ་གཟིགས་མི་དང་སྙན་གསན་གནང་མི་ཚུ་ང་བཅས་ཀྱི་རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་རྐྱངམ་ཅིག་མེན་པས་ལགས། ང་བཅས་ཡོངས་འབྲེལ་གྱི་ནང་ཕར་ལས་ག་ར་གིས་གཟིགས་ཏེ་གཟིགས་ཞིན་ན་སྦེ་ཐུགས་འཆར་འདྲ་མི་འདྲ་སྣ་ཚོགས་བསྐྱེད་ང་བཅས་ལུ་དྲན་གསོ་ལེ་ཤ་ར་གནང་ཡི། ག་ར་ང་བཅས་ཁ་ཐུག་ལས་ལེགས་ཤོམ་གསུངས་ཏེ་འབད་རུང་ཟོགཔ་གསུངས་ཏེ་འབད་རུང་ང་བཅས་ལུ་ཕན་པའི་གི་ཏེ་ད་བཀོད་རྒྱ་ཙང་ཙང་མས། བསླབ་བྱ་ཙང་ཙང་མས། དེ་ལུ་ང་བཅས་ལུ་གི་ངོས་ལེན་ལེགས་ཤོམ་སྦེ་ཡོད་ཡོད་ཞུ་ནི་དང་འབྲེལ་ཏེ་གིས་སྦེ་མདོར་བསྡུ་བ་ཅིན་ག་ར་ལུ་བཀའ་དྲིན་ཆེ།